བཏུབ་སྦེ་ར་ང་བཅས་ར་ རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་ཏེ་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་འབད་དེ་ཡོདཔ་ལས་ཏེ་ད་ལས་ཕར་དངུལ་ཁང་ཚུ་ནང་ལས་ཏེ་སྐྱིན་འགྲུལ་ཚུ་སྐྱེད་ཉུང་སུ་ཅིག་སྦེ་ཐོབ་ཚུགས་ནི་ཨིན་པས། ཏེ་ཧེ་མའི་ཟླཝ་དྲུག་གི་རིང་ལུ་ཏེ་སྐྱེད་ཀྱི་ཚད་གཞི་འདི་བརྒྱ་ཆ་7་མ་ལངམ་ཅིག་ཨིན་པས། ཏེ་དངུལ་ཁང་ལྟེ་བ་གིས་སྐྱེད་ཀྱི་ཉུང་མཐའ་གི་ཚད་གཞི་འདི་ཡང་ཏེ་དངུལ་ཁང་རང་སོ་གི་སྐྱེད་ཀྱི་ཚད་གཞི་ཚུ་ལུ་ཏེ་སྤྱི་སྙོམས་ལུ་གཞི་བཞག་སྟེ་སྦེ་ཏེ་རྩིས་རྐྱབ་དོ་ཡོདཔ་ཨིན་པས། ཏེ་ད་ལས་ཕར་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གསརཔ་དང་འཁྲིལ་ཏེ་ཤུལ་མའི་ཟླཝ་དྲུག་གི་དོན་ལས་ཏེ་ཉུང་མཐའི་ཚད་གཞི་འདི་བསྐྱར་ཞིབ་འབད་དགོ་ནི་ཨིན་པས། ཐིམ་ཕུག་དང་ལྷོ་བལ་ས་གི་ཏེ་གཞུང་ལམ་ཁ་ལུ་ས་གནས་ལྕགས་ཟམ་སྒང་ལུ་ཏེ་ཁ་ཙ་གླ་འཁོར་ཅིག་འབོག་རིལ་བའི་གི་རྐྱེན་ངན་ནང་ལུ་རྩི་རང་ལས་ཨིན་མི་ལོ་31་ལང་མི་ཨམ་སྲུ་ཅིག་སྤུ་ན་ཁ་སྨན་ཁང་ནང་ལུ་ལྷོད་པའི་ཤུལ་ལུ་གྱོངས་སོཔ་ཨིན་པས། ཏེ་གླ་འཁོར་འདི་ཡང་ཚེ་འདས་ཀྱི་རྨགཔ་འདི་གིས་བཏང་སྟེ་ཡོདཔ་ད་ཏེ་གླ་འཁོར་འདི་མི་ཊར་55་དེ་ཅིག་གི་ས་ཁར་ལུ་འབོག་རིལ་ཏེ་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་གིས་སླབ་མི་ནང་ཨ་ལུ་གཉིས་རྩིས་ཏེ་སྦེ་ཏེ་ཁོང་བཟའ་ཚང་ཚུ་སྤ་རོ་ལས་ཏེ་རྩི་རང་ལུ་འགྱོ་བའི་བསྒང་ཨིན་མས་ཟེར་བཤད་ཅི། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཏེ་ཚེ་འདས་ཀྱི་རྨགཔ་དང་ཨ་ལུ་ཚུ་གི་གནས་སྟངས་འདི་སྒྲིང་སྒྲིང་སྦེ་ར་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་སྣུམ་འཁོར་འདི་ཡང་གོ་ཐབས་ཅིག་ནང་ལྷོདཔ་ད་ལུ་ཏེ་ཤུགས་ཚད་འདི་བཀག་མ་ཚུགས་པར་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་མཚོ་རྒེད་འོག་ཏེ་བྱང་ཕུག་རྩེ་གཡུས་ཚན་གྱི་ནང་ལུ་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་མི་འདི་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ཐོན་ཏེ་འདུག། ཏེ་མི་ཚུ་གིས་སླབ་མི་ནང་ལོ་རིང་ཆད་མེད་པར་ལུ་ཏེ་བཟའ་ཚང་གཉིས་གཉིས་ 34དེ་རེ་ཏེ་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་གནས་སྤོ་སྟེ་འགྱོ་དོ་ཡོདཔ་ལས་ཏེ་གུང་སྟོང་སྦེ་ལེ་ཤ་ར་ཐོནམ་མས་ཟེར་བཤད་ཅི། ཏེ་ཨིན་རུང་མི་ཚུ་གིས་བཤད་མི་ནང་ཁོང་རའི་གཡུས་ཚུ་གི་དོན་ལུ་ཏེ་སྒེར་གླིང་གི་མཐུན་རྐྱེན་ཅིག་བཙུགས་པ་ཅིན་མི་ཚུ་ལོག་གཡུས་ཁ་ལུ་འོང་ནི་ལུ་ཕན་ཐོགས་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཁབ་ནང་ལུ་ས་གནས་མཐའ་ཟུར་ལས་ཁྲོམ་ཁ་ལུ་གནས་སྤོ་འགྱོ་བའི་གི་དཀའ་ངལ་འདི་ཏེ་བྱུང་སྟེ་ར་ཡོདཔ་ཨིན་ཟེར་ཞུ་ནི། ཏེ་བཀྲ་ཤིས་གཡང་རྩེ་རྫོང་ཁག་གཏེར་མཚོ་རྒེད་འོག་གི་མངའ་འོག་ལུ་ཡོད་པའི་གི་ཏེ་བྱང་ཕུ་རྩེ་གཡུས་སྒོ་ནང་ལུ་མི་རྩིས་ཀྱི་ཐོ་བཀོད་དང་འཁྲིལ་བ་ཅིན་ཁྱིམ་གུང་པ་86དེ་ཅིག་འདུག་ཟེར་ཞུ་ནི་ལགས། ཨིན་རུང་ད་རེས་ནཱ་ངེས་ཏིག་སྦེ་སྡོད་མི་འདི་ཁྱིམ་གུང་པ་43དེ་ཅིག་གི་རྩིས་འདུག་ཟེར་ཞུ་ནི། ཏེ་ནཱ་ལུ་ཚ་གྱང་ཆེ་ཤོས་ཅིག་འདི་ཏེ་བྱང་ཕུ་རྩེ་གཡུས་སྒོ་འདི་ས་མཚམས་ཀྱི་ས་གོ་ཅིག་ཨིན་པ་གིས་མ་ཚད་ཏེ་ལོ་ལྟར་བཞིན་དུ་ཁྱིམ་གུང་པ་གསུམ་དང་བཞི་གི་བར་ན་ལུ་གནས་སྤོ་འགྱོ་དོ་ཡོདཔ་ལས་མི་སེར་འདི་ཚུ་ཡང་ཏེ་ཚ་གྱང་ལངས་ཏེ་གི་སྦེ་དེ་སྦེ་འདུག་ཟེར་ཞུ་ནི། བྱང་ཕུ་རྩེ་གཡུས་ཚན་འདི་འཁོར་ལམ་ཡོད་སའི་ས་གོ་ནང་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན། ཏེ་གཏེར་མཚོ་རྒེད་འོག་བདག་སྐྱོང་གིས་བཀོད་མི་ནང་སྤྱི་ལོ་2008ལུ་གཡུས་ཚན་འདི་ནང་ཁྱིམ་གུང་པ་86སྡོད་ས་ལས་ད་རེས་ཕྱེད་ཀ་དེ་ཅིག་ལས་བརྒལ་མེད་ཟེར་བཤད་ཅི། ད་རེས་ཁྱིམ་ལེ་ཤ་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་ལ་ལུ་ཅིག་གྱང་ཁོག་ལུ་འགྱུར་ཏེ་ཡོདཔ་ཨིན་མས། དེ་བཟུམ་སྦེ་བཟའ་སྤྱོད་འབད་བཏུབ་པའི་ས་གཞི་ཚུ་ཡང་སྟོང་སྦེ་བཞག་སྟེ་ཡོདཔ་ད་ད་རེས་གཡུས་ཚན་འདི་ནང་སྡོད་མི་འདི་མི་རྒན་རྒས་ཚུ་རྐྱངམ་ཅིག་ཡོདཔ་ཨིན་མས། ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས་ཞུ་ནི་ལགས། ཏེ་དཀའཝ་སྤྱད་འབདཝ་ད་རང་ལུས་ཀྱིས་ཨ་ནི་ལཱ་འབད་མ་ཚུགས། དེ་ལས་ཏེ་ད་སྐྱེ་དགོཔ་ཟེར་འབད་རུང་ས་ག་དེམ་ཅིག་ཡོད་རུང་ཡང་ཏེ་ས་མི་དགོ་པས་ཟེར། ཏེ་ང་བཅས་ཕར་ར་སྡོད་ད་ནི་ཟེར་ཤིང་ནཱ་སྡོད་མི་འདི་ཚུ་སྐྱེ་དགོཔ་ཤབ་ད་ཟེར་ལ་ལུ་ཅིག་གིས་དེ་སྦེ་ཏེ་གསུང་མི་རེ་ཐོནམ་མས་ཟེར་ཞུ་ནི་ལགས། ཨོ་ལགས། ཨ་ནི་ད་རོགས་ཏེ་མ་ལོག་ཏོ་ལགས། ནཱ་ལུ་ལཱ་འབད་ནི་འདི་ལཱ་ཁག་ཡོདཔ་ལས་ཁོང་ཆ་ཁྱབ་ཀྱིས་ལོག་མི་འོང་ཟེར་མནོཝ་མས། གུང་སྟོང་འདི་ཐོན་ཏེ་ར་སྡོད་ནི་མས། ཡོད་ག་ཉུང་ན་མ་ཉུང་ན་ཏིག་ཏང་ཏིག་ཏང་འོང་ཡོད་རང་ཆུན་ན་ལགས། ཚ་གྱང་ནི་ཤོ་ནང་བུ་མ། རི་དྭགས་སེམས་ཅན་ཚུ་གིས་ནོར་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་ལུ་ཡང་ཉེན་ཁ་ཚུ་ཡོདཔ་ལས་སེམས་མི་དགའ་ཡི། ཨ་ནི་ཡོང་ཁེ་ནི་ཤོ་ནང་མ་ཕི་ཀ་ཨ་ནི་ར་ཆོ་ལེ་ཁེ་ན་ཁོ་ལགས། ད་རུང་མི་དག་པ་ཅིག་གིས་སླབ་མི་ནང་ག་དེམ་ཅིག་སྦེ་སྒེར་གླིང་གི་མཐུན་རྐྱེན་ཅིག་གནང་པ་ཅིན་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་གི་གནད་དོན་འདི་སེལ་ཚུགས་ནི་བཟུམ་ཅིག་འདུག་ཟེར་བཤད་ཅི། ད་ལམ་རྒྱ་སྐྱེད་དང་དེ་ལས་ཨ་ནི་སྒེར་གླིང་གི་ཨ་ནི་ཕེ་སི་ལི་ཊི་འདི་ཨ་ནི་གནམ་འདྲཝ་ཅིག་འབད་བ་ཅིན་འདི་ཏེ་ཨ་ཙི་ཅིག་ཨ་ནི་འཇམ་ནི་འདི་གིས་འདི་ནཱ་ཨ་ནི་གུང་སྟོང་གི་ཨ་ནི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་ཨ་ནི་བཟུམ་ཡང་ཐོན་ཡི་ལགས། ཡོད་པ་ཅིན་ལགས། ངེ་སྐྱེ་བ་ལ་ཀ་ཀ་ཏར་ག་ངེ་སྒེར་གླིང་ཏུར་ཉུང་པོ་མེད་དག་པ། ང་བཅས་ཀྱིས་སྒེར་གླིང་ཅིག་ཐོབ་པའི་རེ་བ་བསྐྱེད་དེ་ར་ཡོད། ད་ལྟོ་ཚུན་ཚོད་གཞུང་ག་ར་གིས་ཁས་བླངས་འདི་འབད་དེ་ར་ཡོད། ཉུང་པོ་ཉུང་པོ་ཉུང་པོ་གསུངས་མ་མ་གཏོགས་པ་ཅིག་ནི། དེ་ལུ་གཏེར་མཚོ་རྒཔོ་བདེ་ཆེན་དབང་འདུས་ཀྱིས་བཀོད་མི་ནང་ས་གོ་འདི་ནང་སྒེར་གླིང་ཅིག་དགོ་པའི་སྐོར་ལས་ལོ་ངོ་8དེ་ཅིག་གི་ཧེ་མ་གྲོས་བསྡུར་འབད་ཡོདཔ་ཨིན་རུང་བརྟག་ཞིབ་འབད་མི་གི་འགོ་དཔོན་ཚུ་གིས་སྒེར་གླིང་བཙུགས་ནི་གི་འོས་འབབ་མིན་འདུག་ཟེར་སླབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ད་རེས་མ་དངུལ་ལངམ་སྦེ་མེདཔ་ལས་སྒེར་གླིང་བཙུགས་ནི་གི་ཐད་ཁར་འཆར་གཞི་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱིས་གནས་ཚུལ་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་དབུ་ཟུར་རོང་རྒེད་འོག་ཆེ་ཡ་གཡུས་ཚན་གྱི་ནང་ལུ་ཏེ་ཁ་ཙ་ཉིན་མ་ཁམས་ཅིག་ལས་ནགས་ཚལ་མེ་རྐྱེན་ཅིག་བྱུང་མི་དེ་གིས་ད་ལྟོ་ཚུན་ཚོད་ཏེ་ནགས་ཚལ་ཨེ་ཀར་སྟོང་ཕྲག་མ་ལངམ་ཅིག་འཚིག་ཡོདཔ་ཨིན་པས། ཏེ་དབུ་ཟུར་རོང་རྒེད་འོག་བདག་སྐྱོང་དང་ཁས་བླངས་པ་ཏེ་དེ་ལས་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་ཏེ་མེ་འདི་བསད་པའི་སྒང་ཡོདཔ་ཨིན་པས། ཏེ་འགོ་དཔོན་ཚུ་གིས་སླབ་མི་ནང་རླུང་མ་ཤུགས་སྦེ་འཕུ་མི་དེ་གིས་མེ་བསད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་ཨིན་རུང་ད་ལྟོ་ཚུན་ཚོད་མི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་པས། ཏེ་ཁས་བླངས་པ་ཚུ་གིས་མེ་འདི་ཏེ་ཁྱིམ་གཅིག་གུ་བཤལ་ནི་ལས་བཀག་ཚུགས་ཏེ་ཡོདཔ་ད། ཏེ་ནགས་ཚལ་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཏེ་ད་ལྟོ་ཤེས་མ་ཚུགས་པར་འདུག། གཞུང་གིས་ཏེ་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་བྱིན་ཏེ་སྦེ་ཏེ་སྒེར་གྱི་སློབ་གྲྭ་ཚུ་ནང་ལུ་ཏེ་བཏང་ནི་འདི་བཀག་ཆ་འབད་བའི་གི་ཤུལ་ལུ་ཏེ་དགེ་ལེགས་ཕུག་ལུ་ཡོད་པའི་ཀུན་གྲུབ་འབྲིང་རིམ་སློབ་གྲྭ་གོང་མ་གིས་ཏེ་སློབ་རིམ་11པ་དང་12པ་ཚུ་མེདཔ་སྦེ་བཟོ་ནུག། ཏེ་ད་ལས་ཕར་སློབ་གྲྭ་འདི་གིས་ཏེ་རྡོ་བཟོ་དང་གློག་མེ་ཏེ་དེ་ལས་ཆུ་དུང་འཐུ་ནི་དང་ཤིང་བཟོ་གི་ནང་ལུ་ཌིཔ་ལོ་མ་གི་ཏེ་ལག་རྩལ་ཤེས་ཡོན་ཚུ་བྱིན་ནི་ཨིན་པས། ཏེ་དེ་དང་གཅིག་ཁར་ལུ་སློབ་གྲྭ་འདི་གི་མིང་ཡང་ཏེ་ཀུན་གྲུབ་གསར་གཏོད་དང་འཕྲུལ་རིག་སྤེལ་ཁང་ཟེར་གསོལ་ནུག། སློབ་གྲྭ་འདི་གིས་གནས་སྐབས་ཅིག་གི་དོན་ལུ་སློབ་རིམ་11པ་དང་12པ་མེདཔ་སྦེ་བཟོ་སྟེ་འབད་རུང་ལོ་གསར་སློབ་རིམ་ལས་སློབ་རིམ་གསུམ་པ་ཚུན་ཚོད་སློབ་ཕྲུག་ཚུ་འཕྲོ་མཐུད་དེ་ར་ལེན་ནི་ཨིན་མས། སློབ་གྲྭའི་ཇོ་བདག་བློ་བཟང་ཚེ་རིང་གིས་སླབ་མི་ནང་སྤེལ་ཁང་གི་ལག་རྩལ་ཤེས་ཡོན་འདི་གིས་སློབ་ཕྲུག་ཚུ་ལཱ་གཡོག་གི་དོན་ལུ་གྲ་སྒྲིག་འབད་ཚུགས་ཟེར་བཤད་ཅི། སི་ཀུལ་འདི་དེ་སྦེ་བཞག་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་ད་སྲིད་བྱུས་དང་ལམ་ལུགས་དང་འཁྲིལ་ད་ལུ་ཨ་ཙི་ཅིག་ང་བཅས་ར་སི་ཀུལ་གྱི་ཨ་ལུ་འདི་ཚུ་ད་མ་ཐོབ་པར་དེ་ལས་འདི་ད་རེས་ཏེ་ང་བཅས་ར་ནེ་ཤ་ནཱལ་ཌི་བེ་ལོབ་མེནཊ་ཕར་སྡེ་བ་ཐང་གི་ཅོག་ར་འཐདཔ་སྦེ་དེ་འབདཝ་ད་ལུ་ང་བཅས་ནཱ་འདི་ད་80པར་སེནཊ་འདི་པེརེཀ་ཊི་ཀཱལ་འབད་ནི་སྦེ། དེ་ལས་འདི་20པར་སེནཊ་འདི་ཐི་ཨོ་རི་ནང་འགྱོ་ནི་སྦེ། ཏེ་ལོ་ གཉིས་ཀྱི་ནང་འཁོད་ནང་ལུ་ཏེ་ཨ་ནི་ཏེ་ཌི་པི་ལོ་མ་འདི་རྐྱབ་ད་པ་ཅིན་གཡོག་གི་གོ་སྐབས་ལེ་ཤ་ཐོབ་ནི་མས་ཟེར་ད་ཨ་ནི་མཱརཆ་ནང་འཁོད་ནང་ལུ་བཙུགས་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། སྤེལ་ཁང་འདི་ནང་གི་སློབ་སྦྱོང་མ་འདྲཝ་ཚུ་གི་དོན་ལུ་སློབ་རིམ་12པ་མཐར་འཁྱོལ་མི་དང་ལག་རྩལ་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་ལེན་ནི་ཨིན་མས། ཐིའོ་རི་ནང་འབད་བ་ཅིན་ཏེ་ད་ཨེསི་ཊི་མེཊ་བཟོ་ནི་དང་དེ་ལས་འདི་ད་བིལ་འདི་ཚུ་བཙུགས་ནི་ད་རེཊ་ཨེ་ན་ལའིཛ་འབད་ནི་ཏེ་ཊེན་ཌར་འདི་ཚུ་ཕིལ་ཨཔ་འབད་ནི་དེ་ལས་འདི་ད་སའིཊ་ནང་འགྱོ་བ་ལས་ཏེ་ལཱ་འདི་ཚུ་ག་དེ་སྦེ་མེ་ནེཇ་འབད་ན་མེ་ནེཇ་མེནཊ་གི་ཡང་ཡོད། ཏེ་OSD ཟེར་འདུག་ཨ་ནི་ཡང་ཡོད། སྤྱི་ལོ་2003ལུ་སྒོ་ཕྱེ་སྟེ་ཡོད་མི་སློབ་གྲྭ་འདི་སྤྱི་ལོ་2008ལས་འབྲིང་རིམ་སློབ་གྲྭ་ལུ་རྒྱ་སྐྱེད་འབད་ནུག། ད་རེས་སློབ་གྲྭ་འདི་ནང་སློབ་དཔོན་དང་ལཱ་འབད་མི་40ཡོདཔ་ཨིན་མས། ཏེ་སློབ་རིམ་11པ་དང་12པ་ཚུ་མེདཔ་སྦེ་བཟོ་སྟེ་འབད་རུང་སློབ་གྲྭ་འདི་གིས་བརྡ་དོན་འཕྲུལ་རིག་དང་རྫོང་ཁ་དེ་ལས་རྩིས་ཀྱི་སློབ་དཔོན་ཚུ་མ་བཏང་པར་བཞག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ཏེ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་གི་ཁར་ལུ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་རྒྱལ་ཁབ་ནང་འཁོད་ལུ་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དང་པའི་ཚེས་9ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་ཏེ་གཤིན་པོའི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་དང་པའི་ཚེས་10ལྷག་པའི་གི་ཧེ་མམ་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ས་དང་བ་དན་ཡོདཔ་ལས་དརཔ་འཕྱར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་ཏེ་སོ་ནམ་རིག་འཕེལ་གྱི་ལས་རིམ་ནང་ལུ་སོ་ནམ་དང་འབྲེལ་བའི་ལས་སྣ་མ་འདྲཝ་ཚུ་གི་སྐོར་ལས་ཏེ་ལས་རིམ་ཅིག་ཚུ་ཡོད་མི་འདི་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་ཚོགས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་འོང་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མ་དེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁ་གི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོ་མེདཔ་ཅིག། ཝའེ་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་ཉེས་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅད་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་མའི་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་ རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། པའོ། ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་གདམ་ལྟ་ར་ལྟ་ནི་མེད་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500་དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨིན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019་ལུ་ཨིན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨིན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་དོན་དག་ཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟུར་ཅིག་ག་ནི་ཡང་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེསཔ་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2་ནང་བདའ་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱིས་ཏེ་སྦེ་བདའ་ཟུན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདའ་ཟུན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙ་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40་ལས་ཡར་སེང་75་ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18་ལས་ཡར་ད་ལོ་75་ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདའ་ཟུན་ནི་གི་དོན་ལུ་འབུབ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། སྔོན་མ་ ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་མང་ཆེ་ཤོས་ནང་ལུ་ནང་འདྲེན་འབད་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིན་སྦེ་སྡོད་ནུག། ནང་འདྲེན་འབད་མི་འདི་རྫས་སྦྱོར་སྨན་མ་འདྲཝ་བླུགས་ཡོདཔ་ལས་ཨ་ལོ་ཚུ་ལུ་ནད་གཞི་ཐོབ་ནི་ཉེན་ཁ་ཡོད་པའི་སྐོར་གསོ་བའི་མཁས་མཆོག་འདི་ཚུ་གིས་བཤད་དེ་ཡོདཔ་ཨིན། དེ་འབདཝ་ལས་སྤྱི་ལོ་2012ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མོ་བཏབ་ཀྱི་དོན་ལུ་ལྟོ་ཐོབ་སློབ་གྲྭ་གཉིས་གདམ་ཁ་རྐྱབ་སྟེ་མཐུན་འབྲེལ་གྱི་ལས་རིམ་འགོ་བཙུགས་གནང་ནུག། དེ་ལས་སྤྱི་ལོ་2019ལུ་སློབ་གྲྭའི་མཐུན་འབྲེལ་ལས་རིམ་འདི་སྒྲིང་སྒྲིང་སྦེ་བཟོ་ཐབས་ལུ་གཞུང་ལས་སྲིད་བྱུས་དང་བཅའ་ཡིག་ཚུ་ཆ་འཇོག་གནང་སྟེ་མཐུན་འབྲེལ་གྱི་ལས་རིམ་འདི་སྔར་བ་ལྷག་སྦེ་ཡར་དྲག་འགྱོ་སྟེ་ཡོདཔ་ཨིན་མས། ད་ལྟོའི་གནས་ཚད་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་333འདི་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་657གཅིག་ཁར་མཐུན་འབྲེལ་འབད་དེ་ནང་འཁོད་ཀྱི་ཚོད་བསྲེ་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིནམ་ཨིན་མས། དེ་ལས་ཤར་ཕྱོགས་རྫོང་ཁག་ནང་ལུ་ལྟོ་ཐོབ་སློབ་གྲྭ་ཡོངས་བསྡོམས་203ཡོད་ས་ལས་སློབ་གྲྭ་162འདི་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་366གཅིག་ཁར་མཐུན་འབྲེལ་འབད་དེ་ཡོདཔ་ཨིན་མས། མཐུན་འབྲེལ་གྱི་སློབ་གྲྭ་དང་སོ་ནམ་པ་སྡེ་ཚན་གཉིས་ཆ་ར་ལུ་ཕན་སྦོམ་ཐོབ་ལས་ལོ་ལྟར་བཞིན་དུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མ་དངུལ་རྒྱབ་སྐྱོར་ཐོག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་ལས་རིམ་གཙོ་བོ་ཅིག་སྦེ་རྒྱབ་སྐྱོར་ཕུལ་དོ་ཡོདཔ་ཨིན་མས། ང་བཅས་སོ་ནམ་པ་སྡེ་ཚན་དང་ཏེ་ང་བཅས་སློབ་གྲྭ་ནི་མཐུན་འབྲེལ་འབད་དགོ་པའི་དམིགས་ཡུལ་ངོ་ར་དང་པ་ར་ང་བཅས་སློབ་གྲྭ་བུ་ཚུ་ཚུ་ལུ་ཏེ་སྤྱི་བྱིངས་ཀྱི་རྫས་ང་བཅས་ནང་འཁོད་ཀྱི་རྫས་ཚུ་ཕུལ་ཚུགས་ནི་གི་དོན་ལས་ཨིན་ཟེར་ཞུ་ནི། ཏེ་གཉིས་པ་འདི་ང་བཅས་ཁྱིམ་ཚང་རྒྱལ་ཁབ་ཚུ་ལས་ནང་འདྲེན་འདི་མར་ཕབ་སྦེ་ཏེ་ང་བཅས་ནང་ན་གི་ཐོན་སྐྱེད་ཚུ་སོ་ནམ་པ་གི་ཐོན་སྐྱེད་ཚུ་ཡར་རྒྱས་འབད་ནི་གི་ཨིན་ཟེར་ཞུ་ནི། ཏེ་གསུམ་པ་འབདཝ་ད་ང་བཅས་མི་སེར་གྱི་ཐོན་ཁུངས་ཚུ་གི་ཚོང་ལམ་འདི་ཡུན་བརྟན་སྦེ་ཏན་ཏན་སྦེ་བཟོ་ནི་གི་ཏེ་གནས་སྐབས་ཅིག་ཨིན་ཟེར་ཞུ་ནི། ལྟོ་ཐོབ་སློབ་གྲྭ་དང་སོ་ནམ་པ་སྡེ་ཚན་གྱི་མཐུན་འབྲེལ་ལས་རིམ་འདི་མཐར་འཁྱོལ་ཅན་འགྱོ་མི་ནང་ལས་གཅིག་ལྷུན་རྩེ་རྫོང་ཁག་ལུ་ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གཉིས་ཨིན་མས། ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གྱི་མཐུན་འབྲེལ་འདི་སྤྱི་ལོ་2012ལས་འགོ་བཙུགས་སྦེ་ལོ་ངོ་བཅུ་ཕྲག་དེ་ཅིག་འགྱོ་སྟེ་ཡོདཔ་ཨིན་མས། ད་ལྟོ་འབད་བ་ཅིན་སློབ་གྲྭ་ནང་ལུ་སློབ་ཕྲུག་ཨ་ལོ་312ཡོདཔ་ཨིན་མས། ད་ང་བཅས་ར་ལུང་ཕྱོགས་སོ་ནམ་ཚོང་འབྲེལ་སྡེ་ཚན་གྱི་ཏེ་འགོ་འདྲེན་ཐོག་ལུ་སྦེ་ང་བཅས་ར་མི་སྡེ་དང་སློབ་གྲྭ་གི་བར་ན་མཐུན་འབྲེལ་གྱི་ལས་རིམ་ཅིག་འགོ་བཙུགས་ཞིནམ་ལས་ང་བཅས་ལུ་ཁེ་ཕན་འདི་ལེ་ཤ་བྱུང་ཡི་ཟེར་ཞུ་ནི་ལགས། ཧེ་མ་འབདན་ཟླཝ་གཅིག་གི་དོན་ལས་ང་བཅས་བསགས་བཞག་དགོ་པས། ཏེ་ཚོད་བསྲེ་གནམ་མེད་ས་མེད་མེདཔ་སྦེ་གཙོ་བོ་འདི་ར་ཀེ་བ་ཨིན་ལགས། ཀེ་བ་དང་ཏེ་ཨེ་མ་འབདན་ཏེ་དོ་རུང་རྒྱ་གར་གྱི་ཨེ་མ་སྐམ་ཆུང་ཀུ་འདི་ཏེ་ཨ་ནི་ཟླཝ་ཟླཝ་སྦེ་བསགས་ཏེ་ཚོད་བསྲེ་གི་རིགས་འདྲ་མ་འདྲཝ་ད་ལྟོ་བྱིན་དོ་བཟུམ་སྦེ་ཏེ་ཧེ་མ་བྱིན་མ་ཚུགསཔ་འདི་ལགས། ད་མི་སྡེ་གི་མཐུན་འབྲེལ་འགོ་བཙུགས་ཞིནམ་ལས་འབདན་ཏེ་ཚོད་བསྲེ་གི་རིགས་འདི་ང་བཅས་ར་གཏན་འཇགས་ང་བཅས་ར་སློབ་གྲྭ་གི་ལྡུམ་རའི་ནང་ལུ་ཉིན་རེ་བཞིན་དུ་གཏན་བཟའ་དོ་བཟུམ་སྦེ་ཁོང་ནང་ལས་ང་བཅས་ཀྱིས་ཐོབ་ཚུགས་ཅི་ཟེར་ཞུ་ནི་ལགས། ཚོད་བསྲེ་གི་རིགས་རྣམས་ལུ་ར་ཁོང་འབུམ་གཅིག་ལྷག་ཙམ་ཅིག་སྡེ་ཚན་ལུ་ར་ལུས་མས་ཟེར་ཞུ་ནི་ལགས། དེ་ལས་སྒོང་རྡོག་བཀྲམ་སྤེལ་འབད་མི་གི་ལུ་ཧ་ལམ་སྟོང་ཕྲག་40དང་50དེ་ཅིག་ཟད་རྩིས་བཏོན་ཏེ་ཡོད། སྟོང་ཕྲག་60 70དེ་ཅིག་ང་བཅས་ཀྱིས་ཨ་ནི་ཨོམ་དང་ཨོམ་གྱི་རིགས་ལུ་ང་བཅས་ཟད་སོང་ཨ་ནེམ་ཅིག་བཏང་དོ་ཟེར་ཞུ་ནི་ལགས། ད་རིམ་བཞིན་སྡེ་ཚན་ནང་ལས་སློབ་གྲྭ་གི་ཚོད་བསྲེ་མཁོ་མངགས་ཡོངས་བསྡོམས་ཀེ་ཇི་2200དེ་ཅིག་ལེནམ་ཨིན་མས། ཚོད་བསྲེ་མཁོ་མངགས་དེ་སློབ་གྲྭའི་མཛོད་གཉེར་གྱིས་བདུན་ཕྲག་གཅིག་གི་དོན་ལུ་ཚོད་བསྲེ་རྣམ་པ་མ་འདྲཝ་དང་ཡོངས་བསྡོམས་ཀེ་ཇི་དེ་ཁྲི་འཛིན་ལུ་ཝི་ཅེཊ་ཐོག་ཁར་འབདཝ་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས་ཁྲི་འཛིན། ཏེ་ང་བཅས་ཀྱིས་ཨ་ནི་བདུན་ཕྲག་གཅིག་གི་ནང་ལུ་ཁོང་འབད་དེ་མི་གི་ཚོད་བསྲེ་གི་ཐོ་འདི་ང་བཅས་ཀྱི་ཝི་ཅེཊ་གི་སྡེ་ཚན་ནང་ལུ་ང་གིས་བསྐྱལ་བཏང་ཡི་པ་ལགས། ཨ་ནི་ཅིག་ནཱ་གི་སྡེ་ཚན་ནང་ལུ་ཡོད་མི་གི་འཐུས་མི་ཚུ་ལུ་གསུང་བཀའ་དྲིན་བསྐྱང་གནང་ཟེར་ལགས། སྐུ་གཟུགས་བཟང་པོ་ལགས། སྡེ་ཚན་གྱི་འཐུས་མི་ཚུ་ག་ར་ལུ་ང་གིས་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སློབ་གྲྭ་གི་ཁ་ཐུག་ལས་བདུན་ཕྲག་གཟའ་ཉི་མ་ནང་ཏེ་ཁོང་ཨ་རྟག་ར་འབད་དོ་བཟུམ་ཅིག་ད་རིས་ཁོང་ངེ་ནང་ལྷོད་ཅི། ད་ནཱ་ལས་མར་སློབ་གྲྭ་ནང་འབག་ནི་གི་དོན་ལས་ཚོད་བསྲེ་ག་ཅི་ག་ཅི་ལྷོད་ནུག་ཟེར་བྲོ་ཀོ་ལི་མེ་ཏོག་ཀོ་པི་དེ་ལས་སྲིནམ་ལྕུམ་ལ་ཕུག་འདི་ཚུ་ལྷོད་ནུག། དེ་ལས་ཚོད་བསྲེ་འདི་ལྷོད་ཚད་འདི་ཀེ་ཇི་60་མས། ཏེ་ག་ར་བགོ་བཤའ་རྐྱབ་ད་མི་དྲུག་ནང་བགོ་བཤའ་རྐྱབ་ད་ཀེ་ཇི་10་རེ་10་རེ་བཏོག་དགོ་པས། ད་རིས་གཟའ་ཉི་མ་ནང་ག་ར་བཏོག་སྦེ་གནངས་པ་གཟའ་ཟླ་བ་ནང་འབག་ནི་གི་ད་རིས་ག་ར་ཚོད་བསྲེ་འདི་ཚུ་གྲ་སྒྲིག་སྦེ་རྐྱབ་དགོ་པས། གནངས་པ་འབག་ནི་གི་དོན་ལས། ང་བཅས་སློབ་གྲྭ་དང་མཐུན་འགྲིག་མ་འབད་བའི་ཧེ་མ་འདི་གནམ་མེད་ས་མེད་ལས་འགྱོ་སྦེ་བ་ཛར་ལུ་དེ་སྦེ་བཙོང་དགོ་ལགས། དེ་ལས་སློབ་གྲྭ་ནང་མཐུན་འགྲིག་འབད་ཞིནམ་ལས་གནམ་མེད་ས་མེད་སྟབས་བདེ་ཏོག་ཏོ་ཡར་སོ་ཡི་ལགས། ག་དེ་སྦེ་སྨོ་ཟེར་བ་ཅིན་འདི་དྲོ་པ་གནམ་མེད་ས་མེད་ལས་ར་འགྱོ་མ་དགོ་པར་དེ་ལས་སློབ་གྲྭ་ནང་ཉིན་མ་འབད་རུང་ག་དེམ་ཅིག་ནང་འབད་རུང་བསྐྱལ་རུང་བཏུབ་པས་ལགས། སྟབས་བདེ་ཏོག་ཏོ་འབད་ནི་འདི་གིས་ཨ་ནི་གི་ཅིག་འདུག་ལགས། སློབ་གྲྭ་ནང་ཏེ་གཏན་འཇགས་ཨ་རྟག་ར་བཙུགས་ནི་འདི་གིས་ང་བཅས་གནམ་མེད་ས་མེད་སྟབས་བདེ་ལགས། ཏེ་ཁྲོམ་ཁར་འབད་བ་ཅིན་ཏེ་ཁྲེ་ཁྲེ་ཚོད་བསྲེ་ཡོད་པའི་སྐབས་སུ་དང་མེད་པའི་སྐབས་སུ་གོང་ཡར་དང་མར་འགྱོ་ནི་ལགས། སློབ་གྲྭ་ནང་འབད་བ་ཅིན་ང་བཅས་ཀྱི་གོང་འདི་ཨ་རྟག་ཁ་ལུ་སྦེ་སྡོད་ནི་འདི་གིས་ཨ་ནི་གི་ཁེ་ཕན་ཅིག་ཡོད་ལགས། ད་རིམ་བཞིན་དུ་འབད་བ་ཅིན་ང་བཅས་ཐོབ་མི་གིས་ཏེ་སྟོང་ཕྲག་ཁལ་ཐོབ་ལགས། མ་ཐོབ་མི་གིས་ལྔ་ལྔ་དྲུག་དྲུག་ཐོབ་དོ་ལགས་སློབ་གྲྭ་ནང་ལས། ཚོད་བསྲེ་མཁོ་མངགས་འདི་ཨ་རྟག་ར་རེས་གཟའ་ཉིམ་ལུ་འབད་ཞིནམ་ལས་རེས་གཟའ་ཟླཝ་ལུ་སྡེ་ཚན་གྱིས་སློབ་གྲྭ་ནང་བཙུགསཔ་ཨིན་མས། དེ་ལས་འཐུས་མི་ཚུ་གིས་རང་སོའི་ཚོད་བསྲེ་བཏོག་ཞིནམ་ལས་སྣུམ་འཁོར་ཐལ་སའི་ས་ཁོངས་ཚུན་འབག་སྟེ་རྡོ་རྐྱབ་པའི་སྒང་། ཚོད་བསྲེ་དང་ཤིང་འབྲས་རྐྱངམ་གཅིག་གིས་མ་དོ་བར་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚི་སྒོང་རྡོག་དང་ཞོ་ཚུ་ཡང་སྡེ་ཚན་གྱིས་སློབ་གྲྭ་ནང་བཀྲམ་སྤེལ་འབདཝ་ཨིན་མས། ད་རྫོང་ཁག་སྒོ་ནོར་སྡེ་ཚན་གྱི་ཁ་ཐུག་ལས་མ་པ་གཙོ་བོ་ད་ལྟོ་ཚུན་ཚོད་སློབ་གྲྭ་དང་ང་བཅས་ཀྱི་མི་སེར་སོ་ནམ་པ་མཐུན་འབྲེལ་འབད་རུང་ད་མངམ་ར་ད་ཨོམ་ཨིན་མས་ལགས། ཨོམ་མངམ་འབད་རུང་དེ་བཟུམ་གྱི་ཐོན་ནི་གི་དོན་ལུ་ད་ང་བཅས་ཀྱིས་ཅིག་ད་ཁོང་ལུ་ག་ཅི་འབད་ཟེར་བ་ཅིན་ནོར་རིགས་ལེགས་ཤོམ་འདི་ཚུ་ང་བཅས་ཀྱིས་སབ་སི་ཌི་སླབ་མས་ལགས། ད་ཁོང་ལུ་ཨ་ནི་འབག་འོང་། དེ་ལས་ང་བཅས་ཀྱིས་ཁོང་ལུ་བྱིན་དོ་ལགས། ད་འདི་དང་གཅིག་ཁར་ཏེ་ང་བཅས་ཀྱིས་ད་ཁོང་ལུ་སྦྱོང་བརྡར་ད་ཨོམ་གྱི་གཙང་སྦྲ་དང་ལྡན་ཏོག་ཏོ་ཨོམ་ག་དེ་སྦེ་ཐོན་སྐྱེད་འདི་ཚུ་ག་དེ་སྦེ་བྱིན་སོང་འཐབ་ནི་ཨིན་ན་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཏེ་གཉིས་པ་ཟེརཝ་ད་ད་ང་བཅས་ཀྱི་སྒོང་རྡོག་གི་ཐོན་སྐྱེད་ད་འདི་ད་འབད་རུང་འདི་འབད་རུང་ད་ང་བཅས་ཀྱི་ད་དཀར་ལེབ་པྲོ་ཇེཀཊ་ཀྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་ང་བཅས་ཀྱིས་ཁོང་ལུ་བྱ་གསོ་སྐྱོང་གི་ཁང་འདི་ཚུ་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་འབད་ད་ལེགས་ཤོམ་སྦེ་སྤུས་ཚད་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ད་ཕི་རིཇ་འབད་རུང་ཏེ་ང་བཅས་ཀྱིས་ཌིཔ་ཕི་རི་ཛར་འབད་རུང་ད་ང་བཅས་ཀྱིས་ཁོང་ལུ་སློབ་གྲྭ་འདི་ཚུ་ལུ་སྤྲོད་དེ་ཡོད་ཟེར་ཞུ་ནི་ལགས། མཐུན་འབྲེལ་འདི་ལེགས་ཤོམ་འགྱོ་ནིའི་དོན་ལུ་རྫོང་ཁག་སོ་ནམ་ཁ་ཐུག་ལས་སྡེ་ཚན་གྱི་ཐོན་ཤུགས་ཡར་དྲག་གཏང་ཐབས་ལུ་རྒྱབ་སྐྱོར་ཐེབས་སྦེ་ཕུལཝ་ཨིན་མས། ཚོད་བསྲེ་འདི་ཚུ་ཡར་དྲག་གཏང་ནི་གི་དོན་ལུ་ང་བཅས་ཨ་ནི་ད་གི་རིན་ཧའུསི་འདྲཝ་འདི་དང་འདྲ་བའི་ནང་ན་ལུ་ཏེ་ཆུ་དང་འདི་ཚུ་དུས་ཚོད་ཁར་འབག་ནི་ཌིཔ་ཨི་རི་གེ་ཤཱན་ཟེར། འདི་མ་ཚད་ད་ང་བཅས་ཨ་ནི་ཚོད་བསྲེ་གི་རིགས་ཐོན་ཁུངས་ལེགས་ཤོམ་ཡོད་མི་གི་སོན་འདི་ཚུ་དུས་ཚོད་ཁར་ལུ་བཀྲམ་སྤེལ་འབད། འདི་དང་འཁྲིལ་ཏེ་ཏེ་ང་བཅས་ནཱ་སོ་ནམ་རྒྱ་སྐྱེད་པ་དང་འདི་ཚུ་གིས་ད་ཚོད་བསྲེ་འདི་ཚུ་ཡང་ག་དེ་སྦེ་ལེགས་ཤོམ་འོང་དོ་ག་ཨ་ནི་བཟུམ་ལྟ་རྟོག་འབད་འབད། ད་ནད་འབུབ་འདི་ཚུ་མ་ཕོག་པའི་ག་ནད་གཞི་མ་ཕོག་པའི་ག་འདི་ཚུ་ག་ལྟ་རྟོག་འབད་འབད་ཨ་ནི་བཟུམ་སྦེ་ད་ཁོང་ལུ་རྒྱབ་སྐྱོར་ཨ་ནི་སྦེ་ཕུལ། མཐུན་འབྲེལ་ལས་རིམ་གྱིས་སློབ་གྲྭ་དང་སྡེ་ཚན་གཉིས་ཆ་རང་ལུ་ཕན་ཐོགས་དོ་ཡོདཔ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མ་འོངས་པ་ལུ་གཞན་ལས་སྡེ་དང་ལས་ཁུངས་གཅིག་ཁར་ཡང་མཐུན་འབྲེལ་འབད་ནིའི་འཆར་གཞི་ཡོདཔ་ཨིན་མས། ང་བཅས་ཚོང་འབྲེལ་ཡིག་ཚང་གིས་སློབ་གྲྭ་ཁག་རྐྱངམ་གཅིག་མེན་པར་མཐོ་རིམ་སློབ་གྲྭ་དང་གྲྭ་ཚང་སྨན་ཁང་རྒྱལ་སྲུང་གི་ལས་རིམ་ཚུ་ནང་ཡང་ང་བཅས་མཐུན་འབྲེལ་འབད་ནི་གི་ལས་རིམ་ཡོད་ཟེར་ཞུ་ནི། ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ལས་ཁུངས་ཀྱི་རེ་བ་རེ་ཆེ་འབད་རུང་ང་བཅས་སོ་ནམ་པ་སྡེ་ཚན་དང་སློབ་གྲྭ་ཁག་གི་བར་ན་ང་བཅས་གཞུང་གི་བཅའ་མར་གཏོགས་མ་དགོ་པར་ཁོ་ར་མཐུན་ལམ་གྱི་ཐོག་ལས་ལས་རིམ་འདི་ལེགས་ཤོམ་འགྱོ་བའི་རེ་བ་རེ་ཆེ་སྦོམ་ཨིན་ཟེར་ཞུ་ནི། ད་ད་རེས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེ་མཁར་གྱི་མངའ་འོག་ཏུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ཡན་ལག་ལྟེ་བ་ཁང་མ་ང་བཅས་ཤ་མུ་སོན་བཟོ་སྡེ་ཚན་གྱི་ཁ་ཐུག་ལས་སྦེ་ད་རེས་ང་བཅས་སྣ་སྐྱེས་ཤ་མུ་ད་ཨོཡསི་ཊར་མ་ཤ་རུམ་སྨོ་ལགས། ཡོངས་ཁྱབ་ཏུ་ཅིག་ལུ་ཨ་ནི་སྣ་སྐྱེས་ཤ་མུ་གསོ་སྐྱོང་ག་དེ་སྦེ་འབདཝ་ཨིན་ན་ད་དེ་གི་སྐོར་ལས་ང་གིས་མདོར་བསྡུས་ཅིག་སྦེ་ཞུ་གེ་ལགས། ང་བཅས་ནཱ་བཟུམ་ཅིག་འབད་བ་ཅིན་ད་རེད་ཀྱི་སོག་མ་དེ་ལས་ཀར་གྱི་སོག་མ་སྨོ་ད་བྱོ་གེ་རེ་བུམ་ཐང་བཟུམ་ཅིག་འབད་བ་ཅིན་ཨ་ནི་སྦེ་ང་བཅས་གསོ་སྐྱོང་འབད་དོ་ལགས། ད་ཨ་ནི་བཟོ་བའི་སྐབས་སུ་ལུ་ང་བཅས་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ད་རང་གི་རྩྭ་སྐམ་ཏེ་རེད་ཀྱི་སོག་མ་བཟུམ་ཅིག་འབད་རུང་ཏེ་ལེགས་ཤོམ་ཅིག་གདམ་ཁ་རྐྱབ་དགོ་ལགས། ད་ང་བཅས་ཀྱིས་ག་དེམ་ཅིག་སྦེ་ཆརཔ་གིས་སྦང་སྦངམ་ལོ་མངམ་འགྱོ་འགྱོཝ་ཅིག་ང་བཅས་ཀྱིས་གདམ་ཁ་རྐྱབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ཀྱི་ཐོན་ཤུགས་ལུ་ཐོ་ཕོག་འོང་ལགས། ཏེ་ཨ་ནི་ང་བཅས་རྩྭ་སྐམ་འདི་ཡང་ང་བཅས་ཀྱིས་ད་བཏོག་པའི་གི་སྐབས་སུ་ལུ་ར་ང་བཅས་ཨ་ནི་རིང་ཐུང་གི་ཚད་གཞི་འབད་བ་ཅིན་ཨིན་ཅི་3་དང་4་ཨ་ནེམ་ཅིག་གི་ནང་འཁོད་བཏོག་ཚུགས་པ་ཅིན་ལེགས་ཤོམ་མས་པ་ལགས། ཏེ་ག་དེམ་ཅིག་ཆུང་ཀུ་བཏོག་ཚུགས་ཚུགསཔ་ཅིག་ང་བཅས་ཨ་ནི་ཤ་མུ་གི་འབུབ་འདི་བདའ་ནི་ལུ་མགྱོགས་དྲགས་འདུག་ལགས། ཏེ་ག་དེམ་ཅིག་སྦེ་རིངམ་ཡར་སོང་པ་ཅིན་རིངམ་ལུ་དུས་ཚོད་མངམ་འགོརཝ་མས། དེ་ལས་ཨ་ནི་བཏོག་ཞིནམ་ལས་ད་ང་བཅས་ཀྱིས་བོ་ར་ནང་སྡོད་པས་ལགས། ད་བོ་ར་ནང་སྡོད་པའི་གི་སྐབས་སུ་བོ་ར་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཨ་ནི་ད་ཇུཊ་བོ་ར་ཟེར་བོ་ར་ཨ་ནི་བཟུམ་དགོ་ལགས། ཏེ་ང་བཅས་ཀྱིས་ག་ཅི་ར་འབད་རུང་བོ་ར་ག་བཟུམ་ཅིག་གདམ་ཁ་རྐྱབ་སྟེ་གིས་འབད་རུང་ཆུ་འབག་མི་གི་སྐབས་སུ་ཆུ་འདི་ནང་ན་འཛུལ་ཚུགས་མི་གི་བོ་ར་ཅིག་ང་བཅས་གདམ་ཁ་རྐྱབ་དགོ་ཟེར་ཞུ་ནི། ཏེ་ཨ་ནི་ནང་ལེགས་ཤོམ་སྦེ་འདི་ལག་པ་གིས་ལེགས་ཤོམ་སྦེ་ཨེབ་དེ་ལས་ཁ་ལེགས་ཤོམ་སྦེ་བསྡམ་སྦེ་བཞག་དགོ་ཟེར་ཞུ་ནི། ཏེ་ཨ་ནི་བོ་ར་ནང་ལེགས་ཤོམ་སྦེ་སྡོད་ས་ཟེར་མི་འདི་ད་རང་གི་མ་པ་ཆུ་གི་ཊེང་ཀི་ཡོད་པ་ཅིན་ཨ་ནི་དྲག་པས་ལགས། ཨ་ནི་ནང་ལུ་བཙུགས་སྦེ་ཆུ་འབག་ནི། ད་ག་དེམ་ཅིག་སྦེ་ད་ཊེང་ཀི་མངམ་ནང་ར་མི་འོང་མས་སྨོ། ཨ་ནི་འབདཝ་ད་རང་གིས་ཨ་ནི་ཀ་ལ་སྦོམ་ཅིག་ཡང་ཅིན་ཟངས་ཡོང་སྦོམ་ཅིག་ཏེ་ཡང་ཅིན་ཨ་ནི་འགྱིབ་ཀྱི་འགྲམ་ནང་ལུ་ཆུ་ལྟེམ་ལྟེ་སྦེ་བཀང་ཞིནམ་ལས་ཏེ་ང་བཅས་ཀྱི་བོ་ར་ནང་ན་རྩྭ་སྐམ་སྡོད་མི་འདི་ང་བཅས་ཀྱིས་ཨ་ནཱ་ཆུ་འབག་དགོ་ལགས། ཅིག་མི་ནར་20་གི་རིང་ལུ་ང་བཅས་ཀྱིས་ཆུ་འབག་མས་ལགས། ད་ག་དེམ་ཅིག་སྦེ་ང་བཅས་མི་ནར་20་ལས་ལྷག་སྟེ་གིས་སྦེ་ཆུ་འབག་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་རྩྭ་སྐམ་ནང་ལུ་ཡོད་པའི་གི་ཨ་ནི་སོག་མ་འདི་ནང་ལུ་ཡོད་པའི་གི་བཅུད་འདི་ག་ར་འདི་ནང་ཞུ་འགྱོཝ་མས་པ་ལགས། ཨ་ནི་ཞུ་འགྱོཝ་ད་ར་ཐོན་ཤུགས་ལུ་ཐོ་ཕོགཔ་མས་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་མི་ནར་20་ལས་བརྒལ་ར་ཆུ་འབག་ནི་མེད་ཟེར་ཞུ་ནི། ད་ཆུ་འབག་ཐངས་འདི་ཆུ་འདི་ལྟག་ལས་བོ་ར་འདི་འོག་ལུ་སྦེ་སྡོད་དགོ་ལགས། ད་ཡར་ཐོག་ཁ་ལས་མར་རྡོ་ཅིག་གིས་ཨེབ་སྦེ་ཨ་ནི་ཨེབ་ཞིནམ་ལས་ང་བཅས་མི་ནར་20་ཏིག་ཏིག་ལངམ་ཅིག་ང་བཅས་ཀྱིས་བཏོན་དགོ་ལགས། ང་བཅས་ཕར་ལས་ཆུ་ནང་ལས་བཏོན་ཞིནམ་ལས་ང་བཅས་མི་ནར་5་དང་མི་ནར་6་གི་བར་ན་ལུ་ང་བཅས་ནང་ལུ་ཡོད་པའི་གི་ཆུ་འདི་ག་ར་ལེགས་ཤོམ་སྦེ་ཐོན་འགྱོ་དགོ་ལགས། ཏེ་ཨ་ནི་ཐོན་འགྱོ་ཞིནམ་ལས་འགྲམ་ནང་ལུ་རླངས་བཙོ་རྐྱབ་དགོ་ལགས། ཏེ་ཨ་ནི་འགྲམ་ནང་ལུ་ད་ང་བཅས་ག་དེ་སྦེ་རླངས་བཙོ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་འགྲམ་འདི་ནང་ལུ་ང་བཅས་ཀྱིས་རྐང་ཚོམ་བཙུགས་ལགས། ད་རྐང་ཚོམ་མེད་རུང་ཅིག་གཡུས་ཁ་ལས་ཕར་བཟུམ་ཅིག་འབད་བ་ཅིན་རུང་ལྕགས་ཀྱིས་བཟོ་བཟོཝ་འདུག་ལགས་མ་པ་ལས། ཨ་ནི་འབད་རུང་བཏུབ། ད་དེ་མེད་དེ་ཡར་སོང་སྟེ་རུང་ང་བཅས་ཤིང་གཅིག་གིས་སྦེ་ད་ང་བཅས་ར་ཨ་རག་བཟོ་བའི་གི་སྐབས་ག་དེ་སྦེ་འབད་དོ་ཨ་ནི་བཟུམ་སྦེ་ར་ང་བཅས་ཀྱིས་ཤིང་གསུམ་དེ་ཅིག་གཅིག་ཁར་ཨ་ནི་སྦེ་མཐུད་སྨོ་ལགས། ད་ཨ་ནི་ཨ་རག་བཟོ་བའི་རྐང་ཚོམ་བཟུམ་སྦེ་བཟོ། ད་རླངས་བཙོ་རྐྱབ་ད་ལུ་ང་བཅས་ཆུ་བླུག་དགོ་ལགས། ཏེ་ཆུ་བླུགཔ་ད་འགྲམ་འདི་ནང་ལུ་ཆུ་ལྟེམ་ལྟེ་བཀང་ནི་མི་འོང་ལགས། ཆུ་གི་ཚད་འདི་ང་གིས་ད་ཨིང་སྐད་ནང་འབད་བ་ཅིན་1/4་དེ་ཅིག་བླུགཔ་མས་པ་ལགས་འགྲམ་ནང་ལུ། ཏེ་ང་བཅས་ར་ཨ་ནི་ལྟེམ་གྱིས་སྦེ་པག་སེ་བཟོ་དགོ་པ་ཅིན་ང་བཅས་ཀྱིས་ཨ་ནི་གི་གང་བླུག་ནི་ལགས་ཆུ། ཏེ་ག་དེམ་ཅིག་སྦེ་ཆུ་ཉུང་སུ་དེ་གིས་འབད་རུང་ར་ཏེ་ཨ་ནི་ཤ་མུ་ཚར་རེ་བཙོཝ་ད་ལུ་ཆུ་ཚར་རེ་བླུག་དགོ་ལགས། ཆུ་ཚར་རེ་བླུགཔ་ད་ཨ་ནི་ཆུ་ཁོལ་ས་ས་གི་བར་ན་དོ་རུང་དུས་ཚོད་མངམ་འགོར་ནི་འདི་འཕྲོ་བརླག་འགྱོཝ་མས་པ། དེ་ལས་མངམ་མངམ་བླུག་སྟེ་གིས་འབད་རུང་དེ་མི་བཏུབ། རླངས་བཙོ་རྐྱབ་པའི་སྐབས་བོ་ར་ག་ར་ཆུ་ནང་ཐིམ་སྦེ་ཧིང་སྐལ་དེ་གིས་དེ་ནང་ལུ་ཡོད་པའི་བཅུད་ཞུ་འགྱོཝ་ལགས། ཨ་ནི་འབད་ནི་དེ་གིས་ཉུང་ཤོས་ར་གི་གང་དེ་ཅིག་བླུག། དེ་ལས་ང་བཅས་ཀྱིས་རྐང་ཚོམ་འདི་བཙུགས། ད་རྐང་ཚོམ་འདི་དང་ཆུ་གི་ལེ་བཱལ་འདི་གི་བར་ན་ས་སྟོང་དགོ་པས་ལགས། ཏེ་ཨ་ནི་འདི་ང་བཅས་ཀྱིས་ད་གྷན་ཊ་འབད་བ་ཕྱེད་དང་གཉིས་དང་གཉིས་ཀྱི་བར་ན་ལགས། ཉུང་ཤོས་ཉུང་ཤོས་ར་ཨ་ནེམ་ཅིག་བཟོ་དགོ་ལགས། ཨ་ནཱ་ལས་འདི་མངམ་ཡར་སོང་པ་འདི་ཁྱད་ར་མེད་ལགས། ཏེ་དེ་འབདཝ་ད་ལུ་བོ་ར་ཆུ་འབག་མི་གི་རྩྭ་སྐམ་འདི་ང་བཅས་ཀྱིས་འགྲམ་ནང་ལུ་བཙུགས་པའི་གི་ཨ་ནི་སྐབས་ལས་ར་དུས་ཚོད་བཀག་དོ་མས་པ་ལགས། ཨ་ནི་འདི་བཀག་ནི་མི་འོང་ཟེར་ཞུ་ནི། དུས་ཚོད་འདི་ག་ཏེ་ལས་བཀག་དགོཔ་སྨོ་ཟེར་བ་ཅིན་ང་བཅས་ཀྱིས་ད་ཡར་ཐོག་ཁ་ལས་སྤུབ་བཞག་མི་གི་ཨ་ནི་ཤོག་གུ་འདི་ཡུདཔ་ཅིག་ལས་ཡར་ད་འབོ་ནི་ཡོད་པ་ལགས། ཨ་ནི་འབོཝ་ད་ཙམ་ཅིག་ང་བཅས་དུས་ཚོད་བཀག་དགོ་ཟེར་ཞུ་ནི། ཏེ་འགྲམ་ནང་ཡོད་མི་གི་ཆུ་འདི་ཁོལ་བའི་སྒང་ལས་ད་ང་བཅས་ཀྱིས་ཨ་ནི་ཐར་མོ་མི་ཊར་བཙུགས་སྦེ་ང་བཅས་ཀྱིས་ཞིབ་དཔྱད་འབད་བ་ཅིན་ད་ཁོ་གི་ ད་དུད་ཀྱི་ཚད་གཞི་འདི་ང་བཅས་བརྒྱ་ཆ་90་དང་95གི་བར་ན་འོང་ལགས། ད་ཨ་ནི་90་དང་95གི་བར་ན་ཡོད་ནི་འདི་གིས་ཨ་ནཱ་ལས་རྐྱངམ་ཅིག་ང་བཅས་ཀྱིས་དུས་ཚོད་བཀག་དགོ་ཟེར་ཞུ་ནི། ད་ལས་ང་བཅས་ཀྱིས་ཨ་ནི་རླངས་བཙོ་རྐྱབ་མི་འདི་ཏི་པ་འབད་རུང་སྨོ་ལགས། ད་ལས་ཤོག་གུ་ཅིག་འབད་རུང་ཧིང་སངས་ས་ཅིག་ང་བཅས་མར་དཔྱང་། ཨ་ནཱ་ལུ་སྦེ་ང་བཅས་ཨ་ནཱ་ལུ་སྦེ་ཁྱིམ་འགྱོ་བཅུག་དགོ། ཁྱིམ་འགྱོ་ཞིནམ་ད་རྐྱངམ་ཅིག་ང་བཅས་ཀྱིས་ད་ལས་ཤ་མུ་བཙུགས་དགོ་ལགས། ག་ཅི་ཚ་ཏོམ་ཚ་ཏོམ་སྦེ་ང་བཅས་བཙུགས་ནི་མི་འོང་། ད་ག་དེམ་ཅིག་སྦེ་བཙུགས་ཡར་སོང་པ་ཅིན་འདི་གིས་ཤ་མུ་གི་འབུཔ་འདི་བསད་སྦེ་ལེགས་ཤོམ་ཅིག་འགྱོ་མི་ཚུགས་ལགས། ད་ཨ་ནི་ཁྱིམ་འགྱོ་ཞིནམ་ལས་ད་ལས་ང་བཅས་ཀྱིས་ད་ལགཔ་ལེགས་ཤོམ་སྦེ་འཁྱུ། ད་ལས་ཤ་མུ་གི་སོན་ནད་གཞི་མེད་མི་ཅིག་ལེགས་ཤོམ་སྦེ་གདམ་ཁ་རྐྱབ་ཞིནམ་ལས་པ་ལཱསི་ཊིག་བེཀ་འདི་ཚུ་རང་གི་གདོང་ཁར་བཀལ། པ་ལཱསི་ཊིག་བེཀ་ཟེརཝ་ད་ལུ་ང་བཅས་རོགས་ཡང་སྐམ་དང་ཨིན་མ་སྐམ་ཀེ་ཇི་རེ་རེ་པེ་ཀིང་རྐྱབ་མི་གི་པ་ལཱསི་ཊིག་འདི་ནང་བ་ཅིན་ཨ་ནི་གིས་བཏུབ་ཟེར་ཞུ་ནི་ལགས། ཤ་མུ་བཙུགས་ནི་གི་དོན་ལུ། ཡང་སྐམ་དང་ཨིན་མ་སྐམ་ཀེ་ཇི་རེ་རེ་ཤོང་མི་གི་པ་ལཱསི་ཊིག་འདི་ནང་ལུ་ང་བཅས་ཀྱིས་རྩྭ་སྐམ་ག་དེམ་ཅིག་ཤོང་མི་ཅིག་ཀེ་ཇི་3་དང་4་དེ་ཅིག་ཤོང་མི་ཨ་ནི་གི་ནང་ན། ད་ང་བཅས་ཀྱིས་བཙུགས་པའི་གི་སྐབས་སུ་ལུ་ར་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་རོགས་ལེ་ཡར་མེ་ཐོཌ་སྨོ་པ། ནཱ་གི་འདི་ཤོག་གུ་འདི་ནང་ལུ་ཤོག་གུ་འདི་མར་ར་ཐོག་ཁ་ལུ་བསྡམ་ལགས། འགྱིབ་ཅིག་གིས་འབད་རུང་བསྡམ་རུང་བཏུབ། ད་འགྱིབ་མེད་པ་ཅིན་ང་བཅས་ར་ཐགཔ་གིས་བསྡམ་རུང་བཏུབ་ལགས། དེ་ལས་ཐགཔ་གིས་བསྡམ་ལེགས་ཤོམ་སྦེ་བསྡམ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་ལུ་གཙོ་བོ་ཁྱིམ་འགྱོ་མི་གི་རྩྭ་སྐམ་འདི་འདི་ནང་ལུ་བླུགས། དེ་ལས་ལག་པ་གིས་ལེགས་ཤོམ་སྦེ་ཨེབ། དེ་ལས་ལག་པ་གིས་ལེགས་ཤོམ་སྦེ་ཨེབ་ཞིནམ་ལས་དེ་ལས་ད་ལག་ལས་གཉིས་དང་གསུམ་གྱི་བར་ན་ཨེབ། དེ་གི་ཐོག་ཁ་ལུ་ང་བཅས་ཀྱིས་སོན་བླུགས། སོན་བླུགསཔ་ད་ལུ་ད་ང་བཅས་ཀྱིས་ད་སོན་བོ་ཊོལ་གཅིག་གི་ཉུང་ཤོས་ར་བོ་ཊོལ་གསུམ་དང་བཞི་དེ་ཅིག་བཟོ་དགོ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་སོན་བླུགས། དོ་རུང་ཨ་ནི་ཤོག་གུ་འདི་མ་སྐམ་ཕར་ཚུར་ཨ་ནི་སྦེ་བླུགས་ཅི་བླུགས་ཅི་འགྱོ་ནི་ལགས། ཨ་ནི་སྦེ་རྩྭ་སྐམ་བླུགས་སོན་བླུགས་རྩྭ་སྐམ་བླུགས་སོན་བླུགས་རྩྭ་སྐམ་བླུགས་སྦེ་དེ་ལས་ལྟེམ་ལྟེ་སྦེ་ཨ་ནི་ག་དེམ་ཅིག་མངམ་སྡོད་ཚུགས་ཚུགསཔ་ལེགས་ཤོམ་ཨིན་ལགས། ག་ཅི་སྦེ་ཟེར་བ་ཅིན་རྩྭ་སྐམ་ནང་ན་ལུ་ག་དེམ་ཅིག་ཨ་ནི་མངམ་སྡོད་དོ་ཨ་ནེམ་ཅིག་ཤ་མུ་ཐོན་ཤུགས་མངམ་སྐྱེ་འོང་ལགས། དེ་ལས་ཨ་ནི་སྦེ་སྡོད། དེ་ལས་ང་བཅས་ཀྱིས་ད་ཐོག་ཁ་གི་ཁ་འདི་ལེགས་ཤོམ་སྦེ་བསྡམས་བཞག། དེ་ལས་ང་བཅས་ཨ་ནི་འདི་ང་བཅས་ད་ཤ་མུ་གི་བཞག་སའི་གི་ཁྱིམ་འདི་ནང་བཞག་དགོ་ཟེར་ཞུ་ནི། ད་ཨ་ནི་ཤ་མུ་གི་བཞག་སའི་གི་ཁྱིམ་འདི་ག་བཟུམ་ཅིག་དགོཔ་སྨོ་ཟེར་བ་ཅིན་ད་གྱང་ས་འབད་བ་ཅིན་ང་བཅས་ར་ཁྱིམ་གྱང་དུང་སྦེ་རྐྱབ་ས་པ་ཅུ་གི་སྦེ་རྐྱབ་པ་ཅིན་ཨ་ནི་ལེགས་ཤོམ་མས། ད་ང་བཅས་ར་མར་སྡོད་ས་ལས་ཕར་འབད་བ་ཅིན་འབད་རུང་བག་ལེབ་ཀྱིས་རྐྱབ་རུང་བཏུབ་པས། ག་ཅི་གིས་རྐྱབ་རུང་བཏུབ་པས་ལགས། ཨ་ནི་བཟུམ་སྦེ་ཨ་ཙི་ཙི་དེ་སྦེ་གནག་དུང་དུང་མཚམས་ཅིག་ནང་དགོ་ལགས། གནམ་མེད་ས་མེད་ར་སྐྱ་དུང་དུང་སྦེ་མེནམ་ཅིག་ལགས། གནག་དུང་དུང་སྦེ་ང་བཅས་ཀྱི་དུད་ཀྱི་ཚད་གཞི་15 to 30 degree Celsius ནང་ལུ་བཞག་ད་པ་ཅིན་རུང་ཁོ་གི་ཨ་ནི་ཤ་མུ་འདི་ཉིནམ་21་དང་ཉིནམ་30་གི་བར་ན་ལུ་ཤ་མུ་སྐྱེ་ཆོགཔ་འགྱོ་འོང་ཟེར་ཞུ་ནི་ཨིན་ལགས། ད་15 degree Celsius ལས་མར་ད་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་ཟླཝ་གཉིས་ཟླཝ་གསུམ་ཡང་འགོར་མས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཁྱིམ་ཤ་མུ་གི་དོན་ལུ་འདི་ཁག་ཆེ་ཤོས་ར་ཁྱིམ་ཨིན་ལགས། རང་གིས་རབ་བྱུང་པ་ཅིན་ལགས་ང་བཅས་ཤ་མུ་གི་དོན་ལུ་འདི་ང་བཅས་ཁྱིམ་གཉིས་སྦེ་རྐྱབ་ཚུགས་པ་ཅིན་རབ་འདུག་པ་ལགས། ཨིན་ཀུ་བེ་ཤཱན་འདི་ང་བཅས་ཨ་ཙི་ཙི་དྲག་སྦེ་ཨ་ཙི་གནག་དུང་དུང་ཙམ་ཅིག་ཨ་ནི་ཡོད་མི་གནམ་མེད་ས་མེད་སྦོམ་མི་དགོ་ལགས། ཨ་ནི་འདི་ཆུང་ཀུ་ཅིག་གིས་བཏུབ། དེ་ལས་རུང་ཨ་ནི་ཀོ་ལོ་ནའི་ཟེ་ཤཱན་འདི་ཨ་ནི་ཏེ་ཤ་མུ་གི་ཨ་ནི་འདི་འབུཔ་འདི་གི་རྩྭ་སྐམ་འདི་ག་ར་ཨ་ནི་ནང་ན་ལུ་འཛུལ་སོངམ་ད་ལུ་དྭངས་སོངམ་ད་ལུ་ཏེ་ཨ་ནི་འདི་ཀོ་ལོ་ནའི་ཟེ་ཤཱན་སླབ་མས། ཨ་ནི་ཀོ་ལོ་ནའིཛ་འདི་ཀམ་པི་ལིཊ་ཡར་སོངམ་ད་ལུ་ང་བཅས་ཨ་ནི་འགྱོ་མི་འགྱོ་མི་ད་གདམ་ཁ་རྐྱབ་སྦེ་ཨ་ནི་འདི་ད་ཕུ་རུ་ཊིང་ཧའུསི་ཟེར་ཤ་མུ་སྐྱེ་ནི་གི་དོན་ལུ་ད་ཁྱིམ་ཨ་ཙི་ཙི་སྒོ་ཡངས་ཏོག་ཏོ་སྦོམ། དེ་ལས་མར་འོག་ལས་སོ་ལིང་རེ་སྒྲིག། དེ་ལས་ང་བཅས་ཀྱིས་ཨ་ནི་བཟུམ་སྦེ་བཞག་ཚུགས་པ་ཅིན་རབ་འདི་ཨ་ནི་ཨིན་ཟེར་ཞུ་ནི་ལགས། ཤ་མུ་སྐྱེ་ནི་གི་ཁྱིམ་ནང་ལུ་འབད་བ་ཅིན་ང་བཅས་ཧིའུ་མི་ཌི་ཊི་འདི་ང་བཅས་ཀྱིས་གནམ་མེད་ས་མེད་ཧའི་དགོ་ཟེར་ཞུ་ནི་ལགས། ང་བཅས་བརྒྱ་ཆ་ལས་འབད་བ་ཅིན་80་དང་90་པར་སེནཊ་ནང་ལུ་ང་བཅས་ཀྱིས་མེན་ཊེན་འབད་དགོ་ཨ་ནི། ད་རེས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གི་འོག་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ཡན་ལག་ལྟེ་བ་ཤ་མུ་སོན་བཟོ་སྡེ་ཚན་གྱི་ཁ་ཐུག་ལས་སྦེ་ང་བཅས་སོ་སྐྱེས་ཤ་མུ་གི་སོན་བཟོ་ཐངས་ཀྱི་སྐོར་ལས་མདོར་བསྡུས་ཅིག་སྦེ་སྤྱན་འབུལ་ཕུལ་ནི་ཨིན་ལགས། ཏེ་སོ་སྐྱེས་ཤ་མུ་བཟོ་བའི་གི་སྐབས་སུ་ལུ་མཁོ་ཆེ་བའི་ཅ་ཆས་ག་ཅི་ར་དགོཔ་ཨིན་ན། ཏེ་དེ་གི་སྐོར་ལས་ང་མདོར་བསྡུས་ཅིག་སྦེ་ཞུ་གེ་ལགས། དང་པ་ར་ཤིང་གི་ཕྱེ་དགོ་ལགས། ད་ཤིང་གི་ཕྱེ་འདི་ཡང་མ་པ་སྟོང་ཕུ་དང་ཙན་དན་ཤིང་མ་གཏོགས་སོ་སོ་གི་རིགས་ག་ཅི་ག་ར་འབད་རུང་བཏུབ་ཟེར་ཞུ་ནི། ཏེ་ཙན་དན་ཤིང་དང་སྟོང་ཕུ་འདི་ནང་ལས་ཐོན་མི་གི་ཐང་རྩི་འདི་ད་རུང་ཨིང་སྐད་ནང་ལས་འབད་བ་ཅིན་ཕཱན་ཇི་སའིཌ་མས་ལགས། ད་ཨ་ནི་ཐང་རྩི་འདི་གིས་སྦེ་ང་བཅས་ཤ་མུ་གི་འབུབ་ ད་འགྱོ་ནི་འདི་ཐོ་ཕོགཔ་ཨིན། དེ་ལས་ཨུམ་ཇི་ཡང་དགོ། ཆུ་བླུག་ནི་གི་སྨོ་ལགས་ཇར་ཀིན་ལི་ཊར་10འབད་མི། དེ་ལས་ང་བཅས་པ་ལཱསི་ཊིཀ་དེ་ལས་རུང་ཨ་ནི་མིག་སར་ཟེར་ད་རེས་ནངས་པ་ཨ་ནི་སླ་བསྲེ་མི་གི་ཨ་ནི་འཕྲུལ་ཆས་ཅིག་ཡོད་ལགས། འཕྲུལ་ཆས་མེད་དེ་གིས་ར་འབད་རུང་ང་བཅས་ལགཔ་གིས་ར་འབད་རུང་གི་བཏུབ་ལགས། དེ་ལས་ཨ་ནི་གི་དོན་ལུ་ང་བཅས་ཧེམ་ཅིག་ཡོད་རུང་དེ་གིས་བཏུབ་ཟེར་སླབ་ཨིན། དེ་ལས་ལྗིད་ཚད་འཇལ་ནི་གི་དོན་ལུ་ཀེ་ཇི་དགོཔ་ཨིན་ལགས། སོན་བཟོ་བའི་གི་སྐབས་སུ་ལུ་ག་དེ་སྦེ་བཟོ་དགོཔ་ཨིན་ན་ལགས། ཤིང་གི་ཕྱེ་ཀེ་ཇི་100ནང་ལུ་ང་བཅས་ཀྱིས་ཨུམ་ཇི་ཀེ་ཇི་10བླུག་དགོ་ལགས། དེ་ལས་ཆུ་འདི་མང་ཧེང་འདི་ང་བཅས་ག་དེ་སྦེ་བླུག་དོ་ཟེར་བ་ཅིན་ད་ལ་ལུ་རུང་མེ་ཤིན་གྱི་ཐོག་ལས་སྦེ་ཨ་ནི་ཆུ་ག་དེམ་ཅིག་འགྱོ་དོ་ག་བལྟ་ནི་གི་འདུག། ད་མེ་ཤིན་མེད་དེ་གིས་ར་འབད་རུང་ང་བཅས་ར་གི་ཤིང་གི་ཕྱེ་འདི་རང་གི་ལག་པའི་པར་རིས་ཀྱི་སྦུག་ལུ་དབོག་ཞིནམ་ལས་ང་བཅས་ཀྱིས་ཨ་ནི་སྦེ་པར་རིས་འདི་བདམས་མི་གི་སྐབས་སུ་ལུ་ཏེ་ཨ་ནི་ལེགས་ཤོམ་སྦེ་ཨ་ནི་སྦེ་སྡོད་སྦེ་གནམ་མེད་ས་མེད་ཐེངས་མ་གཅིག་པ་ག་མ་འགྱོ་བར་སྦེ་ཨ་ནི་ལྟོ་ཨ་ཁམ་བཟུམ་སྦེ་སྡོད་བཏུབ་པ་ཅིན་རྟགས་མཚན་ཅིག་མས་པ། ད་ཆུ་འདི་བརྒྱ་ཆ་ལས་60ཡོད་ཡོད་ཟེར། ཤིང་གི་ཕྱེ་ཨུམ་ཇི་ཆུ་གི་ད་གཅིག་ཁར་སྦེ་སླ་ལེགས་ཤོམ་སྦེ་བསྲེ་ཞིནམ་འདི་ཧིཊ་རེ་ཛིསི་ཊེནཊ་འགྱིབ་ཀྱི་ཏོག་ཀོ་ཅིག་ནང་སྦེ་སྡོད་དོ་ལགས། ད་ཨ་ནི་ལེགས་ཤོམ་སྦེ་ཨེབ་སྡོད་དགོ་ལགས། ཨ་ནི་གྲམ་500དང་600མ་ཐོནམ་ཕར་སོང་ང་བཅས་ཀྱིས་ལེགས་ཤོམ་སྦེ་ཨེབ་ཨེབ་ཅིག་ཨེབ་ཅིག་སྡོད་དགོ་ལགས། ག་ཅི་སྦེ་ཟེར་བ་ཅིན་བོ་ཊོལ་གཅིག་གིས་ཤིང་མངམ་གུ་ལང་ནི་གི་ཁེ་ཕན་འདུག། དེ་ལས་ཨེབ་ཞིནམ་ལས་ང་བཅས་ཀྱིས་ཨ་ནི་བར་ན་ལུ་ཤིང་ཆུང་ཀུ་ཅིག་གིས་སྦེ་ཧོག་ཀོ་ཅིག་བཟོ་དགོ་པས་ལགས། ད་འདི་བཟོ་དགོ་མི་འདི་ནངས་པ་གནངས་ཚེ་སོན་བླུག་པའི་གི་སྐབས་སུ་ལུ་ཤ་མུ་གི་འབུབ་འདི་གིས་སྦེ་མཇུག་པ་འགྱོ་བཅུག་ནི་གི་དོན་ལུ་ཨ་ནི་སྦེ་སྡོད་དགོ་ཟེར་ཞུ་ནི་ལགས། དེ་ལས་ཨ་ནི་འདི་དེ་ཞིནམ་ལས་ང་བཅས་ཀྱིས་ཁབ་ཏོ་ཅིག་ཏེ་ཁབ་ཏོ་གི་གུ་ལུ་དོང་ཅིག་ཕུལ། དེ་ལས་ཨ་ནི་དོང་འདི་ང་བཅས་ཀ་པ་ཅིག་གིས་སྦེ་ཨ་ནི་སྦེ་བསུབ་སྦེ་བཞག་དོ་ལགས། ཏེ་ཕྱི་ཁ་གི་རླུང་འདི་ནང་ན་ཐལ། ནང་ན་གི་ཕྱི་ཁར་འགྱོ་ཚུགསཔ། དེ་འབདཝ་ད་ལུ་ཕྱི་ཁ་ལུ་ཡོད་པའི་གི་ཨ་ནི་ད་སོ་སོ་ནད་རིགས་འདི་ཚུ་ནང་ན་མ་ཐལཝ་སྦེ་བཀག། སོ་སོ་སོ་གི་ཤ་མུ་གི་འབུབ་འདི་ལུ་ཐོ་མ་ཕོག་ནི་གི་དོན་ལུ་ང་བཅས་སི་ཊེ་རི་ལའིཛ་འབད་ནི་ཡོད་ལགས། ད་ང་བཅས་སི་ཊེ་རི་ལའིཛ་འདི་ག་དེ་སྦེ་འབད་དོ་ཟེར་བ་ཅིན་ང་བཅས་ཀྱིས་ད་བོ་ཊོལ་ནང་སྡོད་མི་འདི་ང་བཅས་ཀྱི་ཨ་མི་མེ་ཤིན་འདི་གི་ནང་ཊེམ་པ་རེ་ཅར་འབད་བ་ཅིན་121ལགས་ཌིག་རི་སེལ་སི་ཡསི། ད་པྲེ་ཤར་འབད་བ་ཅིན་ང་བཅས་15 to 20 པ་སི་ཀཱལ་མས་སྨོ་ལགས། ཨ་ནི་ནང་ད་ང་བཅས་ཀྱིས་ཨ་ནི་མི་ནར་20དེ་ཅིག་ང་བཅས་ཀྱིས་ཨ་ནཱ་ལུ་བཙོ་དགོ་ལགས། ད་ཨ་ནི་འདི་མི་ནར་15ལས་20གི་རིང་ལུ་ང་བཅས་ཀྱིས་མ་བཙོཝ་འདྲཝ་ཅིག་འབད་བ་ཅིན་བེག་ཊི་རི་ཡ་བེ་སི་ལཱས་ཟེར་སླབ་པས། འདི་ང་བཅས་ཀྱིས་བསད་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ཤུལ་མ་ཨ་ནི་གིས་དོ་རུང་ང་བཅས་སོན་བཟོ་བའི་སྐབས་སུ་ལུ་ནད་བསྐྱེད་སྦེ་སོན་ལེགས་ཤོམ་སྦེ་ལྡང་མི་བཅུག། ཨ་ནི་འབད་ནི་འདི་ཁག་ཆེ་ཤོས་ར་ཨ་ནི་ལགས། ཏེ་ང་བཅས་ར་ག་དེམ་ཅིག་སྦེ་ད་ཨོ་ཊོ་ཀླེབ་ཟེར་སླབ་མི་མེ་ཤིན་མེད། ཨ་ནི་བཟུམ་སྦེ་ང་བཅས་ད་ལྕགས་ཀྱི་ཌྲམ་ནང་ལུ་བཙོ་དགོ་པ་ཅིན་ང་བཅས་ཀྱིས་ད་ཉུང་ཤོས་ཉུང་ཤོས་ར་ང་བཅས་གྷན་ཊ་3དང་4གི་བར་ན་བཙོ་དགོ་ལགས། ད་ཨ་ནཱ་ལས་འདི་ག་དེམ་ཅིག་མངམ་བཙོ་ཚུགས་ཚུགསཔ་ལེགས་ཤོམ་ཨིན་པས། ཅིག་ཨ་ནི་སི་ཊེ་རི་ལའིཛ་འབད་མི་འདི་ང་བཅས་ད་ཕར་ལེབ་ནང་འབག་འོང་། ང་བཅས་ཨ་ཕི་ནང་འབད་ཞིན་ན་ང་བཅས་ཨ་ཕི་གི་ནང་ན་ལུ་དོ་རུང་ལེ་མི་ནར་ཕློ་གི་ནང་ན་བཙུགས། ཏེ་ཨ་ནི་ནང་ལུ་ང་བཅས་ཕེན་འདི་བཏང་སྦེ་ང་བཅས་ཨ་ཕར་ཁྱིམ་འགྱོ་བཅུག་དགོ་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་ཁྱིམ་མ་འགྱོ་བར་ཚ་ཏོམ་སྦེ་ར་ང་བཅས་ཀྱིས་སོན་འདི་བླུགས་དཔ་འདྲཝ་ཅིག་འབད་བ་ཅིན་དྲོད་འདི་གིས་སྦེ་ཤ་མུ་གི་འབུབ་འདི་བསད་ནི་གི་ཉེན་ཁ་གནམ་མེད་ས་མེད་འདུག། ཨ་ནི་འབད་ནི་འདི་ང་བཅས་ད་ལེགས་ཤོམ་སྦེ་ཁྱིམ་མ་འགྱོ་ཕར་སོང་ང་བཅས་ཨ་ཕི་ནང་ར་བཞག་དགོ། ལེ་མི་ནར་ཕློ་ཨ་ནི་མེ་ཤིན་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཁྱིམ་གྱི་ནང་ན་ལུ་རུམ་ཅིག་ཧིང་སངས་ས་སྦེ་ཕྱགས་ཞིནམ་ལས་ཨ་ནཱ་ལུ་བཞག་རུང་བཏུབ་ལགས། ད་ཤ་མུ་གི་སོན་ཨའི་འདི་ལགས་གདམ་ཁ་རྐྱབ་ད་ལུ་ང་བཅས་ཀྱིས་ནད་གཞི་མེད་མི་ཅིག་གནམ་མེད་ས་མེད་ར་མ་ཁུག་མི་ཅིག་ཏེ་ཨ་ནི་སྦེ་ང་བཅས་ཀྱིས་ལེགས་ཤོམ་ཅིག་གདམ་ཁ་རྐྱབ་དགོ་ལགས། ག་དེམ་ཅིག་སྦེ་ང་བཅས་ཀྱིས་སོན་ནད་ཡོད་མི་ཅིག་རྐྱབ་ད་པ་ཅིན་འདི་གིས་ང་བཅས་ཀྱི་སོན་ག་ར་མེདཔ་བཏང་འོང་ལགས། ཨ་ནི་འབད་ནི་འདི་ང་བཅས་སོན་ལེགས་ཤོམ་གདམ་ཁ་རྐྱབ་དགོཔ་འདི་ཁག་ཆེ། ཏེ་སོན་ལེགས་ཤོམ་ཅིག་གདམ་ཁ་རྐྱབ་ཞིནམ་ལས་ད་ང་བཅས་ཀྱིས་སི་པི་རིཊ་ལེམཔ་སྨོ་ས་ཏེ་ཅིག་བ་ཏེ་ཅིག་སྟེར་དོ་བ་ལགས། ཨ་ནི་གིས་གཙོ་བོ་སྦེ་ང་ཁྱིམ་འགྱོ་མི་གི་ཨ་ནི་འགྱིབ་ཀྱི་ཏོག་ཀོ་འདི་ང་བཅས་ཨ་ནི་ནང་ལུ་ང་བཅས་སོན་བླུག་དགོ་ལགས། ཏེ་མི་མངམ་གིས་ར་ཨ་ནི་མནོཝ་མས། ཅིག་སོན་ཨའི་འདི་མངམ་བླུག་པ་ཅིན་ཤ་མུ་འདི་མཇུག་པ་ཨ་ནི་སྦེ་ལྡང་འགྱོ་འོང་ཟེར། ཨ་ནི་འདི་མ་པ་ལས་མི་བདེན་ཟེར་ཞུ་ནི། ལེ་མི་ནར་ཕློ་མེད། ད་རང་གིས་སོན་བཟོ་ནི་གི་སྤྲོ་བ་ཡོད་པ་ཅིན་ང་བཅས་ཀྱིས་རུམ་ཧིང་སངས་ས་ཅིག་ནང་ལུ་ལགས་ལེགས་ཤོམ་སྦེ་ཕྱགས། དེ་ལས་སྒོ་རིགས་ཡོད་མི་ཚུ་ག་ར་བསྡམ་ལགས། ག་ཅི་སྦེ་ཟེར་བ་ཅིན་ད་སྒོ་རིགས་ཕྱེ་བཞག་པ་ཅིན་ད་རླུང་མ་ནང་ན་འཛུལ་འོང་ལགས། རླུང་མ་ནང་ན་འཛུལ་བའི་སྒང་ལས་ནང་ན་ལུ་རང་གི་མིག་གིས་མ་མཐོང་མི་འབུཔ་འདི་ཚུ་གིས་སྦེ་ཨ་ནི་ལུ་ཐོ་ཕོག་ནི་གི་ཉེན་ཁ་ཡོད་པ་ལགས། ད་སོན་ཨའི་འདི་བླུགས་སྦེ་བཞག་མི་གི་ཨ་ནི་བོ་ཊོལ་འདི་ཚུ་ད་ཤུལ་མ་ནང་ལུ་ང་བཅས་ར་ཕན་ཐོགས་ནི་གི་དོན་ལུ་ཇརམ་པ་ལ་ཛམ་སྦེ་སླབ་མས་སྨོ་ལགས། ཨ་ནི་མེན་ཊེན་འབད་ནི་གི་དོན་ལུ་ང་བཅས་ཊེ་གིང་རྐྱབ་ནི་ཡོད་ལགས། ད་ཊེ་གིང་ཟེར་ང་བཅས་ཀྱིས་ཨ་ནི་སོན་འདི་ག་ཅི་གི་སོན་ཨིན་ན་ཨ་ནི་བྲིས་འོང་། དེ་ལས་སོན་འདི་ང་བཅས་ཀྱིས་ཏ་རིག་ག་དེམ་ཅིག་ནང་ལུ་བཟོ་ཡི་ག་ཨ་ནི་འདི་བྲིས་བཞག་སྦེ་ང་བཅས་ཨ་ནི་འབད་འོང་ལགས། ཨ་ནི་འབད་ཞིནམ་ལས་ང་བཅས་ཀྱིས་ད་ཨིན་ཀུ་བེ་ཤཱན་ཟེར་ད་ཚ་དྲོད་དང་ལྡན་མི་གི་རུམ་ཅིག་ནང་ལུ་ང་བཅས་བཞག་དགོ་ལགས། ད་ཨ་ཕི་རུམ་འདི་ནང་ལུ་འབད་བ་ཅིན་དུས་ཀྱི་ཚད་གཞི་15དང་30གི་བར་ན་ལུ་དེ་ལས་ཨ་ནི་ཧིའུ་མི་ཌི་ཊི་འདི་འབད་བ་ཅིན་བརྒྱ་ཆ་ལས་འབད་བ་ཅིན་60ནང་ལུ་སྦེ་བཞག་ཚུགས་པ་ཅིན་ཤ་མུ་གི་འབུབ་སོན་འདི་ཨ་ནི་ཟླཝ་2 རིང་ར་རིངམ་ཅིག་ཟླཝ་3ལགས། ཨ་ནེམ་ཅིག་གི་བར་ན་ལུ་སོན་འདི་གྲ་སྒྲིག་འགྱོ་འོང་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ཤ་མུ་ལྷམ་པོ་གཉིས་རྐྱངམ་ཅིག་བཙུགས་དོ་པ་ལགས། གཅིག་འདི་སོ་སྐྱེས་ཤ་མུ་གཅིག་འདི་སྣ་སྐྱེས་ཤ་མུ། ད་ཨ་ནི་གཉིས་པོ་ད་སོན་བཟོ་ཐངས་ག་ཅི་ར་འབད་རུང་ཅོག་ར་འཐད། དེ་ར་འབད་རུང་ང་བཅས་ཨ་ནི་ད་སྣ་སྐྱེས་ཤ་མུ་བཟུམ་ཅིག་འབད་བ་ཅིན་ང་བཅས་མང་ཆེ་ར་ཅིག་ང་བཅས་ཀྱིས་ཨ་ནི་འབྲུ་སྣ་དགུ་གི་རིགས་ནང་ལས་ཀ་དང་ན་ནང་ལུ་བཟོ་དོ་ཟེར་ཞུ་ནི་ཨིན་ལགས། ད་རང་གི་ཨ་ནི་ད་ཤ་མུ་གི་སོན་འདི་ད་ང་བཅས་ར་ད་རེས་ནངས་པ་ད་ཨེན་ཊར་པི་རི་ནར་ཤིབ་སྨོ་ལགས། ཨ་ནི་བཟུམ་སྦེ་འབད་ནི་ཨིན་ཟེར་རང་གི་སྤྲོ་བ་བསྐྱེད་དང་དེ་ཐོནམ་འབདཝ་ཅིག་འབད་བ་ཅིན་ད་ཁག་ཆེ་ཤོས་འདི་ར་ཨ་ནི་ཤ་མུ་གི་དོན་ལུ་འདི་ཁྱིམ་ལེགས་ཤོམ་ཅིག་རྐྱབ་དགོ་ཟེར་ཞུ་ནི་ཨིན་ལགས། ཁྱིམ་ལེགས་ཤོམ་ཅིག་རྐྱབ་ད་པ་ཅིན་ཤ་མུ་གི་ནང་ལུ་མ་པ་ཐོན་ཁུངས་ར་འབད་རུང་ད་ལེགས་ཤོམ་སྦེ་ཐོབ་ཚུགས་པས། རང་གི་རྐང་པ་རང་ལོང་སྡོད་ནི་གི་དོན་ལུ་འདི་གོ་སྐབས་སྦོམ་ར་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། གནམ་དགུན་ལུ་ཆར་ཅུང་ཅུང་མ་ཐོབ་པའི་དཀའ་ངལ་གྱིས་ཨོམ་གྱི་ཐོན་སྐྱེད་ལུ་གནོད་དོ་ཡོདཔ་ཨིན་མས། དེ་འབདཝ་ལས་བ་ནོར་གསོ་སྐྱོང་འབད་མི་སོ་ནམ་པ་ཚུ་གིས་བཟོ་སྦྱོར་འབད་དེ་ཡོད་མི་ཆར་དང་ལོ་ཐོག་ཧང་ཇུ་ཚུ་ཆར་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཆར་ཅུང་ཅུང་འདི་ཨོམ་གྱི་ཐོན་སྐྱེད་ལེགས་ཤོམ་སྦེ་ཐོན་ནི་ལུ་མེད་ཐབས་མེདཔ་ཅིག་ཨིནམ་ལས་རྫོང་ཁག་སྒོ་ནོར་སྡེ་ཚན་གྱིས་སྦེ་ཚོང་འབྲེལ་སོ་ནམ་དང་འཚོ་ཐབས་ཡར་སེང་ལས་རིམ་ཀ་ལེབ་ཨི་ཕཱཌ་ཀྱི་མ་དངུལ་རྒྱབ་སྐྱོར་ཐོག་ཧའི་ཌྲོ་པོ་ནིཀ་གི་འཕྲུལ་རིག་ལག་ལེན་འཐབ་སྟེ་ཆར་འཛིན་སྐྱོང་འབད་ནི་འགོ་བཙུགས་གནང་ནུག། ད་རེས་ང་བཅས་ལྷུན་རྩེ་རྫོང་ཁག་ནང་ལུ་ཏེ་ད་རྫོང་ཁག་སྒོ་ནོར་སྡེ་ཚན་གྱིས་སྦེ་ང་བཅས་ལས་སྣ་གསརཔ་ཧའི་ཌྲོ་པོ་ནིཀ་ཟེར་ཏེ་བཙུགས་ཡོད་ལགས། ཏེ་བཙུགས་དགོ་མི་གི་དམིགས་གཏད་གཙོ་བོ་འདི་ར་ཏེ་ང་བཅས་གནམ་དགུན་ལུ་འབད་བའི་སྒང་ལས་ཏེ་ད་རྩྭ་ལེནམ་ཐོབ་མ་ཚུགས་པའི་དཀའ་ངལ་འདུག་ལགས། ཏེ་གནམ་དགུན་ལུ་ཨོམ་ཐོན་ཤུགས་ཡང་མར་ད་འགྱོ་འབད་བའི་སྒང་ལས་གཙོ་བོ་ར་གནམ་དགུན་ལུ་ད་རྩྭ་ལེནམ་ཅིག་ཏེ་ནི་སྦེ་ཏེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཐབས་ཤེས་ཅིག་ཨ་ནི་འདུག་ཟེར་མནོ་སྦེ་ཏེ་ད་རེས་ང་བཅས་བཙུགས་འབད་མི་ཅིག་ཨ་ནི་ཨིན་ཞུ་ནི་ལགས། ཧའི་ཌྲོ་པོ་ནིཀ་ཕའུ་ཌར་ཟེར་མི་འདི་ས་མེད་པར་ཆུ་རྐྱངམ་ཅིག་ལག་ལེན་འཐབ་སྦེ་ཆར་འཛིན་སྐྱོང་འབད་མི་ལུ་སླབ་ཨིན། འཕྲིན་ལས་འདི་ཁོ་རའི་གཡུས་སྒོ་ནང་སྒོ་ནོར་གསོ་སྐྱོང་ཡར་དྲག་ཅན་སྦེ་འབད་མི་ཅིག་ཨིན། ཁོ་གིས་ཧའི་ཌྲོ་པོ་ནིཀ་ཕའུ་ཌར་འདི་ལག་ལེན་འཐབ་ཨིན་མས། ངེའི་མིང་འཕྲིན་ལས་རྒྱ་མཚོ། ཡུལ་ཕ་གི་གདོང་། རྒེད་འོག་སྨན་སྦིས། རྫོང་ཁག་ལྷུན་རྩེ་ལགས། ན་ཧིང་འབད་བ་ཅིན་ནོར་ལུ་གནམ་དགུན་རྩྭ་བྱིན་ནི་མེད་པར་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ད་ན་ཧིང་ས་གནས་ནེ་ཟེར་ས་ལུ་ཡང་ད་ངང་ལག་ཤིང་ཚུ་བཏོག་པར་ལྷོད་ཅི་ལགས། ཊརཀ་ཚུ་རི་ཛརབ་འབད་སྦེ་ཏེ་ཨ་ནཱ་ལས་ངང་ལག་ཤིང་བཏོག་སྟེ་ཨ་རྟག་ར་དྲོ་པ་ཕྱི་རུ་མེད་པར་ངང་ལག་བཙོ་སྦེ་བྱིན། དེ་ཅིག་འབདཝ་ད་ལུ་ཀ་ལེབ་ཀྱི་རྒྱབ་སྐྱོར་ཐོག་ཁ་ལས་སྦེ་ང་བཅས་ནཱ་ཧའི་ཌྲོ་པོ་ནིཀ་འདི་ཨ་ནི་འགོ་བཙུགས་ཞིནམ་ལས་དྲོ་པ་གི་རིང་ལས་འདི་ངང་ལག་ལུ་འདི་བཟུམ་ག་ཅི་བྱིན་ནི་མེད་ལགས། ཨ་ནི་རྩྭ་རྐྱངམ་ཅིག་བྱིན་དོ། གནམ་དགུན་འདི་ས་སྐམ་རྡོ་སྐམ་སྦེ་ཏེ་རྩྭ་མ་ཐོབ་ག་ནི་ཡང་མ་ཐོབ་པར་སྡོདཔ་ད་ལུ་གནམ་དགུན་འདི་ཟླཝ་གསུམ་བཞི་འདི་ཏེ་ཁོ་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཞིབ་འཚོལ་དང་འཁྲིལ་བ་ཅིན་ཧའི་ཌྲོ་པོ་ནིཀ་གི་ཆར་འདི་བཅུད་ཅན་ཡོདཔ་ལས་ནོར་ཚུ་ལུ་ཆར་འདི་བྱིན་པ་ཅིན་ཨོམ་གྱི་ཐོན་སྐྱེད་བརྒྱ་ཆ་8ལས་13ཚུན་ཡར་སེང་འབད་ཚུགས་ཟེར་ཨིན་མས། ཏེ་ཨ་ནི་རྩྭ་འདི་བྱིནམ་ད་ལུ་ཉིནམ་གཅིག་ནང་ཨོམ་ལི་ཊར་25དེ་ཅིག་ཐོན་པ་ཅིན་ཨ་ནི་རྩྭ་བྱིན་སྦེ་འདི་ནངས་པ་ཚེ་ཨོམ་བཞོཝ་ད་ལུ་ཏེ་27 28ཨ་ནི་སྦེ་ལི་ཊར་གཉིས་དང་གསུམ་གྱི་ཨོམ་ཡར་འཕར་འགྱོཝ་མས་ཟེར་ཞུ་ནི། ད་ཨ་ནི་ཧའི་ཌྲོ་པོ་ནིཀ་གི་རྩྭ་འདི་བྱིན་ནི་མེད་པའི་སྒང་ལས་ང་བཅས་ཀརྨ་ཕིཌ་འདི་ཉིནམ་རེ་རེ་ནང་ཀེ་ཇི་3 3བྱིན་དགོ་ལགས། ནོར་གྱི་ཨོམ་ཐོན་ཤུགས་དང་བསྟུན་ཏེ། ཏེ་ཁོ་བྱིན་ནི་ཡོད་པ་ཅིན་ཀེ་ཇི་གང་འདི་ཁོ་གིས་སྦེ་ཁོ་བྱིན་ནི་འདི་གིས་ཀེ་ཇི་གང་འདི་ང་བཅས་མར་ཕབ་སྦེ་ཀེ་ཇི་དོ་དོ་རེ་བྱིན་དོ་ཟེར་ཞུ་ནི། ཏེ་ཨོམ་འདི་ཨོམ་ཐོན་ཤུགས་འདི་ད་རུང་ཨ་ནི་དྲག་ལགས་ཨ་ཙི་ཅིག། ཏེ་སོན་འདི་རུང་སེམས་ཆུང་དང་གེ་ཛ་དེ་ལས་ཨོ་འདི་ཚུ་ཡང་ཏེ་བཏབ་ཅི་ལགས། ཏེ་གནམ་མེད་ས་མེད་ལེགས་ཤོམ་འོང་མས། དེ་འབདཝ་ད་ལུ་ཨ་ནཱ་སེམས་བླུག་ནི་ཡོད་པ་ཅིན་ཐོན་ཤུགས་འདི་ཨ་ནི་དྲག་པས་ཟེར་ཞུ་ནི། ད་ཨ་ནི་འདི་ད་བཟོཝ་ད་ལུ་སོན་ཨ་ནི་རྩྭ་བཟོཝ་ད་ལུ་ཏེ་ག་དེ་སྦེ་བཟོ་ནི་ན་ཏེ་ང་གིས་ནཱ་བུ་ལུ་ཏེ་མ་སི་ཊེཇ་འགོ་དང་པ་ལས་འགོ་བཟུང་སྟེ་ཏེ་ང་ནོར་ལུ་བྱིན་རན་རན་ཚུན་ཚོད་ཀྱི་བར་ན་ཏེ་ང་གིས་སྤྱན་འབུལ་ཅིག་ཕུལ་གེ་ཟེར་ཞུ་ནི། ད་ཧའི་ཌྲོ་པོ་ནིཀ་ནང་འདི་སོན་མེདཔ་ཐལ་ཐལཝ་ཅིག་མི་བཏུབ་པས་ལགས། སོན་ལེགས་ཤོམ་གདམ་ཁ་རྐྱབ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཊེ་རེ་ག་དེམ་ཅིག་ཡོདཔ་ཅིག་ཏེ་ཀེ་ཇི་ཨ་ནེམ་ཅིག་བཀལ་ཞིནམ་ལས་ཆུ་ནང་བླུག་དགོ་ལགས་ནི། ཆུ་ནང་བླུག་སྦེ་ཆུ་བཤལ་དགོ། དེ་ལས་འབདན་ཆུ་ནང་སྦང་སྦེ་ཏེ་ད་གྷན་ཊ་12་བཞག་རུང་བཏུབ་པས། དེ་ལས་མགྱོགས་པ་བཀལ་དགོ་པ་ཅིན་ཏེ་གྷན་ཊ་24་བཞགཔ་ད་ལུ་ཏེ་ང་གིས་འབད་བ་ཅིན་མགྱོགས་པ་བཀལ་མས་ཟེར་ཞུ་ནི། ཏེ་ཆུ་འདི་འབདན་ཨ་ཙི་གནམ་མེད་ས་མེད་ཁ་སི་སི་སྦེ་མི་བཏུབ་ལགས། ཨ་ཙི་ཅིག་ཆུ་འདི་ཨ་ཙི་སྐམ་སྐམ་ཅིག་བཟོ་སྦེ་ཏེ་འབད་དགོཔ་སྦེ་ཨིན་མས་ལགས། ད་གྷན་ཊ་24་གི་རྒྱབ་ལས་ད་འབྲས་བཟའ་སོན་འདི་བཏོན་ནི། བཏོན་སྦེ་ཊེ་རེ་ནང་བླུག་ནི། ཨ་ནི་ཊེ་རེ་ནང་བླུག་ཞིནམ་ལས་ཨ་ནི་ས་སྟོང་སྙོམས་དགོཔ་འདི་ག་ནི་བ་གལ་ཆེ་བས་ལགས། གནམ་མེད་ས་མེད་ཨ་ནི་སྲབ་ཁྲིག་ཁྲི་སྦེ་འགྱོ་རུང་ཆུ་བླུགསཔ་ད་བཏབ་མས་ཏེ་ལགས། ཏེ་གནམ་མེད་ས་མེད་སྟུག་པག་པག་སྦེ་འགྱོ་རུང་བཀལཝ་ད་ལུ་ཁོ་ལ་ལུ་ཅིག་སྐྱེ་ལ་ལུ་ཅིག་མ་སྐྱེ། དེ་ལས་ལ་ལུ་ཅིག་རིལ་འོང་ལགས། ད་ཨ་ནི་འབད་ནི་འདི་གིས་ཀེ་ཇི་གངམ་འདི་ཨ་ནཱ་ཊེ་རེ་ནང་བླུག། ཏེ་ས་སྟོང་འདི་ལེགས་ཤོམ་སྦེ་སྙོམས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཨ་ནི་སྦེ་ས་སྟོང་སྙོམས་ཞིནམ་ལས་དེ་ལས་ནང་ན་འབག་ནི། ཨ་ནི་སྦེ་ཨ་ནཱ་ལྷོད་ཞིནམ་ལས་ཏེ་བོ་ར་བཀབ་ནི། ད་ཨ་ནི་སྦེ་ཏེ་བོ་ར་འདི་ལེགས་ཤོམ་སྦེ་བཀབ་དགོ། བོ་ར་འདི་ཨིན་ཅི་མིན་ཅི་ཨ་ནི་འདི་ར་བཀབ་དགོ་ལགས། ཇུཊ་གི་བོ་ར་འདི་ར། ཏེ་བོ་ར་དཀརཔོ་ལོ་དེ་ལས་ཨ་ནི་ཆུ་ཤུགས་ཀྱིས་བཟོ་བཟོཝ་བོ་ར་འདི་ཚུ་གིས་མི་བཏུབ་པས་ལགས། ག་ཅི་སྨོ་ཟེར་ན་ཨ་ནཱ་ཆུ་བླུག་དགོ། ཆུ་བླུགསཔ་ད་ལུ་ཆུ་སྡོད་མི་བཏུབ་ལགས། ཐོག་ཁ་ལས་ཆུ་འདི་ཨིན་ཅི་མིན་ཅི་ཆུ་བླུག་དགོ་ལགས། ཉིནམ་རེ་ནང་ཆུ་ཚར་གསུམ་བླུག། བོ་ར་འདི་རློནམ་སྦེ་བཞག་དགོ་ལགས། ཞག་གསུམ་གྱི་རྒྱབ་ཁ་ལས་ཨ་ནི་སྦེ་སྐྱེ་འོང་། ད་ཨ་ནི་སྐྱེ་ཞིནམ་ལས་ཏེ་ད་བོ་ར་འདི་ཁ་ཕྱེ་དགོ། ཨ་ནེམ་ཅིག་ནང་ཆུ་བླུག་དགོཔ་འདི་གནམ་མེད་ས་མེད་གལ་ཆེ། ག་ཅི་སྨོ་ཟེར་ན་ཆུ་མ་བླུག་པ་ཅིན་ཨ་ནི་རྩ་འདི་སྐམ་སོང་པ་ཅིན་དེ་ལས་སྐྱེ་མི་བཏུབ། ཏེ་ཧའི་ཌྲོ་པོ་ནིཀ་ཟེར་མི་མ་པ་ལས་ཆུ་གིས་སྦེ་སྐྱེ་བས། ཏེ་ཆུ་འདི་ཨིན་ཅི་མིན་ཅི་བླུག་དགོ། ཏེ་ཆུ་ཉིནམ་གཅིག་ནང་ཚར་གསུམ་མ་བླུག་པ་ཅིན་ཏེ་ཨ་ནི་རྩ་འདི་སྐམ་སོང་པ་ཅིན་སྐྱེ་མི་བཏུབ། བདུན་ཕྲག་གཅིག་ནང་ཨ་ནེམ་ཅིག་འགྱོ་འོང་། དེ་ལས་ཞག་10་འགྱོཝ་ད་ཨ་ནེམ་ཅིག་འགྱོ་འོང་ལགས། དེ་ལས་བདུན་ཕྲག་གཉིས་ལངམ་ད་ལུ་ཕིཊ་1་ལྷགཔ་ཅིག་འགྱོ་འོང་། དེ་སྒང་ལས་ཏེ་ང་བཅས་ནོར་ལུ་བྱིན་རན་པས། ལ་ལུ་ཅིག་གིས་མནོ་དོ་འོང་གནམ་མེད་ས་མེད་སོན་དགོ་དོ་འོང་ཟེར། ད་ཊེ་རེ་རེ་ནང་མང་ཤོས་མང་ཤོས་བླུག་པ་ཅིན་ཀེ་ཇི་གང་ལགས། དེ་མེན་པ་ཅིན་གྲམ་800་བླུག་རུང་བཏུབ་པས། 700་བླུག་རུང་བཏུབ་པས། ཏེ་ཀེ་ཇི་གང་བླུག་པ་ཅིན་བརྒྱད་དང་དགུ་གི་བར་ན་ཐོན་འོང་ལགས། ད་འདི་ལུ་འདི་འབད་མ་ཚུགསཔ་ཟེར་ག་ནི་ཡང་མིན་འདུག་ལགས། ད་ལཱ་གི་ནང་ལས་འཇམ་ཤོས་འཇམ་ཤོས་ཨ་ནི་ཨིན་མས་ལགས། ལཱ་འཇམ་ཤོས་མཐུན་རྐྱེན་འདི་ཨ་ཙི་ཐོན་ཁུངས་འདི་སྦོམ་ཤོས་སྦེ་ཏེ་ཨ་ནི་འདི་ག་ནི་བ་འཇམ་པས་ཟེར་ཞུ་ནི་ལགས། ད་མི་ཉམ་ཉག་ཅང་གིས་འབད་རུང་ཡང་ཏེ་འབད་མ་ཚུགསཔ་ག་ནི་ཡང་མེད་ལགས། ཏེ་གུ་ཅིག་སྤུབ་ནི་དང་དེ་ལས་ཊེ་ནང་གེ་ཛ་ཅིག་ཆུ་སྦང་སྦེ་ཊེ་ནང་བླུག་སྦེ་ཏེ་དྲོ་པ་ཕྱི་རུ་ཉིན་མ་ཆུ་བླུག་ནི་ཙམ་ཅིག་ཨིན་མས། ཏེ་ཨ་ནི་འདི་ག་གིས་ཡང་འབད་ཚུགས་ཟེར་ལགས། དེ་ནང་དོན་ནི་ལས་ད་རུང་ཨ་ནི་ས་མེད་མི་ཚུ་ལུ་འདི་ཨ་ནི་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། གནམ་དགུན་སྐྱེ་ཡང་མི་བཏུབ་པས། ཏེ་དེ་ནང་ལུ་བཏབ་ནི་གི་ས་མེད། ཨ་ནི་འབདཝ་ད་ལུ་ཏེ་ཨ་ནི་ཁྱིམ་ཆུང་ཀུ་ཅིག་ནང་ཏེ་གུར་ཆུང་ཀུ་ཅིག་ནང་ལུ་ཨ་ནི་བཏབ་འབདཝ་ད་འདི་ཁེ་ཕན་སྦོམ་ར་འདུག་ཟེར་ཞུ་ནི། ཧའི་ཌྲོ་པོ་ནིཀ་ཕོ་ཌར་འདི་གནམ་དགུན་ལུ་ཡང་འཛིན་སྐྱོང་འབད་བཏུབ་པའི་ཁར་བཟོ་སྦྱོར་འབད་ཡོད་པའི་ཆ་ཉོ་མ་དགོཔ་ལས་ཟད་འགྲོ་མར་ཕབ་བཏང་ཚུགས་པའི་ཕན་ཡོན་ཡང་ཡོདཔ་ལས་མི་སེར་མང་ཤོས་ཅིག་གིས་ཧའི་ཌྲོ་པོ་ནིཀ་གི་འཕྲུལ་རིག་ལུ་སྤྲོ་བ་དང་དང་འདོད་བསྐྱེད་དོ་ཡོདཔ་ཨིན་མས། འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་དང་རྒྱུ་དངོས་གསལ་སྟོན་བཅའ་ཡིག་2022་ཀྱི་དགོངས་དོན་དང་འཁྲིལ་སྤྱི་ལོ་2022་ལོའི་རྒྱུ་དངོས་གསལ་སྟོན་འབད་མི་ཚུ་གིས་སྤྱི་ཟླ་3་པའི་སྤྱི་ཚེས་1་ལས་སྤྱི་ཟླ་4་པའི་སྤྱི་ཚེས་30་ཚུན་རང་སོའི་རྒྱུ་དངོས་ཚུ་གསལ་སྟོན་འབད་དགོ་ཟེར་མས། དེ་བཟུམ་སྦེ་ཁྱོད་ར་རྒྱུ་དངོས་གསལ་སྟོན་འབད་དགོ་པའི་གྲངས་སུ་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་ཡོད་པའི་རྒྱུ་དངོས་གསལ་སྟོན་བཅའ་ཡིག་2022་ཅན་མའི་ཟུར་བསྒྲགས་ནང་ལུ་གཟིགས་གནང་ཟེར་མས། རྒྱུ་དངོས་གསལ་སྟོན་འབད་ནི་འདི་རང་སོའི་འགན་འཁྲི་ཨིནམ་ལས་གོང་འཁོད་དུས་ཚོད་ནང་འཁོད་འབད་མ་ཚུགས་པ་ཅིན་ལམ་ལུགས་དང་འཁྲིལ་ཉེས་ཆད་ཚུ་ཕོག་སྲིད་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2337423་དང་ཡང་ན་ admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རམ་ཏོག་ཏོ་དང་མེ་སྦིས་ས་དེ་ལས་ལྕང་ཁུ་ནང་ལུ་ཡོད་པའི་ས་སྣུམ་བླུགས་ས་ཚུ་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྤྱི་ཟླ་2་པའི་སྤྱི་ཚེས་28་ལུ་ལོ་ལྟར་ཡིག་ཚང་གི་རིམ་གྲོའི་དོན་ལུ་སྒོ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་དག་པ་ཅིག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། ཡིག་ཐོག་ཆོས་རྒྱུགས་འདི་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་གསུམ་པའི་སྤྱི་ཚེས་4་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་དང་འོང་དགོ་ཟེར་ཨིན་མས། ཕྱིར་སེལ་གྲུབ་མིའི་མིང་ཐོ་དང་ངོ་ཨང་དེ་ལས་ཆོས་རྒྱུགས་ཀྱི་དུས་ཚོད་སྐོར་ལས་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་232་དེ་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་དྲུང་ཁག་ལུང་སི་ས་སྤྱི་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོག་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་ལས་ཕགཔ་ནད་གཞི་འཛུལ་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་མས། འདི་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་6ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་དུ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱིས་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེརཝ་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚརཝ་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུཔ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོད་མེད་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཏེ་དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཉུང་མཐའི་ཚད་གཞི་དེ་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་འབད་དེ་འདུག། བཀྲ་ཤིས་གཡང་རྩེ་བྱང་ཕུ་རྩེ་གཡུས་ཚན་གྱི་ནང་ལུ་ཏེ་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ཏེ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་དེ་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་འབད་དེ་ཡོདཔ་ལས་ཏེ་ད་ལས་ཕར་དངུལ་ཁང་ཚུ་ནང་ལས་ཏེ་སྐྱིན་འགྲུལ་ཚུ་སྐྱེད་ཉུང་སུ་ཅིག་སྦེ་ལེན་ཚུགས་ནི་ཨིན་པས། ཏེ་ཧེ་མའི་ཟླཝ་དྲུག་གི་རིང་སྐྱེད་ཀྱི་ཚད་གཞི་དེ་བརྒྱ་ཆ་7་མ་ལངམ་ཅིག་ཨིན་པས། ཏེ་དངུལ་ཁང་ལྟེ་བ་གི་སྐྱེད་ཀྱི་ཉུང་མཐའི་ཚད་གཞི་དེ་ཡང་ཏེ་དངུལ་ཁང་རང་སོའི་སྐྱེད་ཀྱི་ཚད་གཞི་ཚུ་ཏེ་སྤྱི་སྙོམས་ལུ་གཞི་བཞག་སྟེ་སྦེ་རྩིས་རྐྱབ་དོ་ཡོདཔ་ཨིན་པས། ཏེ་ད་ལས་ཕར་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གསརཔ་དང་འཁྲིལ་ཏེ་ཤུལ་མའི་ཟླཝ་དྲུག་གི་དོན་ལས་ཏེ་ཉུང་མཐའི་ཚད་གཞི་དེ་བསྐྱར་ཞིབ་འབད་དགོ་ནི་ཨིན་པས། ཐིམ་ཕུག་དང་ལུ་སྦི་ས་གི་ཏེ་གཞུང་ལམ་ཁ་ལུ་ས་གནས་ལྕགས་ཟམ་སྒང་ལུ་ཏེ་ཁ་ཙ་གླ་འཁོར་ཅིག་འབོག་རིལ་བའི་རྐྱེན་ངན་གྱི་ནང་ལུ་རྩི་རང་ལས་ཨིན་མི་ལོ་31་ལང་མི་ཏེ་ཨམ་སྲུ་ཅིག་སྤུ་ན་ཁ་སྨན་ཁང་ནང་ལུ་བསྐྱལ་བའི་ཤུལ་ལུ་གྱོངས་སོཔ་ཨིན་པས། ཏེ་གླ་འཁོར་དེ་ཚེ་འདས་ཀྱི་རྨགཔ་གིས་བཏང་ཡོདཔ་ད་ཏེ་སྣུམ་འཁོར་དེ་མི་ཊར་55་དེ་ཅིག་གི་ས་ཁར་ལུ་འབོག་རིལ་སོ་ནུག་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་སླབ་མི་ནང་ཏེ་ཨ་ལུ་གཉིས་རྩིས་ཏེ་སྦེ་ཁོང་བཟའ་ཚང་ཚུ་ཏེ་སྤ་རོ་ལས་རྩི་རང་ལུ་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཚེ་འདས་ཀྱི་རྨགཔ་དང་ཏེ་ཨ་ལུ་ཚུ་གི་གནས་སྟངས་དེ་སྒྲིང་སྒྲི་སྦེ་ར་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་སྣུམ་འཁོར་ཐུག་རྐྱེན་དེ་ཡང་ཏེ་གོ་ཐབས་ཅིག་ནང་ལྷོདཔ་ད་ཤུགས་ཚད་དེ་བཀག་མ་ཚུགས་པར་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་པས། བཀྲ་ཤིས་གཡང་རྩེ་སྟོད་མཚོ་རྒེད་འོག་བྱང་ཕུ་རྩེ་གཡུས་ཚན་གྱི་ནང་ལུ་ཏེ་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ཏེ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་ལོ་རིང་ཆད་མེད་པར་བཟའ་ཚང་34་དེ་རེ་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཏེ་གནས་སྤོ་སྟེ་འགྱོ་དོ་ཡོདཔ་ལས་གུང་སྟོང་ལེ་ཤ་སྦེ་ཐོནམ་མས་ཟེར་བཤད་ཅི། ཏེ་ཨིན་རུང་མི་ཚུ་གིས་བཤད་མི་ནང་ཁོང་གི་གཡུས་ཁ་ལུ་ཏེ་གི་ལིང་གི་མཐུན་རྐྱེན་ཅིག་བཙུགས་པ་ཅིན་མི་ཚུ་ལོག་གཡུས་ཁར་འོང་ནི་ལུ་ཏེ་ཕན་ཐོགས་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཁབ་ནང་ལུ་ས་གནས་མཐའ་ཟུར་ལས་ཁྲོམ་ཁ་ལུ་གནས་སྤོ་འགྱོ་བའི་གི་དཀའ་ངལ་འདི་ཏེ་བྱུང་སྟེ་ར་ཡོདཔ་ཨིན་ཟེར་ཞུ་ནི། ཏེ་བཀྲ་ཤིས་གཡང་རྩེ་རྫོང་ཁག་སྟོད་མཚོ་རྒེད་འོག་གི་མངའ་འོག་ལུ་ཡོད་པའི་གི་ཏེ་བྱང་ཕུ་རྩེ་གཡུས་སྒོ་ནང་ལུ་མི་རྩིས་ཀྱི་ཐོ་བཀོད་དང་འཁྲིལ་བ་ཅིན་ཁྱིམ་གུང་པ་86་དེ་ཅིག་འདུག་ཟེར་ཞུ་ནི་ལགས། ཨིན་རུང་ད་རེས་ནཱ་ངེས་ཏིག་སྦེ་སྡོད་མི་འདི་ཁྱིམ་གུང་པ་43་དེ་ཅིག་གི་རྩིས་འདུག་ཟེར་ཞུ་ནི། ཏེ་ནཱ་ལུ་ཚ་གྱང་ཆེ་ཤོས་ཅིག་འདི་ཏེ་བྱང་ཕུ་རྩེ་གཡུས་སྒོ་འདི་ས་མཚམས་ཀྱི་ས་གོ་ཅིག་ཨིན་པ་གིས་མ་ཚད་ཏེ་ལོ་ལྟར་བཞིན་དུ་ཁྱིམ་གུང་པ་གསུམ་དང་བཞི་གི་བར་ན་ལུ་གནས་སྤོ་འགྱོ་དོ་ཡོདཔ་ལས་མི་སེར་འདི་ཚུ་ཡང་ཏེ་ཚ་གྱང་ལངས་ཏེ་གི་སྦེ་དེ་སྦེ་འདུག་ཟེར་ཞུ་ནི། བྱང་ཕུ་རྩེ་གཡུས་ཚན་འདི་འཁོར་ལམ་ཡོད་སའི་ས་གོ་ནང་ལས་དུས་ཡུན་ཆུ་ཚོད་4་དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན། ཏེ་སྟོད་མཚོ་རྒེད་འོག་བདག་སྐྱོང་གིས་བཀོད་མི་ནང་སྤྱི་ལོ་2008་ལུ་གཡུས་ཚན་འདི་ནང་ཁྱིམ་གུང་པ་86་སྡོད་ས་ལས་ད་རེས་ཕྱེད་ཀ་དེ་ཅིག་ལས་བརྒལ་མེད་ཟེར་བཤད་ཅི། ད་རེས་ཁྱིམ་ལེ་ཤ་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་ལ་ལུ་ཅིག་གྱང་ཁོག་ལུ་འགྱུར་ཏེ་ཡོདཔ་ཨིན་མས། དེ་བཟུམ་སྦེ་བཟའ་བཅའ་འབད་བཏུབ་པའི་ས་གཞི་ཚུ་ཡང་སྟོངམ་སྦེ་བཞག་སྟེ་ཡོདཔ་ད་ད་རེས་གཡུས་ཚན་འདི་ནང་སྡོད་མི་འདི་མི་རྒན་རྒས་ཚུ་རྐྱངམ་ཅིག་ཡོདཔ་ཨིན་མས། ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས་ཞུ་ནི་ལགས། ཏེ་དཀའཝ་སྤྱད་འབདཝ་ད་རང་ལུས་ཀྱིས་ཨ་ནི་ལཱ་འབད་མ་ཚུགས། དེ་ལས་ཏེ་ད་སྐྱེ་དགོཔ་ཟེར་འབད་རུང་ས་ག་དེམ་ཅིག་ཡོད་རུང་ཡང་ཏེ་ས་མི་དགོ་པས་ཟེར། ཏེ་ང་བཅས་ཕར་ར་སྡོད་ད་ནི་ཟེར་ཤིང་ནཱ་སྡོད་མི་འདི་ཚུ་སྐྱེ་དགོཔ་ཤབ་ད་ཟེར་ལ་ལུ་ཅིག་གིས་དེ་སྦེ་ཏེ་གསུང་མི་རེ་ཐོནམ་མས་ཞུ་ནི་ལགས། ཨ་ནི་ད་རོགས་ཏེ་མ་ལོག་ཏོ་ལགས། ནཱ་ལུ་ལཱ་འབད་ནི་འདི་ལཱ་ཁག་ཡོདཔ་ལས་ཁོང་ཆ་ཁྱབ་ཀྱིས་ལོག་མི་འོང་ཟེར་མནོཝ་མས། གུང་སྟོང་འདི་ཐོན་ཏེ་ར་སྡོད་ནི་མས། ཚ་གྱང་ནི་ཤོ་ནང་བུ་མ་ རི་དྭགས་སེམས་ཅན་ཚུ་གིས་ནོར་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་ལུ་ཡང་ཉེན་ཁ་ཚུ་ཡོདཔ་ལས་སེམས་མི་དགའ་ཡི། ཨ་ནི་ཡོང་ཁེ་ནི་ཤོ་ནང་མ་ཕི་ཀ་ཨ་ནི་ར་ཆོ་ལེ་ཁེ་ན་ཁོ་ལགས། ད་རུང་མི་དག་པ་ཅིག་གིས་སླབ་མིའི་ནང་ག་དེམ་ཅིག་སྦེ་དགེ་ལས་ཀྱི་མཐུན་རྐྱེན་ཅིག་གནང་པ་ཅིན་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་གི་གནད་དོན་འདི་སེལ་ཚུགས་ནི་བཟུམ་ཅིག་འདུག་ཟེར་བཤད་ཅི། ད་ལམ་རྒྱ་སྐྱེད་དང་དེ་ལས་ཨ་ནི་གི་རིང་གི་ཨ་ནི་ཕེ་སི་ལི་ཊི་འདི་ཨ་ནི་ནམ་འདྲཝ་ཅིག་འབད་བ་ཅིན་འདི་ཨ་ཙི་ཅིག་ཨ་ནི་རྒྱབ་ནི་འདི་གིས་འདི་ནཱ་ཨ་ནི་གུང་སྟོང་གི་ཨ་ནི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་ཨ་ནི་བཟུམ་ཡང་ཐོན་ཡི་ལགས། འབད་བ་ཅིན་ལགས། ང་བཅས་ཀྱིས་གི་ལིང་ཅིག་ཐོབ་པའི་རེ་བ་བསྐྱེད་དེ་ར་ཡོད། ད་ལྟོ་ཚུན་ཚོད་གཞུང་ག་ར་གིས་ཁས་བླངས་འདི་འབད་དེ་ར་ཡོད། འདི་ལུ་གཏེར་ཚོགས་རྒཔོ་བདེ་ཆེན་དབང་འདུས་ཀྱིས་བཀོད་མིའི་ནང་ས་གོ་འདི་ནང་གི་ལིང་ཅིག་དགོ་པའི་སྐོར་ལས་ལོ་ངོ་བརྒྱད་དེ་ཅིག་གི་ཧེ་མ་གྲོས་བསྡུར་འབད་ཡོདཔ་ཨིན་རུང་བརྟག་ཞིབ་འབད་མི་གི་འགོ་དཔོན་ཚུ་གིས་གི་ལིང་བཙུགས་ནི་གི་འོས་འབབ་མིན་འདུག་ཟེར་སླབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ད་རེས་མ་དངུལ་ལངམ་སྦེ་མེདཔ་ལས་གི་ལིང་བཙུགས་ནི་གི་ཐད་ཁར་འཆར་གཞི་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་རྩེ་ལས་བསོད་ནམས་དར་རྒྱས་ཀྱིས་གནས་ཚུལ་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་དབུ་ཟུར་རོང་རྒེད་འོག་ཕྱི་ཡ་སྤྱི་འོག་གི་ནང་ལུ་ཏེ་ཁ་ཙ་ཉིན་མ་ཁམས་ཅིག་ལས་ནགས་ཚལ་མེ་རྐྱེན་བྱུང་མི་དེ་གིས་ད་ལྟོ་ཚུན་ཚོད་ཏེ་ནགས་ཚལ་ཨེ་ཀར་སྟོང་ཕྲག་མ་ལངམ་ཅིག་འཚིག་སྟེ་ཡོདཔ་ཨིན་པས། ཏེ་དབུ་ཟུར་རོང་རྒེད་འོག་བདག་སྐྱོང་དང་ཁས་བླངས་པ་དེ་ལས་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་མེ་འདི་བསད་པའི་སྒང་ཡོདཔ་ཨིན་པས། འགོ་དཔོན་ཚུ་གིས་སླབ་མིའི་ནང་རླུང་མ་ཤུགས་སྦེ་འཕུ་མི་དེ་གིས་ཏེ་མེ་བསད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཨིན་རུང་ཏེ་ད་ལྟོ་ཚུན་ཚོད་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་པས། ཏེ་ཁས་བླངས་པ་ཚུ་གིས་མེ་འདི་ཏེ་ཁྱིམ་གཅིག་གུ་བཤལ་ནི་ལས་བཀག་ཚུགས་ཏེ་ཡོདཔ་ད་ནགས་ཚལ་མེ་རྐྱེན་འདི་ཏེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགསཔ་ཨིན་པས། གཞུང་གིས་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་བྱིན་ཏེ་སྦེ་སྒེར་གྱི་སློབ་གྲྭ་ཚུ་ནང་ལུ་བཏང་ནི་འདི་བཀག་ཆ་འབད་བའི་གི་ཤུལ་ལུ་དགེ་ལེགས་ཕུག་ལུ་ཡོད་པའི་ཀུན་གྲུབ་འབྲིང་རིམ་སློབ་གྲྭ་གོང་མ་གིས་ཏེ་སློབ་རིམ་10པ་དང་12པ་ཚུ་མེདཔ་སྦེ་བཟོ་ནུག། ཏེ་ད་ལས་ཕར་སློབ་གྲྭ་དེ་གིས་རྡོ་བཟོ་དང་གློག་མེ་ཆུ་དུང་འཐུ་ནི་དང་ཏེ་ཤིང་བཟོ་གི་ནང་ལུ་ཌིཔ་ལོ་མ་གི་ལག་རྩལ་ཤེས་ཡོན་ཚུ་བྱིན་ནི་ཨིན་པས། ཏེ་སློབ་གྲྭ་དེ་གི་མིང་ཡང་ཀུན་གྲུབ་གསར་གཏོད་དང་འཕྲུལ་རིག་སྤེལ་ཁང་ཟེར་གསོལ་ནུག། སློབ་གྲྭ་དེ་གིས་གནས་སྐབས་ཅིག་གི་དོན་ལུ་སློབ་རིམ་11པ་དང་12པ་མེདཔ་སྦེ་བཟོ་སྟེ་འབད་རུང་ལོ་གསར་སློབ་རིམ་ལས་སློབ་རིམ་གསུམ་པ་ཚུན་ཚོད་སློབ་ཕྲུག་ཚུ་འཕྲོ་མཐུད་དེ་ར་ལེན་ནི་ཨིན་མས། སློབ་གྲྭའི་ཇོ་བདག་བློ་བཟང་ཚེ་རིང་གིས་སླབ་མིའི་ནང་སྤེལ་ཁང་གི་ལག་རྩལ་ཤེས་ཡོན་དེ་གིས་སློབ་ཕྲུག་ཚུ་ལཱ་གཡོག་གི་དོན་ལུ་གྲ་སྒྲིག་འབད་ཚུགས་ཟེར་བཤད་ཅི། སི་ཀུལ་འདི་དེ་སྦེ་བཞག་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་ད་སྲིད་བྱུས་དང་ལམ་ལུགས་དང་འཁྲིལ་ད་ལུ་ཨ་ཙི་ཅིག་ང་བཅས་ར་སི་ཀུལ་གྱི་ཨ་ལུ་འདི་ཚུ་ད་མ་ཐོབ་པར་དེ་ལས་འདི་ད་རེས་ཏེ་ང་བཅས་ར་ནེ་ཤ་ནཱལ་ཌི་ཝེ་ལོབ་མེནཊ་ཕར་སྡེ་བ་ཐང་གི་ཅོག་ར་འཐདཔ་སྦེ་དེ་འབདཝ་ད་ལུ་ང་བཅས་ནཱ་འདི་ད་80%འདི་པརེཀ་ཊི་ཀཱལ་འབད་ནི་སྦེ་དེ་ལས་འདི་20%འདི་ཐི་ཨོ་རི་ནང་འགྱོ་ནི་སྦེ་ཏེ་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ཨ་ནི་ཏེ་ཌི་ཝེ་ལོབ་མེནཊ་འདི་རྐྱབ་ད་པ་ཅིན་གཡོག་གི་གོ་སྐབས་ལེ་ཤ་ཐོབ་ནི་མས་ཟེར་ད་ཨ་ནི་མཱརཆ་ནང་འཁོད་ནང་ལུ་བཙུགས་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། སྤེལ་ཁང་འདི་ནང་གི་སློབ་སྦྱོང་མ་འདྲཝ་ཚུ་གི་དོན་ལུ་སློབ་རིམ་12པ་མཐར་འཁྱོལ་མི་དང་ལག་རྩལ་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་ལེན་ནི་ཨིན་མས། ཐི་ཨོ་རི་ནང་འབད་བ་ཅིན་ཏེ་ད་ཨེས་ཊི་མེཊ་བཟོ་ནི་དང་དེ་ལས་འདི་ད་བིལ་འདི་ཚུ་བཙུགས་ནི་ད་རེཊ་ཨེ་ན་ལའིཛ་འབད་ནི་ད་ཊེན་ཌར་འདི་ཚུ་ཕིལ་ཨཔ་འབད་ནི་དེ་ལས་འདི་ད་སའིཊ་ནང་འགྱོ་བའི་སྒང་ལས་ཏེ་ལཱ་འདི་ཚུ་ག་དེ་སྦེ་མེ་ནེཇ་འབད་ནི་ན་མེ་ནེཇ་མེནཊ་གི་ཡང་ཡོད། ཏེ་ཨོ་ཨེསི་ཌི་ཟེར་འདུག་ཨ་ནི་ཡང་ཡོད། སྤྱི་ལོ་2003ལུ་སྒོ་ཕྱེ་སྟེ་ཡོད་མི་སློབ་གྲྭ་འདི་སྤྱི་ལོ་2008ལས་འབྲིང་རིམ་སློབ་གྲྭ་ལུ་རྒྱ་སྐྱེད་འབད་ནུག། ད་རེས་སློབ་གྲྭ་འདི་ནང་སློབ་དཔོན་དང་ལཱ་འབད་མི་40ཡོདཔ་ཨིན་མས། ཏེ་སློབ་རིམ་11པ་དང་12པ་ཚུ་མེདཔ་སྦེ་བཟོ་སྟེ་འབད་རུང་སློབ་གྲྭ་འདི་གིས་བརྡ་དོན་འཕྲུལ་རིག་དང་རྫོང་ཁ་དེ་ལས་རྩིས་ཀྱི་སློབ་དཔོན་ཚུ་མ་བཏང་པར་བཞག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཉུང་མཐའི་ཚད་གཞི་འདི་ཏེ་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་འབད་དེ་འདུག། བཀྲ་ཤིས་གཡང་རྩེ་བྱང་ཕུ་རྩེ་གཡུས་ཚན་གྱི་ནང་ལུ་ཏེ་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ས་གནས་ལ་ལུ་ཅིག་ནང་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལུ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ལུ་ཏེ་ད་ལས་ཕར་དུས་ཡུན་ཆུ་ཚོད་48གྱི་རིང་ལུ་རྒྱལ་ཁབ་ནང་འཁོད་ལུ་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་9ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཏེ་གཤིན་པོའི་མོ་རྩིས་བལྟ་ནི་འདི་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་དང་པའི་ཚེས་10ལྷག་པའི་གི་ཧེ་མམ་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ས་དང་བ་དན་ཡོདཔ་ལས་དརཔ་འཕྱར་ནི་འདི་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་སྡེ་བཙག་འཐུ་གི་དོན་ལས་གདམ་ངོའི་འཛོམས་འདུ་འགོ་འདྲེན་འཐབ་དགོ་པའི་དོན་དག་དང་ཏེ་དེ་ལས་འཛོམས་འདུ་དེ་ནང་ལུ་བཅའ་མར་གཏོགས་དགོཔ་དེ་ཁག་ཆེ་བའི་གི་སྐོར་ལས་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་དང་རྒྱུ་དངོས་གསལ་སྟོན་བཅའ་ཡིག་2022ཅན་མའི་དགོངས་དོན་དང་འཁྲིལ་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་འབད་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་རང་སོའི་རྒྱུ་དངོས་ཚུ་གསལ་སྟོན་འབད་དགོ་ཟེར་མས། དེ་བཟུམ་སྦེ་ཁྱོད་ར་རྒྱུ་དངོས་གསལ་སྟོན་འབད་དགོ་པའི་གྲངས་སུ་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་ཡོད་པའི་རྒྱུ་དངོས་གསལ་སྟོན་བཅའ་ཡིག་2022ཅན་མའི་གཟུགས་འགྲོས་ནང་ལུ་གཟིགས་གནང་ཟེར་མས། རྒྱུ་དངོས་གསལ་སྟོན་འབད་ནི་འདི་རང་སོའི་འགན་འཁྲི་ཨིནམ་ལས་གོང་འཁོད་དུས་ཚོད་ནང་འཁོད་འབད་མ་ཚུགས་པ་ཅིན་ལམ་ལུགས་དང་འཁྲིལ་ཉེས་ཆད་ཚུ་ཕོག་སྲིད་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ན་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རམ་ཏོག་ཏོ་དང་མེ་བི་ས་དེ་ལས་ལྕམ་སྐུ་ནང་ལུ་ཡོད་པའི་ས་སྣུམ་བླུགས་ས་ཚུ་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྤྱི་ཟླ་2པའི་སྤྱི་ཚེས་28ལུ་ལོ་ལྟར་ཡིག་ཚང་གི་རིམ་གྲོའི་དོན་ལུ་སྒོ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་དག་པ་ཅིག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། ཡིག་ཐོག་ཆོས་རྒྱུགས་འདི་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་3པའི་སྤྱི་ཚེས་4གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་དང་འོང་དགོ་ཟེར་ཨིན་མས། ཕྱིར་སེལ་གྲུབ་མི་མིང་ཐོ་དང་ངོ་ཨང་དེ་ལས་ཆོས་རྒྱུགས་ཀྱི་དུས་ཚོད་སྐོར་ལས་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་232དེ་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་དྲུང་ཁག་ལུང་སི་ས་སྤྱི་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོག་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་ལས་ཕགཔ་ནད་གཞི་འཛུལ་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པ་ལཱས་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་འདི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700 དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགས་ཀྱི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨིན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨིན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨིན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་དོན་དག་ཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེརཝ་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འདྲེ་གིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙ་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། ལགས། ད་ད་རིས་ང་བཅས་ནཱ་ལས་མར་དམིགས་བསལ་གྱི་ཏེ་ལས་རིམ་ཅིག་ཕུལཝ་ད་གཅིག་ཁར་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ང་བཅས་དུས་དང་དུས་སུ་ཏེ་ད་གལ་ཆེ་བའི་གི་གནད་དོན་འདི་ཚུ་གདམ་ཁ་རྐྱབ་ཞིནམ་ད་ལུ་ཏེ་ཡོདཔ་ཅིག་2023གྱི་ཏེ་བཙག་འཐུ་གི་ནང་ལས་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ཏེ་ཡོདཔ་ཅིག་སྦོ་ལོགས་ཁར་ལྷོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནང་ལུ་ཁག་ཆེ་བའི་གི་གནད་དོན་ཚུ་ག་ཅི་དགོཔ་འདུག་ག། ཏེ་དེ་ལས་མི་མང་གིས་མཁྱེན་དགོཔ་ག་ཅི་ཡོད་ག། ཏེ་འདི་ཚུ་གཞི་བཞག་སྟེ་གིས་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་དང་ཕུལ་བཞིན་དུ་ཡོད་པའི་གི་ནང་ལས་ཏེ་ད་རིས་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་གདམ་ངོའི་འཛོམས་འདུ་གི་སྐོར་ལས་ཏེ་དེ་ནང་ལུ་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་སྦེ་ཕུལ་དགོ་མི་འདི་ཏེ་ནངས་པ་ལས་འགོ་བཙུགས་ཏེ་གིས་སྦེ་ཏེ་ཡོདཔ་ཅིག་ང་བཅས་ར་གདམ་ངོའི་འཛོམས་འདུ་འདི་ཏེ་འགོ་བཙུགསཔ་ཨིན་མས། འགོ་བཙུགས་སྦེ་འབདཝ་ད་ལུ་བཙག་འཐུ་གི་རིམ་པ་ནང་ལུ་ད་འགོ་དང་པ་ཁག་ཆེ་ཤོས་ད་ཆུ་འདི་ཨིནམ་འདྲཝ་ཅིག་འབད་བ་ཅིན་རྐ་གུ་ལས་ར་ཧིང་སངས་ས་སྦེ་འོང་དགོ་པས། རྐ་གུ་ལས་ཧིང་སངས་ས་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་གདམ་ངོ་གི་འཛོམས་འདུ་འདི་གལ་ཆེཝ་ལས་བརྟེན་ཏེ་གིས་སྦེ་གལ་ཆེ་བའི་གི་གནད་དོན་འདི་གལ་ཆེ་བའི་གི་དྲི་ལན་གྱི་ལས་རིམ་ཅིག་སྦེ་ཏེ་ནཱ་ལས་མར་གདམ་ཁ་རྐྱབ་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་དུས་རྒྱུན་ལྟ་བུ་ན་བུ་ཏེ་ད་སེལ་དགོཔ་བཅའ་དགོཔ་ག་ཅི་ར་ཡོད་དེ་འབད་ས་ཅིག་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་རྡོ་རྗེ་ཕུརཔ་རྡོ་རྗེ་ཏེ་དུས་ལྟ་བུ་ར་བྱོན་ཏེ་གིས་སྦེ་ཡོད། ཏེ་ད་རིས་འབད་རུང་བྱོན་གནང་མི་འདི་ལུ་དང་པ་ར་ཏེ་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དྲི་ལན་གྱི་ལས་རིམ་ནང་ལུ་དང་པ་ར་ཅིག་ད་ད་རེས་ཡོདཔ་ཅིག་ང་བཅས་ར་བཙག་འཐུ་འདི་འགོ་འདྲེན་འཐབ་སྟེ་གིས་སྦེ་ཏེ་ད་ཧ་ལམ་ཅིག་ར་ཡར་སོ་ཡི་ལགས། ཧ་ལམ་ཅིག་འདི་འབད་ས་ཅིག་རུང་ད་ལྟོ་ཡོདཔ་ཅིག་ང་བཅས་ར་གི་མི་གི་གནས་སྟངས་ནང་ལུ་ད་ཁྲོམ་ཁར་སྡོད་མི་དང་ཁྲིམས་ཀྱི་རིང་ལུགས་ཧ་གོ་མི་དེ་ནང་ལུ་བཅའ་མར་གཏོགས་མི་ཚུ་གིས་མཁྱེན་ནི་མ་ཤེས། གཡུས་ཁ་གི་གནས་སྟངས་ནང་ལུ་གདམ་ངོའི་འཛོམས་འདུ་ཟེར་མི་འདི་སྤྱིར་བཏང་གི་འཛོམས་འདུ་ཅིག་བཟུམ་མའི་གི་མནོ་བསམ་ཅིག་བཏང་། ཏེ་སྤྱིར་བཏང་ང་བཅས་ར་བཙག་འཐུ་ལས་བརྟེན་པའི་གི་གོ་བ་བརྡ་སྤྲོད་སྤེལ་ནི་གི་འཛོམས་འདུ་བཟུམ་མའི་གི་མནོ་བསམ་བཏང་སྟེ་གིས་སྦེ་སྡོད་མི་འདི་བརྒྱ་ཆ་ལས་དཔྱདཔ་འདྲཝ་ཅིག་འབད་བ་ཅིན་ཧ་ལམ་ཅིག་ཨ་ནི་སྦེ་ར་ལུས་ནུག་ཟེར་མི་འདི་ཏེ་ད་འབྲེལ་བ་ཡོད་པའི་གི་མི་ངོམ་འདི་ནང་དོན་ཉིད་ལས་ད་རིས་ཏེ་ད་དང་འདོད་ཅན་གྱི་མི་ངོམ་ཚུ་གི་འཐུས་མི་ཚུ་གི་ཞལ་ལས་དེ་སྦེ་ར་གསུངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་གདམ་ངོའི་འཛོམས་འདུ་ཟེར་མི་འདི་གོ་བ་བརྡ་སྤྲོད་ལེགས་ཤོམ་ཅིག་སྦེ་མ་ལྷོད་དོ་བཟུམ་མའི་གི་ཚོར་སྣང་ཡང་ཤར་ནི་ཨིན་པས། ཨ་ནི་འབད་ནི་འདི་གིས་དང་པ་ར་ང་བཅས་ར་གདམ་ངོའི་འཛོམས་འདུ་ཟེར་མི་འདི་མི་མང་གིས་གོ་བ་ག་ཅི་བཟུམ་ཅིག་ལེན་དགོཔ་སྨོ་ལགས། ལགས་ལགས། འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དང་ང་རའི་ཁ་ཐུག་ལས་སྦེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་ནཱ་གིས་གསུངས་དོ་བཟུམ་སྦེ་གདམ་ངོའི་འཛོམས་འདུ་ཟེར་མི་དང་འཛོམས་འདུ་གཞན་མི་བཟུམ་སྦེ་གོ་བ་ལེནམ་མས་ཟེར་མི་འདི་ཏེ་ང་གིས་ཐད་རི་བ་རི་ཏེ་དེ་སྦེ་གོ་བ་ལེན་དོ་འོང་ཟེར་མི་འདི་རྩ་ལས་ར་ངོས་ལེན་མ་ཨ་ཙི་ལཱ་ཁག་རྐྱབ་ནི་མས་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་ནང་ལུ་ང་བཅས་ར་བཙག་འཐུ་ནང་ཕྱག་ཞུ་སྡོད་མི་འདི་ཚུ་གིས་ག་དེམ་ཅིག་ང་བཅས་ར་གིས་ཤེས། ཏེ་ཤེས་ཟེརཝ་ད་ལུ་ང་བཅས་དྲག་ང་བཅས་མཁས་ཟེརཝ་མེན། ང་བཅས་ཀྱིས་ལཱ་འབད་ནི་འདི་གིས་ལགས། ལགས། ང་བཅས་ཁ་ཐུག་ལས་བཙག་འཐུ་ཚར་རེ་རནམ་ད་ཏེ་མ་ཨིན་མ་དུས་དང་དུས་སུ་ལུ་ང་བཅས་ཀྱིས་མི་སེར་ཚུ་ལུ་གོ་བརྡ་སྤེལ་སྤེལ་ས་ར་ཡོད་ཞུ་ནི་སྦེ་ཨིན་ལགས། ལགས། ཏེ་སྤྱིར་བཏང་ཏེ་ད་ང་བཅས་ར་གི་ནཱ་འཛོམས་འདུ་ཟེར་འབད་བའི་སྒང་ལས་ཏེ་སྤྱིར་བཏང་བཙག་འཐུ་ལྷན་ཚོགས་ཀྱི་གདམ་ངོའི་འཛོམས་འདུ་འདི་རྐྱངམ་ཅིག་མེན་སྨོ། མང་ཤོས་ཅིག་ནང་ར་དུས་ཚོད་དང་བསྟུན་ཏེ་སྦེ་ཏེ་མི་སྡོད་ཁོམ་མ་ཁོམ་དང་གཅིག་ཁར་ཨ་ནི་ད་འབད་ནི་འདི་གིས་མ་ཁོམ་འོང་ག་ཡང་མི་ཤེས་ཟེར་ཞུ་ནི་སྦེ་ཨིན་ལགས། ལགས། ལྷག་པར་དུ་ང་བཅས་ར་མང་ཤོས་ཅིག་ད་ད་རེས་ནངས་པ་འཛོམས་འདུ་འདི་གཡུས་ཁ་ལས་ཕར་རྐྱབ་དགོ་པས། མི་མང་ཤོས་ཅིག་གཞུང་ཁར་ཡོད་ནི་འདི་གིས་མི་ཉུང་མི་འདི་དེ་མེན་ན་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་དོ་ཞུ་ནི་ཨིན་ལགས། ལགས་ལགས། ཏེ་ཨིན་ནི་འདི་ད་དེ་གི་གོ་བ་འདི་མ་འཕྲོད་མི་འདི་རྩ་ལས་ར་མི་འོང་ཟེར། ད་གནམ་ལོ་2008ལས་འགོ་བཙུགས་ཏེ་སྦེ་ཏེ་ང་བཅས་ཀྱིས་བཙག་འཐུ་འདི་འགོ་འདྲེན་འཐབ་སྟེ་ར་ཡོད། བཙག་འཐུ་དེ་མ་ཨིན་མ་ཡང་ང་བཅས་ཀྱིས་ཏེ་གོ་བརྡ་སྤེལ་དོ་ཟེརཝ་ད་ལུ་བཙག་འཐུ་རནམ་ད་འདི་ང་བཅས་ཀྱིས་གོ་བརྡ་སྤེལ་ར་སྤེལ་དོ་ཞུ་ནི་སྦེ་ཨིན། ལགས། དེ་འབདཝ་ལས་བརྟེན་ཏེ་གིས་སྦེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དང་ང་རའི་ཁ་ཐུག་ལས་སྦེ་ཏེ་ང་བཅས་ར་ད་རིས་རྒྱང་མཐོང་གཟིགས་བཞུགས་མི་ག་ར་ལུ་ང་བཅས་ཨ་ནི་གདམ་ངོའི་འཛོམས་འདུ་ཟེར། ད་འཛོམས་འདུ་ཟེརཝ་ད་ང་བཅས་མི་གིས་སྤྱིར་བཏང་ལུ་གོ་བ་ལེན་དོ་མས་ཟེར་ཞིནམ་ལས་ང་བཅས་ཀྱིས་ཚིགས་བཅད་ཐེབས་སྦེ་བལྟ་དགོཔ་ཐལ་སོ་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་གདམ་ངོའི་འཛོམས་འདུ་ཟེར་ཨ་ནི་སྦེ་མིང་འདི་ཨ་ནི་སྦེ་བཏགས་ཏེ་ཡོད་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལས་གསུངས་དོ་བཟུམ་སྦེ་གདམ་ངོའི་འཛོམས་འདུ་ཟེར་མི་འདི་གནམ་མེད་ས་མེད་གལ་ཆེན་ཅིག་ཨིན་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མང་མི་སྦུག་ལས་གདམ་ཉུང་མི་སྦུག་ལས་བཙག་ཟེར་སླབ་དོ་བཟུམ་སྦེ་གདམ་ངོའི་འཛོམས་འདུ་ནང་ལས་སྦེ་མར་ལས་སྦེ་བཙག་སྟེ་སྦེ་འོང་དགོ་པས་ཞུ་ནི་སྦེ་ཨིན་ལགས། ལགས། ཨ་ནི་འབད་ཞིནམ་ལས་ད་རིས་ནངས་པ་བཙག་འཐུ་གི་འགོ་འདྲེན་འཐབ་པའི་སྐབས་སུ་ལུ་གདམ་ངོའི་འཛོམས་འདུ་འདི་ད་ང་བཅས་ཀྱི་ཁ་ཙ་ཁ་ཉིནམ་དབྱིན་ཟླ་2པའི་གི་དབྱིན་ཚེས་17གྱི་ཟེར་ལས་མ་གཞི་16ལུ་ང་བཅས་ཁྱབ་བསྒྲགས་འབད་ཡི། དེ་འབདཝ་ད་ང་བཅས་གསར་ཤོག་དང་རྒྱང་མཐོང་ནང་ལས་ཕར་ང་བཅས་ཀྱི་ཏ་རིག་16གི་ཕྱི་རུ་ལས་ཐོན་ཡི། གསར་ཤོག་ནང་ལས་ཕར་ཏ་རིག་17ལུ་ཐོན་ཡི་ལགས། ལགས། ཨ་ནི་འབད་ཞིནམ་ལས་ང་བཅས་ཀྱི་རྫོང་ཁག་20གི་རྒེད་འོག་205ནང་ལུ་ག་ར་ནང་ལུ་ད་ག་ར་ལུ་གོ་བརྡ་སྤེལ་ཏེ་ཡོད་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་གོ་བརྡ་སྤེལ་ཏེ་ཡོད་པའི་སྒང་ལས་ཏེ་མི་སེར་ག་ར་གིས་ཐུགས་ཁར་བསྣམས་ཏེ་སྦེ་ ཏེ་ཟླ་ངོའི་འཛོམས་འདུ་འདི་གནམ་མེད་ས་མེད་གལ་ཆེན་ཅིག་ཨིན། ལྟ་མ་གཞུང་དང་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་མི་མི་འདི་ཟླ་ངོའི་འཛོམས་འདུ་ནང་ལས་ཏེ་འཛག་འགྱོ་ནིའི་ཉེན་ཁ་ཡང་ཡོད་ཟེར། ཏེ་བཙག་འཐུ་ངོ་མ་འདི་དང་ཟླ་ངོའི་འཛོམས་འདུ་འདི་གཉིས་བར་ན་ལུ་ཏེ་སྦོམ་ཆུང་གི་ཁྱད་པར་ཅིག་རྒྱ་ཆེ་ཧོས་ཀྱི་ཁྱད་པར་ཅིག་མི་ངོམ་མང་ཧོས་ཀྱི་ཁྱད་པར་ཅིག་མ་གཏོགས་ཅིག་ལུ་མ་པ་འདི་ཅོག་ཁག་ཆེ་ཤོས་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་ག་ར་གིས་ཏེ་ཟླ་ངོའི་འཛོམས་འདུ་འདི་ད་འདི་ད་ང་བཅས་ཀྱི་རྫོང་ཁག་བཙག་འཐུ་འགོ་དཔོན་ལས་བརྒྱུད་དེ་ཏེ་རྒེད་འོག་དང་སྤྱི་འོག་ལས་བརྒྱུད་དེ་ག་ར་གིས་ཏེ་ནངས་པ་ལས་འགོ་བཙུགས་དོ་ཟེར། ད་རྒེད་འོག་ག་འདི་ནང་ལུ་ཚེས་གྲངས་ག་དེམ་ཅིག་ཁར་འབད་དོ་ག་འདི་ག་ར་ཁ་གསལ་སྦེ་ཕར་ལྷོད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ག་ར་གིས་བཙག་འཐུ་ངོ་མ་འདི་ནངས་པ་གནངས་ཚེ་ཨིན། ད་རེས་ཟླ་ངོའི་འཛོམས་འདུ་མས་ཟེར་ཐུགས་བཞེད་གནང་མ་ད་པར་ནངས་པ་གནངས་ཚེ་གི་བཙག་འཐུ་གི་ཉིནམ་ངོ་མ་འདི་དང་ད་རེས་ཀྱི་ཟླ་ངོའི་འཛོམས་འདུ་འདི་ཁག་ཆེ་ཤོས་ཅོག་ར་འཐདཔ་སྦེ་ནཱ་ཏེ་ར་འབད་བ་ཅིན་ཁག་ད་རེས་ཀྱི་འདི་ཆེ་ཡི་ཟེར། རང་གི་གཞུང་དང་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་མི་ལྕོགས་གྲུབ་ཡོད་མི་འདེམས་ངོ་ཐོབ་དགོ་བདེན་ཏོག་ཏོ་འདི་མར་རྒེད་འོག་ནང་ལས་ཏེ་ང་བཅས་ཀྱི་བོཊ་ཚོགས་རྒྱན་འདི་བཙུགས་པ་ཨའོ་ང་མ་འགྱོ་རུང་ཁྱད་མི་འོང་མི་ཅིག་གིས་འདི་ཁོང་འགྱོ་བ་ཅིན་བཏུབ་པས་ཟེར་ཨ་ནི་སྦེ་བཞག་ད་པ་ཅིན་ལྟ་མ་གཅིག་དང་གཉིས་ཀྱིས་ཕམ་སྟེ་སྦེ་གཅིག་དང་གཉིས་ཀྱིས་ཏེ་མགུ་མ་དགོ་འབདཝ་ད་ལུ་མ་དགོ་མང་སྟེ་སྦེ་ཏེ་ཐོབ་མ་ཚུགས་ནིའི་ཉེན་ཁ་ཡོད། ཨ་ནི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་སླབ་སྲོལ་ཡོད། བསམ་བློ་སྔོན་ན་བཏང་ན་མཁས་པ་རེད། འགྱོད་པ་ཤུལ་ལ་སྐྱེས་ན་བླུན་པོ་རེད་ཟེར། ཏེ་ལོག་ཤུལ་མ་ཨའོ་ད་ཆ་ང་མཇུག་སྦེ་རྐྱབ་རུང་ཀྲིག་ཀྲི་བཏང་ནུག་ཟེར་མི་བློ་འགྱོད་སྐྱེ་མ་དགོཔ་ཅིག་སྦེ་ག་ར་གིས་བྱོན་གནང་། བཙག་འཐུ་ངོ་མ་ཨིན་ད་བཞི་པའི་གི་ཨིན་ཚེས་21ལུ་རྐྱབ་མི་འདི་དང་ཏེ་ད་རེས་ཀྱི་ཟླ་ངོའི་འཛོམས་འདུ་འདི་ཁག་ཆེ་ཤོས་ཅོག་ར་འཐད། ཨ་ནི་ཅོག་ར་འཐདཔ་ལས་མི་སེར་ག་ར་གིས་ཟླ་ངོའི་འཛོམས་འདུ་ཟེར་ཏེ་ཟླ་གཅིག་ལྷོདཔ་ཅིག་ག་ར་གིས་བྱོན་གནང་བཀའ་དྲིན་བསྐྱང་གནང་ཞུ་ནི་སྦེ་ཨིན་ལགས། ལགས། ད་ཁག་ཆེ་ཨིན་འདི་ཅོག་ར་གཅིག་ཟེར་ཏེ་སྤྱིར་བཏང་གོ་བ་དེ་འདྲ་དེ་སྦེ་ར་སྤེལཝ་ཨིན་མས། ད་རེས་ནཱ་གིས་ཁག་ཆེཝ་འདི་ཅོག་ར་འཐད་ཟེར་དེ་སྦེ་ར་གསུངས་དེས་ལགས། དམིགས་བསལ་གྱིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ད་ལྟོ་ཟླ་ངོ་གི་འཛོམས་འདུ་འདི་ནང་ལུ་དམིགས་བསལ་གྱིས་ད་ཁ་ཙ་ཁ་ཉིནམ་ངོ་སྤྲོད་ཀྱི་ལས་རིམ་ཅིག་གོམས་འདྲིས་ལྟ་སྐོར་ཅིག་འབད་ནི་འདུག། འདི་རྐྱངམ་ཅིག་མ་གཏོགས་དེ་ནང་ལས་ཏེ་ད་རང་གི་རྒེད་འོག་ནང་ཨིན་ཏེ་འབད་ཟེར་བཅུག་རུང་ཏེ་མི་ཚུ་ལུ་ཏེ་ག་དྲག་པས་ན་ག་ཅི་གི་ནང་འཐོན་ཏོག་ཏོ་སྦེ་ཡོད་པས་ན། མ་འོངས་པ་ནང་ལུ་ཕུགས་ཀྱི་བརྟན་ཐབས་ཀྱི་འཆར་གཞི་ག་དེ་སྦེ་སྒྲིག་ཏོག་ཏོ་ཅིག་ཡོད་པས་ན། དེ་ནང་ལུ་ད་ང་བཅས་ར་ཁས་བླངས་ཟེརཝ་ད་ཏེ་དེ་བཟུམ་སྦེ་ར་མི་སེར་གྱི་དོན་ལུ་ལྕོགས་གྲུབ་བལྟ་སའི་གི་ས་གོ་ཅིག་གནམ་མེད་ས་མེད་མེདཔ་བཟུམ་སྦེ་གི་ཚོར་སྣང་གིས་ཤརཝ་ཨིན་མས་ལགས། ད་ལྟོ་ཡོདཔ་ཅིག་ང་བཅས་ར་ད་རེས་འགྱུར་བ་ཟེར་ག་ཅི་ར་འབད་རུང་དུས་ཚོད་དང་བསྟུན་ཏེ་གིས་སྦེ་འགྱུར་བ་འོང་དགོ་པས་ཟེར་སྦེ་འབདཝ་ད་ལུ་དེ་ཚུ་གི་ནང་ལུ་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འགྱུར་བ་ཅིག་ག་ཅི་ཡོད་ལགས། ད་སྤྱིར་བཏང་ང་བཅས་འབྲུག་རྒྱལ་ཁབ་འདི་ག་ར་གིས་མཁྱེན། འབྲུག་རྒྱལ་ཁབ་ཆུང་ཀུ་ཅིག་ར་ཨིན། མི་རློབས་ཉུང་དྲགས་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་དེ་ཉིད་ལས་རང་གི་རྒེད་འོག་ཅིག་ནང་རང་གི་རྫོང་ཁག་ཅིག་གི་ནང་མི་འདི་ལྕོགས་གྲུབ་ཡོད་མི་འདི་ག་དེ་སྦེ་ཡོད་ག་མེད་མི་འདི་ག་དེ་སྦེ་ཡོད་ག་མི་སྤྱིར་བཏང་གིས་མཁྱེན་འོང་ར་ཟེར་ཨ་ནི་སྦེ་ར་ང་རའི་བསམ་འཆར་དེ་སྦེ་བཙག་འཐུ་ལྷན་ཚོགས་ཀྱི་ཐུགས་བཞེད་གནང་ཐངས་ཡང་ཨ་ནི་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་དེ་ཉིད་ལས་ཏེ་ད་རེས་ནངས་པ་ང་བཅས་ཀྱི་ན་ཧིང་གནམ་ལོ་2022དབྱིན་ཟླ་བརྒྱད་པའི་ནང་ལུ་ང་བཅས་ཀྱིས་ཏེ་བཅའ་ཡིག་གསརཔ་ཅིག་བཟོ་ཡི་ཟེར་ཞུ་ནི་སྦེ། བཅའ་ཡིག་གསརཔ་འདི་བཟོཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལུ་འབད་བ་ཅིན་ཏེ་ཚོགས་སྡེ་འདི་ང་བཅས་རྒྱལ་ཁམས་གཅིག་གི་ཁྲིམས་བསྐྱར་ཞིབ་འབད་མི་འབད་ནི་འདི་གནམ་མེད་ས་མེད་གལ་ཆེཝ་ཡོད་ཟེར་ལས་ཉམས་མྱོང་ཏེ་མང་ཉུང་ར་ལོ་10དགོ་ཟེར་བའི་སྒང་ལས་ལོ་10དེ་ཅིག་རང་གི་རྒྱལ་ཁབ་ནང་ཕྱག་ཞུ། རང་གི་རྒེད་འོག་འདི་ནང་ཕྱག་ཞུ། རང་གི་རྫོང་ཁག་འདི་ནང་ལས་སྦེ་ཏེ་ངོ་ཚབ་བཟུམ་སྦེ་ཏེ་ག་ཏེ་ར་བཞུགས་ཏེ་སྦེ་ཚུར་ཕྱག་ཞུ་སྟེ་སྦེ་སྒང་ལས་མི་གིས་ཧ་ལམ་ཅིག་ཧ་གོ་ར་གོ་ཟེར་མནོཝ་མས་ལགས། ཏེ་ད་ད་རེས་ནངས་པ་ཏེ་ཁ་ཙ་ཁ་ཉིནམ་སློབ་རིམ་15རྫོགས་སྦེ་ད་རེས་ཅིག་མ་གཏོགས་པ་ཅིག་མས། ཝའི་ཧེ་མ་ཨ་ལུ་འདི་དཔེ་ཆ་ག་ཏེ་ལྟ་སྡོད་ཡི་ག་ཟེར་མི་གིས་ཤེས་མི་ཤེས་ནི་མས། ཏེ་ཨ་ནི་བཟུམ་ལུ་གཞི་བཞག་སྟེ་སྦེ་ང་བཅས་ཀྱི་ཉམས་མྱོང་འདི་ལུ་གཞི་བཞག་པའི་སྒང་ལས་ཉམས་མྱོང་ཡོད་པའི་མི་འདི་ལོ་10ཕྱག་ཞུ་བའི་སྒང་ལས་དེ་འདི་མི་ལྕོགས་གྲུབ་ཡོད་མི་ཅིག་འབད་བ་ཅིན་ག་གིས་ར་ཨིན་རུང་མཐོང་མཐོངམ་འོང་། ག་གིས་ར་ཨིན་རུང་མཐོང་མཐོངམ་འོང་ཟེར་ཅིག་ཨ་ནི་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱིས་གོམས་འདྲིས་ལྟ་སྐོར་གྱི་ལས་རིམ་སྦེ་ཁོང་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱིས་ཏེ་ང་བཅས་ར་བརྡ་བརྒྱུད་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཁོང་གི་ངོ་སྤྲོད་འདི་ནང་ལས་མར་ཏེ་ཁྲེ་ཁྲེ་ཁྲེ་ར་ཏེ་གསལ་སྟོན་འབད་དེ་ཟེར། དེ་བཟུམ་སྦེ་བརྡ་བརྒྱུད་གཞན་མི་གིས་ཨ་ཙི་རེ་ཏེ་ག་ར་ད་འདེམས་ངོ་ཨ་ནི་ཨིན་ཨ་ནི་སྦེ་ཨིན་པས་ཟེར། ད་ཁོ་གི་བསྐུལ་བསྒྲགས་འདི་ནངས་པ་གནངས་ཚེ་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་ཁས་བླངས་འབད་ནི་འདི་གུ་ལྷོདཔ་ད་ལུ་དང་པ་ཅིག་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གོང་འཕེལ་དང་མཉམ་གྱི་ཁས་བླངས་ཡང་ཏེ་འབད་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཅིག་ལུ་ཏེ་དེ་ང་བཅས་ཀྱི་ནངས་པ་གནངས་ཚེ་བཙག་འཐུ་གི་ལས་རིམ་ནང་ལུ་ཏེ་ང་བཅས་ར་གི་ལས་འཆར་དང་འཁྲིལ་ཏེ་སྦེ་ཚེས་གྲངས་ནམ་ལས་ཁོང་གིས་འབད་ཐག་ཆོད་ག། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ག་དེ་སྦེ་མེན་ཚེ་གུ་དེ་སྦེ་ར་འགོ་འདྲེན་འཐབ་སྟེ་འབད་ཞུ་རུང་མར་གདམ་ངོའི་འཛོམས་འདུ་ད་ད་ཅི་ཞུ་ཡི་སྨོ་ལགས། གདམ་ངོའི་འཛོམས་འདུ་ཁག་ཆེ་ཟེར་མས། གདམ་ངོའི་འཛོམས་འདུ་ནང་ལས་ཡར་ཐོན་མ་ཚུགས་པ་ཅིན་ཏེ་ག་དེ་སྦེ་ར་སྤྲོད་དོ་རུང་ངོ་སྤྲོད་ག་དེ་སྦེ་འབད་དོ་རུང་ཏེ་ཨ་ཙི་ཙི་གནམ་མེད་ས་མེད་ཅིག་མིན་འདུག་ཟེར། ཏེ་སྤྱིར་བཏང་ལགས། ནཱ་བུ་ལུ་ཞུ་མི་དེ་སྦེ་ཡོདཔ་འོང་། ང་བཅས་ལུ་ཡང་གསུང་མི་རིམ་གཉིས་འདུག་ཞུ་ནི་སྦེ་ལགས། འོ་ཏེ་ག་དེ་སྦེ་འབད་དོ། རོགས་ཆ་རོགས་འདི་ཚུ་ཏེ་ཕར་ལས་ཕར་ངོ་སྤྲོད་ཀྱི་ལས་རིམ་འབད་དོ་ཟེར། ངེའི་རྒེད་འོག་ནང་ལས་ཐོབ་ཡོད་ར་མི་ཤེས་པས། ང་རྒེད་འོག་ནང་ལས་ཐོབ་ཆི་བ་ཅིན་དེ་ལས་ང་ངོ་སྤྲོད་ཀྱི་ལས་རིམ་དང་ཏེ་བསྐུལ་ལ་སོགས་འབད་ནི། ཏེ་རྒེད་འོག་ནང་ལས་ར་མ་ཐོབ་པ་ཅིན་ཟེར་ཏེ་ཨ་ནི་སྦེ་སླབ་མི་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཏེ་དེ་ལུ་ང་བཅས་ཀྱིས་ག་དེ་ལུ་གཞི་བཞག་ནི་ཏན་ཏན་ཏོག་ཅིག་སྦེ་མི་ཤེས་པས། ཨིནམ་ད་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཁོང་ལུ་ཏེ་ད་ཅི་ཞུ་དོ་བཟུམ་སྦེ་དང་པ་ཅིག་ལུ་ང་བཅས་ཀྱིས་ངོ་སྤྲོད་ཀྱི་ལས་རིམ་ཁོང་ར་ལུ་གོ་སྐབས་ཕུལ་ཡི་ཞུ་ནི་སྦེ་ཨིན་ལགས། ལགས། གཉིས་པ་ཅིག་ལུ་རྒྱང་བསྒྲགས་དང་རྒྱང་མཐོང་འདི་ཚུ་གི་གོ་སྐབས་ཕུལ་ཏེ་ཞུ་ནི་སྦེ་ཨིན། ལགས། ལགས། གསུམ་ཅིག་ལུ་ནངས་པ་གནངས་ཚེ་ཁོང་གིས་མར་ལས་གདམ་ངོའི་འཛོམས་འདུ་ནང་ལས་ཆ་འཇོག་གྲུབ། ངོས་ལེན་འགོ་དཔོན་ལུ་ཏེ་ཡིག་ཆ་ཕུལ་དགོ་མི་འདི་ཚུ་ཕུལ་སྦེ་ངོས་ལེན་འགོ་དཔོན་གྱིས་ཡ་ད་རིས་ལས་ཁྱོད་འདེམས་ངོ་སྦེ་ཆ་འཇོག་འབད་ཡི་ཟེར་སྒང་ལས་ཨ་ནཱ་ལས་འགོ་བཙུགས་ཏེ་ང་བཅས་ཀྱིས་ལགས་རང་རང་སོ་གི་རྫོང་ཁག་ཅིག་གི་ནང་འདི་ཏེ་བསྐུལ་བསྒྲགས་འབད་ནི་གི་དུས་ཚོད་ལངམ་སྦེ་ར་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ད་ཅི་ང་བཅས་སེལ་དགོཔ་བཅའ་དགོཔ་ཁག་ཆེ་ཏོག་ཏོ་ཅིག་ག་ཅི་འདུག་གོ་ཟེར་སླབ་པ་ཅིན་ད་ལམ་ལུགས་འདི་ར་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་གདམ་ངོའི་འཛོམས་འདུ་ཟེར་མི་ཅིག་འགོ་འདྲེན་འཐབ་འཐབ་པའི་སྒང་ལས་དེ་ནང་ལས་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན། ཐ་ན་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་དང་འདོད་ཅན་གྱི་མི་ངོམ་ཚུ་གི་ཁ་ཐུག་ལས་འབད་རུང་འབད་དགོཔ་ག་ཅི་ཨིན་ན་བཞག་དགོཔ་ག་ཅི་ཨིན་ན། མི་སྡེ་གི་ཁ་ཐུག་ལས་འབད་རུང་འབད་དགོཔ་ག་ཅི་ཨིན་ན་བཞག་དགོཔ་ག་ཅི་ཨིན་ན། ཨ་ནི་གི་ཁ་གསལ་ཅིག་ལམ་ལུགས་ཅིག་གསལ་ཏོག་ཏོ་སྦེ་མཁྱེན་དགོཔ་འདི་ཁག་ཆེ་ནི་ཨིན། ཨ་ནི་སྦེ་འབད་ནི་འདི་གིས་ད་གདམ་ངོ་གི་འཛོམས་འདུ་གི་རིམ་པ་གི་དེ་ནང་ལུ་འབད་ཆོག་མ་ཆོག་པའི་གི་ལམ་ལུགས་ཀྱི་དབྱེ་ཁག་དང་དེ་ནང་ལུ་དམིགས་བསལ་གྱི་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག་ལགས། མ་གཞི་དང་ཅ་ལས་ང་བཅས་ཀྱིས་ད་དང་ཅ་མེན་མས་ན་ཧིང་མས་ལགས། གནམ་ལོ་2022ཀྱི་དབྱིན་ཟླ་10པ་གི་དབྱིན་ཚེས་21ལུ་ང་བཅས་ཀྱིས་དང་འདོད་ཅན་གྱི་འདེམས་ངོ་ཚུ་ག་ར་ཏེ་ང་བཅས་ཀྱིས་ཞུ་བ་ཕུལ་ཏེ་སྦེ་མི་100མར་གཏེར་མ་གླིང་ག་ནང་སྦེ་འཛོམས་སྦེ་ང་བཅས་ཀྱིས་འབད་ཆོགཔ་ག་ཅི་ཨིན་ན་འབད་དགོཔ་ག་ཅི་ཨིན་ན་ཡིག་ཆ་ག་ཅི་བཟུམ་ཅིག་དགོཔ་ཨིན་ན་བཅའ་སྒྲིག་རྐྱབ་པ་ཅིན་ག་དེ་སྦེ་རྐྱབ་དགོ་ག་ཟེར་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ད་ང་བཅས་བཅའ་ཁྲིམས་ནང་ཡོད་མི་འདི་ག་ར་ཁོང་ལུ་དྭངས་གསལ་སྦེ་ཞུ་ཡི་ཞུ་ནི་སྦེ་ཨིན་ལགས། ལགས། དེ་གུ་ཁ་སྐོང་ཁོང་ར་གི་དོགས་སེལ་ཡོད་མི་ཚུ་ཡང་ང་བཅས་ཀྱིས་དོགས་སེལ་ཏེ་ང་ག་ར་ དང་འདོད་ཅན་གྱི་མི་ངོམ་ཚུ་ལུ། ཨིན་ལགས། ལགས་ལགས། ཏེ་ཨ་ནི་ཁར་ལུ་བཅའ་མར་གཏོགསཔ་ད་ལུ་ཐོ་བཀོད་རྐྱབ་མི་འདི་མི་130དེ་ཅིག་ཐོན་ཡི། ལགས། ཏེ་ལགས། མར་ངེས་ཏིག་སྦེ་བཅའ་མར་གཏོགས་པར་འོང་མི་མི་100ཐོན་ཡི་ཞུ་ནི་སྦེ་ཨིན་ལགས། ཕོ་སྐྱེས་ང་བཅས་94དང་ཨམ་སྲུ་དྲུག་གིས་སྦེ་བཅའ་མར་གཏོགས་ཡི་ཞུ་ནི་སྦེ་ཨིན་ལགས། ང་བཅས་ཨ་ནི་ཁར་ཕུལ་ཡི་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་འདེམས་ངོ་ཆ་ཁྱབ་ཀྱི་ཁ་ཐུག་ལས་གནམ་མེད་ས་མེད་ངོས་ལེན་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ལོག་ཤུལ་ལས་འབད་རུང་འགོ་འདྲེན་འཐབ་ཚུགས་པ་ཅིན་ང་བཅས་ལུ་སྟབས་གནམ་མེད་ས་མེད་བདེ་ཡི་ཟེར། ཨ་ནི་འབད་ཞིནམ་ལས་ང་ཏེ་ང་གིས་ད་ཅི་ཁ་ཙ་ཁ་ཉིནམ་ཅིག་ཁར་ཡང་ཞུ་ཡི། ཁོང་གི་དོགས་སེལ་འདི་ང་བཅས་ཀྱིས་ཕུལ། ང་བཅས་ཀྱིས་ནཱ་འབད་དགོཔ་བཅའ་དགོཔ་འདི་ག་ར་ཧིང་སངས་ས་སྦེ་ཁོང་ལུ་ཤེས་འབད་ད་ཞིནམ་ལས་ཨིནམ་ད་ང་བཅས་ད་ལྟོ་ཚུན་ཚོད་ལུ་གོམས་འདྲིས་ལྟ་སྐོར་ནང་ལུ་ཕར་གྱིས་འདི་འབད་དེ་ལོ་ནི་གིས་འབད་མ་ཆོག་འབད་དེ་ལོ་ཟེར་མི་གི་ཉོགས་བཤད་སྤུ་ཙམ་ཅིག་ར་མ་ཐོན་ཟེར་ཞུ་ནི་སྦེ་ཨིན་ལགས། ལགས། ད་གདམ་ངོའི་འཛོམས་འདུ་འདི་གུ་ལྷོད་པའི་སྐབས་སུ་ལུ་ཏེ་ང་བཅས་ཀྱིས་ད་ང་བཅས་ཀྱི་བཅའ་ཡིག་ད་ཅི་ང་ཞུ་ཡི་བཅའ་ཡིག་འདི་2022ཀྱི་བཅའ་ཡིག་འདི་ནང་ལུ་འབད་བ་ཅིན་ཏེ་ད་ཡིག་ཆ་འདི་ཚུ་ག་ར་ཚང་སྒྲིག་སྦེ་ང་བཅས་གདམ་ངོའི་འཛོམས་འདུ་ནང་ལས་སྟོན་དགོ་ཟེར་ཅིག་དམིགས་བསལ་ཨ་ནི་ཡོད་ཞུ་ནི་སྦེ་ལགས། ལགས་ལགས། ཧེ་མ་དང་མ་འདྲཝ་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ཏེ་ང་བཅས་ར་འཛོམས་འདུ་ནང་བྱོན་མི་ཆ་ཁྱབ་ཀྱིས་ཏེ་ད་ལྟོ་ང་ཞུ་ཡི་ཏེ་ནངས་པ་གནངས་ཚེ་དབྱིན་ཟླ་4པའི་གི་དབྱིན་ཚེས་21གི་དང་ཅོག་ར་འཐདཔ་སྦེ་ཁག་ཆེ་ཟེར་ཞིནམ་ལས་ག་ར་གིས་ཏེ་རང་གི་རྒེད་འོག་གཅིག་གི་ནང་གི་མི་འདི་ཚུ་གིས་ཏེ་ག་ར་གིས་ཏེ་འཛོམས་འདུ་འདི་ནང་བྱོན་གནང་ཟེར་ཞུ་ནི་དང་གཅིག་ཁར་ལུ་འདི་ནང་བྱོན་མིའི་སྐབས་སུ་ལུ་ང་བཅས་ཀྱིས་ཧེ་མ་ངོས་འཛིན་འདྲ་པར་ཟེར་ཕུལ་ཏེ་ཡོད་ལགས། ངོས་འཛིན་འདྲ་པར་བསྣམས་བྱོན་རུང་འདི་ལུ་མ་འཐུསཔ་མེད་ཟེར་ཞུ་ནི་སྦེ། ངོས་འཛིན་འདྲ་པར་མེད་རུང་ངོས་འཛིན་འདྲ་པར་ད་གསརཔ་བཟོ་ཡང་མི་བཟོ་ཟེར་ཞུ་ནི་སྦེ་ཨིན་ལགས། ཧེ་མ་ལས་ཡོད་མི་ཡོད་པ་ཅིན་ཏེ་དེ་སྟོན་རུང་བཏུབ་ཟེར། ཏེ་གསརཔ་བཟོ་སྟེ་མི་ཕུལ། ད་ག་ཅི་སྨོ་ཟེར་བ་ཅིན་ཚོགས་རྒྱན་བཙུགས་མི་འདི་འབྲུག་པའི་མི་ཁུངས་ངེས་ཏིག་ཅིག་དགོ་ཟེར་འདུག་པ་ལགས་བཅའ་ཁྲིམས་ནང་། ལགས་ལགས། འབྲུག་པའི་མི་ཁུངས་ངེས་ཏིག་འདི་གཞི་ག་ཅི་ལུ་བཞགཔ་སྨོ་ཟེར་བ་ཅིན་ང་བཅས་མི་ཁུངས་ངོ་སྤྲོད་ལག་ཁྱེར་ལུ་བཞགཔ་མས། ལགས་ལགས། སོ་མི་ཁུངས་ངོ་སྤྲོད་ལག་ཁྱེར་འདི་ང་བཅས་ར་གསེར་རིལ་རི་སྦེ་འབག་ནི་ཡོད་པ་ཅིན་དེ་གི་ནང་དེ་ཉིད་ལས་ང་བཅས་ཀྱིས་ཚོགས་རྒྱན་བཙུགས་ཐག་ཆོད་མི་ཆ་ཁྱབ་ཀྱིས་བཙུགས་ནི་གི་འོས་འབབ་ཡོད་མི་ཆ་ཁྱབ་ཀྱི་ཐོ་ཡིག་འདི་མ་བཏུབ་བཏུབ་སྦེ་བཟོ་སྟེ་ཡོད། ཨ་ནི་འབད་ཞིནམ་ལས་ག་ར་གིས་གདམ་ངོའི་འཛོམས་འདུ་འདི་ནང་ལུ་ཏེ་ཆད་ལུས་མེད་པར་སྦེ་ཏེ་རང་རང་སོ་གི་ངོས་འཛིན་འདྲ་པར་ཡོད་རུང་བཏུབ་ལགས། ཏེ་ངོས་འཛིན་འདྲ་པར་མེད་རུང་ང་བཅས་ཀྱི་ངོ་སྤྲོད་ལག་ཁྱེར་འདི་ཏེ་ཨིན་ནི་སྦེ་ཨ་ནི་ཚེས་གྲངས་འདི་ཚུ་ཏེ་ད་རེས་ནངས་པ་ཡོདཔ་སྦེ་ར་ལ་ལུ་ཅིག་ཚེས་གྲངས་འདས་སོང་མི་ཅིག་འདུག་པ་ལགས། ཨ་ནི་འདས་སོང་མི་འདི་མེན་པར་ཏེ་ང་བཅས་ཀྱི་རྫོང་ཁག་འདི་ཚུ་དང་ཏེ་ང་བཅས་ར་ཞི་བའི་མི་རྩིས་ལས་ཁུངས་ལུ་ཏེ་དེ་སྦེ་ར་གསོལ་འདེབས་ཞུ་སྟེ་ཡོད། ལགས། བཙག་འཐུ་འདིའི་སྐབས་སུ་ལུ་ག་དེ་དྲག་དྲག་ཨ་ནི་སྤྲོད་གནང་ཟེར་ཡོད། ཏེ་ཨ་ནི་བསྣམས་ཏེ་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་སྟབས་མ་བདེཝ་ཅིག་འདི་ག་ཅི་གོ་ལས་ ད་ཅི་ང་གིས་གལ་ཆེ་བའི་གི་གནད་དོན་འདི་དེ་ཚུ་ཚུ་ར་གལ་ཆེ་དྲགས་སྦེ་བརྩི་དོ་ག་ཟེར་མི་གི་གནད་དོན་འདི་ནང་ལུ་འབདཝ་ད་གཅིག་འདི་ག་ཅི་འདུག་ག་ཟེར་བ་ཅིན་ཚོགས་རྒྱན་ངོ་མ་བཙུགས་པའི་གི་ནམ་དུས་འདི་ལུ་ད་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འགྲེམས་ཐོག་འདི་ཚུ་ཡང་ཏེ་འགྲེམས་ཐོག་ཚོགས་རྒྱན་བཙུགས་ནི་གི་ལམ་ལུགས་འདི་ཚུ་ཡང་དེ་སྦེ་བཟོ་སྟེ་གི་སྦེ་འདུག་ལགས། ཏེ་ད་རེས་གདམ་ངོ་གི་འཛོམས་འདུ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་གཞུང་ཡོད་ནང་སྡོད་མི་ལེ་ཤ་ཅིག་ར་འདུག། དེ་བཟུམ་སྦེ་ར་དཔེ་ཆ་ལྟ་སྡོད་མི་གི་ཏེ་འདི་ར་འདུག། ཏེ་འདི་ཚུ་ལོགས་སུ་སྦེ་ཕར་བཙུགས་པ་མ་ལྷོད། འགྲེམས་ཐོག་གི་ལམ་ལུགས་ཅིག་འདི་ནང་ལུ་ཏེ་ག་དེ་སྦེ་ཅིག་སྒྲིག་སྟེ་གི་སྦེ་ཡོད་ག། དེ་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ཡོདཔ་ཅིག་དེ་ཚུན་ཚོད་གལ་ཆེ་དྲགས་སྦེ་བརྩི་དོ་ག་ཟེར་མི་གི་ཚོར་སྣང་བྱུང་ནི་མས་ལགས། ཨ་ནི་འདས་པའི་གི་བཙག་འཐུ་འདི་ཚུ་ནང་ཡང་དེ་སྦེ་ར་བྱུང་ཡི་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཡང་དེ་སྦེ་ར་དོགས་སེལ་དེ་སྦེ་ར་མི་སེར་གྱིས་འབད་དོ་འོང་ལགས། ནཱ་གིས་གསུངས་དེ་ལགས། ད་ལྟོ་ག་ཅི་སྨོ་ཟེར་བ་ཅིན་ཐད་ཀར་ལུ་ཞུ་དགོ་པས། ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་དོན་ལུ་དང་འདོད་ཅན་གྱི་འདེམས་ངོ་མ་གཏོགས་ཅིག་ལུ་ཐད་རི་བ་རི་སྦེ་འདེམས་ངོ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ངེས་ཏིག་འདེམས་ངོ་འདི་ང་གིས་ཞུ་དོ་བཟུམ་སྦེ་ནངས་པ་གནངས་ཚེ་དབྱིན་ཟླ་གསུམ་པའི་གི་དབྱིན་ཚེས་16གི་ཚེ་ང་བཅས་ཀྱིས་ངོས་ལེན་འགོ་དཔོན་ལུ་ཞུ་ཡིག་ག་ར་ཡར་ཕུལ། ངོས་ལེན་འགོ་དཔོན་གྱིས་ཞུ་ཡིག་འདི་ངོས་ལེན་འབད། ཡ་ད་རིས་ལས་ཁྱོད་ཆ་འཇོག་གྲུབ་པའི་འདེམས་ངོ་ཨིན་སྨ་རེ་ཟེར་མ་སླབ་ཚུན་ཚོད་ལུ་འདེམས་ངོ་མེད་ནི་འདི་གིས་ད་ལྟོ་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་བཙུགསཔ་འདྲཝ་ཅིག་ད་ག་ཟེར་མི་འདི་གི་པར་འདི་བཙུགས་ཏེ་སྦེ་ཕར་ཚོགས་རྒྱན་བཙུགས་མི་ཚུ་ལུ་བཏང་ནི་ཨ་ནི་ར་ཐད་ཀར་མེད་ནི་འདི་གིས་ལས་བརྟེན་ཏེ་གི་སྦེ་ཨ་ནི་མེདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་འདྲཝ་མ་འདྲཝ་སྦེ་གསུང་དགོ་ཡང་མི་ཤེས་ལགས། དོ་རུང་ལ་ལུ་ཅིག་གིས་དྲི་བ་བཀོད་ཨ་ནི་སྦེ་ཨིན་པ་ཅིན་ཏེ་དབྱིན་ཚེས་16གི་ཚེ་ཁོང་གདམ་ངོ་ངེས་ཏིག་སྦེ་ཐོནམ་ཅིག་དོ་རུང་ལོག་འཛོམས་འདུ་རྐྱབ་དགོཔ་བཟུམ་སྦེ་འགྱོ་ནིའི་ཉེན་ཁ་འདུག་པ་སྨོ་ལགས། ལགས། དུས་ཚོད་ཕར་ཤོར་ཚུར་ཤོར་སོངམ་ད་ལུ་ང་བཅས་དུས་ཚོད་འདི་ཏེ་བཅའ་ཁྲིམས་དང་འཁྲིལ་ཏེ་སྦེ་ཉིན་གྲངས་90གི་ནང་འཁོད་ནང་ལུ་འགོ་འདྲེན་འཐབ་དགོ་པའི་སྒང་ལས་ཏེ་ད་ལྟོ་ང་བཅས་ཀྱིས་དང་འདོད་ཅན་གྱི་འདེམས་ངོ་ཨ་ནེམ་ཅིག་ཡོད་ཟེར་མ་གཏོགས་ཅིག་དེ་ཚུ་ག་ར་ཨིན་ཅི་མིན་ཅི་འདེམས་ངོ་ཨིན་ཟེར་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། འདེམས་ངོ་འགྱོཝ་ད་ལུ་འདི་ཁག་ཆེ་ནི་བཟུམ་སྦེ་ད་ཏེ་ཡོདཔ་ཅིག་འདེམས་ངོ་ལུ་འགྱོ་ཚར་བའི་སྒང་ལས་ཏེ་འགྱོ་ཚརཝ་མས་པ་ཏེ་སྨོ་ལགས། ཏེ་ད་ལྟོ་གི་དོན་དག་ཡོདཔ་ཅིག་གལ་ཆེཝ་འདྲཝ་ཅིག་འབད་བ་ཅིན་གལ་ཆེ་བའི་གི་གནད་དོན་འདི་གདམ་དགོཔ་བཟུམ་སྦེ་ར་ཚོརཝ་མས། ཏེ་ཡང་ཅིན་འགྲེམས་ཐོག་འདི་སྟབས་མ་བདེ་སྟེ་འབད་ཟེར་ཅི་རུང་ཚོགས་རྒྱན་བཙུགས་ནི་གི་ཐབས་དང་གནས་སྐབས་འབད་རུང་ཡང་འདྲ། ཏེ་ཡང་ཅིན་དུས་ཚོད་འབད་དེ་འབད་ཟེར་ཅི་རུང་ཡང་འདྲ། དུས་ཚོད་ཅིག་གཏན་འཁེལ་ཅིག་བཟོ་ཡར་སོངམ་འདྲཝ་ཅིག་འབད་བ་ཅིན་འགྲེམས་ཐོག་གི་འདི་ཅིག་རྐྱངམ་ཅིག་འགྲེམས་ཐོག་མི་བཏུབ་པས་ཟེར་བ་ཅིན་གཞན་མི་ཐབས་ཤེས་ག་ནི་ཡང་མ་སྟོན་པར་ཞུ་དཔ་འདྲཝ་ཅིག་འབད་བ་ཅིན་ག་དེ་སྦེ་སྟབས་བདེ་ག་ཟེར་མི་ཅིག་ལགས། ད་ཐབས་ལམ་འདི་ང་གིས་ད་ལྟོ་ནཱ་ལས་ང་གིས་ཞུ་དོ་ཞུ་ནི་སྦེ་ལགས། ལགས། ཐབས་ལམ་ང་བཅས་ཀྱིས་ཐབས་ལམ་ག་དེ་སྦེ་སྟོན་ད་ཡི་ཨ་ནི་ཁར་ལུ་དུས་ཚོད་ཀྱིས་ར་སྟབས་མི་བདེ་ཟེར་ང་གིས་ཞུ་དོ་བཟུམ་སྦེ་ཉིན་གྲངས་90གི་ནང་འཁོད་ནང་ལུ་རྐྱབ་དགོ་ཟེར་བའི་སྒང་ལས་ང་བཅས་ཀྱིས་ཉིན་གྲངས་90ལས་ཕར་བརྒལ་ཡར་སོང་པ་ཅིན་ཁྲིམས་དང་འགལ་བ་འགྱོཝ་མས་པ་ལགས། ལགས། ཏེ་དེ་གི་ནང་དེ་ཉིད་ལས་འཛོམས་འདུ་རྐྱབ་དགོ་ཟེར་སྒང་ལས་རྫོང་ཁག་20རྒེད་འོག་205འདུག། རྫོང་ཁག་ལ་ལུ་ཅིག་ནང་རྒེད་འོག་17རེ་འདུག་ལགས། ལགས། ཨ་ནི་རྐྱབ་པའི་སྒང་ལས་ཉིནམ་གཅིག་ནང་ང་བཅས་ཀྱིས་རྐྱབ་མི་ཚུགས་པས། ཏེ་ཨ་ནི་ཚུ་ཉིནམ་གཅིག་ནང་རྐྱབ་པ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་ད་རིས་ཁྱབ་བསྒྲགས་འབད་ནངས་པ་ལས་འགོ་བཙུགས་ཏེ་སྦེ་འཛོམས་འདུ་རྐྱབ་དོ་ལགས། ལགས། ཨ་ནི་སྦེ་རྐྱབ་ད་མི་སེར་གྱིས་ང་བཅས་གདམ་མ་དགོ་ཟེར་ཏེ་ང་ཕར་ད་སྤུ་ན་ཁ་བཟུམ་ཅིག་འབད་བ་ཅིན་ནཱ་ལས་ཐིམ་ཕུག་ལས་ཕར་ལྷོད་མ་ཚུགས་ཟེར། ཨ་ནི་བཟུམ་མའི་གནས་ཚུལ་འབད་ནི་ང་བཅས་ཁ་ཙ་ཁ་ཉིནམ་དབྱིན་ཟླ་གཉིས་པའི་གི་དབྱིན་ཚེས་16ཚུན་ལས་ཁྱབ་བསྒྲགས་བཏང་ད་ཡི་ནངས་པ་ཚུན་ཚོད་འགོ་འདྲེན་འཐབ་མི་འདི་དོན་གཅོད་ར་ཨ་ནི་བརྡ་འདི་ཚུ་ལེགས་ཤོམ་སྦེ་གོ་བཅུག། ད་འདེམས་ངོ་རང་རང་འདེམས་ངོ་གིས་ཏེ་ང་བཅས་འཛོམས་འདུ་འདི་རྒེད་འོག་ནང་འཛོམས་འདུ་འདི་ཨ་ནེམ་ཅིག་ནང་ཨིན་ཟེར་ཏེ་ཁོང་ར་གིས་ཤེས་དགོ། ག་ར་འབད་དགོ་པས་འདི་ཨ་ནི་ཐབས་ལམ་སྟོན་མི་གྲལ་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཏེ་ཅིག་ང་ཞུ་མི་འདི་ང་བཅས་ཀྱིས་ཨ་ནི་འཛོམས་འདུ་འདི་མ་རྐྱབ་ཚུན་ཚོད་ལུ་འཛོམས་འདུ་འདི་ནང་ལུ་ད་རིས་ཨིན་ཅི་མིན་ཅི་བཙག་འཐུ་ལྷན་ཚོགས་ནང་ཐོ་བཀོད་རྐྱབ་མི་ཆ་ཁྱབ་ཀྱིས་ཨིན་ཅི་མིན་ཅི་བཅའ་མར་གཏོགས་དགོ། ཐོ་བཀོད་བཙག་འཐུ་ལྷན་ཚོགས་ནང་ལུ་མ་རྐྱབ་འདྲཝ་ཅིག་བཅའ་མར་གཏོགས་ཐབས་མི་ཆོག་ཟེར་མི་འདི་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་རིས་རྒེད་འོག་ནངས་པ་འགོ་འདྲེན་འཐབ་ནི་ད་རིས་ཚུན་ཚོད་རྒེད་འོག་ཀ་དཔེ་འབད་བ་ཅིན་རྒེད་འོག་ཀ་ནང་ལུ་འདེམས་ངོ་ག་ཡང་མིན་འདུག་ལགས། ལགས། ནངས་པ་དྲོ་པ་འཛོམས་འདུ་འདི་རྐྱབ་ཅི་ཕར་ཐོནམ་ཅིག་གཅིག་གིས་རོགས་ཡིག་ཆ་ཚངམ་སྦེ་འབག་སྦེ་ང་ནཱ་ལས་དང་འདོད་ཅན་གྱི་འདེམས་ངོ་ཨིན་ཟེར་ཐོན་མཐོང་པ་ཅིན་ཁྱོད་ཁ་ཙ་ཁ་ཉིནམ་ཐོ་བཀོད་མ་རྐྱབ་ཕར་སྦེ་སྡོད་ཟེར་ང་བཅས་ལུ་སླབ་ནི་དབང་ཚད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ཡ་གདམ་ངོའི་འཛོམས་འདུ་འདི་རྐྱབ་ངོས་ལེན་འགོ་དཔོན་ཚུན་ཚོད་མ་ལྷོད་ཚུན་ཚོད་ལུ་ང་བཅས་ཀྱི་འདེམས་ངོ་འདི་གཏན་འཁེལ་མེད་ནི་འདི་གིས་ཨ་ནི་གིས་སྟབས་མ་བདེ་ཟེར་ཞུ་ནི་སྦེ་ཨིན། ལགས། ད་ཨ་ནི་ཧེ་མ་ང་བཅས་ར་གནད་དོན་ཁག་ཆེ་ཏོག་ཏོ་སེལ་དགོཔ་བཅའ་དགོཔ་ཚུ་སེལ་ཕུལ་སྦེ་འབད་ཞིནམ་ད་ལུ་དེ་ལས་འདི་གུ་ཁ་སྐོང་རེ་དུམ་གྲ་རེ་ཞུ་གེ་ལགས། ལགས། ད་ས་གནས་གཞུང་གི་ནང་ལུ་བཙག་འཐུ་འབད་བའི་གི་ནམ་དུས་འདི་ལུ་སྟབས་མ་བདེཝ་ཅིག་ག་ཅི་གུ་ཐོན་དགོ་ཟེར་བ་ཅིན་ཨ་ནི་གདམ་ངོ་གི་འཛོམས་འདུ་འདི་ནང་ལུ་དུས་ཚོད་འདི་གིས་སྟབས་མི་བདེ་ཟེར། དུས་ཚོད་འདི་གིས་སྟབས་མ་བདེ་མི་འདི་དུས་ཚོད་འདི་ཧ་སུམ་ཅུ་སྦེ་འགོ་བཙུགས་ཧ་སུམ་ཅུ་སྦེ་མཇུག་བསྡུ་དཔ་ད་ལུ་དེ་ནང་ལས་ལ་ལུ་ཅིག་རོགས་ས་གོ་ཐག་རིང་ས་ལུ་འོང་ནི་ཨིན་མས། ལ་ལུ་ཅིག་ད་ལྟོ་ཅིག་བཙུགས་ཚར་སྦེ་ཞིནམ་ད་ལུ་མི་ལ་མ་ལང་མི་ལ་གནམ་མེད་ས་མེད་མེད་མི་ཚུ་ཅིག་བཙུགས་ཚར་སྦེ་ཅིག་ལྷོདཔ་ད་རྐྱངམ་ཅིག་ཅིག་འགྱོ་དགོ་པའི་གི་གནས་སྟངས་འབདཝ་ད་དུས་ཚོད་ཀྱི་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་དུམ་གྲ་རེ་ཐོན་ཡི་ལགས། ད་ཨ་ནི་ཚུ་གི་སེལ་ཐབས་ཅིག་ག་དེ་སྦེ་མཛད་གནང་ཡི་ག་ཟེར་མི་ཅིག་ལགས། ད་ས་གནས་གཞུང་ནང་འབད་བ་ཅིན་དེ་འདེམས་འོང་ག་མི་ཤེས་ཞུ་ནི་སྦེ། ང་བཅས་སྤྱི་འོག་ནང་རྐྱབ་ནི་འདི་གིས་སྤྱི་འོག་གཅིག་གི་མི་འདི་རྐྱབ་ཚུགས་པ་ཏེ་ལགས་སྨོ་ཤིག་ལགས། ད་ད་ལྟོ་གི་འབད་བ་ཅིན་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་རྒེད་འོག་གཅིག་གི་མི་འཛོམས་དགོ་ནི་འདི་གིས་ང་བཅས་ཀྱིས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་འདི་བཞག་དོ་ཞུ་ནི་སྦེ་ཨིན་ལགས། ད་དེ་བཞག་དོ་ཟེར་དོ་ལས་རྒེད་འོག་ཀ་འདི་ནང་ལུ་འདི་ནང་དང་འདོད་ཅན་གྱི་མི་ངོམ་ཅིག་ཡང་མིན་ནུག། དྲོ་པ་ལས་ཕྱི་རུ་ཚུན་ཚོད་སྡོད་རུང་འདི་ཁུངས་མིན་འདུག་ཟེར་ཞིནམ་ལས་ཡར་དྲོ་པ་ཆུ་ཚོད་9་ལུ་འཛོམས་འདུ་རྐྱབ། འཛོམས་འདུ་ནང་འཛོམས་དགོ་ཟེར་ཞིནམ་ལས་ང་བཅས་དུས་ཚོད་ཆུ་ཚོད་1་2་ཅིག་འདི་སྒུག་ནི་ལགས། རོགས་མི་འདི་ཚུ་ལྷོད། ཨ་ནི་ལྷོདཔ་ད་མ་པ་ལས་ར་འདེམས་ངོ་ཐོན་མི་མེད་པ་ཅིན་ཡ་ད་ད་རིས་ང་བཅས་ནཱ་འཛོམས་ཡི་སྨ་རེ་ཟེར། ཏེ་ཁྱེད་ཀྱིས་ནཱ་རྒེད་འོག་ནང་ལས་འདེམས་ངོ་མིན་འདུག། ད་འདེམས་ངོ་མེད་ཟེར་མི་འདི་ཁྱེད་ཆ་ཁྱབ་ཀྱིས་ནཱ་ལག་མཐིལ་ཅིག་རྐྱབ་གནང་ཟེར་སླབ་པས། ཨ་ནི་ལག་མཐིལ་འདི་རྐྱབ་སྦེ་ལེན་པར་འོང་ལགས། འདེམས་ངོ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དྲོ་པ་ཆུ་ཚོད་9་ལས་འགོ་བཙུགས་ཏེ་ཆུ་ཚོད་5་ཕྱི་རུ་ཆུ་ཚོད་5་ཚུན་ཚོད་འདི་ཏེ་ང་བཅས་ཀྱིས་འགོ་འདྲེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་བཅའ་ཁྲིམས་དང་འཁྲིལ་རུང་དེ་སྦེ་ར་ཨིན་མས་ལགས། གདམ་ངོ་གི་འཛོམས་འདུ་འདི་འགོ་འདྲེན་འཐབ་སའི་གི་ས་གོ་འདི་ད་ཡོདཔ་ཅིག་མི་ང་བཅས་ར་ཏེ་ད་མང་སུ་ག་ཏེ་འདུག་ག་ཨ་ནི་བཟུམ་མའི་གི་ས་གོ་འདི་ཚུ་གདམ་ཁ་རྐྱབ་སྟེ་གི་སྦེ་མཛད་གནང་དགོ་ཟེར་མི་ཅིག་ཏེ་འདུག། ཨ་ནི་སྦེ་འབདཝ་ད་ལུ་ད་ས་གོ་ཨ་ནི་ནང་ཨིན་ཟེར་ཚེས་གྲངས་ཨ་ནཱ་ཨིན་ཟེར་ག་ར་སྟབས་གཅིག་གུ་སྦེ་དེ་སྦེ་འགོ་འདྲེན་འཐབ་ནི་མེན་མས་སྨོ་ཤིག་ལགས། ཨ་ནི་འབདཝ་ད་ལུ་ས་གོ་ཨ་ནཱ་ཨིན་ཚེས་གྲངས་ཨ་ནཱ་སྦེ་ཨིན་ཟེར་མི་གི་ཁ་གསལ་ཅིག་གདམ་ངོ་གི་འཛོམས་འདུ་འདི་ཁག་ཆེ་ཟེར་བ་ཧ་ལས་བྱུང་མིན་འདུག། རང་གི་མི་སེར་གྱིས་འདི་ཤེསཔ་འདྲཝ་ཅིག་འབད་བ་ཅིན་དེ་ནང་བཅའ་མར་གཏོགས་ནི་ནང་ལུ་ཕན་ཐོགས་ཡོདཔ་བཟུམ་ཅིག་སྦེ་མཇལཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་འདི་ཚུ་ཤེས་དགོཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ར་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ག་དེ་སྦེ་གནས་སྟངས་ཅིག་ག་དེ་སྦེ་ཡོད་ག་དེ་གི་སྐོར་ལས་ཅིག་ལགས། ད་ཨ་ནི་འདི་ང་བཅས་ཀྱིས་ཧེ་མ་ལས་ལཱ་འབད་ཞུ་ནི་སྦེ་ཨིན་ལགས། ཨ་ནི་བཙག་འཐུ་གི་ཁྱབ་བསྒྲགས་མ་བཏངམ་ལས་རྒེད་འོག་ནང་ལུ་འབད་བ་ཅིན་ཏེ་རྒེད་འོག་འདི་གི་གནས་སྟངས་ཅིག་བལྟ་དོ་ལགས། སྤྱིར་བཏང་འདི་ང་བཅས་ཀྱིས་རྒེད་འོག་གཅིག་ནང་ལུ་འཛོམས་འདུ་གཅིག་སྦེ་རྐྱབ་དོ་ལགས། ཏེ་ཨ་ནི་བར་ན་ཁོ་ལུ་ག་སྟབས་བདེ་ཏོག་ཏོ་སྦུག་ལུ་སྦེ་རྐྱབ་དོ་ཞུ་ནི་སྦེ་ཨིན་ལགས། རྒེད་འོག་ལ་ལུ་ཅིག་ཏེ་ད་ང་བཅས་ར་ལ་ལུ་ཅིག་རྒེད་འོག་གི་ལྟེ་བ་འདི་ནང་ལས་ཕར་སྤྱི་འོག་ཅིག་གནམ་མེད་ས་མེད་ཐག་རིངམ་སྦེ་ཡོད་མི་སྟབས་ར་མ་བདེ་མི་ཉིན་ལམ་སྦེ་འགྱོ་དགོ་མི་འདུག་ལགས་རིམ་གཉིས། ཨ་ནི་འདི་ཚུ་ནང་འབད་བ་ཅིན་འདི་ཚུ་ཡང་ཁ་ཡར་ཏེ་སྦེ་ང་བཅས་ཀྱིས་གཉིས་སྦེ་རྐྱབ་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འདི་རེ་རེ་གཉིས་གཉིས་ནང་ར་མང་ཤོས་ཅིག་ད་ད་རེས་ནངས་པ་མཐུན་རྐྱེན་ཚང་ནི་འདི་གིས་ག་རི་ལམ་འདི་ཚུ་ཡོད་པའི་སྒང་ལས་ཏེ་རྒེད་འོག་གི་ལྟེ་བ་ནང་སྦེ་རྐྱབ་དོ་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཁ་ཙ་ཁ་ཉིནམ་ལས་ག་ར་ང་བཅས་ཀྱིས་རང་རང་སོའི་རྒེད་འོག་རྫོང་ཁག་གི་འདི་ཚུ་གིས་ཁྱོད་ཀྱི་རྒེད་འོག་ནང་ལུ་འཛོམས་འདུ་ཁག་ག་དེམ་ཅིག་རྐྱབ་དགོཔ་ཟེར། ཏེ་ཨ་ནི་ཚུ་ག་ར་བཟོ་ཞིནམ་ལས་རེ་རེ་སྦེ་བཟོ་ང་བཅས་ཀྱིས་མཉམ་འབྲེལ་ཞལ་འཛོམས་འདི་ཚོགས་པའི་སྒང་ལས་ག་ར་དེ་སྦེ་སྦེ་ནཱ་ལས་ཁྱབ་བསྒྲགས་བཏངམ་ཅིག་དེ་ལས་ཁོང་གིས་ཕར་ཚེས་གྲངས་ཨ་ནི་ལུ་ཨ་ནི་ཨ་ནི་ཚུ་ཤོ་ག་ར་བཙུགསཔ་ཅིག་ང་བཅས་རྒེད་འོག་སྤྱི་འོག་ནང་ལས་ཕར་ག་ར་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་ཏེ་ཅིག་ང་བཅས་ནཱ་ལུ་ཁག་ཆེ་ཤོས་འདི་ར་ཏེ་ད་མི་འབྱུང་ཟེར་སྡོད་ད་པ་གིས་ཏེ་གནམ་མེད་ས་མེད་བརྟན་ཏོག་ཏོ་ཅིག་མིན་འདུག་ལགས། ཨ་ནི་འབད་ནི་འདི་འབྱུང་ནི་གི་ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་འདི་བཀག་དགོ་པས་ཟེར་མནོ་བའི་གི་ཐབས་ཤེས་འདི་སྒྲིག་དགོཔ་འདི་ཁག་ཆེ་ར་ཆེ། གདམ་ངོ་གི་འཛོམས་འདུ་འདི་ནང་ལུ་ཡང་ཏེ་འདི་ཡོདཔ་ཅིག་ང་བཅས་ར་བཙག་འཐུ་གི་ལམ་ལུགས་དང་འགལ་བའི་གི་གནས་སྟངས་རེ་སྒྲིག་གཞི་དང་འགལ་བའི་གི་སྟབས་མ་བདེཝ་རེ་ཐོན་ནི་གི་ཉེན་ཁ་འདི་ཏེ་མཐོང་ར་མཐོངམ་ཨིན་པས་ལགས། ཏེ་ཉེན་ཁ་འདི་ཡོདཔ་སྦེ་བཙག་འཐུ་ལྷན་ཚོགས་ཀྱིས་གཟིགསཔ་འདྲཝ་ཅིག་འབད་བ་ཅིན་འདི་དང་འབྲེལ་བའི་ལྟ་རྟོག་གི་ལམ་ལུགས་ཅིག་སྒྲིང་སྒྲིང་སྦེ་ར་ཏེ་ད་ཁག་ཆེ་བ་འདི་ཁག་ཆེཝ་གོང་འདི་ར་མཛད་དགོཔ་བཟུམ་སྦེ་ཏེ་མཇལཝ་ཨིན་པས། ཨ་ནི་སྦེ་འབདཝ་ད་ལུ་དེ་ནང་ལས་མར་ལྟ་རྟོག་གི་ལམ་ལུགས་དང་ཏེ་ད་མི་སེར་ཚུ་ལུ་དེ་ནང་བཅའ་མར་གཏོགས་ནི་གི་དོན་ལུ་འདི་ཚུ་གི་ཞབས་ཏོག་གི་ཐད་ཁར་སྟབས་བདེ་སྡུག་འདི་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག། ད་དེ་ནང་ལས་ཕར་ཉེན་ཁ་ཐོན་འོང་ཟེར་མི་ཡོད་ས་ལས་ང་བཅས་ཀྱིས་ད་དཔེ་འབད་བ་ཅིན་ནཱ་ཐིམ་ཕུག་རྒྱལ་ས་ལྟེ་བ་སྡོད་སྦེ་ང་བཅས་ཀྱིས་བལྟཝ་ད་ལུ་འདི་འཕྲལ་འཕྲལ་སྐབས་ལཱ་ཁག་རྐྱབ་མས་པ་ལགས། རྫོང་ཁག་ཚུ། ཨ་ནི་འབདཝ་ལས་བརྟེན་ཏེ་སྦེ་བཙག་འཐུ་འདི་གི་དུས་ནམ་དང་ནམ་ར་འབད་ཚུ་བཙག་འཐུ་འགོ་འདྲེན་འཐབ་ད་ལུ་རྫོང་ཁག་གི་ཏེ་དྲག་ཤོས་རྫོང་བདག་འདི་བཙག་འཐུ་གི་འགོ་འདྲེན་སྤྱི་ཁྱབ་སྦེ་རྫོང་ཁག་འདི་ནང་བསྐོ་དོ་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་རྫོང་རབ་དང་དྲུང་པ་འདི་ཚུ་ཏེ་སྤྱི་ཁྱབ་འོགམ་སྦེ་བསྐོ་དོ་ཞུ་ནི་སྦེ། དེ་བཟུམ་སྦེ་རྒེད་འོག་ནང་གི་རྒེད་འོག་བདག་སྐྱོང་འགོ་དཔོན་འདི་རྒེད་འོག་གི་བཙག་འཐུ་འགོ་འདྲེན་པ་སྦེ་བསྐོ་དོ་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མར་རྒེད་འོག་ནང་ལུ་དང་སྤྱི་འོག་ནང་ལུ་གཡུས་སྒོ་ནང་གི་གནས་སྟངས་འདི་ཁོང་གིས་ཤེས་ར་ཤེས་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ང་བཅས་དྲག་ཤོས་རྫོང་བདག་ཚུ་དང་གཅིག་ཁར་ཡང་ཞལ་འཛོམས་གནང་ཡི། ང་བཅས་མར་མཉམ་འབྲེལ་ཞལ་འཛོམས་ཟེར་ད་རིས་འབད་ག་ལས་ང་བཅས་རྫོང་ཁག་ཚུ་རྫོང་ཁག་གི་བཙག་འཐུ་ཡིག་ཚང་འདི་ཚུ་གི་ཁ་ཐུག་ལས་ངེའི་རྫོང་ཁག་ནང་མཉམ་འབྲེལ་ཞལ་འཛོམས་འདི་རྐྱབ་ཚར་ཡི་ཟེར་དེ་ནང་ལུ་འབྲེལ་བ་ཡོད་མི་ཚུ་ག་ར་ཞལ་འཛོམས་འདི་ཚུ་ཚོགས་སྦེ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་འབད་དགོཔ་ག་ཅི་ཨིན་ན་འབད་མ་དགོཔ་ག་ཅི་ཨིན་ན་འདི་ཚུ་ང་བཅས་ཀྱིས་ཧིང་སངས་ས་སྦེ་ར་བཤད་དེ་ཕུལ་ཡི་ཞུ་ནི་སྦེ་ལགས། ཨིན་དེ་ར་འདི་ཚུ་རུང་ང་བཅས་རེ་བ་འདི་སྟབས་མ་བདེཝ་ཆུང་ཀུ་ཅིག་ར་མི་ཐོན། འབད་མ་ཆོགཔ་ཟེར་མི་འདི་འབད་མི་ཆོགཔ་སྦེ་ར་འདི་འོང་། འབད་ཆོགཔ་ཟེར་མི་འདི་འབད་ཆོགཔ་སྦེ་ར་འོང་ཟེར་རེ་བ་ནེ་པ་ར་བསྐྱེད་དོ་ཞུ་ནི་སྦེ། ཨིན་དེ་ར་འབད་ཞུ་རུང་ཏེ་མི་མང་མི་སྒང་ལས་དེ་ནང་ལུ་འདྲཝ་མ་འདྲཝ་ཨ་ཙི་རེ་ཐོན་ག་མི་ཤེས། ཐོན་པ་ཅིན་ཏེ་ཐོནམ་ད་ལུ་ཏེ་ཐོནམ་ད་ནི་དང་འཁྲིལ་འཁྲིལ་བའི་གི་སྨན་བཏང་ར་བཏང་དགོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ར་ང་བཅས་ཀྱིས་གོ་བརྡ་གི་ལས་རིམ་སྤེལ་མི་འདི་ཏེ་ཨ་ནི་ཨིན་ཟེར་ང་བཅས་ཀྱིས་ད་ཁ་ཙ་ཁ་ཉིནམ་ཡང་ཞུ་ཡི། ད་ལྟོ་ཚུན་ཚོད་འདི་འབད་བའི་སྐབས་སུ་ལུ་ང་བཅས་ན་ཧིང་ལས་འགོ་བཙུགས་ཏེ་སྦེ་ལས་རིམ་བརྩམས་ལས་རིམ་གོ་རིམ་བཞིན་དུ་སྦེ་ག་ར་འབད་ཚར་ཡི་ཞུ་ནི་སྦེ་ཨིན་ལགས། རྒེད་འོག་དང་སྤྱི་འོག་ནང་ལས་ཕར་ཡང་ང་བཅས་ཀྱིས་གོ་བ་བརྡ་སྤྲོད་ཚུ་སྤེལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཁག་ཆེ་ཏོག་ཏོ་འདི་ད་འགྲེམས་ཐོ་འདི་ཏེ་ཡོདཔ་ཅིག་ད་ལྟོ་གདམ་ངོ་གི་འཛོམས་འདུ་འདི་ནང་ལུ་མེད་སྦེ་འབདཝ་ད་ལུ་ཡོདཔ་ཅིག་མང་ཤོས་ཀྱིས་ར་ཏེ་ད་གདམ་ངོ་གི་འཛོམས་འདུ་འདི་ཨིན་གཡུས་ཁར་སྡོད་མི་ཚུ་གི་དོན་ལུ་བཟུམ་སྦེ་གི་ཚོར་སྣང་གི་ཤརཝ་ཨིན་པས་ལགས། ག་ཅི་སྦེ་ཟེར་སླབ་པ་ཅིན་གཞུང་གཡོག་ཚུ་ལུ་གི་དོན་ལུ་དེ་གི་དོན་ལུ་ཐབས་ལམ་དམིགས་བསལ་གྱི་ཐབས་ལམ་ཅིག་འགྲེམས་ཐོ་འདི་ནི་ཏེ་ད་ནཱ་གིས་གསུང་གནང་སྟེ་ འདི་ནང་ལུ་མི་ངོམ་ག་ཟེར་མི་འདི་གིས་པར་རྐྱབ་སྟེ་གི་སྦེ་མཛད་ནི་ཟེར། འདི་ཚུ་གི་གནས་སྟངས་སྟབས་མ་བདེ་སྦེ་འབདཝ་ད་ལུ་ང་འདི་ནང་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་མང་ཤོས་འདི་གཞུང་གཡོགཔ་ཚུ་ལུ་འདི་ཏེ་ད་དང་འདོད་ཅན་གྱི་མི་ངོམ་ཚུ་གིས་ར་ཨིན། ཨིན་དེ་འབད་སོང་ཅི་རུང་ཏེ་ད་ངེའི་ཉམས་མྱོང་དང་ལྕོགས་གྲུབ་ཚུ་ཏེ་ཁྱོད་ར་གིས་མཁྱེན། ཁྱོད་ར་གིས་མཁྱེནམ་ལས་བརྟེན་ཏེ་གི་སྦེ་ཏེ་ཁྱོད་ར་འགྱོ་མ་ཚུགས་ཏེ་འབད་སོང་ཅི་རུང་ཟེར་བའི་གི་ལོ་རྒྱུས་རེ་ཏེ་ང་བཅས་ཀྱི་འགྲུལ་ཐོན་ནང་ལུ་དེ་སྦེ་སླབ་མས་ཟེར་མི་གི་ལོ་རྒྱུས་རེ་གོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གཡོག་ཚུ་གི་དོན་ལུ་ཏེ་ད་ས་གོ་འདི་ནང་ལུ་ལྷོད་དགོཔ་འདྲཝ་ཅིག་འབད་བ་ཅིན་འདི་གི་གནས་སྟངས་སྟབས་བདེ་ཏོག་ཏོ་ཅིག་འདི་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ག་དང་གཅིག་ཁར་ཨིན་རུང་འབྲེལ་བ་འཐབ་སྟེ་གི་སྦེ་བཟོ་དགོཔ་འདི་ཁག་ཆེ་ནི་ཨིན་མས། དམིགས་བསལ་འདི་གི་དོན་ལུ་ཐབས་ལམ་ཅིག། མ་པ་ནཱ་གིས་གསུངས་མི་འདི་བདེན་ཞུ་ནི་སྦེ་བཙག་འཐུ་གི་བཅའ་ཁྲིམས་ནང་ར་ཡོད། ང་བཅས་ཚོགས་རྒྱན་བཙུགས་པར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་ལཱ་གཡོག་སྤྲོད་མི་ག་ཨིན་ཏེ་འབད་ཞུ་རུང་གཞུང་གི་ལས་ཁུངས་དང་ལས་སྡེ་ཨིན་ཞུ་རུང་འདྲ། སྒེར་གྱི་ལས་ཁུངས་དང་ལས་སྡེ་ཨིན་ཞུ་རུང་འདྲ། ཕར་ང་ནཱ་གི་འོག་ལུ་ལཱ་འབད་མི་ཅིག་མ་གཞི་ང་གིས་ཧེ་མ་ལས་ད་མེན་ང་ཨ་ནཱ་ཁར་ལུ་ངེ་གི་གཡུས་ཁའི་འཛོམས་འདུ་འདི་ཨ་ནེམ་ཅིག་ཁར་ང་འཛོམས་འདུ་ནང་ལུ་ཚོགས་རྒྱན་བཙུགས་པར་འགྱོ་ནི་ཟེར་མི་འདི་ནཱ་ལུ་གནང་བ་འབད་དགོ་ཟེར། ནཱ་གིས་ཨིན་ཅི་མིན་ཅི་བཏང་དགོ་ཟེར་བཅའ་ཁྲིམས་ནང་བཀོད་དེ་ཡོད་པས་ལགས། བཅའ་ཁྲིམས་ནང་བཀོད་དེ་ཡོད་ཞིནམ་ལས་ད་ལྟོ་ཚུན་ཚོད་ལུ་ང་ངལ་གསོ་ཞུཝ་ད་ངེ་གི་སྦྱིན་བདག་འདི་གིས་བཏང་མ་བཏུབ། ང་ངལ་གསོ་ཞུཝ་ད་ངེ་གི་ལས་ཁུངས་འགོ་དཔོན་འདི་གིས་བཏང་མ་བཏུབ་ཟེར་མི་ཉོགས་བཤད་ཅིག་ར་མ་ཐོན། ཏེ་ཨ་ནི་འབད་ཞིནམ་ལས་ད་ལྟོ་ཚུན་ཚོད་བཏང་སྟེ་ར་འོང་། གཙོ་བོ་གཙོ་བོ་ར་ཏེ་ང་བཅས་ར་ཀླུ་མ་ཧེ་མི་ཧེ་ཡ་མ་ཟེར་རང་གཡུས་ཁར་མ་འགྱོ་ག་ཅི་མ་འགྱོ་ཟེརཝ་ད་ཨའོ་ང་ངལ་གསོ་མེད་པར་མ་འགྱོ་ཡི་ཟེར་ཨ་ནི་སྦེ་སྡོད་སྡོདཔ་མེན་ན་ཟེར་ཐད་ཀར་ར་འགྱོ་ནི་གི་དང་འདོད་བསྐྱེད་ཆོག་པ་ཅིན་ཐབས་ལམ་ཡོད་ཡོད་ཞུ་ནི་སྦེ་ཨིན་ལགས། ལགས་ལགས། ད་ཨ་ནི་ཐབས་ལམ་འདི་ཚུ་ཏེ་ད་མ་བཏང་པར་མ་བཞག་ཟེར་མི་འདི་གིས་ཏེ་ཡོདཔ་ཅིག་མ་བཏང་པར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ར་གིས་ཉམས་མྱོང་བསལ་ཏེ་གི་སྦེ་འགྱོ་དགོཔ་ཅིག་ཁག་ཆེ་ནི་ཨིན་པས། ད་གཞུང་ནང་ཕྱག་ཞུ་མི་ཚུ་ར་ཏེ་སྟབས་བདེ་ཏོག་ཏོ་འོང་ནི་ཨིན་པས་ལགས། ཨིན་རུང་རུང་སྒེར་སྡེ་གི་ནང་ལུ་ཉིནམ་གཅིག་ར་ལཱ་མ་འབད་དེ་འབད་སོང་ཅི་རུང་འོང་འབབ་ལུ་ཏེ་ཐོ་སྦོམ་སྦེ་ཕོག་སྟེ་ཡོད་མི་གི་གནས་སྟངས་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་འདི་ཚུ་གི་ནང་ལས་ཏེ་དུམ་གྲ་རེ་གསུང་གྲོས་གནང་སྟེ་གི་སྦེ་མཛད་དགོཔ་འདི་ཁག་ཆེ་བའི་གནས་སྟངས་ཅིག་བཟུམ་སྦེ་སོང་མས། དེ་ནང་གི་ཏེ་ཅོག་ར་གཅིག་སྦེ་ད་བཏང་དོ་འོང་ཟེར་ར་ཨིན་ན་ལགས། ང་བཅས་ཀྱིས་ཁྱབ་བསྒྲགས་བཏང་མི་སྐབས་སུ་ལུ་ཡང་བཏང་དོ་ལགས། དང་འདོད་ཡོད་མི་འདི་ཚུ་ལུ་འདི་དང་གཅིག་ཁར་ལུ་འོས་འབབ་ཡོད་པའི་གི་ངལ་གསོ་ཅིག་བཏང་དགོ་ཟེར་ར་ལགས། ད་ལ་ལུ་ཅིག་གིས་ང་གཡུས་བཀྲ་ཤིས་སྒང་ལས་ཨིན་པ་ཅིན་ང་བཀྲ་ཤིས་སྒང་ལུ་ཚོགས་རྒྱན་བཙུགས་པར་འགྱོ་ཡི་ཟེར་སླབ་སྦེ་ཟླཝ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་འོས་འབབ་མིན་ནུག་པ་ལགས། ནཱ་ལས་ཕར་ཉིནམ་ག་དེམ་ཅིག་འགོར་དོ་ག། ཚོགས་རྒྱན་བཙུགས་ཏེ་ཉིནམ་ག་དེམ་ཅིག་འགོར་དོ་ག། ནཱ་ལུ་ཉིནམ་ག་དེམ་ཅིག་ནང་ལོག་ལྷོད་ག། ཨ་ནི་འོས་འབབ་ཡོདཔ་ཅིག་བཏང་དགོ་ཟེར་མི་འདི་ད་ཅི་ང་ཞུ་མི་འདི་སྒེར་སྡེ་ཨིན་རུང་འདྲ་གཞུང་སྡེ་གཞུང་གི་ཨིན་རུང་འདྲ་མི་ངོམ་རང་གིས་ར་འགྱོ་ནི་དང་འདོད་ཡོད་པ་ཅིན་བཏང་དགོ་ཟེར་མི་འདི་ཚུད་དེ་ཡོད་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ང་བཅས་ཀྱིས་བཏང་དོ་འོང་ར་ཟེར་མནོ་མི་འདི་ང་བཅས་ར་བཙག་འཐུ་དང་རིགས་སྒྲིགཔ་ལས་ཆུང་ཀུ་ཅིག་སྦེ་མེད་རུང་ར་དེ་ལུ་ག་དེ་སྦེ་སྨོ་ཟེར་ཁུངས་བཀལ་མི་ཅིག་ཐོན་མས། ངལ་གསོ་མ་བཏངམ་འདྲཝ་ཅིག་ང་ངལ་གསོ་བཏང་མ་བཏུབ་ཟེར་མི་སླབ་མི་ཅིག་འདི་ཐོན་ནི་ར་ཐོན་འོང་། ད་ལྟོ་ཚུན་ཚོད་ང་བཅས་རྣམ་ཅོ་ཁར་འདི་སླབ་མི་མ་ཐོནམ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་དེ་ཚེ་ཉིནམ་གཅིག་འདི་ག་ཏེ་ར་ཨིན་ཞུ་རུང་ངལ་གསོ་ཨིན་ལགས། གཞུང་གི་ངལ་གསོ། ལགས་ལགས། ཨ་ནི་འབད་བའི་སྒང་ལས་ད་ཕར་དང་ཚུར་འགྱོ་ནི་ནང་ལུ་ཏེ་ད་རེས་ནངས་པ་ག་རི་དང་མཐུན་རྐྱེན་གནམ་མེད་ས་མེད་ལེགས་ཤོམ་ཨིན་འདི་གིས་དུས་ཚོད་དང་ཕུ་བཟུམ་སྦེ་ལགས་ཞག་ལམ་ཁར་ཉལ་ཏེ་འབད་དགོཔ་འདི་མིན་ནུག། དེ་ལུ་སྟབས་མ་བདེཝ་མི་འོང་ཟེར་མནོ་ཡི་ལགས། ད་ང་བཅས་ར་བཙག་འཐུ་འདི་འབད་བའི་གི་ནམ་དུས་འདི་ལུ་བྱང་ཆེན་ངོ་མ་མང་པོ་ངོ་མ་འདི་ར་ངེས་ལེགས་འདི་ཨིན་མས་ལགས། ཡོདཔ་ཅིག་ང་བཅས་ར་འགྲེམས་ཐོ་གི་ལམ་ལུགས་འདི་ཚུ་མེད། གཞུང་གི་ཁ་ཐུག་ལས་གཞུང་འབྲེལ་སྦེ་དེ་ནང་ལུ་ཚོགས་རྒྱན་བཙུགས་ནི་གི་དོན་ལུ་ཞབས་ཏོག་སྟབས་བདེ་ཏོག་ཏོ་གི་གནས་སྟངས་འདི་ཚུ་ཡང་ཅིག་ཏེ་ད་མེད་སྦེ་འབདཝ་ད་ལུ་ཏེ་ཡོདཔ་ཅིག་དང་འདོད་ཅན་གྱི་མི་ངོམ་ཚུ་གི་ཁ་ཐུག་ལས་ཁྱོད་ར་སྡེ་ཚན་སྦེ་སྒྲིག་ཤིག་ཟེར། སྡེ་ཚན་སྦེ་སྒྲིག་ཞིནམ་ད་ལུ་ད་ང་འགྲུལ་འཁོར་བཱས་ཅིག་འཚོལ་གེ་ནམ་ད་ཨ་ནི་ནང་བཙུགས་འགྱོ་གེ་ཟེར། ཨ་ནེམ་ཅིག་ལས་ར་འགོ་བཙུགས་ཏེ་གིས་སྦེ་ཡོདཔ་ཅིག་ངེས་ལེགས་དང་གནས་སྟངས་ཀྱི་ནང་ལུ་འགྱོ་ནི་གི་ཉེན་ཁ་འདི་ཨ་ཙི་མང་སུ་སྦེ་ར་མཐོང་དོ་བཟུམ་སྦེ་ཚོར་མས། འདི་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ལགས། ཅིག་ང་བཅས་ལེགས་ཤོམ་སྦེ་ར་ལྟ་བ་གཅིག་ལུ་མཐོང་བ་གཉིས་སྦེ་འགྱོཝ་མས་ཞུ་ནི་སྦེ་ཨིན་ལགས། ལགས། ནཱ་ལས་ཕར་ང་གིས་ང་བདེ་མོ་ཅིག་ཨིནམ་འདྲཝ་ཅིག་ང་གིས་ཟད་འགྲོ་བཏང་སྟེ་སྣུམ་འཁོར་མི་སྡོད་ས་ས་གོ་30ཐམ་པ་ཡོད་མི་ཅིག་འབག་འགྱོ་ཡི། ཨ་ནི་30འདི་གིས་ར་ཚོགས་རྒྱན་ང་ལུ་བཙུགས་འོང་ཟེར་ཚོགས་རྒྱན་ངེའི་ལག་པར་སྤྲོད་ནི་མིན་འདུག་ལགས། ལགས། ནཱ་ལས་འདི་ང་ཡང་ཁྱོད་ཀྱི་རྒྱབ་སྐྱོར་བཟུམ་སྦེ་སོ་ཙེག་ཙེག་སྦེ་ང་ཁྱོད་གནང་མ་ཅིག་ང་འགྱོ་འོང་ཟེར་ཕར་ལྷོདཔ་ད་ཁྲིད་ཁྲིད་སྐབས་འདི་ག་ལུ་བཙུགས་ག་ང་བཅས་རྩ་ལས་སླབ་མི་ཤེས། དེ་འབདཝ་ད་ལམ་ལུགས་འདི་ནང་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འདེམས་ངོ་གི་ཨིན་ཞུ་རུང་འདྲ་སྲིད་དོན་ཚོགས་པ་གི་ཨིན་ཞུ་རུང་འདྲ་ཨ་ནི་བཟུམ་འབད་ནི་ནང་ན་ཏེ་སྦེ་དབྱེ་ཞིབ་མཛད་དགོ་ཞུ་ནི་སྦེ་ལགས། ལགས་ལགས། དེ་འབདཝ་ད་ལུ་ཨ་ནི་ག་རི་ནང་ལུ་ང་གིས་མི་30ཐམ་པ་བཙུགས་པ་འབད་བ་ཅིན་30ཐམ་པ་ར་ངེའི་རྒྱབ་སྐྱོར་པ་ཨིན་ན་30ཐམ་པ་ར་ང་ལུ་ངལ་རངས་དང་ཡིད་ཆེས་མོས་གུས་ཡོད་མི་ཨིན་ན་མེན་ན་འདི་ང་གིས་མངོན་ཤེས་མི་མཁྱེན་ལགས། ལགས། ལྟ་མ་ལགས། དེ་གི་གྲལ་ལུ་ནཱ་དང་ང་དོ་འགྲན་པ་ཨིན་པ་ཅིན་ནཱ་གི་མི་གཅིག་གིས་འཛུལ་སྦེ་ལྟ་མ་ག་ཅི་འབད་ན་ག་ར་སླབ་སྦེ་ལྟ་མ་ཕར་སླབ་སྦེ་རང་གི་དགྲ་རྡོ་བའི་རྩ་ལས་ལོང་འོང་ཟེར་སླབ་དོ་བཟུམ་སྦེ་ལགས། ཉེན་ཁ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འདེམས་ངོ་ཨིན་ཟེར་ཅི་རུང་འདྲ་སྲིད་དོན་ཚོགས་པ་ཨིན་ཟེར་ཅི་རུང་འདྲ་ཡང་བསྐྱར་ང་བཅས་ཀྱིས་གོ་བརྡ་ཕུལ་དོ་ཞུ་ནི་སྦེ། དེ་བཟུམ་སྦེ་མཛད་མ་ད་ཨ་ནི་བཟུམ་འབད་ནི་འདི་ཏེ་ང་བཅས་ར་ད་རུང་ཕྱི་གླིང་པའི་ཁ་ནང་ལས་འབད་བ་ཅིན་ཏེ་ཌ་བཱལ་ཨེ་ཇེནཊ་ཟེར་སླབ་མས། ང་བཅས་ར་འབྲུག་པའི་ནང་ར་འབད་ཞུ་རུང་ཏེ་གི་རེ་ཌི་ཅིག་སྨོ་ལགས། རྒྱབ་དང་གདོང་དང་གནོད་ཡོད་མི་ཡོད། ཕར་ལྟ་རྐྱབ་དང་ཚུར་ལྟ་ཡང་ཕོག་ནི་ཡོད། ཨ་ནི་འབད་ཞིནམ་ལས་ཚོགས་རྒྱན་འདི་ཐད་ཀར་ང་གིས་ཁྱོད་ལུ་སྤྲོད་ཁྱོད་ཀྱིས་ངེའི་ལག་པར་སྤྲོད་ནི་ཡོད་པ་ཅིན་ཏེ་བདེན་འཛིན་རེ་ཚུགས་པས། དེ་མེན་པ་ཅིན་ཨ་ཕི་ནཱ་ཚོགས་རྒྱན་འཕྲུལ་ཆས་ནང་འགྱོ་བའི་སྒང་ལས་ག་ཅི་རྐྱབ་ཨིན་ན་མི་ཤེས་ལགས། ལགས། ཨ་ནི་འབད་ཞིནམ་ལས་ཨ་ནི་ཅིག་ལས་ག་ར་གིས་ཐུགས་ཁར་བསྣམས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། སྐར་མ་གཅིག་གི་གོ་སྐབས་ཅིག་ཕུལ་གེ་ལགས། ལགས། ད་རེས་གདམ་ངོ་གི་འཛོམས་འདུ་འདི་གྲུབ་འབྲས་ག་ཅི་བཟུམ་ཅིག་རེ་བ་བསྐྱེད་དེ་གི་སྦེ་ཡོད་གོ་ལགས། བཙག་འཐུ་ལྷན་ཚོགས་ཁ་ཐུག་ལས། ད་ང་བཅས་ཁ་ཐུག་ལས་འདི་ཏེ་ལོ་གཅིག་བ་ལོ་གཅིག་དྲགཔ་ལོ་གཅིག་བ་ལོ་གཅིག་དྲགཔ་ང་བཅས་མི་སེར་གྱིས་གོ་བརྡ་ལེགས་ཤོམ་སྦེ་ཧ་གོ་དོ་ཟེར་ང་བཅས་ཀྱིས་ག་འབད་ཚུགསཔ་ཅིག་འབད་དོ། ཨ་ནི་འབད་ཞིནམ་ལས་ཏེ་གྲུབ་འབྲས་ལེགས་ཤོམ་སྦེ་ར་ཐོན་འོང་ཟེར་མནོ་བའི་རེ་བ་དང་རེ་ཆེ་བསྐྱེད་དོ་ཞུ་ནི་སྦེ་ཨིན་ལགས། ལགས། ཏེ་དེ་གི་ནང་དེ་ཉིད་ལས་སྤྱིར་བཏང་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ཏེ་ག་ར་གིས་ང་བཅས་ཀྱིས་ནཱ་ལས་མར་ལེགས་ཤོམ་སྦེ་གསལ་ཏེ་ཞུ་མ་ཤེས་རུང་ར་ག་ར་གིས་མཁྱེན་མས་ཞུ་ནི་སྦེ་ཨིན། ལགས། ཨིན་རུང་ཁག་ཆེ་གཏམ་ཡང་བསྐྱར་ཟེར་སླབ་དོ་བཟུམ་སྦེ་ཚར་གཅིག་ཞུ་དགོཔ་ཅིག་འབད་བ་ཅིན་མི་སྡེ་བརྡ་བརྒྱུད་ལག་ལེན་འཐབ་པའི་སྐབས་སུ་ལུ་རང་གི་འགན་ཁུར་ཅན་དང་ཏེ་འགན་འཁྲི་ཅན་ཅིག་སྦེ་ལག་ལེན་འཐབ་གནང་ཟེར། ལགས། ཏེ་མི་སྡེ་བརྡ་བརྒྱུད་འདི་ད་རེས་ནངས་པ་ཁག་ཡང་ཆེ་དེ་གིས་ལཱ་ཕན་ཡང་ཐོགས་པས། དེ་འབདཝ་ད་གནོད་ཡང་བཀལཝ་མས་ཞུ་ནི་སྦེ། ཨ་ནི་འབད་ཞིནམ་ལས་ཏེ་ད་ལྟོ་ཚུན་ཚོད་གནམ་མེད་ས་མེད་ཨ་ནི་མིན་འདུག། ནངས་པ་གནངས་ཚེ་ང་བཅས་ཀྱི་བཙག་འཐུ་གི་སྐོར་ལས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ལགས་ལགས། ང་བཅས་ཀྱི་འདེམས་ངོ་དང་ཁོང་ར་དང་འདོད་ཡོད་མི་ཚུ་ལུ་འབད་བ་ཅིན་དེ་ཚུ་ལུ་གོ་སྐབས་དེ་ཚུ་ར་ཕུལ་དོ། ལམ་ལུགས་དང་སྒྲིག་གཞི་བཟོ་སྟེ་སྦེ་ཕུལ་དོ་ཞུ་ནི་སྦེ། ལགས། མི་སྤྱིར་བཏང་གིས་ཨ་ནི་བཟུམ་སྦེ་ཐོན་སོང་པ་ཅིན་ཏེ་དེ་ག་དེ་སྦེ་ར་ཨིན་རུང་ང་བཅས་ག་ཨིན་འབད་ན་བདའ་ཚུད་སྨོ། ལགས། བདའ་ཚུདཔ་འདྲཝ་ཅིག་འབད་བ་ཅིན་ཏེ་ང་ད་ཅི་ཞུ་དོ་བཟུམ་སྦེ་གནམ་ལོ་2022 དབྱིན་ཟླ་བརྒྱད་པའི་ནང་ང་བཅས་བཟོ་མི་བཅའ་ཁྲིམས་བཅའ་ཡིག་འདི་དང་འཁྲིལ་བ་ཅིན་ཏེ་ཉེས་ཆད་དང་ཉེས་ཁྲིམས་འདི་ཚུ་འབོར་ཆེ་ཏོག་ཏོ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དེ་ང་བཅས་ཀྱིས་མི་སེར་ལུ་ཨིན་ཅི་མིན་ཅི་ཁྲིམས་བཀལ་ནི་མི་སེར་ལུ་གནམ་མེད་ས་མེད་ཉེས་ཁྲིམས་བཀལ་ནི་ཟེར་མེན། འཚེར་སྣང་ཁྲིམས་ཟེར་བ་ཅིན་ག་ར་གིས་དེ་ལུ་གུས་བཀུར་དང་འཚེར་སྣང་ཅིག་དགོ་པས་ཟེར་ཞིནམ་ལས་ཨ་ནི་བཀལ་ཏེ་ཡོད། ཏེ་འགན་འཁྲི་ཅན་ཅིག་སྦེ་ལག་ལེན་མ་འཐབ་འདྲཝ་ཅིག་འབད་བ་ཅིན་ལགས་ལགས། ཏེ་ཉེས་བྱ་དང་ཉེས་ཁྲིམས་ཕོག་འོང་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ད་ད་རིས་དང་པ་ཏེ་དུས་ཚོད་བསྟུན་ཏེ་གི་སྦེ་བྱོན་བྱོན་པ་མ་ཚད་གདམ་ངོ་གི་འཛོམས་འདུ་འདི་གི་སྐོར་ལས་ཏེ་ཧིང་སངས་ས་སྦེ་གསུངས་སྦེ་འབད་ཞིནམ་ད་ལུ་ཏེ་ནཱ་ལས་ཕར་གྲུབ་འབྲས་ཅན་ཅིག་སྦེ་ཐོན་ནི་འདི་བཙག་འཐུ་ལྷན་ཚོགས་ཀྱི་རེ་བ་ཨིན་པས། རེ་བ་འདི་འགྲུབ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན། ལགས། ད་ང་བཅས་ར་ལས་རིམ་གཟིགས་མི་ཡོངས་ཀྱི་ཁ་ཐུག་ལས་དང་པ་ཟེརཝ་ད་ལུ་གདམ་ངོ་གི་འཛོམས་འདུ་འདི་ག་དེམ་ཅིག་ཁག་ཆེཝ་ཨིན་ན། ཁག་ཆེཝ་ཞིནམ་ད་ལུ་དེ་ནང་ལུ་བཅའ་མར་གཏོགསཔ་ད་ལུ་འབག་དགོཔ་བཅའ་དགོ་པའི་གི་རིགས་ག་ཅི་ཡོདཔ་ཨིན་ན། ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་འབད་དེ་ཡོད་ག། དེ་ནང་འབད་ཆོག་མ་ཆོག་པའི་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག་གསལ་ཏོག་ཏོ་གསུངས་གནངམ་ལས་བརྟེན་ཏེ་གི་སྦེ་ཏེ་འདི་ཚུ་གསལ་ཏོག་ཏོ་སྦེ་ར་མཁྱེན་མཁྱེནམ་འོང་ཟེར་མནོ་བའི་གི་རེ་བ་ཡོད། མཁྱེནམ་འདྲཝ་ཅིག་འབད་བ་ཅིན་གཙོ་བོ་ར་རང་མོས་དང་རྣམ་དག་གི་ཐོག་ལས་དང་འདོད་ཅན་གྱི་མི་ངོམ་འདི་གི་ནང་ལས་རྒེད་འོག་ནང་ལས་ར་ཆུ་ཚབ་འདི་བཙག་དགོཔ་འདྲཝ་ཅིག་འབད་བ་ཅིན་ཏེ་གདམ་ངོ་གི་འཛོམས་འདུ་འདི་གལ་ཆེ་གལ་ཆེཝ་ལས་བརྟེན་ཏེ་གི་སྦེ་གལ་ཆེཝ་སྦེ་ར་ཏེ་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011མ་དང་རྒྱུ་དངོས་གསལ་སྟོན་བཅའ་ཡིག་2022མའི་དགོངས་དོན་དང་འཁྲིལ་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་འབད་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་བཟོ་སའི་རྒྱུ་དངོས་ཚུ་གསལ་སྟོན་འབད་དགོ་ཟེར་མས། དེ་བཟུམ་སྦེ་ཁྱོད་ར་རྒྱུ་དངོས་གསལ་སྟོན་འབད་དགོ་པའི་གྲངས་སུ་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་ཡོད་པའི་རྒྱུ་དངོས་གསལ་སྟོན་བཅའ་ཡིག་2022མའི་ཟུར་བསྒྲགས་ནང་ལུ་གཟིགས་གནང་ཟེར་མས། རྒྱུ་དངོས་གསལ་སྟོན་འབད་ནི་འདི་རང་སོའི་འགན་འཁྲི་ཨིནམ་ལས་གོང་འཁོད་དུས་ཚོད་ནང་འཁོད་འབད་མ་ཚུགས་པ་ཅིན་ལམ་ལུགས་དང་འཁྲིལ་ཉེས་ཆད་ཚུ་ཕོག་སྲིད་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ན་ admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རམ་ཏོག་ཏོ་དང་མེ་བི་ས་དེ་ལས་ལྕམ་སྐུ་ནང་ལུ་ཡོད་པའི་ས་སྣུམ་བླུགས་ས་ཚུ་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྤྱི་ཟླ་2པའི་སྤྱི་ཚེས་28ལུ་ལོ་ལྟར་ཡིག་ཚང་གི་རིམ་གྲོའི་དོན་ལུ་སྒོ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་དག་པ་ཅིག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། ཡིག་ཐོག་ཆོས་རྒྱུགས་འདི་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་3པའི་སྤྱི་ཚེས་4གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་དང་འོང་དགོ་ཟེར་ཨིན་མས། ཕྱིར་སེལ་གྲུབ་མིའི་མིང་ཐོ་དང་ངོ་ཨང་དེ་ལས་ཆོས་རྒྱུགས་ཀྱི་དུས་ཚོད་སྐོར་ལས་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་232དེ་ལས་ཡོངས་འབྲེལ་འཆར་སྒོ་ www.rma.org.bt ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་དྲུང་ཁག་ལུང་སི་ས་སྤྱི་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོག་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་ལས་ཕགཔ་ནད་གཞི་འཛུལ་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་མས། འདི་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23 S23 པ་ལཱསི་དེ་ལས་S23་ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་འདི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱིས་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚརཝ་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སེང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་H. pylori་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། སར་རྡོ་བོ་ལ། ཡ་མཚན་ཆོས་རྒྱལ་ཉིད་འགྲོ་མི། པདྨ་འབྱུང་གནས་ཞེས་སོགས་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ད་འགྲོ་གི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཉུང་མཐའི་ཚད་གཞི་འདི་ཏེ་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་འབད་དེ་འདུག། སྒེར་སྡེ་ངོ་ཚབ་ཚུ་དང་འཁྲིལཝ་ད་ལུ་ཏེ་ཕྱི་ཚོང་གི་མ་དངུལ་རྒྱབ་སྐྱོར་དང་དངུལ་སྤྲོད་ལེན་གྱི་མཐུན་རྐྱེན་ཅིག་དགོཔ་འདུག་ཟེར་ཨིན་པས། དར་དཀར་ན་རྫོང་ཁག་ལུང་སི་ས་གཡུས་ཚན་གྱི་ནང་ལུ་ཏེ་ཨེ་ཕི་རི་ཀཱན་སུ་ཝའིན་ཕི་བར་ཟེར་མི་འཕར་ནི་འདི་ཐོན་ཏེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་བརྒྱ་ཆ་ཕྱེད་མ་ལངམ་ཅིག་གིས་ཏེ་མར་ཕབ་འབད་དེ་ཡོདཔ་ལས་ད་ལས་ཕར་དངུལ་ཁང་ཚུ་ནང་ལས་སྐྱིན་འགྲུལ་ཚུ་ཏེ་སྐྱེད་ཉུང་སུ་ཅིག་སྦེ་ལེན་ཚུགས་ནི་ཨིན་པས། ཏེ་ཧེ་མའི་ཟླཝ་དྲུག་གི་རིང་ལུ་སྐྱེད་ཀྱི་ཚད་གཞི་འདི་ཏེ་བརྒྱ་ཆ་7་མ་ལངམ་ཅིག་ཨིན་པས། དངུལ་ཁང་ལྟེ་བ་གིས་སྐྱེད་ཀྱི་ཉུང་མཐའི་ཚད་གཞི་འདི་ཡང་ཏེ་དངུལ་ཁང་རང་སོ་གི་སྐྱེད་ཀྱི་ཚད་གཞི་ཚུ་སྤྱིར་སྙོམས་ལུ་གཞི་བཞག་སྟེ་སྦེ་རྩིས་རྐྱབ་དོ་ཡོདཔ་ཨིན་པས། ཏེ་ད་ལས་ཕར་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གསརཔ་དང་འཁྲིལ་ཏེ་ཤུལ་མའི་ཟླཝ་དྲུག་གི་དོན་ལས་ཏེ་ཉུང་མཐའི་ཚད་གཞི་འདི་ཏེ་བསྐྱར་ཞིབ་འབད་དགོ་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་འདི་ཏེ་རྒྱལ་ཡོངས་ཚོགས་སྡེ་བཙག་འཐུ་གི་དོན་ལས་བདུན་ཕྲག་གཅིག་གི་ཧེ་མ་ལུ་ཏེ་བརྡ་བརྒྱུད་དབང་འཛིན་ཡིག་ཚང་སྦེ་ངོས་འཛིན་འབད་ནུག། ཏེ་ཡིག་ཚང་འདི་གིས་མི་སྡེ་བརྡ་བརྒྱུད་ཚུ་རྩིས་ཏེ་སྦེ་བརྡ་དོན་དང་གནས་ཚུལ་ཆ་མཉམ་ར་ལྟ་རྟོག་འབད་དགོ་ནི་ཨིན་པས། ཏེ་དེ་ཡང་རྒྱལ་ཁབ་ནང་ལུ་བཙག་འཐུ་ཚུ་རང་མོས་དང་རྣམ་དག་གི་སྒོ་ལས་འགོ་འདྲེན་འཐབ་ཚུགས་ནིའི་དོན་ལུ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་མདོ་ཆེན་འཇིགས་མེད་དབང་འདུས་འདི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་བརྡ་བརྒྱུད་དབང་འཛིན་འགོ་དཔོན་སྦེ་བསྐོས་ནུག། ཁོ་གིས་ཧེ་མའི་ས་གནས་གཞུང་གི་བཙག་འཐུ་དང་དེ་མིན་བཙག་འཐུ་ཚུ་ནང་ཡང་བརྡ་བརྒྱུད་དབང་འཛིན་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན། ཏེ་བཙག་འཐུའི་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལཝ་ད་བརྡ་བརྒྱུད་དབང་འཛིན་འགོ་དཔོན་ལུ་གནས་ཚུལ་དང་ལས་རིམ་དེ་ལས་གསལ་བསྒྲགས་དང་མི་སྡེ་བརྡ་བརྒྱུད་ཀྱི་གནད་དོན་ཚུ་ལྟ་རྟོག་འབད་ནི་གི་འགན་ཁུར་ཡོདཔ་ཨིན་མས། ད་རུང་འགོ་དཔོན་དེ་གིས་ཉོགས་བཤད་ཀྱི་གནད་དོན་དང་འབྲེལ་ཡོད་ཡིག་ཆ་ཚུ་བསྡུ་ལེན་འབད་དེ་ཞིབ་དཔྱད་འབད་ཞིནམ་ལས་གནད་དོན་དེ་ཚུ་བཙག་འཐུ་ལྷན་ཚོགས་ལུ་ཕུལ་དགོ་ནི་ཨིན་མས། ད་ང་བཅས་ར་མི་ཌི་ཡ་གི་ནང་ལུ་ཐོན་མི་གི་ཀ་བར་འབདཝ་ད་ལུ་ཏེ་ཨ་ནི་གི་ཀ་བ་རེཇ་ཊའིམ་འདི་ཚུ་འདི་ང་བཅས་ཀྱིས་དུས་ཚོད་ག་དེ་ཅིག་འདྲ་འདྲ་སྦེ་ཕེར་སྦེ་འདྲ་མཉམ་སྦེ་ཐོབ་ནི་གི་དོན་ལུ་ང་བཅས་ཀྱིས་ལེགས་ཤོམ་སྦེ་བལྟ་དོ་ཟེར་ཞུ་ནི་ལགས། ཏེ་དེ་ལས་ནི་ཁ་ལུ་ང་བཅས་ར་གི་འདེམས་ངོ་ཆ་ཁྱབ་ཀྱི་ཀམ་པི་ལེན་དང་མ་བཏུབ་རེ་ཡོད་རུང་ར་ང་བཅས་ཀྱིས་བལྟ་འབད་ཞིནམ་ལས་ང་བཅས་ར་གི་མི་ཌི་ཡ་པི་རིནཊ་འབད་རུང་འདྲ་དེ་ལས་ནིའུས་པེ་པར་དང་བྲོཌ་ཀཱསི་ཊིང་ནང་ཐོན་མི་ཆ་ཁྱབ་འདི་ཁོང་ལུ་སྟབས་མ་བདེཝ་ཡོད་པ་ཅིན་ང་བཅས་ལུ་གསུང་འབད་ཞིནམ་ལས་ང་བཅས་ཀྱིས་བཏུབ་ག་མ་བཏུབ་ང་བཅས་ཀྱིས་བལྟ་དོ་ཟེར་ཞུ་ནི་ལགས། ད་རུང་ཁོ་གིས་བཀོད་མི་ནང་ཧེ་མའི་བཙག་འཐུ་གི་སྐབས་ལུ་མི་སྡེ་བརྡ་བརྒྱུད་ལྟ་རྟོག་འབད་ནི་ནང་སྟབས་མ་བདེཝ་ཐོན་ཏེ་ཡོད་ཟེར་བཤད་ཅི། ང་བཅས་ཀྱི་མི་སྡེ་བརྡ་བརྒྱུད་ནང་ཐོན་མི་ཆ་ཁྱབ་འདི་ག་ར་ཆ་མཚུངས་སྦེ་ལྟ་བ་ལུ་གནམ་མེད་ས་མེད་ལཱ་ཁག་འདུག་ཟེར། ཏེ་བདག་འཛིན་མ་ལཱ་ཁག་འདུག་ལགས། ཏེ་ཨ་ནི་ག་ཅི་ཟེར་བ་ཅིན་ཏེ་མི་སྡེ་བརྡ་བརྒྱུད་འདི་གནམ་མེད་ས་མེད་སྦོམ་སྦེ་ང་བཅས་ར་མི་ཚེ་གཅིག་ལུ་མེད་འབད་ནི་འདི་གིས་ཨ་ནི་དཀའ་ངལ་ཆུང་ཀུ་ཅིག་ཡོད་ཟེར། ད་ག་དེམ་ཅིག་སྦེ་བདག་འཛིན་ང་བཅས་ར་འདེམས་ངོ་འདི་ཚུ་གིས་སོ་ཤལ་མི་ཌི་ཡ་གི་ཨ་ནི་ཨིན་ཟེར་མི་འདི་ང་བཅས་ལུ་གསུང་གསུངམ་ཡོད་མི་འདི་ཚུ་འདི་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་སྟེ་གིས་སྦེ། ཨིན་རུང་བཙག་འཐུ་ལྷན་ཚོགས་ཀྱིས་བརྡ་བརྒྱུད་དབང་འཛིན་ལུ་མི་སྡེ་བརྡ་བརྒྱུད་ལྟ་རྟོག་འབད་ནི་ནང་རྒྱབ་སྐྱོར་འབད་ནི་གི་དོན་ལས་རྫོང་ཁག་རེ་ནང་མི་སྡེ་བརྡ་བརྒྱུད་ལྟ་རྟོག་འབད་མི་རེ་བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ནང་བཟོ་དང་བཟོ་གྲྭ་ཆུང་བ་ཚུ་གིས་ཏེ་མགྱོགས་པ་ར་ཕྱི་ཚོང་གི་མ་དངུལ་རྒྱབ་སྐྱོར་དང་དངུལ་སྤྲོད་ལེན་གྱི་མཐུན་རྐྱེན་ཅིག་ཐོབ་ནི་ཨིན་པས། ཏེ་ཧེ་མའི་བདུན་ཕྲག་ནང་ལུ་ནང་བཟོ་དང་བཟོ་གྲྭ་ཆུང་བའི་ངོ་ཚབ་ཚུ་གིས་བློན་ཆེན་དང་ཕྱད་པའི་སྐབས་ཏེ་དེ་བཟུམ་མའི་མཐུན་རྐྱེན་ཅིག་དགོ་པའི་སྐོར་ལས་ཞུ་བ་འབད་ནུག། སྒེར་སྡེ་ནང་ངོ་ཚབ་35དང་གཞུང་གི་འགོ་དཔོན་10གྱིས་གཟའ་སྤེནམ་གི་ཚེ་སྒེར་སྡེ་ནང་སྟབས་མ་བདེཝ་ཡོད་མི་ཚུ་གྲོས་བསྡུར་འབད་ནི་གི་དོན་ལས་ཞལ་འཛོམས་ཅིག་ཚོགས་ནུག། དེ་སྒང་ནང་བཟོ་དང་བཟོ་གྲྭ་ཆུང་བའི་ངོ་ཚབ་ཚུ་གིས་འབྲུག་པའི་ཚོང་ལཱ་ཚུ་འཛམ་གླིང་ནང་ཡོངས་གྲགས་ཐོན་ནི་གི་དོན་ལས་ཕྱིར་ཚོང་གི་མ་དངུལ་རྒྱབ་སྐྱོར་དགོཔ་འདུག་ཟེར་ཨིན་པས། We as a company who's very much interested in aligning ང་བཅས་ཀྱི་ཚོང་ལཱ་འདི་ཕྱིར་ཚོང་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་ལུ་དང་འདོད་སྦོམ་ཡོད། ཨིན་རུང་ཕྱིར་ཚོང་འཐབ་ནི་གི་དོན་ལུ་ཐོན་སྐྱེད་ལེ་ཤ་སྦེ་བཟོ་དགོཔ་ཐོན་པའི་སྒང་ལས་འགྲོ་སོང་སྦོམ་སྦེ་གཏང་དགོ་ནི་འདི་གིས་མ་དངུལ་དང་འབྲེལ་བའི་དཀའ་ངལ་ཐོནམ་མས། དེ་འབདཝ་ལས་ང་བཅས་ལུ་ཕྱིར་ཚོང་དང་འབྲེལ་བའི་ལམ་ལུགས་དང་ཞབས་ཏོག་ཚུ་དགོཔ་འདུག་ཟེར་མནོཝ་མས། Export financing mechanisms and services. ད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་དངུལ་སྤྲོད་ལེན་གྱི་ལམ་ལུགས་འདི་ལེགས་ཤོམ་ཅིག་དགོཔ་འདུག་ཟེར་བཤད་ཅི། We are an online store and we reach to around almost 40 countries. ངེའི་ཚོང་ལཱ་འདི་ཡོངས་འབྲེལ་བརྒྱུད་དེ་འབད་དོ་ཡོདཔ་ལས་རྒྱལ་ཁབ་40དེ་ཅིག་ནང་ཁྱབ་སྟེ་ཡོད། དེ་གིས་སྦེ་དུས་དང་དུས་སུ་ལུ་དངུལ་སྤྲོད་ལེན་ཚུ་འབད་དོ་ཡོདཔ་ལས་སྟབས་མ་བདེཝ་ཐོནམ་མས། དེ་ཡང་རྒྱལ་ཁབ་ནང་ཕྱི་དངུལ་མ་འདྲཝ་ཚུ་སྟབས་གཅིག་ཁར་ལེན་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། Getting it across and getting into Bhutan, we have to go through a lot of hoops and loops. འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་ལས་འགོ་དཔོན་ཚུ་དང་འཁྲིལཝ་ད་ཞལ་འཛོམས་འདི་སྒེར་སྡེ་ཚུ་གིས་ཁོང་ལུ་སྟབས་མ་བདེཝ་ཡོད་མི་དང་གནད་དོན་ཚུ་སེལ་ནི་གི་དོན་ལས་རྒྱབ་སྣོན་བཀོད་ནིའི་ས་གོ་ཅིག་ཨིན་ཟེར་བཤད་ཅི། བློན་ཆེན་གྱིས་སྒེར་སྡེ་དང་གཅིག་ཁར་ཞལ་འཛོམས་འདི་ཡང་ད་རིམ་བཞིན་དུ་གཟའ་སྤེནམ་མཇུག་གི་ཚེ་འགོ་འདྲེན་འཐབ་ནི་སྦེ་གསལ་བསྒྲགས་གནང་ནུག། ཧེ་མ་འབད་བ་ཅིན་ཞལ་འཛོམས་འདི་འགོ་འདྲེན་འཐབ་དགོཔ་ཐོནམ་ད་ར་ཚོགས་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་དབུ་ཟུར་རོང་རྒེད་འོག་ཆེ་ཡ་སྤྱི་འོག་གི་ནང་ལུ་ཏེ་ཁ་ཙ་ཉིནམ་ཁམ་ཅིག་ལས་ནགས་ཚལ་མེ་རྐྱེན་བྱུང་མི་འདི་གིས་ད་ལྟོ་ཚུན་ཚོད་ཏེ་ནགས་ཚལ་ཨེ་ཀར་སྟོང་ཕྲག་མ་ལངམ་ཅིག་འཚིག་ཡོདཔ་ཨིན་པས། ཏེ་དབུ་ཟུར་རོང་རྒེད་འོག་བདག་སྐྱོང་དང་ཁས་བླངས་པ་ཏེ་དེ་ལས་ནགས་ཚལ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་ཏེ་མེ་འདི་བསད་པའི་བསྒང་ཡོདཔ་ཨིན་པས། ཏེ་འགོ་དཔོན་ཚུ་གིས་སླབ་མི་ནང་རླུང་མ་ཤུགས་སྦེ་འཕུ་མི་འདི་གིས་ཏེ་མེ་བསད་ནི་ལུ་བར་ཆད་རྐྱབ་དོ་ཡོདཔ་སྦེ་བཤད་ཅི། ཏེ་ཨིན་རུང་ད་ལྟོ་ཚུན་ཚོད་མིའི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་འདི་མེདཔ་ཨིན་པས། ཏེ་ཁས་བླངས་པ་ཚུ་གིས་མེ་འདི་ཁྱིམ་གཅིག་གུ་བཤལ་ནི་ལས་བཀག་ཚུགས་ཏེ་ཡོདཔ་ད་ནགས་ཚལ་མེ་རྐྱེན་འདི་ཏེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགསཔ་ཨིན་པས། བཀྲ་ཤིས་གཡང་རྩེ་སྟོད་མཚོ་རྒེད་འོག་བྱང་ཕུག་རྩེ་གཡུས་ཚན་གྱི་ནང་ལུ་ཏེ་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན་པས། ཏེ་མི་ཚུ་གིས་སླབ་མི་ནང་ལོ་རིང་ཆད་མེད་པར་བཟའ་ཚང་གསུམ་གསུམ་བཞི་བཞི་དེ་རེ་ཏེ་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་གནས་སྤོ་སྟེ་འགྱོ་དོ་ཡོདཔ་ལས་གུང་སྟོང་ལེ་ཤ་ཐོནམ་མས་ཟེར་བཤད་ཅི། ཨིན་རུང་ཏེ་མི་ཚུ་གིས་བཤད་མི་ནང་ཁོང་གི་གཡུས་ཁ་ལུ་ཏེ་གི་ལིང་གི་མཐུན་རྐྱེན་ཅིག་བཙུགས་པ་ཅིན་མི་ཚུ་ལོག་གཡུས་ཁར་འོང་ནི་ལུ་ཏེ་ཕན་ཐོགས་ནི་བཟུམ་ཅིག་འདུག་ཟེར་ཨིན་པས། རྒྱལ་ཁབ་ནང་ལུ་ས་གནས་མཐའ་ཟུར་ལས་ཁྲོམ་ཁ་ལུ་གནས་སྤོ་འགྱོ་བའི་གི་དཀའ་ངལ་འདི་ཏེ་བྱུང་སྟེ་ར་ཡོདཔ་ཨིན་ཟེར་ཞུ་ནི། ཏེ་བཀྲ་ཤིས་གཡང་རྩེ་རྫོང་ཁག་གཏེར་མཚོ་རྒེད་འོག་གི་མངའ་འོག་ལུ་ཡོད་པའི་གི་ཏེ་བྱང་ཕུག་རྩེ་གཡུས་སྒོ་ནང་ལུ་མི་རྩིས་ཀྱི་ཐོ་བཀོད་དང་འཁྲིལ་བ་ཅིན་ཁྱིམ་གུང་པ་86དེ་ཅིག་འདུག་ཟེར་ཞུ་ནི་ལགས། ཨིན་རུང་ད་རེས་ནངས་ངེས་ཏིག་སྦེ་སྡོད་མི་འདི་ཁྱིམ་གུང་པ་43དེ་ཅིག་གི་རྩིས་འདུག་ཟེར་ཞུ་ནི། ཏེ་ནཱ་ལུ་ཚ་གྱང་ཆེ་ཤོས་ཅིག་འདི་ཏེ་བྱང་ཕུག་རྩེ་གཡུས་སྒོ་འདི་ས་མཚམས་ཀྱི་ས་གོ་ཅིག་ཨིན་པ་གིས་མ་ཚད་ཏེ་ལོ་ལྟར་བཞིན་དུ་ཁྱིམ་གུང་པ་གསུམ་དང་བཞི་གི་བར་ན་ལུ་གནས་སྤོ་འགྱོ་དོ་ཡོདཔ་ལས་མི་སེར་འདི་ཚུ་ཡང་ཏེ་ཚ་གྱང་ལངས་ཏེ་གི་སྦེ་དེ་སྦེ་འདུག་ཟེར་ཞུ་ནི། བྱང་ཕུག་རྩེ་གཡུས་ཚན་འདི་འཁོར་ལམ་ཡོད་སའི་ས་གོ་ནང་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན། ཏེ་གཏེར་མཚོ་རྒེད་འོག་བདག་སྐྱོང་གིས་བཀོད་མི་ནང་སྤྱི་ལོ་2008ལུ་གཡུས་ཚན་འདི་ནང་ཁྱིམ་གུང་པ་86སྡོད་ས་ལས་ད་རེས་ཕྱེད་ཀ་དེ་ཅིག་ལས་བརྒལ་མེད་ཟེར་བཤད་ཅི། ད་རེས་ཁྱིམ་ལེ་ཤ་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་ལ་ལུ་ཅིག་གྱང་ཁོག་ལུ་འགྱུར་ཏེ་ཡོདཔ་ཨིན་མས། དེ་བཟུམ་སྦེ་བཟའ་བཅའ་འབད་བཏུབ་པའི་ས་གཞི་ཚུ་ཡང་སྟོངམ་སྦེ་བཞག་སྟེ་ཡོདཔ་ད་ད་རེས་གཡུས་ཚན་འདི་ནང་སྡོད་མི་འདི་ མི་རྒན་རྒས་ཚུ་རྐྱངམ་ཅིག་ཡོདཔ་ཨིན་མས། ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས་ཞུ་ནི་ལགས། ཏེ་དཀའཝ་སྤྱད་འབདཝ་ད་རང་ལུས་ཀྱིས་ཨ་ནི་ལཱ་འབད་མ་ཚུགས། དེ་ལས་ཏེ་ད་སྐྱེ་དགོཔ་ཟེར་འབད་རུང་ས་ག་དེམ་ཅིག་ཡོད་རུང་ཡང་ཏེ་ས་མི་དགོ་པས་ཟེར། ཏེ་ང་བཅས་ཕར་ར་སྡོད་ད་ནི་ཟེར་ཤིང་ནཱ་སྡོད་མི་འདི་ཚུ་སྐྱེ་དགོཔ་ཤབ་ད་ཟེར་ལ་ལུ་ཅིག་དེ་སྦེ་ཏེ་གསུང་མི་རེ་ཐོནམ་མས་ཞུ་ནི་ལགས། ནཱ་ལུ་ལཱ་འབད་ནི་འདི་ལཱ་ཁག་ཡོདཔ་ལས་ཁོང་ཆ་ཁྱབ་ཀྱིས་ལོག་མི་འོང་ཟེར་མནོཝ་མས། གུང་སྟོང་འདི་ཐོན་ཏེ་ར་སྡོད་ནི་མས། ཚ་གྱང་ནི་ཤོ་ནང་བུ་མ། རི་དྭགས་སེམས་ཅན་ཚུ་གིས་ནོར་ཚུ་ལུ་གནོདཔ་བཀལ་དོ་ཡོདཔ་མ་ཚད་མི་ལུ་ཡང་ཉེན་ཁ་ཚུ་ཡོདཔ་ལས་སེམས་མི་དགའ་ཡི། ཨ་ནི་ཡོང་ཁེ་ནི་ཤོ་ནང་མ་ཕི་ཀ་ཨ་ནི་ར་ཆོ་ལི་ཁེ་ན་ཁོ་ལགས། ད་རུང་མི་དག་པ་ཅིག་གིས་སླབ་མིའི་ནང་ག་དེམ་ཅིག་སྦེ་འགན་ལེན་གྱི་མཐུན་རྐྱེན་ཅིག་གནང་པ་ཅིན་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་གི་གནད་དོན་འདི་སེལ་ཚུགས་ནི་བཟུམ་ཅིག་འདུག་ཟེར་བཤད་ཅི། ཏ་ལམ་རྒྱ་སྐྱེད་དང་དེ་ལས་ཨ་ནི་གི་རིང་གི་ཨ་ནི་ཕེ་སི་ལི་ཊི་འདི་ཨ་ནི་ནམ་འདྲཝ་ཅིག་འབད་བ་ཅིན་འདི་ཏེ་ཨ་ཙི་ཅིག་ཨ་ནི་རྒྱབ་ནི་འདི་གིས་འདི་ནཱ་ཨ་ནི་གུང་སྟོང་གི་ཨ་ནི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་ཨ་ནི་བཟུམ་སྦེ་ཐོན་ཡི་ལགས། འབད་བ་ཅིན་ལགས། ང་བཅས་ཀྱིས་འགན་ལེན་ཅིག་ཐོབ་པའི་རེ་བ་བསྐྱེད་དེ་ར་ཡོད། ད་ལྟོ་ཚུན་ཚོད་གཞུང་ག་ར་གིས་ཁས་བླངས་འདི་འབད་དེ་ར་ཡོད། འདི་ལུ་ཏེ་ཚོ་རྒཔོ་བདེ་ཆེན་དབང་འདུས་ཀྱིས་བཀོད་མིའི་ནང་ས་གོ་འདི་ནང་འགན་ལེན་ཅིག་དགོ་པའི་སྐོར་ལས་ལོ་ངོ་བརྒྱད་དེ་ཅིག་གི་ཧེ་མ་གྲོས་བསྡུར་འབད་ཡོདཔ་ཨིན་རུང་བརྟག་ཞིབ་འབད་མི་གི་འགོ་དཔོན་ཚུ་གིས་འགན་ལེན་བཙུགས་ནི་གི་འོས་འབབ་མིན་འདུག་ཟེར་སླབ་སྟེ་ཡོདཔ་ཨིན་མས། དེ་བཟུམ་སྦེ་ད་རེས་མ་དངུལ་ལངམ་སྦེ་མེདཔ་ལས་འགན་ལེན་བཙུགས་ནི་གི་ཐད་ཁར་འཆར་གཞི་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་རྩེ་ལས་བསོད་ནམས་དར་རྒྱས་ཀྱིས་གནས་ཚུལ་བསྡུ་སྒྲིག་འབདཝ་ཨིན། དར་དཀར་ན་ལྷ་མོའི་རྫིང་ཁ་དྲུང་ཁ་ལུང་སི་ས་གཡུས་ཚན་གྱི་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་གི་ཕག་ནད་འདི་ཐོན་ཏེ་ཡོདཔ་ཨིན་པས། ཏེ་སྒོ་ནོར་འགོ་དཔོན་ཚུ་དང་འཁྲིལཝ་ད་ལུ་ཏེ་ད་རེས་ནད་གཞི་འདི་ལས་བརྟེན་ཏེ་སྦེ་ཕགཔ་དྲུག་ཤི་ཡོདཔ་ཨིན་པས། ཏེ་ད་རེས་སྒོ་ནོར་འགོ་དཔོན་ཚུ་གིས་ཏེ་ཕགཔ་གསོ་མི་གི་ཇོ་བདག་ཚུ་ལུ་སྨན་རིགས་དང་ཉེན་སྐྱོབ་ཀྱི་ཅ་ཆས་ཚུ་བྱིན་ནུག། ཏེ་ས་གོ་དེ་ནང་ལུ་ལྟ་རྟོག་ཚུ་འབད་ནི་གི་དོན་ལུ་དགེ་ལེགས་ཕུག་སྒོ་ནོར་སྨན་ཁང་གི་ནང་ལས་སྡེ་ཚན་ཅིག་ཡང་འོང་ནི་ཨིན་མས། ཐིམ་ཕུག་དང་ལྷོ་བལ་ས་གི་ཏེ་གཞུང་ལམ་ཁ་ལུ་ས་གནས་ལྕགས་ཟམ་སྒང་ལུ་ཏེ་ཁ་ཙ་གླ་འཁོར་ཅིག་འབོག་རིལ་བའི་རྐྱེན་ངན་གྱི་ནང་ལུ་རྩི་རང་ལས་ཨིན་མི་ལོ་31ལང་མི་ཨམ་སྲུ་ཅིག་ཏེ་སྤུ་ན་ཁ་སྨན་ཁང་ནང་ལུ་སྐྱེལ་བའི་ཤུལ་ལུ་གྱོངས་སོཔ་ཨིན་པས། ཏེ་གླ་འཁོར་འདི་ཚེ་འདས་ཀྱི་རྨགཔ་གིས་བཏང་སྟེ་ཡོདཔ་ད་ཏེ་སྣུམ་འཁོར་འདི་མི་ཊར་55དེ་ཅིག་གི་ས་ཁར་ལུ་འབོག་རིལ་སོ་ནུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་གིས་སླབ་མིའི་ནང་ཨ་ལུ་གཉིས་བརྩིས་ཏེ་སྦེ་ཁོང་བཟའ་ཚང་ཚུ་སྤ་རོ་ལས་ཏེ་རྩི་རང་ལུ་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཏེ་ཚེ་འདས་ཀྱི་རྨགཔ་དང་ཨ་ལུ་གཉིས་ཀྱི་གནས་སྟངས་འདི་སྒྲིང་སྒྲིང་སྦེ་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་གིས་བཀོད་མིའི་ནང་སྣུམ་འཁོར་འདི་སྒོ་འདབས་སྣུམ་འཁོར་ཐུག་རྐྱེན་འདི་ཏེ་སྒོ་འདབས་ཅིག་ནང་ལུ་ལྷོདཔ་ད་ལུ་ཏེ་ཤུགས་ཚད་བཀག་མ་ཚུགས་པར་ལུ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་པས། གཞུང་གིས་ཏེ་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་བྱིན་ཏེ་སྦེ་ཏེ་སྒེར་གྱི་སློབ་གྲྭ་ཚུ་ནང་ལུ་བཏང་ནི་འདི་བཀག་ཆ་འབད་བའི་གི་ཤུལ་ལུ་དགེ་ལེགས་ཕུག་ལུ་ཡོད་པའི་ཀུན་གྲུབ་འབྲིང་རིམ་སློབ་གྲྭ་གོང་མ་གིས་སློབ་རིམ་11པ་དང་12པ་ཚུ་མེདཔ་སྦེ་བཟོ་ནུག། ཏེ་ད་ལས་ཕར་སློབ་གྲྭ་འདི་གིས་རྡོ་བཟོ་དང་གློག་མེ་ཏེ་དེ་ལས་ཆུ་དུང་འཐུ་ནི་དང་ཤིང་བཟོ་གི་ནང་ལུ་ཌིཔ་ལོ་མ་གི་ཏེ་ལག་རྩལ་ཤེས་ཡོན་ཚུ་བྱིན་ནི་ཨིན་པས། ཏེ་སློབ་གྲྭ་འདི་གི་མིང་ཡང་ཀུན་གྲུབ་གསར་གཏོད་དང་འཕྲུལ་རིག་སྤེལ་ཁང་ཟེར་གསོལ་ནུག། སློབ་གྲྭ་འདི་གིས་གནས་སྐབས་ཅིག་གི་དོན་ལུ་སློབ་རིམ་11པ་དང་12པ་མེདཔ་སྦེ་བཟོ་སྟེ་འབད་རུང་བློ་གསར་སློབ་རིམ་ལས་སློབ་རིམ་གསུམ་པ་ཚུན་ཚོད་སློབ་ཕྲུག་ཚུ་འཕྲོ་མཐུད་དེ་ར་ལེན་ནི་ཨིན་མས། སློབ་གྲྭའི་ཇོ་བདག་བློ་བཟང་ཚེ་རིང་གིས་སླབ་མིའི་ནང་སྤེལ་ཁང་གི་ལག་རྩལ་ཤེས་ཡོན་འདི་གིས་སློབ་ཕྲུག་ཚུ་ལཱ་གཡོག་གི་དོན་ལུ་གྲ་སྒྲིག་འབད་ཚུགས་ཟེར་བཤད་ཅི། སི་ཀུལ་འདི་དེ་སྦེ་བཞག་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་ད་སྲིད་བྱུས་དང་ལམ་ལུགས་དང་འཁྲིལཝ་ད་ལུ་ཨ་ཙི་ཅིག་ང་བཅས་ར་སི་ཀུལ་གྱི་ཨ་ལོ་འདི་ཚུ་ད་མ་ཐོབ་པར་དེ་ལས་འདི་ད་རེས་ཏེ་ང་བཅས་ར་ནེ་ཤ་ནཱལ་ཌི་བེ་ལོབ་མེནཊ་ཕར་སྡེ་བ་ཐང་གི་ཅོག་ར་འཐདཔ་སྦེ་དེ་འབདཝ་ད་ལུ་ང་བཅས་ནཱ་འདི་ད་80%འདི་པརེཀ་ཊི་ཀཱལ་འབད་ནི་སྦེ་དེ་ལས་འདི་20%འདི་ཐི་ཨོ་རི་ནང་འགྱོ་ནི་སྦེ་ཏེ་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ཨ་ནི་ཏེ་ཌི་བེ་ལོབ་མེནཊ་འདི་རྐྱབ་ད་པ་ཅིན་གཡོག་གི་གོ་སྐབས་ལེ་ཤ་ཐོབ་ནི་མས་ཟེར་ད་ཨ་ནི་མཱརཆ་ནང་འཁོད་ནང་ལུ་བཙུགས་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། སྤེལ་ཁང་འདི་ནང་གི་སློབ་སྦྱོང་མ་འདྲཝ་ཚུ་གི་དོན་ལུ་སློབ་རིམ་12པ་མཐར་འཁྱོལ་མི་དང་ལག་རྩལ་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་ལེན་ནི་ཨིན་མས། ཐི་ཨོ་རི་ནང་འབད་བ་ཅིན་ཏེ་ད་ཨེསི་ཊི་མེཊ་བཟོ་ནི་དང་དེ་ལས་འདི་ད་བིལ་འདི་ཚུ་བཙུགས་ནི་ད་རེཊ་ཨེ་ན་ལའིཛ་འབད་ནི་ད་ཊེན་ཌར་འདི་ཚུ་ཕིལ་ཨཔ་འབད་ནི་དེ་ལས་འདི་ད་སའིཊ་ནང་འགྱོ་བ་ལས་ཏེ་ལཱ་འདི་ཚུ་ག་དེ་སྦེ་མེ་ནེཇ་འབད་ན་མེ་ནེཇ་མེནཊ་གི་ཡང་ཡོད། ཏེ་ཨོ་ཨེསི་ཌི་ཟེར་འདུག་ཨ་ནི་ཡང་ཡོད། སྤྱི་ལོ་2003ལུ་སྒོ་ཕྱེ་སྟེ་ཡོད་མི་སློབ་གྲྭ་འདི་སྤྱི་ལོ་2008ལས་འབྲིང་རིམ་སློབ་གྲྭ་ལུ་རྒྱ་སྐྱེད་འབད་ནུག། ད་རེས་སློབ་གྲྭ་འདི་ནང་སློབ་དཔོན་དང་ལཱ་འབད་མི་40ཡོདཔ་ཨིན་མས། ཏེ་སློབ་རིམ་11པ་དང་12པ་ཚུ་མེདཔ་སྦེ་བཟོ་སྟེ་འབད་རུང་སློབ་གྲྭ་དེ་གིས་བརྡ་དོན་འཕྲུལ་རིག་དང་རྫོང་ཁ་དེ་ལས་རྩིས་ཀྱི་སློབ་དཔོན་ཚུ་མ་བཏང་པར་བཞག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཉུང་མཐའི་ཚད་གཞི་དེ་བརྒྱ་ཆ་ཕྱེད་མ་ལངམ་ཅིག་གིས་མར་ཕབ་འབད་དེ་འདུག། སྒེར་གྱི་ངོ་ཚབ་ཚུ་དང་འཁྲིལཝ་ད་ཏེ་ཕྱིར་ཚོང་གི་མ་དངུལ་རྒྱབ་སྐྱོར་དང་ཏེ་དངུལ་སྤྲོད་ལེན་གྱི་མཐུན་རྐྱེན་ཅིག་དགོཔ་འདུག་ཟེར་ཨིན་པས། དར་དཀར་ན་རྫོང་ཁག་ལུང་སི་ས་གཡུས་ཚན་གྱི་ནང་ལུ་ཏེ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་ཕག་ནད་འདི་ཐོན་ཏེ་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་གི་ཁར་ལུ་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ད་ལས་ཕར་དུས་ཡུན་ཆུ་ཚོད་48ཀྱི་རིང་རྒྱལ་ཁབ་ནང་འཁོད་ལུ་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་9ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། དེ་བཞིན་ཀླུ་མཆོད་ནི་དང་གཤིན་པོའི་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་དང་པའི་ཚེས་10ལྷག་པའི་ཧེ་མམ་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐྱོན་ནི་དགེ་སློང་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ས་དང་བ་དན་ཡོདཔ་ལས་དརཔ་འཕྱར་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་རྒྱལ་ཁབ་ནང་ལུ་གཞི་བསྒྱུར་གྱི་ཏེ་ལས་རིམ་ཚུ་དང་འབྲེལ་བསྟན་རྒྱས་ལྷན་ཁག་ནང་ལུ་ཏེ་གཞི་བསྒྱུར་ཚུ་ག་དེ་སྦེ་ར་འབད་དེ་ཡོདཔ་ཨིན་ན་གི་སྐོར་ལས་བསྟན་རྒྱས་བློན་པོ་དང་གཅིག་ཁར་ཏེ་དྲི་ལན་གྱི་ལས་རིམ་ཅིག་ཚུ་ཡོད་མི་འདི་རྒྱང་བསྒྲགས་ཞུ་འོང་ཞུ་ནི། བཀའ་དྲིན་ཆེ། འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་དང་རྒྱུ་དངོས་གསལ་སྟོན་བཅའ་ཡིག་2022ཅན་མའི་དགོངས་དོན་དང་འཁྲིལ་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་འབད་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་རང་སོའི་རྒྱུ་དངོས་ཚུ་གསལ་སྟོན་འབད་དགོ་ཟེར་མས། དེ་བཟུམ་སྦེ་ཁྱོད་ར་རྒྱུ་དངོས་གསལ་སྟོན་འབད་དགོ་པའི་གྲངས་སུ་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་ཡོད་པའི་རྒྱུ་དངོས་གསལ་སྟོན་བཅའ་ཡིག་2022ཅན་མའི་ཟུར་གྲངས་ནང་ལུ་གཟིགས་གནང་ཟེར་མས། རྒྱུ་དངོས་གསལ་སྟོན་འབད་ནི་འདི་རང་སོའི་འགན་འཁྲི་ཨིནམ་ལས་གོང་འཁོད་དུས་ཚོད་ནང་འཁོད་འབད་མ་ཚུགས་པ་ཅིན་ལམ་ལུགས་དང་འཁྲིལ་ཉེས་ཆད་ཚུ་ཕོག་སྲིད་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ན་ admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རམ་ཏོག་ཏོ་དང་མེ་བི་ས་དེ་ལས་ལྕམ་སྐུ་ནང་ལུ་ཡོད་པའི་ས་སྣུམ་བླུགས་ས་ཚུ་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྤྱི་ཟླ་2པའི་སྤྱི་ཚེས་28ལུ་ལོ་ལྟར་ཡིག་ཚང་གི་རིམ་གྲོའི་དོན་ལུ་སྒོ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྒེར་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་དག་པ་ཅིག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། ཡིག་ཐོག་ཆོས་རྒྱུགས་འདི་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་གསུམ་པའི་སྤྱི་ཚེས་4་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་དང་འོང་དགོ་ཟེར་ཨིན་མས། ཕྱིར་སེལ་གྲུབ་མིའི་མིང་ཐོ་དང་ངོ་ཨང་དེ་ལས་ཆོས་རྒྱུགས་ཀྱི་དུས་ཚོད་སྐོར་ལས་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111 དང་ཐད་ཀར་ཨང་232་དེ་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་དྲུང་ཁག་ལུང་སི་ས་སྤྱི་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོག་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་ལས་ཕགཔ་ནད་གཞི་འཛུལ་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555 དང་1244 གི་ཐོག་ལུ་འབྲེལ་བ་མཛད་གནང་ཟེར་མས། འདི་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2011 མ་དང་འཁྲིལ་ངོས་ལེན་འབད་ནི་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་འདི་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700 དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500 དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨིན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019 ལུ་ཨིན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨིན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟུར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལངས། ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2 ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙ་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40 ལས་ཡར་སོང་75 ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18 ལས་ཡར་ད་ལོ་75 ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུཔ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཐེ་ཐེ་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། ལགས། ད་ཟས་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ས་གི་ལས་རིམ་ཕུལཝ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཁ་ཙ་ཧིང་སངས་ས་གི་གནད་དོན་འདི་ཏེ་གཙོ་བོ་ར་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་འདི་ཏེ་ད་རིས་ཀྱི་དུས་ཚོད་ཀྱི་སྤྱི་ཚོགས་ནང་ལུ་ད་ང་བཅས་ར་ངེས་པར་དུ་ཁག་ཆེ་བའི་གི་ནང་ལས་འགྱུར་བ་ཙམ་ཅིག་སྦེ་ཁག་ཆེ་བའི་གི་བཅའ་ཡིག་ཅིག་སྦེ་གསུང་གྲོས་གནང་། གསུང་གྲོས་གནངམ་མ་ཚད་ཏེ་འདི་ཚུ་ཏེ་ད་ཁ་ཙ་ཁ་ཉིནམ་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ལག་ལེན་འཐབ་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དེ་དང་འབྲེལ་ཏེ་གི་སྦེ་ཏེ་ང་བཅས་ར་གི་འགྱུར་བ་མང་ཤོས་ཅིག་འདི་ཏེ་ང་བཅས་ར་མི་སོར་ནི་ཨིན་ཏེ་འབད་སོང་ཅི་རུང་འདྲ། གནས་སྟངས་སོར་ནི་ཨིན་ཏེ་འབད་སོང་ཅི་རུང་འདྲ། ལྷན་ཁག་ཚུ་ནང་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་གི་ཏེ་ཁ་གསལ་སྦེ་མཁྱེན་ཐབས་ལུ་དམིགས་ཏེ་གི་སྦེ་ད་རིས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཧེ་མ་ཨིན་པ་ཅིན་ཏེ་བསྟན་རྒྱས་ལྷན་ཁག་ཟེར་ཏེ་གི་སྦེ་ཡོད། ཏེ་ད་རིས་ཀྱི་མིང་སོར་ཏེ་གི་སྦེ་ཏེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཟེར་བཏགས་ཏེ་གི་སྦེ་འདུག་ལགས། ད་ཨ་ནི་གི་ཏེ་དོན་ཚན་འདི་གུ་གཞི་བཞག་ཞིནམ་ད་ལུ་ཏེ་ང་བཅས་ཞི་གཡོག་ལེགས་བསྒྱུར་གྱི་ཏེ་གནད་དོན་འདི་གུ་གཞི་བཞག་སྟེ་གི་སྦེ་ཏེ་ཁ་གསལ་ཧིང་གསལ་སྦེ་ཏེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་འབད་བ་ཅིན་བསྟན་རྒྱས་ལྷན་ཁག་ད་ལྟོ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ཏེ་མི་རྗེ་བློན་པོ་ལོག་ནཱཐ་ཤར་མ་བྱོན་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ཕྱག་ལཱ་ལེ་ཤ་ཡོད་དེ་འབད་སོང་ཅི་རུང་ཏེ་ད་རིས་ཀྱི་ནང་ལུ་ཁ་གསལ་ཧིང་གསལ་གནང་ནི་གི་ཞལ་བཞེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་ད་ཁ་ཙ་ཁ་ཉིནམ་གྱི་ཁྱབ་བསྒྲགས་འདི་ཚུ་དང་གསལ་བསྒྲགས་འདི་ཚུ་ད་རིས་ཀྱི་གནས་སྟངས་ལྟར་སྦེ་འབདཝ་ད་ལུ་ཏེ་ཡོདཔ་ཅིག་བསྟན་རྒྱས་ལྷན་ཁག་འདི་ནང་ལུ་བཟོ་གྲྭ་དང་ཚོང་ལས་དང་ལག་གཡོག་ལྷན་ཁག་ཟེར་ཏེ་གི་སྦེ་བཟོ་སྟེ་གི་སྦེ་འདུག། དེ་ནང་ལས་བཟོ་གྲྭ་འདི་དང་ཚོང་འབྲེལ་འདི་ལོགས་སུ་ཅིག་སྦེ་བཙུགས། ཏེ་དེ་ལས་ལག་གཡོག་གི་གནས་སྟངས་འདི་ཚུ་ཡང་ཚུར་བརྡབ་སྦེ་འབདཝ་ད་ལུ་ཏེ་ཡོདཔ་ཅིག་མི་གི་མིང་ར་བསྒྱུར་བཅོས་བཏང་སླབ་ད་ལུ་ནང་ན་ར་གནམ་མེད་ས་མེད་ཀྱི་བསྒྱུར་བཅོས་ཅིག་ཡར་སོངམ་འདྲས་ཟེར་མནོ་བའི་གི་ཏེ་ཐུགས་བཞེད་གནང་སྲིད་ནི་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་ཏེ་འདི་ཚུ་བསྟན་རྒྱས་ལྷན་ཁག་ནང་གི་གཞི་བསྒྱུར་འདི་ལེགས་བསྒྱུར་འདི་གནད་དོན་ག་ཅི་གུ་གཞི་བཞག་སྟེ་གི་སྦེ་ཏེ་ག་དེ་སྦེ་ར་མཛད་གནང་ཡི་ག་དེ་གི་ངོ་སྤྲོད་ཅིག་གསུང་གནང་དགོ་ནི་མས་ལགས་མི་རྗེ་གིས། ལགས་ལགས་བཀའ་དྲིན་ཆེ་ལགས། ད་རེས་ང་ཁ་གསལ་ཧིང་གསལ་གྱི་ལས་རིམ་འདི་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་བསྒྱུར་བཅོས་ཟེརཝ་ད་ལེགས་བཅོས་རི་ཕོརམ་ཟེར་སླབ་མས་ཁྱེད་ནཱ་འབད་བ་ཅིན་སྨོ། ལགས། ཏེ་བསྒྱུར་བཅོས་རི་ཕོརམ་ལེགས་བཅོས་ཀྱི་དོན་དག་ལུ་ཏེ་རྒྱལ་ཁབ་ལུ་ཕན་ཐོགས་ནི་གི་དོན་དག་ལུ་མི་སེར་ལུ་ཕན་ཐོགས་ནི་གི་དོན་དག་ལུ་ད་རེས་ལེགས་བཅོས་འགྱུར་བ་འདི་ད་ང་བཅས་ར་གི་ལྷན་ཁག་ནང་རྐྱངམ་ཅིག་མེན་པར་ཞིན་ན་ལས་ཞི་གཡོག་ལས་ཁུངས་ཀྱི་འགོ་བཙུགས་ཏེ་གི་སྦེ་ཆ་མཉམ་རྒྱལ་ཁབ་ཀྱི་ཞི་གཡོག་ནང་ར་ཏེ་ལེགས་བཅོས་ཀྱི་འགྱུར་བ་ཨིན། ཨ་ནི་འབད་ནི་འདི་གིས་ཏེ་གཞུང་གཡོགཔ་དང་ཏེ་ཞི་གཡོག་ལྷན་ཚོགས་འོག་ལུ་ཡོད་པའི་གི་ལྷན་ཁག་ག་ར་ནང་བསྒྱུར་བཅོས་ཡོད་ཟེར་ཞུ་ནི་ལགས། ཨ་ཙི་རེ་ཏེ་འདི་རྐྱངམ་ཅིག་མེན་པར་ཞིན་ན་ལས་ནཱ་བུ་གིས་མཁྱེན་མཁྱེན་མཁྱེནམ་འོང་། ཏེ་ང་བཅས་ར་ས་རིག་གི་འདི་ནང་ཡང་བསྒྱུར་བཅོས་ཡོད་ཟེར་སྨོ་ལགས། ཏེ་གཞན་བསྒྱུར་བཅོས་ལེ་ཤ་ཡོད་ལགས། ཏེ་རྒྱལ་ཁབ་ནང་ད་བསྒྱུར་བཅོས་ལེགས་བཅོས་ཀྱི་བསྒྱུར་བཅོས་འབད་ནི་གི་དུས་ཚོད་རན་ཡང་རན་ནུག། ཏེ་ད་ད་ལྟོ་མ་འབད་བ་ཅིན་སུ་མ་འབད་ནི་གི་གོ་སྐབས་སུ་མ་སྒུག་སྡོད་པ་ཅིན་སྟབས་མ་བདེཝ་དེ་སྦེ་ར་ལུས་ནི་མས། ཏེ་ད་རེས་བསྒྱུར་བཅོས་ཅིག་འདི་འབད་དགོ་པས། ལེགས་བཅོས་ཀྱི་དོན་དག་ལུ་རྒྱལ་ཁབ་ཏེ་ང་བཅས་ར་གི་མི་སེར་རྒྱལ་ཁབ་སྒྲིང་སྒྲིང་འགྱོ་ནི་གི་དོན་དག་ལུ་སྒྲིང་སྒྲིང་བཟོ་ནི་གི་དོན་དག་ལུ། ད་ང་བཅས་བསྟན་རྒྱས་ལྷན་ཁག་གི་དེ་ཁར་ཡོདཔ་ད་འབདན་ད་ཧེ་མ་བསྟན་རྒྱས་ལྷན་ཁག་ཡོད་མི་འདི་ཏེ་ཨིང་སྐད་ནང་འབད་བ་ཅིན་Ministry of Economic Affairs ཡོད་མི་འདི་ད་རེས་མ་པ་འབད་བ་ཅིན་ལྷན་ཁག་གཉིས་ནང་གཉིས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་སྦེ་མེན་པར་ཞིན་ན་ལས་གཅིག་འདི་ཏེ་ང་བཅས་ཧེ་མ་གཅིག་འདི་ང་བཅས་ར་གི་ནུས་ཤུགས་དང་ལག་རྩལ་ཟེར་ཏེ་Energy and Natural Resources ལགས། ལག་རྩལ་ཐོན་ཁུངས་ཏེ་Energy and Natural Resources ཟེར་ལྷན་ཁག་གཅིག། དེ་ལས་ད་ཅི་ནཱ་གིས་ཞུ་དོ་བཟུམ་ཏེ་བཟོ་གྲྭ་ཚོང་ལས་དང་ལག་གཡོག་གི་ལྷན་ཁག་གཅིག་ལགས། ལགས། ཏེ་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ཏེ་ཧེ་མ་ཅིག་འབད་བ་ཅིན་ཧེ་མ་འབད་བ་ཅིན་ལཱ་གཡོག་ལྷན་ཁག་ནང་ཡོད་མི་གི་ཏེ་ལས་ཁུངས་གཉིས་དེ་ཅིག་ཚུར་བརྡབ་སྦེ་ཏེ་ལགས། དེ་ལས་ནཱ་ལྟེ་གནས་ལྷན་ཁག་ནང་ཡོད་མི་གི་ལས་ཁུངས་ཅིག་འབད་བ་ཅིན་འདི་ག་ལས་ཁུངས་གཉིས་སོ་སོ་ར་ཡོད་ལགས། ཊེ་ཌི་ཟེར་Department of Trade ཟེར། ཏེ་དེ་ལས་ཨིན་ཌསི་ཊི་རི་བཟོ་གྲྭ་གི་སོ་སོ་ར་ཡོད་ལགས། ཏེ་འདི་ཚུ་ག་ར་བརྡབ་ཞིནམ་ལས་ག་ར་རྒྱལ་ཁབ་ནང་གཞན་ག་ཀོ་མརསི་ཨིན་ཌསི་ཊི་རི་ཟེར་འོངམ་མས། ཨ་ནི་འབད་ནི་འདི་གིས་ཀོ་མརསི་འདི་གནམ་མེད་ས་མེད་ཁག་ཆེ་རྒྱལ་ཁབ་ཀྱི་དོན་དག་ལུ། ཨ་ནི་འབད་ནི་འདི་གིས་ཨིན་ཌསི་ཊི་རི་ཀོ་མརསི་དང་ཨེམ་པོལོའི་མེནཊ་ཟེར་ཅིག་བཀལ། ལགས། དེ་ལས་ཅིག་འདི་ཏེ་Energy and Natural Resources ཟེར། ཨ་ནི་གཉིས་སྦེ་ཏེ་ཧེ་མ་ལྟེ་གནས་ལྷན་ཁག་གི་འོག་ལུ་ཡོད་མི་ཅིག་འབད་བ་ཅིན་ཏེ་ང་བཅས་ར་གི་ཨ་ནི་ས་གཏེར་གྱི་ལས་ཁུངས་ཅིག་ཡོད་པ་ལགས། ལགས། མའི་ནིང་ཟེར། ལགས། Department of Mining། དེ་ལས་ང་བཅས་ནཱ་རི་ནིའུ་ཨེབཱལ་ཨེ་ནར་ཇི་དང་ད་རུང་ང་བཅས་ར་གི་ཏེ་གློག་མེ་གི་ཡོད་པ་ལགས། ལགས། ཨ་ནི་འདི་ཚུ་དང་གཅིག་ཁར་དེ་ལས་ཕོ་རེསཊ་དང་NEC དང་འདི་ཚུ་རྐྱབ་ཞིནམ་ལས་ཏེ་ནུས་ཤུགས་དང་ལག་ཆའི་ཐོན་ཁུངས་ཟེར་Energy and Natural Resources ཟེར་ཅིག། ཅིག་འདི་Industry, Commerce and Employment ཟེར། འདི་ནང་འབདན་རོགས་གཙོ་བོ་ར་ཊེ་ཌི། ཧེ་མ་འབད་བ་ཅིན་ལྟེ་གནས་ལྷན་ཁག་ཟེར་སླབ་ཨིན་Ministry of Economic Affairs ཟེར་སླབ་ཨིན། དེ་འབདཝ་ད་མའི་ནིང་ཡང་འདི་ནང་སྡོད་ཡི། ཏེ་ནུས་ཤུགས་ཨེ་ནར་ཇི་གི་ཡང་འདི་ནང་སྡོད་ཡི། ག་ར་འདི་ནང་སྡོད་ཡི་པ་ལགས། དེ་ལས་ཊེ་ཌི་ཨིན་ཌསི་ཊི་རི་ཡང་འདི་ནང་སྡོད་ཡི། འབདཝ་ད་ཊེ་ཌི་ཨེནཌ་ཨིན་ཌསི་ཊི་རི་དང་ཨ་ཙི་སོ་སོ་སྦེ་མེད་ལགས་འདི་ག། ལགས། ད་རེས་འབདན་ཨ་ཙི་ཅིག་ཊེ་ཌི་ཨེནཌ་ཨིན་ཌསི་ཊི་རི་འདི་གནམ་མེད་ས་མེད་ཁག་ཆེ། རྒྱལ་ཁབ་ལུ་ག་ཏེ་ར་འབད་རུང་ཨ་ནི་སོ་སོ་སྦེ་ར་འོང་མི་འདི་ལས་ཁུངས་འདི་ལས་ཁུངས་ཡང་གནམ་མེད་ས་མེད་སྦོམ་ཅིག་ཨིན་ལགས། ཏེ་འདི་དང་གཅིག་ཁར་ཨེམ་པོལོའི་མེནཊ་འདི་དང་འདི་དང་གཅིག་ཁར་འབག་འོང་མི་འདི་ཡང་ཨེམ་པོལོའི་མེནཊ་ཟེར་མི་འདི་ཡང་ཏེ་ལཱ་གཡོག་འདི་ལཱ་གཡོག་དང་ཏེ་དེ་ལས་ལཱ་གཡོག་ལྷན་ཁག་ནང་ཡོད་མི་ལཱ་གཡོག་རྐྱངམ་ཅིག་མེན་པར་ཞིནམ་ལས་སོ་སོ་ང་བཅས་ར་གི་ལཱ་གཡོག་བྱིན་ནི་དེ་ལས་ལེ་བར་ང་བཅས་ར་གི་ལགས། ལཱ་གཡོག་འདི་ཚུ་ལས་པ་འདི་ཚུ་ཆད་ནི་གི་ཡང་འདི་ནང་ཡོད་པ་ལགས། ལགས། Labour and Employment། ལགས། ལགས། ཨ་ནི་གཉིས་འདི་ནང་བརྡབ་དགོ་མི་འདི་ཡང་ཨ་ནི་གཉིས་ཆ་ར་རོགས་ཨིན་ཌསི་ཊི་རི་དང་ཀོ་མརསི་ཊེ་ཌི་དང་ཀོ་མརསི་ཨ་ནི་འདི་ཚུ་དང་གཅིག་ཁར་ག་ར་འབྲེལ་བ་འདུག་པ་ལགས། ལགས། ཨ་ནི་འབད་ནི་འདི་འབྲེལ་བ་ཡོད་མི་ག་ར་གཅིག་ནང་བཞག་འབད་བ་ཅིན་ཏེ་སྟབས་བདེ་ནི་མས་ཟེར་དེ་སྦེ་བསྒྱུར་བཅོས་འབད་འབདཝ་ཨིན་ཟེར་ཞུ་ནི་ལགས། ལགས། ད་ད་རེས་ཀྱི་ལྟེ་གནས་ལྷན་ཁག་གི་འདི་ནང་ལུ་ཏེ་ད་མི་སེར་དང་རྒྱལ་ཁབ་ཀྱི་དོན་ལུ་འབད་ཞིནམ་ད་ལུ་ཁག་ཆེ་བ་ལུ་དམིགས་ཏེ་གིས་སྦེ་ཏེ་ལེགས་བསྒྱུར་གྱི་འདི་ནང་ལུ་འབྲེལ་བ་ཡོད་མི་འདི་ཚུ་གཅིག་ཁར་བརྡབ་སྟེ་གིས་སྦེ་བཟོ་སྟེ་གིས་སྦེ་འདུག་ཟེར་ཏེ་བཟོ་སྟེ་གིས་སྦེ་ཡོད་ཟེར་ལྷན་ཁག་གཉིས་སྦེ་དབྱེ་སྟེ་གིས་སྦེ་ཡོད་ཟེར་གསུངས་གནངམ་ཨིན་པས་ལགས། ཏེ་ད་རེས་ཡོདཔ་ཅིག་ད་ང་བཅས་ར་གཞི་བསྒྱུར་གྱི་འདི་འགོ་བཙུགས་ས་སྦེ་འབདཝ་ད་ལུ་མི་རྗེ་བློན་པོ་འདི་ག་ཏེ་ཁ་ཐུག་གིས་སྦེ་ད་ལྷན་ཁག་གཉིས་སྦེ་དབྱེ་སྟེ་ཡོད་པའི་ནང་ལས་གཉིས་ཆ་ར་ད་ལྟོ་ནཱ་མི་རྗེ་གིས་གཟིགས་ཏེ་གིས་སྦེ་ཡོད་པའི་ནང་ལགས། ཡང་ཅིན་དེ་ནང་གི་ནང་ལུ་སོ་སོ་སྦེ་ར་དབྱེ་སྟེ་ཡོད་ག་ལགས་ད་ལྟོ། ལགས། ད་ལྟོ་ང་གིས་གཉིས་ཆ་ར་ང་གིས་བལྟ་སྟེ་ར་ཡོད་ཟེར་ཞུ་ནི་ལགས། ད་ལྟོ་ལགས། འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་གི་བཟོ་གྲྭ་དང་དེ་ལས་ཨ་ནི་ལཱ་གཡོག་འདི་ཡོད་མི་འདི་ནང་མ་པ་འབད་བ་ཅིན་འདི་འདི་ནང་ལས་ཁུངས་གཉིས་དེ་ཅིག་ཡར་ལཱ་གཡོག་ལྷན་ཁག་ལས་ཡོད་ནི་འདི་གིས་ཏེ་འདི་ལགས། ད་ལྟོ་ལཱ་གཡོག་ལྷན་ཁག་དང་གཅིག་ཁར་ཡོད་དེ་འབད་རུང་ཨ་ནི་གཉིས་འདི་ལཱ་གཡོག་ལྷན་ཁག་གིས་ར་ད་ལྟོ་ཁོང་གིས་བལྟ་སྦེ་ཏེ་གཉིས་ཅིག་འབད་བ་ཅིན་ང་བཅས་ནང་ཡོད་མི་ཨིན་ཌསི་ཊི་དང་ཊེ་ཌི་འདི་ད་ལྟོ་གཞན་མ་བཀལ་ཚུན་ཚོད་ང་ར་དང་ཡར་མར་ལས་ར་འབྲེལ་བ་ཡོད་ནི་འདི་གིས་ཏེ་ཨ་ཙི་རེ་ང་གིས་ར་བལྟ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་དབྱེ་བ་ཕྱེ་སྟེ་གིས་སྦེ་ཨ་ནི་བློན་པོ་འདི་ཨ་ནི་ཨིན་ཟེར་ཨོར་ཌར་མ་ཐོན་ཚུན་ཚོད་ཏེ་འདི་ང་ར་གིས་བལྟ་སྟེ་ཡོད་པས། ཏེ་ང་གིས་རྐྱངམ་ཅིག་མེན་ལགས། ཕར་ལཱ་གཡོག་བློན་པོ་ཧེ་མ་གི་ལཱ་གཡོག་བློན་པོ་གིས་ཡང་ད་ལྟོ་ད་ལས་ཁུངས་གཉིས་དེ་ཅིག་འདི་ནང་བརྡབ་སྟེ་ཡོད་ནི་འདི་གིས་ཏེ་ཁོ་གིས་ཡང་བལྟ་སྟེ་ར་ཡོད་ཟེར་ཞུ་ནི་ལགས། ང་བཅས་གཉིས་རུབ་སྟེ་གིས་སྦེ་ར་བལྟ་དོ་ལགས། ལགས། ད་རུབ་རུབ་བཏང་སྟེ་གིས་སྦེ་ད་ལ་ལུ་ཅིག་ད་མི་རྗེ་ཁ་ཐུག་ལས་གཟིགས། ལ་ལུ་ཅིག་ད་ལཱ་གཡོག་ལྷན་ཁག་གི་ཁ་ཐུག་ལས་གཟིགས་སྦེ་སྦེ་ཏེ་ད་ལྟོ་གི་འདི་ནང་ལུ་གཏན་འཁེལ་མ་བྱུང་འདྲཝ་ཅིག་འབད་བ་ཅིན་གཞི་བསྒྱུར་གྱི་དུས་ཚོད་འདི་ཨ་ཙི་ལྷག་མ་ར་ག་ལགས། གཏན་འཁེལ་བྱུང་ལགས། འདི་ར་འདི་གནམ་མེད་ས་མེད་སྟབས་མ་བདེཝ་མི་མཐོང་མས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལས་ཁུངས་ཧེ་མ་ལས་ར་ང་ར་གིས་ལཱ་འབད་སྡོད་ནི་བརྩམས་བཞག་མི་གི་མི་དང་འདི་ཚུ་ལས་འགུལ་འདི་ཚུ་དང་འདི་གི་སྲིད་བྱུས་འདི་ཚུ་ག་ར་ང་ར་གིས་ཤེས་པས་ལགས། ལགས། ཏེ་ཕར་ལཱ་གཡོག་ལྷན་ཁག་ནང་ལས་འོང་མི་གི་ལས་ཁུངས་ཀྱི་ལཱ་གཡོག་བློན་པོ་གིས་མཁྱེན་པས་ལགས། ལགས། ད་ར་ཁོང་ར་གིས་མཛད་མཛདཔ་འབད་ནི་ཨ་ནི་འབད་ནི་འདི་གིས་འདི་ནང་འདི་སྟབས་མ་བདེཝ་མིན་ནུག་ཟེར་ཞུ་ནི་ལགས། ད་ལྟོ་འདི་ཏེ་ཨིན་དེ་འབད་ས་ཅིག་རུང་དེ་རིམ་སྦེ་དེ་སྦེ་ང་བཅས་གཉིས་ཆ་ར་གིས་བལྟ་སྟེ་དེ་མི་ལུས་ཟེར་ཞུ་ནི་སྦེ་ལགས། ལགས། འགྱོ་བ་ཙམ་ཅིག་ར་ཏེ་འདི་ནང་བརྟན་ཏོག་ཏོ་སྦེ་ཏེ་བློན་པོ་ཅིག་ག་བཀལ་ནི་ཨིན་ན་འདི་ནང་བཀལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་གིས་ཕར་ལྷན་ཁག་སོ་སོ་འདི་ནུས་ཤུགས་དང་Energy and Natural Resources ཟེར་མི་འདི་ཡང་ང་ར་གིས་བལྟ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ང་བཅས་ར་གཞི་བསྒྱུར་གྱི་ལེགས་བསྒྱུར་གྱི་ཟེར་སྦེ་འབདཝ་ད་ལུ་ལྷན་ཁག་གི་འདི་ཚུ་འདི་མཚན་སོར་དགོ་པས་སོར་ཏེ་གི་སྦེ་འདུག། ཡར་མར་འབྲེལ་བ་ཡོད་མི་ཚུ་གཅིག་གིས་གཅིག་ཁར་བརྡབ་སྟེ་གི་སྦེ་འདུག། ཏེ་ད་ཧེ་མ་ཡོད་མི་འདི་ཧེ་མ་ཡོད་མི་འདི་ར་ཨིན་པས་ལགས། ཧེ་མ་ཡོད་མི་འདི་ལས་ལོགས་སུ་གྱུར་པ་ཅིག་མིན་འདུག། ད་མི་སེར་ལུ་ཧེ་མ་བ་ལྷག་སྦེ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་འགན་ཁུར་དང་འགན་འཁྲི་འདི་བསྒྱུར་བཅོས་སྦོམ་སྦེ་ར་འབད་དགོཔ་བཟུམ་སྦེ་མཐོངམ་ཨིན་པས། ད་ལྟོ་མིང་རྐྱངམ་ཅིག་སོར་ཏེ་གི་སྦེ་ལས་ཁུངས་རྐྱངམ་ཅིག་ཕར་ཚུར་བརྡབ་སྟེ་གི་སྦེ་ཡོད་དགོ། ཡང་ཅིན་དེ་ནང་འགན་ཁུར་དང་འགན་འཁྲི་ཅིག་ར་ལོགས་སུ་སྦེ་ར་བསྒྱུར་བཅོས་གནང་སྟེ་ཡོད་ལགས། ལགས། དེ་གི་སྐོར་ལས་ཧ་གོ་དགོ་པ་ཅིན་ཨ་ཙི་ཅིག་ག་ཅི་ཧ་གོ་དགོ་ཟེར་བ་ཅིན་ཧེ་མ་འབད་བ་ཅིན་ག་དེ་སྦེ་ཡོད་ཟེར་བ་ཅིན་ང་བཅས་ལྷན་ཁག་ནང་འབད་རུང་ཡང་ལྷན་ཁག་སོ་སོ་ནང་ལས་ཁུངས་སོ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 ་གི་ལཱ་འབད་ཐངས་འདི་ཅོག་ར་གཅིགཔ་སྦེ། ཅིག་འབད་བ་ཅིན་ཡིབ་ཅིག་ནགས་ཚལ་གྱི་ལཱ་འབད་ཐངས་དང་ཡིབ་ཅིག་ང་བཅས་National Environment Commission ཟེར་སླབ་མི་སྨོ་ལགས། ཡིབ་ཅིག་ཏེ་ང་བཅས་ཀྱི་མའི་ནིང་ཟེར་སླབ་མི་འདི་བཟུམ་སྦེ་ར་གཞན་ལེ་ཤ་ང་བཅས་ལས་ཁུངས་ལས་ཁུངས་སོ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 ་ནང་ཅིག་འབད་བ་ཅིན་ཆུ་གི་སྐོར་ལས་འབད་བ་ཅིན་ཐེ་ཐེ་ཞབས་ཏོག་ལྷན་ཁག་གིས་ཡང་བལྟ་སྡོད་ཡི། ལགས། ཏེ་ཐེ་ཐེ་ཕར་ང་བཅས་ར་གི་སོ་ནམ་ལྷན་ཁག་གིས་ཡང་བལྟ་སྡོད་ཡི། ལགས། ཏེ་ཐེ་ཐེ་ཡང་ང་བཅས་གསོ་བ་ལྷན་ཁག་གིས་ཡང་བལྟ་སྡོད་ཡི། ལགས། ཏེ་ད་ཨ་ཙི་NEC གིས་ཡང་བལྟ་སྡོད་ཡི། ལགས། སྨོ། ཨ་ནི་སྦེ་འབདཝ་ད་ཁོ་ཨ་ནི་ཀོ་ཨོར་ཌི་ནེ་ཤཱན་མིན་འདུག་མས་ལགས། འདི་ནང་སྟབས་མ་བདེཝ་ཐོན་མས། ཏེ་ང་བཅས་མི་མགུ་འཐོམ་འཐོམ། དེ་ལས་ལའི་སེནསི་འབད་རུང་བིཛ་ནེསི་ལའི་སེནསི་ཅིག་ལེན་དགོ་རུང་ལཱ་ཅིག་འབད་དགོ་རུང་ལས་ཁུངས་ག་ཏེ་ནང་འགྱོ་ནི་ཨིན་ན། ག་ཏེ་ནང་གསལ་རི་རི་ཡོད་ག་ཟེར་བ་ཅིན་གསལ་རི་རི་སྦེ་མིན་ནུག་པ་ལགས། ལགས། ཅིག་ནང་འགྱོཝ་ད་ཅིག་ནང་བསྟན་ཡ་ཨ་ནི་འདི་ང་བཅས་འགན་ཁུར་མེན་ཟེར་ཅིག་ནང་བཏང་། ཏེ་མི་འདི་ཚུ་ཅིག་ནང་འགྱོ། དེ་ལས་ཕུཊ་བོལ་བཟུམ་སྦེ་ཨ་ཕ་རྐྱབ་ཨ་ཕ་རྐྱབ་སྦེ་དེ་ལས་མགུ་འཐོམ་འཐོམ་སྦེ་དེ་སྦེ་ལུསཔ་མས་ལགས། ཏེ་ལགས། དེ་ལས་ཅིག་ཅིག་ཀི་ལེ་རི་ཊི་མེད་པའི་ཞིནམ་ལས་ལྷན་ཁག་སོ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 ་ནང་ཡོད་ཞིནམ་ལས་ཏེ་ལྷན་ཁག་ར་སོ་སོ་སྦེ་འབད་ནི་འདི་གིས་འདི་ནང་གི་འབད་ཐངས་ར་སོ་སོ་སྦེ་འབད་ནི་འདི་གིས་འགྱོ་ཐངས་ར་སོ་སོ་འདུག་པ་ལགས། ལགས། ཨ་ནི་འབད་ནི་འདི་གིས་ཡིག་ཚང་འདི་ཚུ་ར་སོ་སོ་སྦེ་རང་གི་དྲུང་ཆེན་སོ་སོ་སྦེ་དེ་ལས་བློན་པོ་ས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 ྦེ་ཐེ་ཐེ་སྟབས་མ་བདེཝ་ལེ་ཤ་ཐོནམ་མས་ལགས། ཨ་ནི་འབད་ནི་འདི་གིས་ད་རེས་ཀྱི་བསྒྱུར་བཅོས་ནང་ཅིག་འདི་ག་ཅི་ཕན་ཐོགས་ང་ར་གིས་བལྟཝ་ད་འདི་འབད་བ་ཅིན་འབྲེལ་བ་ཐད་ཀར་དུ་ཡོད་མི་ཅིག་འབད་བ་ཅིན་ལཱ་འབདཝ་ད་ཅོག་ར་གཅིགཔ་སྦེ་སི་མི་ལར་སྦེ་ཡོད་མི་འདི་ག་ར་ལྷན་ཁག་ཅིག་ཅིག་ནང་དེ་སྦེ་བསྡབ་ད་བ་ཅིན་ཅིག་ཟེར་དྲུང་ཆེན་ཅིག་གི་འོག་ལུ་ཨིན་པས། ཅིག་འབད་བ་ཅིན་ལྷན་ཁག་ཅིག་ནང་ཨིན་པས། སྟབས་བདེ་ནི་ལམ་ལུགས་བཟོ་སྟེ་འབད་རུང་ག་ཅི་བཟོ་སྟེ་འབད་རུང་ལཱ་འབད་དེ་འབད་རུང་འདི་གི་ཀོ་ཨོར་ཌི་ནེ་ཤཱན་ནེམ་རུབ་ཀྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་བཏུབ་ཟེར་ནི་འདི་གིས་ར་ཨ་ནི་ལྷན་ཁག་འདི་ཚུ་ཨ་ཙི་བསྒྱུར་བཅོས་འབད་དེ་གིས་སྦེ་ལས་ཁུངས་འདི་ཚུ་བསྒྱུར་བཅོས་འབད་དེ་གིས་སྦེ་ཨ་ནི་སྦེ་བཞག་དགོ་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རེས་ར་འདི་འདི་གི་གྲུབ་འབྲས་འདི་ཁ་ཙ་ཁ་ཉིནམ་དང་འགོ་11་འབད་ནི་འདི་གིས་ད་རེས་ར་འདི་གྲུབ་འབྲས་མི་ཐོབ་འོང་ལགས། དེ་འབདཝ་ད་འདི་གི་གྲུབ་འབྲས་འདི་ཐད་རི་བ་རི་རྒྱལ་ཁབ་ལུ་ཕན་ཐོགས། ཏེ་འདི་གོ་ལ་སྦེ་འབྱུང་འདི་ར་འདི་ཅིག་ལས་བལྟ་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་ལགས། ཧེ་མ་སོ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 ་ནང་སྡོད་ཞིནམ་ལས་ཏེ་དེ་ལས་སོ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 ་གི་ལམ་ལུགས་སྦེ་འབདཝ་ད་ལམ་ལུགས་གཅིག་གིས་འགྱོ་མི་ལམ་ལུགས་གཅིག་ནང་སོ་སོ་སྦེ་བཟོ་འབདཝ་ད་ལམ་ལུགས་གཅིག་གཅིག་རྟགས་མ་ཐོན་པའི་དེ་གིས་སྟབས་མ་བདེཝ་ལེ་ཤ་ཐོན་ནི་འདུག། ད་རེས་སྦེ་འབདཝ་ད་ཨ་ནི་ལེགས་བཅོས་ཀྱི་འགྱུར་བ་གི་འདི་ནང་ལྷན་ཁག་དང་འདི་ཚུ་ག་ར་དེ་སྦེ་འབད་ཞིནམ་ལས་ལས་ཁུངས་འདི་ཚུ་ཡང་འབྲེལ་བ་ཡོད་མི་གཅིག་ཁར་བཀལ་ཞིནམ་ལས་དེ་ལས་ཀ་ལཱསི་ཊར་ཀ་ལཱསི་ཊར་འགྱོ་ཞིནམ་ལས་འབད་བ་ཅིན་ཏེ་ལཱ་འབད་ཐངས་ཨ་ཙི་ཅིག་འཇམ་ཏོང་ཏོ་བཟོ་ནི་གི་དོན་དག་ལུ་ཨིན་ཟེར་ཞུ་ནི། ལགས། ད་རེས་ང་བཅས་ར་རྒྱལ་ཁབ་ཀྱི་གནས་སྟངས་འདི་ནང་ལུ་གཞུང་གཡོག་ནང་ལས་ཏེ་ད་ཞི་གཡོག་ནང་ལས་དགོངསམ་ཞུ་མི་འདི་མི་མང་སུ་ཙམ་ཅིག་ཐོན་སྦེ་འབདཝ་ད་ལུ་ལ་ལུ་ཅིག་གི་བསམ་འཆར་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ལྷན་ཁག་ནང་གི་ལེགས་བསྒྱུར་འདི་ཚུ་ཏེ་ཡར་མར་སྤོ་བཀལ་སྦེ་འབདཝ་ད་མི་ཕར་ཚུར་གནས་སོར་བཏང་ལ་ལུ་ཅིག་འདི་ནང་ལས་ཕར་མི་ཐོབ་ཡོད་པའི་གི་ལོ་རྒྱུས་རེ་ཐོན། ད་ལ་ལུ་ཅིག་མི་མ་ལངམ་ལས་བརྟེན་ཏེ་གིས་སྦེ་འགན་ཁུར་ཐེབས་བཀལ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཨིན་པས་ཟེར་བའི་གི་གནད་དོན་དོན་ཚན་ལ་ལུ་ཅིག་དེ་སྦེ་བཤད་མི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ལྷན་ཁག་གི་འདི་ཚུ་གིས་ཕར་ཚུར་ཅིག་སྤོ་བཀལཝ་ད་ལུ་དེ་ནང་གི་མི་སྟོབས་ཚུ་གི་དཀའ་ངལ་ཅིག་ག་དེ་སྦེ་སེལ་ཏེ་ཡོད་ག་ལགས། ལགས་ལགས་བཀའ་དྲིན་ཆེ་ལགས། འདི་ཡང་ནཱ་གིས་གསུང་མི་ཡང་བདེན་དོ་འོང་། ག་ཅི་ར་འབད་རུང་བསྒྱུར་བཅོས་ཟེརཝ་ད་འཇམ་ཏོང་ཏོ་འདི་མེན་ལགས། ག་ར་གིས་བསྒྱུར་བཅོས་ཅོག་ར་གཅིག་སྦེ་ཧ་གོ་མི་ཚུགས་ལགས། འདི་ཧ་གོ་མི་ཅ་ཅིག་འོང་ཧ་མ་གོ་མི་ཅ་ཅིག་འོང་། ཏེ་བསྒྱུར་བཅོས་འབད་བའི་སྒང་རང་གི་རང་ལུ་སེམས་གུ་དོགས་པ་ཡང་ལེ་ཤ་ཐོན་ལགས། ཏེ་ཨིང་སྐད་ནང་འབད་བ་ཅིན་ཀོན་ཕིའུ་ཤཱན་ཟེར་སླབ་མས། ཨ་ནི་འབད་ནི་འདི་གིས་ང་བཅས་ར་གི་གཞུང་གཡོགཔ་མང་སུ་ཅིག་དེ་སྦེ་ཀོན་ཕིའུ་ཤཱན་ནང་ལུས་ལུསཔ་འོང་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ར་ཨ་ཙི་རེ་སྟབས་བདེཝ་མ་བདེཝ་ཡང་ང་ག་དེ་སྦེ་བྱུང་ག་གུ་དེ་སྦེ་བྱུང་ག་ཟེར་ཡང་བྱུང་བྱུངམ་འོང་ཟེར་ཞུ་ནི་ལགས། ཏེ་ཨ་ནི་འདི་ད་བསྒྱུར་བཅོས་ཟེར་མི་འདི་ཅེནཇ་ཟེར་མི་འདི་གི་ཏེ་ཅིག་སྟབས་བདེཝ་མ་བདེཝ་འདི་ར་འདི་ཨིན་ཟེར་ཞུ་ནི་སྦེ། དེ་འབདཝ་ད་ད་རྒྱལ་ཁབ་ཀྱི་དོན་དག་ལུ་བསྒྱུར་བཅོས་འབད་ནི་འདི་གིས་རྒྱལ་ཁབ་ལེགས་བཅོས་འབད་ནི་གི་དོན་དག་ལུ་བསྒྱུར་བཅོས་འབད་བ་ཅིན་བསྒྱུར་བཅོས་ཨིན་ཟེར་བ་ཅིན་ཆ་གཅིག་ང་བཅས་ག་ར་གིས་འདི་བསྒྱུར་བཅོས་འདི་དབྱེ་བ་མེད་པར་བསྒྱུར་བཅོས་ལུ་ར་ཏེ་རག་ལས་ཏེ་གིས་སྦེ་རྒྱབ་སྐྱོར་ཕུལ་དགོ་ཟེར་ང་ར་གིས་འདི་དེ་སྦེ་མནོཝ་མས་ལགས། Lead the change. ང་བཅས་ག་ཨིན་དེ་འབད་རུང་lead the change ཁག་ཆེ་ཟེར་ཞུ་ནི་སྦེ་ཨིན། We must ང་བཅས་ག་ར་agent of change སྦེ་ལཱ་འབད་དགོ། ང་བཅས་ག་ར་ཏེ་ཅེནཇ་ཟེར་མི་འདི་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ཆ་གཅིག་རྒྱབ་སྐྱོར་ཕུལ་བ་ཅིན་ཏེ་འདི་གིས་མ་པ་ར་མ་བཏུབ་པ་ཅིན་སུ་མ་ད་རུང་འདི་ནང་བསྒྱུར་བཅོས་འབད་ནི་ཡོད་ལགས། ཏེ་ད་རེས་བསྒྱུར་བཅོས་འབད་འབདཝ་ད་ཨ་ཙི་རེ་སྟབས་བདེཝ་མ་བདེཝ་ཐོན་དོ་འོང་། ལ་ལུ་ཅིག་གཞུང་གཡོགཔ་ལུ་ལཱ་ཡང་ཨ་ཙི་མང་སུ་ཅིག་ཕོག་ཡི་ལགས། ཏེ་ཁོང་ལུ་འདི་ང་ར་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཁོང་ལ་ལུ་ཅིག་འགན་ཁུར་ཐེབས་ལེན་ཏེ་ཡོད། ལ་ལུ་ཅིག་དེ་སྦེ་ཀོན་ཕིའུ་ཤཱན་ཐོན་ཨ་ཙི་སྟབས་མ་བདེཝ་ཐོན་སྦེ་ཐོན་ཏེ་གིས་སྦེ་དེ་སྦེ་ཨ་ཙི་ཅིག་ཡར་མར་འབད་འབདཝ་འོང་། འདི་ཚུ་ལུ་དགོངསམ་མ་ཁྲེལ་ཟེར། ད་བསྒྱུར་བཅོས་ཟེར་མི་འདི་རྒྱལ་ཁབ་ནང་ནམ་ཡང་མ་འབདཝ་འབད་ནི་འདི་གིས་ད་རེས་ད་འབད་ནི་གི་དུས་ཁར་ཡོད། ཏེ་དེ་སྦེ་འབད་དགོ་ནི་འདི་གིས་སྟབས་མ་བདེཝ་དེ་སྦེ་ཐོན་སོ་འོང་། ཨིན་དེ་འབད་ས་ཅིག་རུང་གཞུང་གཡོགཔ་ལུ་ག་དེ་དྲག་དྲག་དཀའ་ངལ་མ་འབྱུང་ནི་གི་དོན་དག་ལུ་ཁོང་ར་གི་བཟའ་ཚང་དང་གཅིག་ཁར་སྟབས་མ་བདེཝ་མ་ཐོན་ནི་གི་དོན་དག་ལུ་ང་བཅས་ག་དེ་ དྲག་དྲག་ལཱ་འབད་བའི་སྒང་ར་ཡོད། ད་རེས་ཡང་ང་བཅས་གཞུང་གཡོག་ད་ང་བཅས་ར་གི་ཏེ་ལཱ་ཏེ་ང་བཅས་ར་གི་ཏེ་ཞི་གཡོགཔ་དང་གཅིག་ཁར་ཞི་གཡོགཔ་ལེན་ཚུ་དང་གཅིག་ཁར་འབད་རུང་ང་བཅས་ཁ་བདེ་སྦེ་ར་སླབ་ཨིན་ལགས། ག་དེ་དྲག་དྲག་ཁོང་ལུ་འབདན་ཏེ་འབྲེལ་བ་འཐབ་དགོ་ཟེར། ད་འབདན་བཏུབ་ར་བཏུབ་ཅི་རུང་ག་ར་ཀོན་ཕིའུ་ཤཱན་ཡར་སོ་འོང་། ད་འབདན་ཏེ་ང་བཅས་ཀྱིས་ད་འབདན་འགྱུར་བཅོས་ཨ་ནེ་སྦེ་ཨིན་ཟེར་མི་འདི་ཁོང་ལུ་སླབ་ཞིནམ་ལས་ད་འབདན་ཨ་ནེ་སྦེ་ཨིན་མས་ཟེར་ག་ར་ལུ་གསལ་ཏིག་གི་སྦེ་སླབ་ནི་གི་དུས་ཚོད་ཡང་རེ་ར་རེ་སི་ཟེར་ཞུ་ནི་ལགས། འདི་བདེན་ཟེར། ཨིན་དེ་འབད་ས་ཅི་རུང་ང་བཅས་ར་གི་བློ་ཡང་ཚ་ཚ་ཡོད། ཏེ་དེ་སྦེ་གོ་མ་ཁྲེལ་མ་ད་ཏེ་ང་བཅས་ག་དེ་དྲག་དྲག་ལེགས་ཤོམ་ཅིག་སྦེ་ར་འབད་ནི་གི་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཡོདཔ་ཅིག་ང་བཅས་ར་ཐིམ་ཕུག་གི་ས་གོ་ནང་ལུ་ལྷན་ཁག་ཡོད་སའི་གི་ས་གོ་ནང་ར་འབད་བ་ཅིན་ཏེ་ཡར་མར་ཏེ་ད་སྤོ་ནི་བཅའ་ནི་ཨིན་རུང་འདྲ་མི་འདི་ཚུ་གསོ་ནི་བཅའ་ནི་ཨིན་རུང་འབད་ས་ཅི་རུང་ཏེ་གནམ་མེད་ས་མེད་སྟབས་མ་བདེཝ་མི་ཐོན་ནི་བཟུམ་སྦེ། ཏེ་ད་ནཱ་སྦོ་ལོགས་ཁར་འབདཝ་ལས་བརྟེན་ཏེ་གིས་སྦེ་ཨིན་རུང་བསྟན་རྒྱས་ལྷན་ཁག་གི་འོག་ལུ་ཏེ་ད་ཡོདཔ་ཅིག་ཡོངས་བསྡོམས་ཀྱི་ནང་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ས་གོ་ཐེམ་ཐད་ཀར་ལས་མར་འབད་ཞིནམ་ད་ལུ་ཏེ་དེ་ནང་ལས་ང་བཅས་ར་ད་མི་མང་གི་ས་གོ་ནང་ལུ་ཏེ་ཡོདཔ་ཅིག་ལུང་ཕྱོགས་ཁ་ལུ་བསམ་གྲུབ་ལྗོངས་མཁར་ཏེ་དེ་བཟུམ་སྦེ་ཕུན་ཚོགས་གླིང་ཨིན་པས། དགེ་ལེགས་ཕུག་བཀྲ་ཤིས་སྒང་ཚུ་ནང་ལས་ཕར་ལུང་ཕྱོགས་ཀྱི་ཞབས་ཏོག་ཕུལ་ཏེ་གིས་སྦེ་སྡོད་མི་འདུག་པ་ལགས། ད་ཨ་ནི་མི་སེར་དང་གཅིག་ཁར་ཐད་ཀར་དུ་ད་ནཱ་ཐིམ་ཕུག་གི་འདི་གབ་མ་ཚུགས་མི་འདི་ཕར་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ནང་གི་འགྱུར་བ་འདི་ཚུ་ཡང་ནཱ་ཅོག་ར་གཅིག་སྦེ་ར་གཟིགས་ཏེ་ཡོད་ག་ལགས། ལགས་ལགས། ད་ལྟོ་ཅོག་ར་ཁོང་ལུ་འདི་ད་ལྟོ་ལུང་ཕྱོགས་ཡིག་ཚང་ནང་ལཱ་འབད་མི་འདི་ཚུ་ལུ་ད་ལྟོ་ཁྲལ་ར་འདི་གིས་སྟབས་མ་བདེཝ་གནམ་མེད་ས་མེད་མི་མེད་མི་འདི་ལཱ་འབད་ཐངས་འགྱུར་བ་མ་བྱུང་། ཁོང་གི་ལགས། ལཱ་འབད་ཐངས་འདི་ག་ཅི་སྨོ་ཟེར་བ་ཅིན་ད་ལྟོ་བསྟན་རྒྱས་ལྷན་ཁག་ནང་ལས་ཨ་ནི་ཇོ་དྲག་དང་དེ་ལས་ཚོང་འབྲེལ་གྱི་ནང་སྡོད་མི་ལྷན་ཁག་འདི་ག་ར་ད་རེས་ཡོད་མི་གི་ལུང་ཕྱོགས་ཀྱི་ལཱ་འབད་མི་འདི་ག་ར་འདི་ར་འབད་དོ་པ་ལགས། ལགས། ག་ར་འདི་ཧེ་མ་འབད་མི་ལཱ་འདི་ར་འདི་ལས་འབད་དེ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ལུང་ཕྱོགས་ཡིག་ཚང་འདི་ཚུ་དེ་སྦེ་ར་སྡོད་འོང་ལགས། ཧེང་སྐལ་ད་འདི་ཏེ་རོགས་ང་བཅས་ར་གི་ཕར་ཧེ་མ་གི་ལཱ་ཡང་ཕར་གྱི་ཡོད་མི་གི་ལཱ་ཡང་གི་ཅིག་འབད་བ་ཅིན་ང་བཅས་ར་གི་ལྷན་ཁག་ལཱ་ཡང་ལྷན་ཁག་ཡོད་པ་ལགས། ལགས། ཨ་ནི་འདི་གིས་ཡང་ཏེ་ཆུ་ཁ་ཐུག་འོང་ནི་འདི་གིས་ཁོང་གིས་ཡང་ཧེ་མ་ལུང་ཕྱོགས་ཡིག་ཚང་ཡོད་ཡོད་ནི་འདི་གིས་ཧེང་སྐལ་ལུང་ཕྱོགས་ལུ་ཡིག་ཚང་འདི་བསྡོམས་ཞིནམ་ལས་མི་སེར་འདི་ཚུ་ལུ་ལེགས་ཤོམ་སྦེ་ལཱ་ཞབས་ཏོག་སྤྲོད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ལགས། ད་ལྟོ་ལུང་ཕྱོགས་ནང་ཡོད་མི་འདི་སྤྲོ་ར་མ་སྤྲོ་ལུང་ཕྱོགས་ནང་ཡོད་མི་འདི་ལུང་ཕྱོགས་ཡིག་ཚང་གི་ལཱ་འབད་ཐངས་འདི་ཨིམ་པི་ལི་མེན་ཊེ་ཤཱན་ཨིན། སོ་སོ་ར་ཨིན། ད་ལྟོ་འགྱུར་བ་འདི་ཡང་ལྷན་ཁག་ལེ་ཝེལ་ནང་ཨིན། ཏེ་ལྷན་ཁག་འདི་གིས་ཡང་ད་ལྟོ་འགྱུར་བཅོས་འབདཝ་ད་ང་བཅས་ར་གི་ཧེ་མ་ཡོད་མི་བསྟན་རྒྱས་ལྷན་ཁག་གི་ལཱ་འབད་ཐངས་ལུ་ལམ་ལུགས་ལུ་འགྱུར་བ་མ་པ་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ད་ཆོག་ཐམ་ལའི་སེནསི་དང་ཨ་ནི་ཚུ་ལེན་མི་སོ་སོ་སྦེ་ར་ཡར་སོ་ཡི་ལགས་ཕར་ད། ལགས། ཆུ་སོ་སོ་མི་ནིསི་ཊི་ང་བཅས་ཨེ་ནར་ཇི་དང་ནེ་ཅུ་རལ་རི་སོར་སེས་ནང་འབྲེལ་བ་ར་མེད་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་འདི་མི་སེར་ལུ་འདི་སྟབས་མ་བདེཝ་མི་འཐོན། ཏེ་ཁོང་ལུང་ཕྱོགས་ཡིག་ཚང་ནང་ལས་ཕར་ལཱ་འབད་མི་འདི་ཚུ་ལུ་སྟབས་མ་བདེཝ་མི་འཐོན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་དེ་དང་གཅིག་ཁར་ཅིག་ད་ང་བཅས་ཀྱི་ད་ཡོདཔ་ཅིག་ད་ཝེབ་སའིཊ་ཟེར་མས་ལགས། ཡོངས་འབྲེལ་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ལྷན་ཁག་གི་ནང་ལུ་ཅིག་ད་ལྟོ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་འབག་དགོ་མི་གི་ལྷན་ཁག་གི་ངེས་གཏན་བཟོ་དགོ་པའི་འགན་དབང་ཟེར་ཨིན་ཅི་མིན་ཅི་བཟོ་དགོ་པའི་གི་དེ་ནང་ལུ་ངེས་པར་དུ་བརྟན་ཏོག་ཏོ་སྦེ་བཟོ་བའི་གི་འགན་དབང་ནང་ལུ་ལྷོདཔ་ད་ལུ་ལཱ་གཡོག་གི་ནང་ལུ་གཙོ་བོ་ག་ཅི་འདུག་གོ་ཟེར་བ་ཅིན་ལཱ་གཡོག་ནང་ལུ་གྲལ་ཁར་གཏོགས་མི་ལཱ་གཡོག་འབད་མི་ག་ར་ལུ་ལཱ་འབད་སའི་གི་ས་གོའི་གནས་སྟངས་དང་འཚོ་བའི་གནས་སྟངས་དེ་ཚུ་ཡར་དྲག་བཏང་ནི་ཨིན་ཟེར་མི་འདི་འདུག་ལགས། ད་ད་རེས་ཀྱི་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་གཞུང་གཡོགཔ་ནང་ལུ་ཡོད་མི་མང་ཤོས་ཅིག་ར་དགོངསམ་ཞུ་སྟེ་གི་སྦེ་འགྱོ་ཚར་ཏེ་ལགས། འགྱོ་ཚརཝ་ད་ལུ་གཞི་བསྒྱུར་འདི་འགོ་བཙུགས་བཞག། གཞི་བསྒྱུར་འདི་གི་དམིགས་ཡུལ་འདི་ཕར་མ་ལྷོདཔ་ལས་གཞི་གཡོགཔ་འདི་ཏེ་དེ་ནང་ལུ་16་ཡོད་པའི་གི་གཞི་གཡོགཔ་འདི་ཚུ་དགོངས་ཞུ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཡོདཔ་ཅིག་དེ་ནང་ལས་མར་ལཱ་འགོ་བཙུགས་ནི་ཨིན་རུང་ད་དུང་ཏེ་ད་བློན་པོ་ག་བཏོན་ནི་ཨིན་ན་དེ་གཏན་འཁེལ་མིན་འདུག། དེ་ཕྱི་ར་ཕྱི་ནི་བཟུམ་སྦེ་གནས་སྟངས་མཐོངམ་མས་ལགས། དེ་གི་ཚ་གྱང་ཅིག་ག་ཅི་འདུག་ལགས། ལགས། བློན་པོ་ག་ཡོད་མི་འདི་བཏོན་ཏེ་ར་ཡོད་ལགས། འདི་ར་འདི་ནང་གི་ག་དེ་སྦེ་མནོ་བསམ་བཏང་ཡི་ག་མ་ཤེས། ང་ར་འདི་ཧེ་མ་བསྟན་རྒྱས་ལྷན་ཁག་ནང་ཡོད་ནི་འདི་གིས་གཙོ་བོ་ར་ཏེ་ནུས་ཤུགས་དང་ལཱ་རྫོང་ཅིག་འབད་བ་ཅིན་Energy and Natural Resources འདི་ང་གིས་ར་བལྟ་སྟེ་ཡོད་ལགས། ལགས། ཏེ་དེ་ལས་ཕར་གྱི་སོ་སོ་ད་ཅིག་འབད་བ་ཅིན་ཚོང་འབྲེལ་དང་དེ་ལས་བཟོ་གྲྭ་དང་ཚོང་འབྲེལ་གྱི་ལྷན་ཁག་འདི་མ་པ་ར་ཕར་ལས་ཡང་ལས་ཁུངས་གཉིས་དེ་ཅིག་ཡོད་ནི་འདི་གིས་ཏེ་ཕར་ལས་ཡང་ཨ་ནི་ལས་ཁུངས་གཉིས་ཀྱི་འདི་ད་ཨ་ཙི་ཅིག་དུས་ཚོད་དགོ་པས་ལགས། དུས་ཚོད་ཀྱི་སྐོར་ལས་སྲིད་བྱུས་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་དགོ་པས། ཏེ་ཧེ་མ་ལས་ར་ཡོད་མི་ང་དང་གཅིག་ཁར་ཡོད་མི་བཟོ་གྲྭ་དང་ཏེ་དེ་ལས་ཚོང་འབྲེལ་ཏེ་ཅིག་འབད་བ་ཅིན་ཊེ་རེཌ་ཟེར་སླབ་མི་ཨ་ནི་གི་སྐོར་ལས་ང་ར་གིས་གསལ་ཐོང་ཐོང་ཕར་ཞུ་ནི་མེན་པར་ཞིནམ་ལས་འདི་ནང་ཐབས་བྱང་མ་པ་ར་མེད་ལགས། ཨ་ནི་འབད་ནི་གི་སྟབས་མ་བདེཝ་ དེ་སྦེ་འདི་ཡང་ག་ཅི་ལོ་བློན་པོ་ཨིན་ཅི་མིན་ཅི་དགོ་ཟེར་མེད་ལགས། ག་ཅི་སྨོ་ཟེར་བ་ཅིན་སེཀ་ཊི་རི་འདི་དྲུང་ཆེན་འདི་སོ་སོ་སྦེ་ར་བསྐོས་ཏེ་ཡོད་པ་ལགས། ཏེ་དྲུང་ཆེན་གཉིས་འདི་ལྟེ་གནས་ལྷན་ཁག་ནང་ལས་གཉིས་སྦེ་བཏང་མི་ལྷན་ཁག་གཉིས་ཆ་ར་ནང་དྲུང་ཆེན་བསྐོས་ཏེ་ཡོད་ལགས། ཨ་ནི་འབད་ནི་དེ་གིས་དྲུང་ཆེན་གྱི་འོག་ལུ་ཨིན་ལགས། ག་ར་ལཱ་འབད་མི། ཨ་ནི་འབད་ནི་དེ་གིས་སྟབས་མ་བདེཝ་ཡོད་ར་མེད་ཟེར་ཞུ་ནི་སྦེ་ཨིན། གཅིག་གཅིག་འདི་ཏེ་གཞུང་གཡོགཔ་འདི་ཚུ་དེ་སྦེ་འགྱུར་འབདཝ་ད་ཏེ་ག་དེ་སྦེ་ཐོན་འོང་ག་ཟེར་ཨིན་པས། ད་ང་ད་ཅི་ཞུ་དོ་བཟུམ་སྦེ་ར་ཨིན། འགྱུར་བཅོས་ཟེར་མི་འདི་ད་གཅིག་ལས་ཧ་གོ་བ་ཅིན་ལེགས་ཤོམ་ཨིན། གཅིག་ལས་ཧ་གོ་བ་ཅིན་དེ་སྦེ་ར་ཨིན་ལགས། ཁྲེ་ཁྲེ་སྟབས་མ་བདེཝ་ཐོན་འོང་ལགས། རྒྱལ་ཁབ་ལ་ས་ཅིག་ནང་ར་ཨ་ཙི་རེ་འགྱུར་བཅོས་འབད་སྟབས་མ་བདེཝ་ཐོན་ཐོནམ་ཨིན། ང་བཅས་ནང་ཡང་ཨ་ཙི་ཅིག་སྟབས་མ་བདེཝ་དེ་སྦེ་ཐོན་འོང་ལགས། ཨིན་དེ་འབད་ས་ཅིག་རུང་ད་རེས་ལས་ར་ང་བཅས་ཀྱིས་ནམ་ར་འབད་རུང་དེ་སྦེ་ཨིན་ལགས། སྟབས་མ་བདེཝ་ཐོན་འོང་ཟེར་འབད་མི་ཚུགས་ཟེར་ཨ་ནི་སྦེ་ར་བཞག་ད་གེ་ཟེར་ཨ་ནི་སྦེ་ར་མཇུག་ད་ར་ང་བཅས་རྒྱལ་ཁབ་ད་ཨ་ནེམ་ཅིག་སྦེ་ར་ལུས་མི་འདི་འདི་མེན་ན་ཟེར། ད་ཨ་ཙི་ཅིག་ང་བཅས་ཁེ་ཁུ་བཏང་ཞིནམ་ལས་ང་བཅས་མནོ་བསམ་ཨ་ཙི་ཅིག་ཐེབས་བཏང་ཞིནམ་ལས་ཆ་ཅིག་འགྱུར་བཅོས་འབད་དེ་བལྟ་གེ་ལགས། ག་དེ་སྦེ་འབྱུང་ག་དེ་ལས་བལྟ་ནི་ར་མངམ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་འདི་ནང་འདི་ཆ་རྐྱེན་འདི་ཤེས་དགོ། ཆ་རྐྱེན་ཡོད། ཏེ་ཨིན་དེ་འབད་ས་ཅིག་རུང་ད་འགྱུར་བཅོས་མ་འབད་བར་ཐབས་ར་མེད། འགྱུར་བཅོས་འདི་ཐད་རི་བ་རི་འབད་དགོཔ་མེད། འབད་ར་འབད་འོང་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། འགྱུར་བཅོས་ལས་བརྟེན་པའི་དཀའ་ངལ་འདི་དེ་སྦེ་ར་ཐོན་འོང་ཟེར་གསུངས་གནངམ་ཨིན་པས། དཀའ་ངལ་དེ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ཏེ་ད་ཡོདཔ་ཅིག་ལེགས་བསྒྱུར་གྱི་ནང་ལུ་མེན་པར་ཞིནམ་ལས་ཕྱི་འགྱུར་གྱི་གནས་སྟངས་ནང་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ལས་ར་མདུན་ལམ་ཅིག་བཟང་སྟེ་གིས་སྦེ་འབད་དགོ་ནི་མས་ལགས། དཀའ་ངལ་འདི་སེལ་ནི་གི་འགན་ཁུར་འདི་གཞུང་ལུ་ཕོགཔ་ལས་བརྟེན་ཏེ་གིས་སྦེ་གཞི་བསྒྱུར་གྱི་འདི་ནང་རྐྱངམ་ཅིག་གཙོ་བོ་བཏོན་མ་སྡོད་པར་ཞིནམ་ལས་དཀའ་ངལ་སེལ་ཐབས་ཀྱི་ནང་ལུ་ཡང་གཙོ་རིམ་ཅིག་ག་དེ་སྦེ་བྲིས་འདུག་ལགས། ད་རི་བ་རི་ཡོད་ལགས། ཨ་ནི་ར་ཨིན་ལགས། དཀའ་ངལ་སེལ་ཐབས་འདི་འབད་ར་འབད་དགོ་ལགས། དཀའ་ངལ་མ་ཐོན་མི་ཐོན་ཟེར་ད་ལྟོ་ཕུ་ལས་ར་མེན། ལགས། འགྱུར་བཅོས་འབདཝ་ད་དཀའ་ངལ་ཐོན། ད་རེས་ནཱ་གིས་ཞུ་དོ་བཟུམ་སྦེ་ར་ཨིན་ལགས། ལ་ས་ཅིག་གཞུང་གཡོགཔ་འདི་ཚུ་ཐོན་འགྱོ་དེས་སྨོ་ལགས། ལགས། ཨ་ནི་སྦེ་མི་འདི་ཚུ་ཡང་མགུ་འཐོམ་འཐོམ་སྦེ་ད་ག་དེ་སྦེ་ཨིན་ན་ཟེར་མནོ་བསམ་བཏང་དོ། ཨ་ནི་འབད་ནི་འདི་གིས་ད་ཐོན་འགྱོ་མི་མི་འདི་ཚུ་ལུ་ང་བཅས་ག་དེ་སྦེ་འབད་ནི་ཨིན་ན། ཐོན་འགྱོ་མི་འདི་ང་བཅས་ཀྱིས་བཀག་ཐབས་འབད་དེ་གིས་སྦེ་ཐོན་མ་འགྱོ་ཟེར་བཀག་བཞག་ནི་འདི་ང་བཅས་འབད་མི་ཚུགས་སྨོ་ལགས། དེ་འབདཝ་ད་ཐེབས་ག་དེ་སྦེ་བཅུག་ནི་ཨིན་ན་སྨོ་ལགས། ཡང་དགོངས་ཞུ་འགྱོ་མི་འདི་ཚུ་ཐེབས་བཅུག་སྟེ་གིས་སྦེ་ལཱ་འབད་ནི་ཨིན་ན། ཡང་ཀོན་ཊེཀ་ནང་བཅུག་སྟེ་གིས་སྦེ་ལཱ་འབད་ནི་ཨིན་ན། ཡང་ཨའི་ཊི་ཀམ་པིའུ་ཊར་དང་འདི་ཚུ་སིསི་ཊེམ་ཏེ་ང་བཅས་ར་གི་ཨོན་ལའིན་སིསི་ཊེམ་འདི་ཚུ་བཟོ་ཞིནམ་ལས་ཧེ་མ་གཞུང་གཡོགཔ་ཡོད་མི་ནང་ཏེ་གཉིས་དེ་ཅིག་གསུམ་དེ་ཅིག་གིས་ལཱ་འབད་ནི་གི་དོན་དག་ལུ་གཅིག་དེ་ཅིག་གིས་འབད་ཚུགས་ག་ཟེར་འདི་ཚུ་ག་ར་ད་ལྟོ་ཁ་སླབ་པའི་སྒང་ར་ཡོད། ཏེ་འདི་ཚུ་ག་ར་དཀའ་ངལ་འདི་སེལ་ནི་གི་དོན་དག་ལུ་ད་འགྱུར་བཅོས་འགྱོ་ཡི་འགྱོ་ཡི་ར་ཨེ་ཊི་རི་ཤཱན་རེཊ་ཟེར་སླབ་མས། ཨ་ཙི་ཡར་འགྱོ་མས། ད་འགྱུར་བཅོས་འགྱོ་ཡི་འགྱོ་ཡི་ཅིག་ར་འདི་སྟབས་མ་བདེཝ་འོང་ནི་མས། ད་འདི་སེལ་ཐབས་འབད་དགོ་ཟེར་ད་རེས་ལས་ར་ཁ་སླབ་སྟེ་ད་ལྟོ་ཡང་ང་ནཱ་མ་འོང་མི་བར་ན་ཏེ་ང་བཅས་ར་ཞུ་ཡི་བློན་ཆེན་དང་གཞན་དྲུང་ཆེན་འདི་ཚུ་དང་གཅིག་ཁར་ང་བཅས་ཁ་སླབ་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཆ་རྐྱེན་ཡོད། འབད་ར་འབད་དགོ། འགྱུར་བཅོས་རྐྱངམ་ཅིག་ཟེར་བཀལ་བཞག་ནི་མི་འོང་། དེ་འབདཝ་ད་ག་ཅི་ལཱ་འབད་དེ་འབད་རུང་འདི་ལུ་བར་ན་སྐོམ་བཞག་ནི་མི་འོང་ལགས། ཏེ་ག་དེ་སྦེ་འབད་རུང་ང་བཅས་ཀྱིས་འདི་གྲུབ་འབྲས་ཅན་ཅིག་ར་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཏེ་གཞི་བསྒྱུར་འདི་འབད་དོ། གཞི་བསྒྱུར་འདི་འབདཝ་ད་དེ་ལས་བརྟེན་པའི་འཐུས་ཤོར་འདི་མེད་ཟེར། ཏེ་ད་ལྟོ་གི་ནང་ལུ་ཨིན་ནི་འབད་ཟེར་བཅུག་རུང་ཏེ་ཡོདཔ་ཅིག་ལྷན་ཁག་འདི་ནང་ལས་བསྟན་རྒྱས་ལྷན་ཁག་འདི་ནང་ལས་གཉིས་སྦེ་དབྱེ་ཁག་རྐྱབ་སྟེ་གིས་སྦེ་ཡོད། གཉིས་སྦེ་དབྱེ་ཁག་རྐྱབ་སྟེ་འབད་ཟེར་བཅུག་རུང་ཏེ་དེ་ནང་ད་ལྟ་རྟོག་འདི་མི་རྗེ་གིས་ར་མཛད་གནང་སྦེ་འབད་ཞིནམ་ད་ལུ་དེ་ནང་དཀའ་ངལ་མེད་ཟེར། ད་ལྟོ་གི་ནང་ལུ་ཏེ་ད་གནམ་མེད་ས་མེད་དཀའ་ངལ་སྦོམ་སྦེ་ར་མེད་ཟེར་མས། ད་དཀའ་ངལ་འདི་ཕྱག་ལཱ་མཛད་མི་ལུ་མེད་རུང་མི་སེར་ལུ་ཕོག་ད་པ་ཅིན་མི་བཏུབ་པས་ལགས། ད་ཨ་ནི་སྦེ་འབདཝ་ད་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་གཞི་བསྒྱུར་གྱི་འདི་ནང་ལུ་འཆར་གཞི་དང་འཁྲིལ་སྦེ་འབདཝ་ད་ལུ་བཟོ་གྲྭ་དང་ཚོང་གྲྭ་འདི་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་ཚོང་ལས་འདི་ཤུགས་བཏོན་ཏེ་གིས་སྦེ་འགྱོ་དགོ་པའི་དམིགས་གཏད་འདི་དེ་སྦེ་ར་བསྐྱེད་དེ་འདུག་ལགས། དེ་ལས་དེ་བཟུམ་སྦེ་ར་ནུས་ཤུགས་དང་ཏེ་རང་བཞིན་གྱི་སླར་འབྱུང་གི་འདི་ཚུ་དེ་ནང་ལུ་ཡང་ཏེ་གནམ་མེད་ས་མེད་གཙོ་བོ་བཏོན་དགོཔ་འདི་ཏེ་གཙོ་རིམ་ཅན་ཅིག་སྦེ་ར་བཟུང་སྟེ་འདུག། ཨ་ནི་སྦེ་འབདཝ་ད་ལུ་བློན་པོ་གིས་ལྟ་རྟོག་མཛད་ནི་རྐྱངམ་ཅིག་སྦེ་ཏེ་ད་ཡོདཔ་ཅིག་ཕར་ཡང་གཟིགས་ཚུར་ཡང་གཟིགས་ཏེ་གིས་སྦེ་མེན་པར་ཞིནམ་ལས་དེ་ལས་བརྟེན་ཏེ་གིས་སྦེ་མི་སེར་ལུ་ཞབས་ཏོག་སྤྲོད་ནི་ནང་ལུ་འདི་ཐོ་མི་ཕོག་པས་ལགས། འགན་ཁུར་ཅིག་ལས་བརྟེན་ཏེ་ལགས། ལགས་ལགས། ང་ར་བློན་པོ་སྦེ་འབད་ནི་འདི་གིས་ཏེ་ང་གིས་རྩ་བ་ནང་འབད་ར་འདི་ནང་མི་ལུ་ཞབས་ཏོག་བྱིན་དགོ་པས་མེད་པས་ལགས་སྨོ་ལགས། ལགས། ཞབས་ཏོག་བྱིན་མི་མི་མང་སྒྲིང་སྒྲི་སྦེ་ར་ཡོད་ཡ་མ་ལས་ར། ལགས། ག་ཅི་བྱིན་དགོཔ་ཨིན་ན་ལམ་ལུགས་ག་དེ་སྦེ་ཡོདཔ་ཨིན་ན་སྲིད་བྱུས་ག་ར་ཡོད་ལགས། ད་ང་བཅས་དགོངསམ་ཞུ་རན་མི་ཀམ་སྲིད་བྱུས་འགྱོ་ནི་མེན་པས་ལགས། ལགས། སྲིད་བྱུས་འདི་ཧེ་མ་ལས་ར་ཡོད་པས་ལགས། ལགས། ལཱ་འབད་ཐངས་འདི་ཧེ་མ་ལས་ར་ཡོད་ལགས། འདི་ནང་དྲུང་ཆེན་ཡོད་ལགས། དྲུང་ཆེན་གྱི་འོག་ལུ་ལས་ཁུངས་འདི་ཚུ་ག་ར་ཡོད་ལགས། ཏེ་ང་བཅས་བསྟན་རྒྱས་ལྷན་ཁག་གི་འགྱུར་བཅོས་ཟེར་རུང་བསྟན་རྒྱས་ལྷན་ཁག་ལེགས་ཤོམ་སྦེ་བརྗེ་བ་ཅིན་བསྟན་རྒྱས་ལྷན་ཁག་འདི་འགྱུར་བཅོས་མ་འགྱོ་ལགས། འདི་ནང་ཡོད་མི་ཧེ་མ་ཡོད་མི་ལས་ཁུངས་འདི་ཚུ་མང་ཤོས་ཅིག་ར་དེ་སྦེ་ར་ཡོད་ལགས། ལགས། ཏེ་འདི་ནང་ལྷན་ཁག་གཉིས་སྦེ་བཟོཝ་ད་ཕར་དཔྱེ་འབད་བ་ཅིན་ལཱ་ཡང་ལྷན་ཁག་ནང་ལས་ལས་ཁུངས་གཉིས་དེ་ཅིག་ཚུར་འོང་། ལགས། དེ་ལས་མར་ཧེ་མ་ཡོད་མི་གི་ཏེ་ང་བཅས་ར་གི་ཕར་MOIC ནང་ལས་འོང་མི་ཡོད་ལགས། ཡར་མར་འགྱོ་འགྱོ་སྨོ་ལགས། འདི་བཟུམ་སྦེ་ར་ ང་བཅས་ནཱ་ཨེ་ནར་ཇི་དང་ནེ་ཅུ་རལ་རི་སོར་སེས་ནང་འབད་བ་ཅིན་མར་ཕོ་རེསཊ་ཟེར་ཅིག་འོང་ཡི་ལགས། ལགས། ཨ་དར་ཝའིཛ་གཞན་ག་ར་ང་ཧེ་མ་ཡོད་མི་གི་སི་ཊག་ཅར་ཧེ་མ་ཡོད་མི་འབད་ཐངས་འདི་ཚུ་ག་ར་ཅོག་ར་གཅིག་ལགས། ཏེ་ཨ་ནི་འབད་ནི་འདི་གིས་དྲུང་ཆེན་ནང་གསརཔ་མེན་ལགས། ཧེ་མ་ཡོད་མི་འདི་ར་ཨིན་ལགས། ནཱ་ནུབ་ཚུགས་ནང་ཨིན་ཕར་ཡོད་མི་འདི་ཡང་ཨིན། ད་ལོ་གཅིག་དེ་ཅིག་ཡོདཔ་ཅིག་ལོ་དྲུག་ཟླཝ་དྲུག་དེ་ཅིག་ཡར་སོ་ཡི་ལགས། ཟླཝ་དྲུག་བདུན་དེ་ཅིག་རོགས་སེག་རི་ཊ་རི་གིས་ཕར་གྱི་དྲུང་ཆེན་གྱིས་ཡང་ཆུ་བལྟ་སྟེ་གི་སྦེ་ར་མཇལ་ཡི་པ་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་མི་འཐོན་ནི་སྦེ་གི་དོན་ལུ་ཏེ་མི་སེར་འདི་ཚུ་ལུ་ཞབས་ཏོག་འདི་ཡང་སྟབས་མ་བདེཝ་འཐོན་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ང་ཡང་ཁ་ཙ་ཁ་ཉིནམ་ཏེ་མི་སེར་དང་གཅིག་ཁར་ཕྱད་སྦེ་འབདཝ་ད་སྟབས་མ་བདེཝ་མི་སེར་ལུ་ཏེ་ཧེ་མ་འབད་མི་ལཱ་ལུ་འདི་ཏེ་སྟབས་མ་བདེཝ་མིན་ནུག་ཟེར་ཞུ་ནི་སྦེ་ཨིན། མི་འོང་ཟེར་མནོཝ་མེན། ཏེ་ཨ་ཙི་རེ་སྟབས་མ་བདེཝ་འཐོན་དོ་འོང་། དེ་འབདཝ་ད་ལཱ་འབད་ཐངས་འདི་ང་གིས་ལྟ་བུ་ན་བུ་ར་སླབ་སྟེ་འདི་ནང་འགྱུར་བ་གནམ་མེད་ས་མེད་མེད། ད་ལྟོ་མི་ལུ་ཞབས་ཏོག་ཞུ་ནི་འདི་ཨིན་ཅི་མིན་ཅི་ད་ལྟོ་ཞུ་ཡོད་མི་འདི་ཞུ་སྟེ་ར་སྡོད་དགོ་ཟེར། ཏེ་ལེན་པོ་ཡོད་རུང་མེད་རུང་ཡིག་ཚང་འདི་ཡོད་པ་ལགས། ལྷན་ཁག་འདི་ཡོད་པ་ལགས། ཨ་ནི་འབད་ནི་འདི་གིས་ནཱ་མིན་འདུག་མེད་རུང་ཏེ་ཞབས་ཏོག་འདི་ཏེ་མི་སེར་ལུ་ཞུ་སྟེ་ར་སྡོད་དགོ། ཨ་ནི་འབད་ནི་འདི་གིས་འདི་གིས་འདི་ཐོ་མི་ཕོག་འོང་ཟེར་ར་ཨིན་ལགས། ཏེ་ཐོ་ཕོག་སྟེ་འབད་རུང་ང་བཅས་ར་གིས་འགན་ཁུར་ལེན་ནི་གི་སྦེ་འབད་དགོ་ལགས། ཐོ་ཕོག་ད་འདི་འགྱུར་བཅོས་ཀྱི་སྦེ་ལེགས་ཤོམ་མ་འགྱོ། རྒྱལ་ཁབ་ལུ་ཐོ་ཕོག་ཅི། རྒྱལ་ཁབ་གནམ་མེད་ས་མེད་སྟབས་མ་བདེཝ་ཐོན་ཡི་ཟེར་བ་ཅིན་དེ་ཡང་འགན་ཁུར་ང་བཅས་ཀྱིས་ར་འབག་དགོ་ལགས། གཞན་གྱིས་འབག་ཐབས་མེད་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་ཅིག་ང་བཅས་ར་ད་མི་རྗེ་བློན་པོ་སྦེ་ཞུ་ནི་གི་ཏེ་གནས་ཡུན་འདི་ཏེ་ཡོདཔ་ཅིག་ཧ་ལམ་ཅིག་ད་ཡོདཔ་ཅིག་ནཱ་ལས་ཕར་འཕྲོ་མཐུད་ཨིནམ་འདྲཝ་ཅིག་འབད་བ་ཅིན་གང་མིན་འདུག་ལགས། ཨིན་རུང་གཞི་བསྒྱུར་གྱི་ཏེ་ད་ཞི་གཡོག་ལེགས་བསྒྱུར་གྱི་ཕྱག་ལཱ་འདི་ནཱ་གིས་གནང་གནངམ་འབདཝ་ལས་བརྟེན་ཏེ་གིས་སྦེ་བློན་པོ་ལོག་ནཱ་འདི་གཞི་བསྒྱུར་གྱི་ནང་ལུ་བསྟན་རྒྱས་ལྷན་ཁག་ནང་ལུ་བཞུགས་པའི་གི་རིང་ལུ་ད་དུས་ཡུན་གང་མིན་འདུག། དུས་ཡུན་གང་མེད་དེ་འབད་སོང་ཅི་རུང་དེ་ནང་ལས་གཞི་བསྒྱུར་ལས་བརྟེན་ཏེ་གིས་སྦེ་ལེགས་ཤོམ་ཅིག་ག་ཅི་ར་བ་བསྐྱེད་འདུག་ལགས། ལཱ་གི་གྲུབ་འབྲས་གཙོ་ཆེམ་ཅིག་ག་ཅི་ར་བ་བསྐྱེད་འདུག་ལགས། ལགས་ལགས། ང་གིས་ཅོག་ཅོག་ར་ད་རྒྱལ་ཁབ་ཀྱི་དོན་ལུ་ད་རེས་ཚུན་ཚོད་འདི་ར་ཨིན་ལགས། དཔྱེ་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ནཱ་ཧེ་མ་བསྟན་རྒྱས་ལྷན་ཁག་སྦེ་འབདཝ་ད་ཅོག་ཅོག་ར་རྒྱལ་ཁབ་ཀྱི་འོང་འབབ་འདི་ག་དེ་སྦེ་ཡར་དྲག་བཏང་ཚུགས་ག། ཏེ་ང་བཅས་ར་གི་ཚོང་འབྲེལ་གྱི་ལཱ་འབད་མི་གི་ཨ་ལུ་བུ་ཚུ་ཚུ་དཔྱེ་འབད་བ་ཅིན་ང་བཅས་ཀོ་ཊེཇ་བཟོ་གྲྭ་ཆུང་བ་དང་འདི་ཚུ་ནང་ལཱ་འབད་མི་ཨ་ལུ་ཚུ་ལུ་ག་དེ་སྦེ་སྤྱན་ཚུ་བསྐྱེད་ཚུགས་ག། ཏེ་རྒྱལ་ཁབ་ཀྱི་འོང་འབབ་དང་ཡོང་འབབ་འདི་ག་དེ་སྦེ་ཡར་དྲག་འབད་ཚུགས་ག། དཔྱེ་འབད་བ་ཅིན་ང་བཅས་ཇི་ཌི་པི་ལུ་འདི་ལུ་ཡར་ག་དེ་སྦེ་བསྐྱེད་ཚུགས་ག། ཏེ་འདི་བཟུམ་མའི་གི་ནད་ཡམས་འོང་སྟེ་འབད་རུང་ནད་ཡམས་ནང་ཡང་སྟབས་མ་བདེཝ་མ་ཐོནམ་ཅིག་སྦེ་རྒྱུ་ཅ་ལ་སྒོ་ང་ཅིག་ཡར་སོ་སྟེ་འབད་རུང་རྒྱུ་ཅ་ལ་མ་འཆམ་འཆམ་འབད་རུང་རྒྱལ་ཁབ་ནང་ག་ཏེ་ཡང་མ་ལངམ་མེད་པར་དེ་ང་བཅས་ཀྱིས་བཏང་ཚུགས་ཅི། ད་ལས་ཕར་འབད་དེ་འབད་རུང་ཚོང་དྲག་གི་ལཱ་འདི་ཚུ་དེ་ལས་ཅོག་ཅོག་ར་ང་བཅས་ཀྱི་མི་སེར་ཞབས་ཏོག་ལེན་པར་འོངམ་ད་ལགས། དཔྱེ་འབད་བ་ཅིན་ད་རེས་ཚོང་འབྲེལ་གྱི་ལག་ཁྱེར་ཅིག་ལེན་ནི་འོངམ་ད་ག་ནི་ཡང་སྟབས་མ་བདེཝ་མེད་པས། སི་རི་རི་རི་ག་ཏེ་འགྱོ་དགོཔ་ཨིན་ན་ག་དེ་སྦེ་ཐོབ་དགོཔ་ཨིན་ན་ཡར་མར་རྒྱུག་རྡོག་མ་རེ་དྲང་ཡར་རྒྱུག་མར་རྒྱུག་ཀི་ལི་ཡ་རེན་སི་ལེན་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག་ལགས། ད་ཨ་ནི་འདི་ཚུ་སེལ་ནི་གི་འདི་ང་ལུ་གནམ་མེད་ས་མེད་སྤྲོ་བ་ཡོད། དེ་ཧ་ལམ་ཏེ་ང་བཅས་ཁ་ཐུག་ལས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་40་དེ་ཅིག་འདི་ལཱ་འབད་ཚར་ཡི་ལགས། ཏེ་ད་རུང་ཨ་ཙི་ཅིག་ལཱ་ལང་རྒྱུ་ཡོད་པས་ལགས། ད་ཨ་ནི་འདི་ང་ཏེ་ད་ལྟོ་འབད་ཡི་ག་ར་ཡོད། ཏེ་འདི་ཡང་ཏེ་ང་བཅས་ཀྱིས་ནི་ང་གིས་འབད་ཚུགས་འོང་ཟེར་ཏེ་འབད་ནི་གུ་ར་ཨིན། ཏེ་ང་བཅས་ཇུན་ཚུན་ཚོད་ད་རེས་འོང་མི་གི་ཟླཝ་དྲུག་ཚུན་ཚོད་ནང་འདི་འབད་ཚུགས་འོང་ཟེར་ཨིན་ལགས། ཏེ་དེ་བཟུམ་སྦེ་ར་ཏེ་གཅིག་ང་བཅས་རྒྱལ་ཁབ་ལུ་དགོ་མི་འདི་འོང་འབབ་ཨིན་པས། ཅོག་ཅོག་ར་ང་བཅས་ར་གི་གློག་མེ་ལས་འགུལ་དང་འདི་ཚུ་ཨིན་པས། ཏེ་གློག་མེ་ལས་འགུལ་ནང་ལས་ཡང་ང་བཅས་ཐོན་ཁུངས་ག་དེ་དྲག་དྲག་ཡར་དྲག་བཏང་ནི་གི་དོན་ལུ་གློག་མེ་ལས་འགུལ་ད་ལྟོ་འབད་ཡོད་མི་འདི་ཚུ་རྩ་འགྲིག་སྟེ་གིས་སྦེ་ཏེ་མགྱོགས་པ་ཙམ་ཅིག་སྒྲུབ་ཚུགས་པ་ཅིན་ཏེ་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་ཅོག་ཅོག་ར་འདི་ལུ་ར་ཏེ་ང་བཅས་ཀྱིས་སྤྱན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཅོག་ཅོག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ཨིན་པས། ད་རེས་སྟབས་མ་བདེཝ་ཡོད་པའི་གི་དུས་ཚོད་ནང་ཨིན་པས། ཏེ་ང་བཅས་རྒྱལ་ཁབ་རྐྱངམ་ཅིག་ར་ལེགས་ཤོམ་སྦེ་བསྐྱེད་ཚུགས་ཟེར་ང་གིས་ཞུ་མི་ཤེས་ལགས། འཛམ་བུ་གླིང་ག་ར་ར་གནས་སྟངས་ཨ་ཙི་ཅིག་ཅོག་ར་འཆམ་ཅིག་ཡོད་ལགས། འདི་ག་ར་གིས་མཁྱེན་དགོ། ཨིན་དེ་འབད་ཟེར་ཅི་རུང་ང་བཅས་ག་དེ་དྲག་དྲག་སྤྱན་ཤུགས་བསྐྱེད་དེ་གིས་སྦེ་ར་ཏེ་མི་སེར་ལུ་ཅོག་ཅོག་ར་ཏེ་ཁོང་ར་ལཱ་འབད་ནི་ཁོང་ར་དཔྱེ་འབད་བ་ཅིན་ཚོང་འབྲེལ་གྱི་ལཱ་ཅིག་འབད་ནི་གི་དོན་དག་ལུ་སྟབས་མ་བདེཝ་མེདཔ་ཅིག་སྦེ་ཚོང་འབྲེལ་གྱི་ལག་ཁྱེར་འདི་ཚུ་འཇམ་ཏོག་ཏོ་སྦེ་ཐོབ་ཚུགས་པས། ཚོང་འབྲེལ་ལེགས་ཤོམ་སྦེ་འབད་ཚུགས་པས། རང་ལུ་ཡོད་མི་གི་རིག་པ་དང་རིག་རྩལ་འདི་ཚུ་འདི་ནང་བཏོན་ཚུགས་པས། རིག་རྩལ་ཅན་འགྱོ་ཚུགས་པས། རང་གིས་རང་གི་རང་མགོ་འདྲོང་ནི་ཅིག་ཡོདཔ་ཅིག་འབད་རུང་གཡུས་ཁ་གི་མི་འདི་ཚུ་འབད་རུང་ཁོ་ར་གི་ཐོན་ཁུངས་འདི་ཚུ་ཨ་ཙི་ཅིག་ལེགས་ཤོམ་སྦེ་ལཱ་སྐྱེལ་ག་དེ་སྦེ་འབད་ཚུགས་ག་ཅོག་འདི་ལུ་ར་ཨིན། ཏེ་རྒྱལ་ཁབ་ཀྱི་གོང་འཕེལ་འདི་ཡར་རྒྱས་གོང་འཕེལ་དང་ཅོག་ཅོག་ར་ང་བཅས་ཨི་ཀོ་ནོ་མི་འདི་ང་བཅས་ག་དེ་དྲག་དྲག་ཕར་འཕུལ་ར་བཏང་དགོ་ཟེར་ཞུ་ནི་སྦེ་ཨིན། ཡར་དྲག་ར་བཏང་དགོ། ཏེ་ད་རེས་ང་བཅས་ཀྱིས་ལེགས་ཤོམ་ཅིག་འབད་ཚུགས་པ་ཅིན་ཏེ་དེ་ལས་ག་འོང་སྟེ་འབད་རུང་ག་དེ་སྦེ་ཨིན་རུང་ཡར་དྲག་འགྱོ་སྟེ་ར་སྡོད་འོང་། ཏེ་ད་རེས་ཕའུན་ཌེ་ཤཱན་འདི་ལེགས་ཤོམ་སྦེ་བཙུགས་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་སྐར་མ་གཅིག་གི་རིང་ལུ་ད་སྤྱིར་བཏང་བསྟན་རྒྱས་ལྷན་ཁག་ཟེར་དེ་གི་ལེགས་བསྒྱུར་དང་ད་ལྟོ་ང་བཅས་ར་ལཱ་གཡོག་དང་འབྲེལ་བའི་གནས་སྟངས་ཀྱི་དེ་ནང་ཚུད་ཚུདཔ་ལས་བརྟེན་ཏེ་གིས་སྦེ་འབྲེལ་བ་ཨ་ཙི་ཡོད་ནི་ཨིན་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་འདི་དེ་སྦེ་ར་འདུག། ལཱ་གཡོག་མ་ཐོབ་པའི་དཀའ་ངལ་འདི་དང་གཅིག་ཁར་ལཱ་གཡོག་ཐོབ་མི་ཚུ་གིས་དགོངས་ཞུ་ཞུ་འགྱོ་སྟེ་གི་སྦེ་ཏེ་ད་ཡོདཔ་ཅིག་ཕྱི་ཁ་ལས་མར་འགྱོ་མི་གི་གནད་དོན་འདི་མང་སུ་ཙམ་ཅིག་ར་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ཨ་ནི་གི་ཐོག་ལུ་གནས་སྟངས་ཅིག་ག་དེ་སྦེ་ཟེར་དོ། དེ་གི་ནང་ལུ་གཙོ་རིམ་ཅིག་གི་དོན་ལུ་སྐར་མ་གཅིག་འབད་མི་ཅིག་གོ་སྐབས་ཕུལ་གེ་ལགས། ལགས་ལགས། ནཱ་གིས་གསུངས་མི་ལཱ་ཐོབ་མི་འདི་ཕྱི་ཁ་རྒྱལ་ཁབ་ནང་ལས་ཕར་བྱོན་ཏེ་ར་འདུག། ལཱ་གཡོག་མ་ཐོབ་མི་འདི་རྒྱལ་ཁབ་ནང་ན་འདུག་ཟེར་ལེགས་ཤོམ་མས། ཏེ་ལགས་ད་ཁོང་ལཱ་ཐོབ་པ་ཏེ་ལཱ་ཐོབ་མི་འདི་ཏེ་ཅིག་དེ་འབདཝ་ད་གནས་སྟངས་འདི་མ་པ་ད་རེས་གནས་སྟངས་འདི་བལྟ་བ་ཅིན་ང་བཅས་ར་གིས་ག་ཏེ་ར་འགྱོ་སྟེ་འབད་རུང་ལེ་ཤ་ཅིག་མར་ཨོསི་ཊེ་ལི་ཡ་ནང་ལས་ཕར་འགྱོ་མི་ཟེར་དེ་སྦེ་གནས་སྟངས་གོ་འབདཝ་ད་ཆ་བཞག་འདི་ལང་དགོ་ལགས། འདི་ཡང་མང་སུ་ཅིག་ར་ང་བཅས་ར་གཞུང་གཡོགཔ་ནང་ལཱ་འབད་དེ་གི་སྦེ་ལྷན་ཁག་ལས་ཁུངས་ནང་ལས་ཕར་ལཱ་འབད་དེ་གི་སྦེ་ཉམས་མྱོང་ཡོད་མི་རིག་རྩལ་ཡོད་མི་མཁས་པ་ཡོད་མི་འདི་ཐོན་སྦེ་ཕྱི་ཁར་འགྱོཝ་ད་ཆ་རྐྱེན་འདི་ལང་དགོ་ཟེར་ཞུ་ནི་སྦེ་ལགས། ཨིན་དེ་འབད་ཟེར་ཅི་རུང་ང་བཅས་རྒྱལ་ཁབ་ཀྱི་ད་མར་ད་འགྱོ་མི་འདི་འགྱོ་སྟེ་ར་སྡོད་འོང་ལགས། ད་རེས་ཨ་ནི་བཟུམ་སྟབས་མ་བདེཝ་མེད་དེ་འབད་རུང་འགྱོ་མི་འདི་འགྱོ་སྟེ་ར་སྡོད་འོང་ལགས། ཧེ་མ་ཨ་ཙི་ཉུང་སུ་ཅིག་འགྱོ་འགྱོ་འོང་། ད་རེས་རོགས་ཨོསི་ཊེ་ལི་ཡ་དང་འདི་ཚུ་གིས་ཨ་ཙི་ཅིག་མི་མང་སུ་དགོ་མི་ཟེརཝ་ད་ཏེ་ཨ་ཙི་མང་སུ་སྦེ་ཡར་སོངམ་འོང་ལགས། ཏེ་ཨིན་དེ་འབད་ཟེར་ཅི་རུང་ག་ར་འདི་འགྱོ་མི་མ་འགྱོ་འོང་། ཏེ་ད་རེས་ང་བཅས་ར་གིས་བདེ་སྲུངཔ་ཅིག་བལྟ་སྟེ་འབད་རུང་བདེ་སྲུངཔ་ནང་ལེ་ཤ་ཅིག་ད་ལྟོ་མ་འགྱོ་ཡོད་ལགས། དེ་བཟུམ་སྦེ་ར་ན་གཞོན་འདི་ཚུ་ཡང་ག་ར་འདི་ཐོན་མ་འགྱོ། ཏེ་ཨ་ནི་འབད་ནི་འདི་གིས་ད་ཁོང་ལུ་རིག་རྩལ་ཅིག་བྱིན། ཏེ་ཁོང་ལུ་ལཱ་གཡོག་གི་གོ་སྐབས་ཅིག་བྱིན། ཁོང་དང་ཚུ་ལུ་འགོ་འདི་ཚུ་ལུ་ཉམས་མྱོང་འབྱུང་ནི་གི་བྱིན་ནི་གི་ཡོདཔ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འགྱོ་མི་ཚ་ཚ་སྦེ་ད་རེས་འདི་ང་བཅས་སྟབས་མ་བདེཝ་ཨ་ཙི་རེ་ཐོན་འོང་ལགས། འགྱུར་བཅོས་འབད་ནི་འདི་གིས་ད་རེས་འཛམ་བུ་གླིང་ནང་ར་ང་བཅས་ཀྱི་དཔལ་འབྱོར་གྱི་སྟབས་མ་བདེཝ་ཐོན་ནི་འདི་གིས་ད་ཨ་ཙི་རེ་ལོ་གཅིག་འདི་དེ་ཅིག་ད་ཨ་ཙི་སྟབས་མ་བདེཝ་ཐོན་འོང་། ང་བཅས་འབད་བ་ཅིན་སོ་མ་འདི་ཁོང་ཚ་ཚ་སྦེ་ནཱ་ར་ཨ་ཙི་ཅིག་རིག་རྩལ་དང་མཁས་པ་ཅན་སྦེ་སྦེ་ལོག་འོང་སྦེ་རྒྱལ་ཁབ་ལུ་ར་ཕྱག་ཞུ་འོང་ཟེར་བའི་གི་རེ་བ་ཅིག་ཡང་བསྐྱེད་དོ་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་རེས་ཏེ་མི་རྗེ་དུས་ཚོད་བཏོན་ཏེ་གི་སྦེ་ཏེ་ནཱ་ལུ་ལེགས་སྒྱུར་དང་འདི་ཚུ་གི་གནས་སྟངས་འདི་ཚུ་གུ་ཏེ་གསལ་ཞིང་གསལ་བོ་སྦེ་ཁ་གསལ་ཧིང་གསལ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་དེ་དང་གཅིག་ཁར་ལུ་ད་རེས་ལེགས་སྒྱུར་གྱི་དོན་ཚན་འདི་གཏན་འཁེལ་ལྷན་ཁག་གི་གནས་སྟངས་འདི་འདི་ཚུ་ལས་བརྟེན་ཏེ་གི་སྦེ་ང་བཅས་ར་མི་སྡེ་ལུ་ཞབས་ཏོག་ག་དེ་སྦེ་ཐོབ་དོ་འོང་ག། ཏེ་ཞབས་ཏོག་འདི་ཚུ་སྤྱོདཔ་ད་ལུ་སྟབས་བདེ་ཏོག་ཏོ་ག་དེ་བཟུམ་འོང་ནི་ཨིན་ན། ད་རེས་ཀྱི་གནས་སྟངས་འདི་ག་ཅི་འབད་དེ་གི་སྦེ་ལེགས་སྒྱུར་འདི་ཚུ་འབད་ཡི་ག་གསལ་ཏོག་ཏོ་སྦེ་ར་ཧ་གོ་དོ་འོང་ཟེར་མནོ་བའི་གི་རེ་བ་ཡོད། ཏེ་ན་གཞོན་ནཱ་ལས་ལཱ་གཡོག་ཡོད་མི་ཚུ་འགྱོ་སྦེ་འབདཝ་ད་ལུ་ནཱ་ལཱ་གཡོག་མེད་མི་ཚུ་ལཱ་གཡོག་ཐོབ་སྟེ་གི་སྦེ་ཏེ་མཇུག་མཐའ་མཇུག་ང་བཅས་ར་ཏེ་ད་གྲུབ་འབྲས་ཅན་ཅིག་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011མ་དང་རྒྱུ་དངོས་གསལ་སྟོན་བཅའ་ཡིག་2022མའི་དགོངས་དོན་དང་འཁྲིལ་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་འབད་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30ཚུན་རང་སོའི་རྒྱུ་དངོས་ཚུ་གསལ་སྟོན་འབད་དགོ་ཟེར་མས། དེ་བཟུམ་སྦེ་ཁྱོད་ར་རྒྱུ་དངོས་གསལ་སྟོན་འབད་དགོ་པའི་གྲངས་སུ་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་ཡོད་པའི་རྒྱུ་དངོས་གསལ་སྟོན་བཅའ་ཡིག་2022མའི་གཟུགས་སྒྲ་ནང་ལུ་གཟིགས་གནང་ཟེར་མས། རྒྱུ་དངོས་གསལ་སྟོན་འབད་ནི་འདི་རང་སོའི་འགན་འཁྲི་ཨིནམ་ལས་གོང་འཁོད་དུས་ཚོད་ནང་འཁོད་འབད་མ་ཚུགས་པ་ཅིན་ལམ་ལུགས་དང་འཁྲིལ་ཉེས་ཆད་ཚུ་ཕོག་སྲིད་ཟེར་མས། ཁ་གསལ་གྱི་དོན་ལུ་2337423དང་ཡང་ན་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རམ་ཏོག་ཏོ་དང་མེ་སྦིས་ས་དེ་ལས་ལྕམ་སྐུ་ནང་ལུ་ཡོད་པའི་ས་སྣུམ་བླུག་ས་ཚུ་མ་གཏོགས་ཡིག་ཚང་ལྟེ་བ་དང་ལུང་ཕྱོགས་དེ་ལས་ཞབས་ཏོག་ལྟེ་བ་ཚུ་ག་ར་སྤྱི་ཟླ་2པའི་སྤྱི་ཚེས་28ལུ་ལོ་ལྟར་ཡིག་ཚང་གི་རིམ་གྲོའི་དོན་ལུ་སྒོ་བསྡམ་བཞག་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་དག་པ་ཅིག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། ཡིག་ཐོག་ཆོས་རྒྱུགས་འདི་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་3པའི་སྤྱི་ཚེས་4གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་དང་འོང་དགོ་ཟེར་ཨིན་མས། ཕྱིར་སེལ་གྲུབ་མི་མིང་ཐོ་དང་ངོ་ཨང་དེ་ལས་ཆོས་རྒྱུགས་ཀྱི་དུས་ཚོད་སྐོར་ལས་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་2323111དང་ཐད་ཀར་ཨང་232དེ་ལས་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། ས་ སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་དྲུང་ཁག་ལུང་སི་ས་སྤྱི་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་ནང་ལུ་ཨེཕ་རི་ཀན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུ་ཝའིན་ཕི་བར་འདི་འཇམ་ཏོག་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་ལས་ཕགཔ་ནད་གཞི་འཛུལ་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་མས། འདི་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23 S23 པ་ལཱསི་དེ་ལས་S23ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁྱད་དུ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟུར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ Kuzuzangpo, you're watching BBS News with me, Kulawati Guragai. In the headlines. The central bank reduces the minimum lending rate by 0.4 percentage points. Representatives of the private sector say export financing and payment gateway is needed. And African swine fever outbreak confirmed in Daragaon village in Lhamoizingkha, Dagana. It will be slightly cheaper to borrow money from the banks. The Royal Monetary Authority, in a news release today, reduced the single minimum lending rate, or MLR, by 0.4 percentage points. The single MLR for the past 6 months stood at 6.92%. MLR is a single benchmark or minimum reference rate for lending of money across the financial institutions. The central bank calculates the single MLR by averaging the minimum lending rates of individual banks. Accordingly, based on the new MLR, respective banks will now have to come up with the revised lending rates for the next 6 months. The Bhutan Infocomm and Media Authority, BICMA, has been identified as the Office of the Media Arbitrator for the upcoming National Council elections. The Election Commission appointed BICMA as the media arbitrator a week ago. The Office of the Media Arbitrator is required to monitor all media coverage, including social media leading. This is to ensure free and fair conduct of the election. Jigme Wangdi, the director of BICMA, has been appointed as the media arbitrator for the upcoming National Council elections. He has also served as the media arbitrator in the local government and by-elections previously. According to the media coverage of Election Rules and Regulations of the Kingdom of Bhutan 2018, the media arbitrator shall be responsible to monitor all the news, programs, advertisements, and social media content. The media arbitrator shall also receive complaints, collect relevant documentation, investigate, and submit the findings to the Election Commission for appropriate action. We are responsible to ensure that whatever is being printed or covered in audio-visual form in the media industry is being fairly done for each and every candidates, so that the free and fair sort of is ensured in an election process. He added that monitoring social media was a challenge in the past elections. Their main issue is about regulating and looking at the contents of the social media, where anonymous people post unnecessary comments and then creating issues out of it. And especially because we do not have direct contact with the social media content providers like the Facebook and WhatsApp or any other messenger kind of app. So this is a challenge for us. However, the Election Commission has appointed 20 social media monitors in each district to assist the media arbitrator in monitoring media contents. Kinzang Lhaden, BBS News. Cottage and small industries, CSIs, will get export financing and payment gateway soon. Export financing is a short-term funding agreement available to exporters. Representatives from the cottage and small industries raised the need of such a platform during the public-private dialogue held with the Prime Minister last week. 35 representatives from the private sector and 10 government officials met last Friday to discuss issues faced by the private sector. During the meeting, CSI representatives stated that there is a need for export financing so that Bhutanese businesses can take advantage of the global market. We as a company who's very much interested in aligning our business activity towards export promotion, we have experienced that along the journey, when we scale up our volume of exports and as we scale up our production and also invest in exporting more, financing becomes a challenge, facing challenges related to increasing recurring expenditure. And for that, we need some innovative export financing mechanisms and services. The CSI representatives also raised the need for a better payment gateway. We are an online store and we reach to around almost 40 countries. We have regular payments receiving and transactions happening, and we have always had issues with the payments. And because we are receiving in various multiple currencies, bringing it all together, consolidating our payments, and also getting it across and getting into Bhutan, we have to go through a lot of hoops and loops. As per officials from the Bhutan Chamber of Commerce and Industry, the meeting is a platform for the private sector to raise issues and also to allow them to present their recommendations on the issue. Prime Minister Dr. Lotay Tshering announced that the dialogue will be held on the last Friday of every month. Earlier, the meeting was held whenever needed. Chenga Dawa for BBS News. In a forest fire in Trashigang, almost 1,000 acres of mixed conifer forest has been damaged in Chhaya Chiwog in Utsarong. The Utsarong Gewog administration, volunteers, forest officials and police are still battling the fire. Strong winds are hampering efforts to contain the fire. So far, no casualties have been reported. Volunteers prevented a house from being damaged by the fire. The cause of fire has yet to be ascertained. The fire started in the afternoon yesterday. It is no secret that rural villages in the country are emptying. Similarly, in Trashiyangtse, rural-urban migration has been a cause of concern for the people of Jangputsey village in Toetso Gewog. Every year, villagers say some three to four families are migrating to nearby districts, leaving many gungtongs or empty houses. But people say having a ropeway to their village might reverse the trend. Jangphutse village is located 4 hours walk from the nearest road point. According to Tetso Gewog, from 86 households in 2008, only half of the families reside in the village today. Many houses remain locked and some have even turned into ruins. The arable lands too are now fallow. Only elderly people remain in the village. ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས། Our village is remote and we don't have a good source of income. So we face a lot of difficulties. Some of the relatives even tell their families that they don't want their share of land. ཕར་ར་སྡོད་ད་ནི་ཟེར་ནཱ་སྡོད་མི་འདི་ཚུ་སྐྱེ་དགོཔ་རྐྱབ་ད་ཟེར་ལ་ལུ་ཅིག་དེ་སྦེ་ཏེ་གསུང་མི་རེ་ཐོནམ་མས་ཟེར་ཞུ་ནི་ལགས། They will not come back. There will be gungtong. Since it is difficult to work, they will not come back. We are worried and not happy since the wild animals are attacking the cattle and even posing threat to humans. A few villagers added that if a ropeway is provided, the issue might get solved. རྟ་ལམ་རྒྱ་སྐྱེད་དང་དེ་ལས་ཨ་ནི་གི་རིང་གི་ཨ་ནི་ཕེ་སི་ལི་ཊི། I think the gungtong issue might be solved if the walking trail is improved and a ropeway is provided. གུང་སྟོང་གི་ཨ་ནི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་ཨ་ནི་བཟུམ་སྦེ་ཐོན་ཡི་ལགས་འབད་བ་ཅིན་ལགས། We have been waiting for a ropeway. Until now, all governments have been playing about it. Tetso Gup Dechen Wangdi said the need for a ropeway was discussed some 8 years ago, but officials who conducted the survey found it unfeasible. For now, the Gewog does not have any plans to reconsider it as there is a budget constraint. For Sonam Dargay in Trashiyangtse, Sherab Dorji, BBS News. An outbreak of African swine fever has been confirmed in Lhuentse South Chiwog's Daragaon village in Lhamoi-Zingkha Dungkhag Dargana. According to livestock officials, six pigs, including five improved breeds and a local pig, died due to the viral disease. The investigation was done over the weekend. The livestock officials have provided the piggery farm owners with disinfectant and personal protective equipment. A team from Gelephu Veterinary Hospital will visit the area to plan forward. A 31-year-old woman from Tsirang passed away in Punakha Hospital after the taxi she was traveling in fell 55 meter below the road at Chaksagang along the Thimphu-Lobesa highway yesterday. The taxi was driven by the deceased husband. According to the police, the family members, including two children, were heading towards Tsirang from Paro when the incident took place. BBS learned that the husband and the children are in stable condition. Police suspect loss of control when approaching a sharp turn as the cause of the accident. With the government doing away with scholarships to students in private schools, the Kyindrup Higher Secondary School in Gelephu has done away with classes 11 and 12. The school will now offer diploma in vocational courses like masonry, electrician, plumbing, and carpentry. The school has been renamed Kyindrup Institute of Innovation and Technology. Despite temporarily doing away with classes 11 and 12, the school will continue to offer primary classes till the third standard. The school proprietor Lobzang Tsering says vocational skills offered by the new institute will make students ready for the job market. དེ་སྦེ་བཞག་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་ད་སྲིད་བྱུས་དང་ལམ་ལུགས་དང་འཁྲིལ་ད་ལུ། We had to shift. We were not getting students due to the government policies. ད་མ་ཐོབ་པར་དེ་ལས་འདི་ད་རེས་ཏེ་ང་བཅས་ར་ནེ་ཤ་ནཱལ་ཌི་པི་ལོ་མ་ཕར་སྡེ་བ་ཐང་གི་ཅོག་ར་འཐདཔ་སྦེ། The national diploma courses we offer will be as same as the Jigme Namgyal Engineering College, but here we will focus on 80% practical and 20% theory. གཉིས་ཀྱི་ནང་འཁོད་ནང་ལུ་ཏེ་ཨ་ནི་ཏེ་ཌི་པི་ལོ་མ་འདི་རྐྱབ་དོ། Students will get good job opportunity after doing the 2-year national diploma course. We will start from March. ད་ཨ་ནི་མཱརཆ་ནང་འཁོད་ནང་ལུ་བཙུགས་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། The institute will take in those who have completed class 12 and vocational training institute graduates for the courses. ཐི་ཨོ་རི་ནང་འབད་བ་ཅིན་ཏེ་ད་ཨེསི་ཊི་མེཊ་བཟོ་ནི་དང་དེ་ལས་འདི། In theory classes, students will learn how to estimate budgets, billings, rate analysis, filling up tenders, and construction site management works. ལཱ་འདི་ཚུ་ག་དེ་སྦེ་མེ་ནེཇ་མེནཊ་ནང་མེ་ནེཇ་མེནཊ་གི་ཡང་ཡོད། ཏེ་OSD ཟེར་འདུག་ཨ་ནི་ཡང་ཡོད། Established in 2003, the school was upgraded to a high school in 2008. At the moment, the school has 40 teaching and support staff. Despite closing higher classes, the school has retained IT, Dzongkha and mathematics teachers. For Karma Wangdi in Gelephu, Sherab Dorji, BBS News. A recap of our main stories. The central bank reduces the minimum lending rate by 0.4 percentage points. Representatives of the private sector say export financing and payment gateway is needed. And African swine fever outbreak confirmed in Daragaon village in Lhamoi-Zingkha, Dagana. In weather updates from the NCHM, mostly cloudy weather is expected with light rain in isolated parts of the country tomorrow. Light snowfall is likely over high altitude areas and passes of the country during the same period. On Wednesday and Thursday, partly to mostly cloudy weather is expected across the country. Gusty wind is also likely across the country during the next 48 hours. That is all we have from our newsroom. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules 2022, the Anti-Corruption Commission thereby reminds all covered persons to file your annual asset declaration for the income year 2022 within the declaration period, that is, from 1st March to 30th April 2023. To confirm whether you are a covered person, please refer Annexures 1 and 1 of the AD Rules 2022, available at www.acc.org.bt. It is the responsibility of a covered person to file his or her asset declaration within the set declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2017. For details and clarification, please contact the Asset Declaration Management Division, ACC, at 02337423 or email admd@acc.org.bt. The State Trading Corporation of Bhutan Limited informs the general public that except for its fuel retail outlets at Ramtokto, Mebisa and Chamkuna, the head office, the regional office showrooms and service centers shall remain closed on 28th of February 2023 for annual office ritual. STCB highly regrets for the inconvenience caused. The Royal Monetary Authority announces all the candidates who have applied for various posts have been shortlisted for the written examination. The written examination is scheduled on 4th of March 2023, Saturday, at Natural Resources Development Corporation Limited head office. Therefore, the candidate should report at NRDCL along with the original citizenship identity card. The detailed information on the shortlisted candidates, index number, and the timing for the written written examination are provided in the RMA website. For further details, please contact HRD section at 02 323111 or extension number 232 during office hours, or please visit www.rma.org.bt. The Ministry of Agriculture and Livestock hereby notifies the general public that the African swine fever outbreak has been confirmed at Daragaon village in Lungsilsa Chiwog under Lhamoi-Dzongkha Gewog, Dagana Dzongkhag. ASF is a highly contagious viral disease of domestic and wild pigs with a mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with contaminated kitchen waste, through movement of contaminated personnel and farm equipment. As of now, there is no vaccine or effective treatment available. ASF causes catastrophic socio-economic consequences for the pig farming sector and also in the wild pig population. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. Further, as repeatedly advocated, the pig farmers within the country are urged to heighten farm biosecurity and implement the following good husbandry practices: construct fence around pig farm, do not feed kitchen waste containing pork and pork products to pigs, refrain from feeding uncooked swill or kitchen waste, and if fed, ensure kitchen waste are properly cooked. Do not feed hotel waste. Avoid visitors on the farm. Use disinfectant foot dips at the entrance of the farm. Use designated footwear at the farm. Prevent domestic pigs from coming into contact with wild pigs. Isolate sick pigs immediately and immediately report any illness or suspicious deaths in domestic or wild pigs to the nearest livestock centers or BFDA office through the toll-free numbers 1244 or 1555 as mandated by livestock legislation. The ministry would like to also strictly remind the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of ASF, there have been incidences of non-adherence to the notifications issued. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, 10 times the market value of the seized pork product calculated using the market rate of pork, including suspension of business license. Any person found not adhering to this notification shall be dealt in accordance with the relevant laws of the country. No compensation will be paid to the pig farmers that do not meet the biosecurity requirements in the event of ASF outbreak hereafter. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilbu Ri, the palace of the Buddha's enlightened body associated with Chakrasamvara or the supreme wheel of bliss. Drilbu Ri is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the folds of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙང་ར་ཨིན་མས། ལོ་1000་ལྷག་སོངམ་ཙང་ཙང་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚམས་གཅིག་ལ་འདི་བཞེངས་པ་རེད་ཟེར་འདི་བཞུགས་ས་འདི་འདྲ་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེའི་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size because of the underground dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. གོ་ཚང་པ་བཞུགས་གནས་འདིའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཀྱི་འདུག། དེ་ནས་འདི་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོད་པས། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ལ། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་ལ། ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་གཞན་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400ལྷག་སོང་ནུག། ལོ་400ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripön Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shakyat Shri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules 2022, the Anti-Corruption Commission thereby reminds all covered persons to file your annual asset declaration for the income year 2022 within the declaration period, that is, from 1st March to 30th April 2023. To confirm whether you are a covered person, please refer Annexures 1 and 1 of the AD Rules 2022, available at www.acc.org.bt. It is the responsibility of a covered person to file his or her asset declaration within the said declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2017. For details and clarification, please contact the Asset Declaration Management Division, ACC, at 02337423 or email admd@acc.org.bt. The State Trading Corporation of Bhutan Limited informs the general public that except for its fuel retail outlets at Ramtokto, Mebisa and Chamkuna, the head office, the regional office showrooms and service centers shall remain closed on 28th of February 2023 for annual office ritual. STCB highly regrets for the inconvenience caused. The Royal Monetary Authority announces all the candidates who have applied for various posts have been shortlisted for the written examination. The written examination is scheduled on 4th of March 2023, Saturday, at Natural Resources Development Corporation Limited head office. Therefore, the candidate should report at NRDCL along with the original citizenship identity card. The detailed information on the shortlisted candidates, index number, and the timing for the written examination are provided in the RMA website. For further details, please contact HRD section at 02 323111 or extension number 232 during office hours, or please visit www.rma.org.bt. The Ministry of Agriculture and Livestock hereby notifies the general public that the African swine fever outbreak has been confirmed at Daragaon village in Lungsilsa Chiwog under Lhamo Dzongkhag Gewog, Dagana Dzongkhag. ASF is a highly contagious viral disease of domestic and wild pigs with a mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with contaminated kitchen waste, through movement of contaminated personnel and farm equipment. As of now, there is no vaccine or effective treatment available. ASF causes catastrophic socio-economic consequences for the pig farming sector and also in the wild pig population. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. Further, as repeatedly advocated, the pig farmers within the country are urged to heighten farm biosecurity and implement the following good husbandry practices: construct fence around pig farm, do not feed kitchen waste containing pork and pork products to pigs, refrain from feeding uncooked swill or kitchen waste, and if fed, ensure kitchen waste are properly cooked, do not feed hotel waste, avoid visitors on the farm, use disinfectant foot dips at the entrance of the farm, use designated footwear at the farm, prevent domestic pigs from coming into contact with wild pigs, isolate sick pigs immediately, and immediately report any illness or suspicious deaths in domestic or wild pigs to the nearest livestock centers or BFDA office through the toll-free numbers 1244 or 1555 as mandated by livestock legislation. The ministry would like to also strictly remind the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of ASF, there have been incidences of non-adherence to the notifications issued. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, 10 times the market value of the seized pork product calculated using the market rate of pork, including suspension of business license. Any person found not adhering to this notification shall be dealt in accordance with the relevant laws of the country. No compensation will be paid to the pig farmers that do not meet the biosecurity requirements in the event of ASF outbreak hereafter. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, you're watching BBS News with me, Kulawati Guragai. In the headlines. The central bank reduces the minimum lending rate by 0.4 percentage points. Representatives of the private sector say export financing and payment gateway is needed. And African swine fever outbreak confirmed in Daragaon village in Lhamoizingkha, Dagana. It will be slightly cheaper to borrow money from the banks. The Royal Monetary Authority, in a news release today, reduced the single minimum lending rate, or MLR, by 0.4 percentage points. The single MLR for the past 6 months stood at 6.92%. MLR is a single benchmark or minimum reference rate for lending of money across the financial institutions. The central bank calculates the single MLR by averaging the minimum lending rates of individual banks. Accordingly, based on the new MLR, respective banks will now have to come up with the revised lending rates for the next 6 months. The Bhutan Infocomm and Media Authority, BICMA, has been identified as the Office of the Media Arbitrator for the upcoming National Council elections. The Election Commission appointed BICMA as the media arbitrator a week ago. The Office of the Media Arbitrator is required to monitor all media coverage, including social media leading. This is to ensure free and fair conduct of the election. Jigme Wangdi, the director of BICMA, has been appointed as the media arbitrator for the upcoming National Council elections. He has also served as the media arbitrator in the local government and by-elections previously. According to the media coverage of Election Rules and Regulations of the Kingdom of Bhutan 2018, the media arbitrator shall be responsible to monitor all the news, programs, advertisements, and social media content. The media arbitrator shall also receive complaints, collect relevant documentation, investigate, and submit the findings to the Election Commission for appropriate action. We are responsible to ensure that whatever is being printed or covered in audio-visual form in the media industry is being fairly done for each and every candidates, so that the free and fair sort of is ensured in an election process. He added that monitoring social media was a challenge in the past elections. Their main issue is about regulating and looking at the contents of the social media, where anonymous people post unnecessary comments and then creating issues out of it. And especially because we do not have direct contact with the social media content providers, like the Facebook and WhatsApp or any other messenger kind of app. So this is a challenge for us. However, the Election Commission has appointed 20 social media monitors in each district to assist the media arbitrator in monitoring media contents. Kinzang Lhaden, BBS News. Cottage and small industries, CSIs, will get export financing and payment gateway soon. Export financing is a short-term funding agreement available to exporters. Representatives from the cottage and small industries raised the need of such a platform during the public-private dialogue held with the Prime Minister last week. 35 representatives from the private sector and 10 government officials met last Friday to discuss issues faced by the private sector. During the meeting, CSI representatives stated that there is a need for export financing so that Bhutanese businesses can take advantage of the global market. We as a company who's very much interested in aligning our business activity towards export promotion, we have experienced that along the journey, when we scale up our volume of exports and as we scale up our production and also invest in exporting more, financing becomes a challenge, facing challenges related to increasing recurring expenditure. And for that, we need some innovative export financing mechanisms and services. The CSI representatives also raised the need for a better payment gateway. As we are an online store and we reach to around almost 40 countries, we have regular payments receiving and transactions happening, and we have always had issues with the payments. And because we are receiving in various multiple currencies, bringing it all together, consolidating our payments, and also getting it across and getting into Bhutan, we have to go through a lot of hoops and loops. As per officials from the Bhutan Chamber of Commerce and Industry, the meeting is a platform for the private sector to raise issues and also to allow them to present their recommendations on the issue. Prime Minister Dr. Lotay Tshering announced that the dialogue will be held on the last Friday of every month. Earlier, the meeting was held whenever needed. Chenga Dawa for BBS News. In a forest fire in Trashigang, almost 1,000 acres of mixed conifer forest has been damaged in Chya Chiwog in Utsarong. The Utsarong Gewog administration, volunteers, forest officials and police are still battling the fire. Strong winds are hampering efforts to contain the fire. So far, no casualties have been reported. Volunteers prevented a house from being damaged by the fire. The cause of fire has yet to be ascertained. The fire started in the afternoon yesterday. It is no secret that rural villages in the country are emptying. Similarly, in Trashiyangtse, rural-urban migration has been a cause of concern for the people of Jangputse village in Tso Gewog. Every year, villagers say some three to four families are migrating to nearby districts, leaving many gungtongs or empty houses. But people say having a ropeway to their village might reverse the trend. Jangputse village is located 4 hours walk from the nearest road point. According to Tso Gewog, from 86 households in 2008, only half of the families reside in the village today. Many houses remain locked and some have even turned into ruins. The arable lands too are now fallow. Only elderly people remain in the village. ཏེ་ནཱ་མཐའ་ཟུར་གྱི་གཡུས་སྒོ་ཅིག་ནང་སྦེ་ཏེ་ནཱ་ཐོན་ཁུངས་ག་ནི་ཡང་མེད། ཏེ་རང་གནམ་མེད་ས་མེད་དཀའཝ་སྤྱད་དགོ་པས། Our village is remote and we don't have a good source of income. So we face a lot of difficulties. Some of the relatives even tell their families that they don't want their share of land. ཕར་ར་སྡོད་ད་ནི་ཟེར་ནཱ་སྡོད་མི་འདི་ཚུ་སྐྱེ་དགོཔ་ཤབ་ད་ཟེར་ལ་ལུ་ཅིག་དེ་སྦེ་ཏེ་གསུང་མི་རེ་ཐོན་མས་ཞུ་ནི་ལགས། They will not come back. There will be gungtong. Since it is difficult to work, they will not come back. We are worried and not happy since the wild animals are attacking the cattle and even posing threat to humans. A few villagers added that if a ropeway is provided, the issue might get solved. རྟ་ལམ་རྒྱ་སྐྱེད་དང་དེ་ལས་ཨ་ནི་གི་རིང་གི་ཨ་ནི་ཕེ་སི་ལི་ཊི། I think the gungtong issue might be solved if the walking trail is improved and a ropeway is provided. གུང་སྟོང་གི་ཨ་ནི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་སྦེ་ཨ་ནི་བཟུམ་སྦེ་ཐོན་ཡི་ལགས་ཡོད་པ་ཅིན་ལགས། We have been waiting for a ropeway. Until now, all governments have been playing about it. Tetso Gup Dechen Wangdi said the need for a ropeway was discussed some 8 years ago, but officials who conducted the survey found it unfeasible. For now, the Gewog does not have any plans to reconsider it as there is a budget constraint. For Sonam Dargay in Trashiyangtse, Sherab Dorji, BBS News. An outbreak of African swine fever has been confirmed in Lungsisa Chiwog's Daragaon village in Lhamoi-Zingkha Dungkhag Dagana. According to livestock officials, six pigs, including five improved breeds and a local pig, died due to the viral disease. The investigation was done over the weekend. The livestock officials have provided the piggery farm owners with disinfectant and personal protective equipment. A team from Gelephu Veterinary Hospital will visit the area to plan forward. A 31-year-old woman from Tsirang passed away in Punakha Hospital after the taxi she was traveling in fell 55 meter below the road at Chaksagang along the Thimphu-Lobesa highway yesterday. The taxi was driven by the deceased husband. According to the police, the family members, including two children, were heading towards Tsirang from Paro when the incident took place. BBS learned that the husband and the children are in stable condition. Police suspect loss of control when approaching a sharp turn as the cause of the accident. With the government doing away with scholarships to students in private schools, the Kyindrup Higher Secondary School in Gelephu has done away with classes 11 and 12. The school will now offer diploma in vocational courses like masonry, electrician, plumbing, and carpentry. The school has been renamed Kyindrup Institute of Innovation and Technology. Despite temporarily doing away with classes 11 and 12, the school will continue to offer primary classes till the third standard. The school proprietor Lobzang Tsering says vocational skills offered by the new institute will make students ready for the job market. དེ་སྦེ་བཞག་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྒྱལ་ཁབ་ཀྱི་ད་སྲིད་བྱུས་དང་ལམ་ལུགས་དང་འཁྲིལ་ད་ལུ་ We had to shift. We were not getting students due to the government policies. ད་མ་ཐོབ་པར་དེ་ལས་འདི་ད་རེས་ཏེ་ང་བཅས་ར་ནེ་ཤ་ནཱལ་ཌི་པི་ལོ་མ་ཕར་སྡེ་བ་ཐང་རྒྱ་ཅོག་ར་འཐདཔ་སྦེ། The national diploma courses we offer will be as same as the Jigme Namgyel Engineering College, but here we will focus on 80% practical and 20% theory. གཉིས་ཀྱི་ནང་འཁོད་ནང་ལུ་ཏེ་ཨ་ནི་ཏེ་ཌི་པི་ལོ་མ་འདི་རྐྱབ་དོ། Students will get good job opportunity after doing the 2-year national diploma course. We will start from March. ད་ཨ་ནི་མར་ཆི་ནང་འཁོད་ནང་ལུ་བཙུགས་ནི་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། The institute will take in those who have completed class 12 and vocational training institute graduates for the courses. ཐི་ཨོ་རི་ནང་འབད་བ་ཅིན་ཏེ་ད་ཨེསི་ཊི་མེཊ་བཟོ་ནི་དང་དེ་ལས་འདི། In theory classes, students will learn how to estimate budgets, billings, rate analysis, filling up tenders, and construction site management works. ལཱ་འདི་ཚུ་ག་དེ་སྦེ་མེ་ནེཇ་མེནཊ་ནང་མེ་ནེཇ་མེནཊ་གི་ཡང་ཡོད། ཏེ་ཨོ་ཨེསི་ཌི་ཟེར་འདུག་ཨ་ནི་ཡང་ཡོད། Established in 2003, the school was upgraded to a high school in 2008. At the moment, the school has 40 teaching and support staff. Despite closing higher classes, the school has retained IT, Dzongkha and mathematics teachers. For Karma Wangdi in Gelephu, Sherab Dorji, BBS News. A recap of our main stories. The central bank reduces the minimum lending rate by 0.4 percentage points. Representatives of the private sector say export financing and payment gateway is needed. And African swine fever outbreak confirmed in Daragaon village in Lhamoizingkha, Dagana. In weather updates from the NCHM, mostly cloudy weather is expected with light rain in isolated parts of the country tomorrow. Light snowfall is likely over high altitude areas and passes of the country during the same period. On Wednesday and Thursday, partly to mostly cloudy weather is expected across the country. Gusty wind is also likely across the country during the next 48 hours. That is all we have from our newsroom. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules 2022, the Anti-Corruption Commission thereby reminds all covered persons to file your annual asset declaration for the income year 2022 within the declaration period, that is from 1st March to 30th April 2023. To confirm whether you are a covered person, please refer Annexures 1 and 1 of the AD Rules 2022, available at www.acc.org.bt. It is the responsibility of a covered person to file his or her asset declaration within the said declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2017. For details and clarification, please contact the Asset Declaration Management Division, ACC, at 02337423 or email admd@acc.org.bt. The State Trading Corporation of Bhutan Limited informs the general public that except for its fuel retail outlets at Ramtokto, Mebisa and Chamkuna, the head office, the regional office showrooms and service centers shall remain closed on 28th of February 2023 for annual office ritual. STCB highly regrets for the inconvenience caused. The Royal Monetary Authority announces all the candidates who have applied for various posts have been shortlisted for the written examination. The written examination is scheduled on 4th of March 2023, Saturday, at Natural Resources Development Corporation Limited head office. Therefore, the candidate should report at NRDCL along with the original citizenship identity card. The detailed information on the shortlisted candidates, index number, and the timing for the written examination are provided in the RMA website. For further details, please contact HRD section at 02 323111 or extension number 232 during office hours, or please visit www.rma.org.bt. The Ministry of Agriculture and Livestock hereby notifies the general public that the African swine fever outbreak has been confirmed at Daragaon village in Lungsilsa Chiwog under Lhamoi-Dzongkha Gewog, Dagana Dzongkhag. ASF is a highly contagious viral disease of domestic and wild pigs with a mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with contaminated kitchen waste, through movement of contaminated personnel and farm equipment. As of now, there is no vaccine or effective treatment available. ASF causes catastrophic socio-economic consequences for the pig farming sector and also in the wild pig population. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. Further, as repeatedly advocated, the pig farmers within the country are urged to heighten farm biosecurity and implement the following good husbandry practices: construct fence around pig farm, do not feed kitchen waste containing pork and pork products to pigs, refrain from feeding uncooked swill or kitchen waste, and if fed, ensure kitchen waste are properly cooked. Do not feed hotel waste. Avoid visitors on the farm. Use disinfectant foot dips at the entrance of the farm. Use designated footwear at the farm. Prevent domestic pigs from coming into contact with wild pigs. Isolate sick pigs immediately and immediately report any illness or suspicious deaths in domestic or wild pigs to the nearest livestock centers or BFDA office through the toll-free numbers 1244 or 1555 as mandated by livestock legislation. The ministry would like to also strictly remind the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of ASF, there have been incidences of non-adherence to the notifications issued. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, 10 times the market value of the seized pork product calculated using the market rate of pork, including suspension of business license. Any person found not adhering to this notification shall be dealt in accordance with the relevant laws of the country. No compensation will be paid to the pig farmers that do not meet the biosecurity requirements in the event of ASF outbreak hereafter. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phakpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilbu Ri, the palace of the Buddha's enlightened body associated with Chakrasamvara or the supreme wheel of bliss. Drilbu Ri is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁ་ར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the folds of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा फगपा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚམས་བཅད་པ་འདི་བཞེངས་པ་རེད་ཟེར་འདི་བྱུང་ཟེར་འདི་འདྲ་ཅིག་འདི་འདྲ་ལབ་ཀྱི་འདུག། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་24་ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི། མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size because of the underground dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་བོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོད་པས། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཀྱི་འདུག་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཀྱི་འདུག་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད། ཡང་མིན་ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ལགས། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ལགས། ཁོང་ཚོ་ད་རྒྱལ་བ་རྒོད་ཚང་པའི་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་གཞན་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་ཏེ་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་འདི་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁར་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tsechu, in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་དགོན་པ་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་བོ་ཅིག་དང་། གུ་རུ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཞིག་དང་གཙོ་བོ་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shakyat Shri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. In accordance with Section 38(1) of the Anti-Corruption Act of Bhutan 2011 and the Asset Declaration Rules 2022, the Anti-Corruption Commission thereby reminds all covered persons to file your annual asset declaration for the income year 2022 within the declaration period, that is, from 1st March to 30th April 2023. To confirm whether you are a covered person, please refer Annexures 1 and 1 of the AD Rules 2022, available at www.acc.org.bt. It is the responsibility of a covered person to file his or her asset declaration within the said declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2017. For details and clarification, please contact the Asset Declaration Management Division, ACC, at 02337423 or email admd@acc.org.bt. The State Trading Corporation of Bhutan Limited informs the general public that except for its fuel retail outlets at Ramtokto, Mebisa and Chamkuna, the head office, the regional office showrooms and service centers shall remain closed on 28th of February 2023 for annual office ritual. STCB highly regrets for the inconvenience caused. The Royal Monetary Authority announces all the candidates who have applied for various posts have been shortlisted for the written examination. The written examination is scheduled on 4th of March 2023, Saturday, at Natural Resources Development Corporation Limited head office. Therefore, the candidate should report at NRDCL along with the original citizenship identity card. The detailed information on the shortlisted candidates, index number, and the timing for the written examination are provided in the RMA website. For further details, please contact HRD section at 02 323111 or extension number 232 during office hours, or please visit www.rma.org.bt. The Ministry of Agriculture and Livestock hereby notifies the general public that the African swine fever outbreak has been confirmed at Daragaon village in Lungsilsa Chiwog under Lhamoi-Dzongkha Gewog, Dagana Dzongkhag. ASF is a highly contagious viral disease of domestic and wild pigs with a mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with contaminated kitchen waste, through movement of contaminated personnel and farm equipment. As of now, there is no vaccine or effective treatment available. ASF causes catastrophic socio-economic consequences for the pig farming sector and also in the wild pig population. The ministry reiterates the reinforcement of containment measures, including the ban on movement and sale of pig and pig products from the affected area put in place by the local authorities. Further, as repeatedly advocated, the pig farmers within the country are urged to heighten farm biosecurity and implement the following good husbandry practices: construct fence around pig farm, do not feed kitchen waste containing pork and pork products to pigs, refrain from feeding uncooked swill or kitchen waste, and if fed, ensure kitchen waste are properly cooked, do not feed hotel waste, avoid visitors on the farm, use disinfectant foot dips at the entrance of the farm, use designated footwear at the farm, prevent domestic pigs from coming into contact with wild pigs, isolate sick pigs immediately, and immediately report any illness or suspicious deaths in domestic or wild pigs to the nearest livestock centers or BFDA office through the toll-free numbers 1244 or 1555 as mandated by livestock legislation. The ministry would like to also strictly remind the general public that the ban on import of live pigs, pork and pork products into the country has been in effect since July 27, 2022. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of ASF, there have been incidences of non-adherence to the notifications issued. In the event of any violation of the import prohibitions by individuals, business entities or institutions, the offenders shall be subjected to a fine as per the existing laws, 10 times the market value of the seized pork product calculated using the market rate of pork, including suspension of business license. Any person found not adhering to this notification shall be dealt in accordance with the relevant laws of the country. No compensation will be paid to the pig farmers that do not meet the biosecurity requirements in the event of ASF outbreak hereafter. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.